ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་ཏེ་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་དེ་གི་ཤུལ་ལས་ཏེ་ལོ་ཨ་རྟག་ར་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་གི་དུས་ཆེན་འདི་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལྷ་བབས་དུས་ཆེན་གྱི་ཏེ་ཁུངས་དང་དགོས་པའི་སྐོར་ལས་ལས་རིམ་བཟོ་སྟེ་ཡོད་མི་འདི་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། ཞབས་ཏོག་ལྷན་ཁག་གིས་ཁྲིམས་མཐུན་མེན་པའི་གི་ཁང་གླ་ཡར་སེང་ཚུ་བཀག་ནི་གི་དོན་ལུ་སྦེ་གསལ་བསྒྲགས་ཅིག་བཏང་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་10གྱི་ཚེས་བཏོན་ཏེ་སྦེ་ཡོད་པའི་གི་གསལ་བསྒྲགས་འདི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཁྱིམ་གྱི་ཇོ་བདག་ག་ར་གིས་ཁང་གླ་ཡར་སེང་གི་ཐད་ཁར་ལུ་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015པའི་གི་དོན་ཚན་25པ་དང་26པ་དང་འཁྲིལ་དགོཔ་ཨིན་པས། དེ་ལས་བཅའ་ཁྲིམས་འདི་གི་དོན་ཚན་11པ་དང་འཁྲིལ་ཏེ་སྦེ་ཁང་གླའི་ཁྱིམ་དང་ས་ཆ་གླ་སྤྱོད་ཀྱི་ཏེ་གན་རྒྱ་ཚུ་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་སྤྲོད་དགོ་ཟེར་ཨིན་པས། ཏེ་བཅའ་ཁྲིམས་བསྟར་སྤྱོད་འབད་མི་ས་གནས་གཞུང་ཚུ་གིས་ཁང་གླ་ཡར་སེང་དེ་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་དེ་ཡོདཔ་ཨིནམ་འདི་ངེས་གཏན་བཟོ་དགོ་ཟེར་ཨིན་པས། ཏེ་གསལ་བསྒྲགས་འདི་ནང་ལུ་ག་དེམ་ཅིག་སྦེ་ཁྱིམ་གྱི་ཇོ་བདག་འདི་ཚུ་གིས་བཅའ་ཁྲིམས་ཀྱི་དོན་ཚན་11པ་དང་25པ་དེ་ལས་26པ་ཚུ་ལུ་མ་གནསཔ་འདྲཝ་ཅིག་འབད་བ་ཅིན་དོན་ཚན་107པ་དང་110པ་དང་འཁྲིལ་ཏེ་གིས་སྦེ་ངོས་ལེན་འབད་དགོ་ཟེར་བཀོད་ནུག། དེ་ལས་ཇོ་བདག་འདི་ཚུ་གིས་བཅའ་ཁྲིམས་ཀྱི་དོན་ཚན་25པ་དང་26པ་ལས་འགལ་སོངམ་འདྲཝ་ཅིག་འབད་བ་ཅིན་ཁང་གླ་ཁར་སྡོད་མི་དང་གླ་སྤྱོད་ལེན་མི་འདི་ཚུ་གིས་རང་སོའི་ས་གནས་གཞུང་ལུ་ཉོག་བཤད་བཀོད་དགོཔ་སྦེ་བཀོད་དེ་འདུག། ཟླཝ་ལེ་ཤ་ཅིག་གི་རིང་ལུ་ཏེ་ལོ་རྒྱུས་དང་མ་བདེན་པའི་གཏམ་མ་འདྲཝ་འདི་ཚུ་ཐོན་པའི་གི་ཤུལ་ལུ་ཞི་གཡོགཔ་འདི་ཚུ་གིས་ཁོང་ར་གི་དངུལ་ཕོགས་བསྐྱར་བཟོ་གི་གནས་སྟངས་འདི་ག་བཟུམ་ཅིག་འོང་ནི་ཨིན་ན་ད་རེས་ཧ་གོ་ཚུགས་ཏེ་སྦེ་ཡོདཔ་ཨིན། དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་དཔྱད་ཡིག་2022ཅན་མ་འདི་རྒྱལ་ཡོངས་ཚོགས་འདུའི་ཚོགས་ཁང་ནང་ལུ་ངོ་སྤྲོད་ཕུལ་ཏེ་སྦེ་ཡོདཔ་ཨིན། ཏེ་ཞི་གཡོགཔ་འདི་ཚུ་ལུ་ཏེ་དངུལ་ཕོགས་ཡར་སེང་དེ་བརྒྱ་ཆ་5ལས་24གི་བར་ན་ལུ་ཐོབ་ཚུགས་ནི་ཨིན་པས། དངུལ་རྩིས་བློན་པོ་གིས་དཔྱད་ཡིག་དེ་དངུལ་ཕོགས་ཡར་སེང་གི་སྐོར་ལས་མེན་པར་ཞིནམ་ལས་རྒྱ་ཆེ་སུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་དོ་ཡོདཔ་ཨིན། ཏེ་ཟུར་མཐུད་ཧ་ལམ་ཅིག་མེདཔ་བཟོ་བའི་གི་གྲངས་སུ་ལུ་གཅིག་དེ་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་འདི་ཨིན་པས། ད་ནཱ་ལས་མར་ལུ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནངས་པ་དང་གནངས་ཚེ་གཞི་རྩ་འབད་བ་ཅིན་ཏེ་རྒྱལ་ཁབ་ཀྱི་གནངས་ཚེ་དང་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་གིས་འབད་དེ་འདུག། དེ་ལས་ནཱ་ལས་ཕར་ཆུ་ཚོད་72ཀྱི་རིང་ལུ་བྱང་ཁ་ཐུག་གི་ས་གནས་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་9པའི་གི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་9པའི་གི་23ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དགྲ་སོགས་ཡོང་སྒོ་ངན་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཟེར་མི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་ཐོག་སྦེ་རྒྱང་བསྒྲགས་ཞུ་ཞིནམ་ལས་ལོ་ཨ་རྟག་ར་རང་ཟླ་དགུ་པའི་གི་22ལུ་ཏེ་རྒྱལ་བ་ལྷ་ལས་བབས་པའི་གི་ཏེ་དུས་ཆེན་ཕོགཔ་དོ་ཡོདཔ་ལས་བརྟེན་ཏེ་སྦེ་ཏེ་ལྷ་བབས་དུས་ཆེན་གྱི་ཁུངས་དང་དགོས་པ་ཚུ་གི་སྐོར་ལས་དྲི་ལན་གྱི་ལས་རིམ་བཟོ་སྟེ་ཡོད་མི་འདི་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། ཨོ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིལ་ཅིག་ཁ་ཟས་བཟོ་ཡོད་པས། ཨ་ནི་གིས་ད་རིས་ཨོམ་བཅུག་སྟེ། ཙའི། ཨོ་གིས་ཨོམ་བཅུག་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅུག་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་གཉིས་ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་ཕྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ནངས་པ་གི་ཉིནམ་འདི་ཏེ་ང་བཅས་ར་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར་འདི་ནང་ལུ་ད་ཡོངས་གྲགས་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ལྷ་བབས་དུས་ཆེན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཉིནམ་འདི་ཁར་ལུ་ད་ང་བཅས་ར་གི་ལྷ་བབས་དུས་ཆེན་ཟེར་མི་འདི་ང་བཅས་ཀྱིས་ག་དེམ་ཅིག་ལུ་ཧ་གོ་ནི་ཨིན་ན། ཏེ་ཉིནམ་འདི་ཁར་ལུ་ང་བཅས་ར་གིས་ཏེ་དཀར་པོ་དགེ་བའི་གི་ལཱ་དང་ཏེ་དགེ་སྡིག་སྤང་བླང་གི་ཏེ་མཛད་བྱ་འདི་ཚུ་ཡང་ཏེ་ག་ཅི་ར་ང་བཅས་ཀྱིས་ཏེ་སྤྱིར་བཏང་འཇིག་རྟེན་ཏེ་སྐྱབས་སྡོད་མི་འདི་ཚུ་འབད་རུང་འདྲ་འདི་ཚུ་གིས་ཏེ་ག་དེ་སྦེ་ར་མཛད་དགོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ད་རིས་ང་བཅས་ར་ནཱ་ཏེ་གཞུང་གྲྭ་ཚང་གི་ཏེ་གཙུག་ལག་སློབ་དཔོན་ཏེ་ཀརྨ་རང་གྲོལ་ལགས་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཏེ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ལྷ་བབས་དུས་ཆེན་ཟེར་མི་འདི་ཏེ་ག་དེམ་ཅིག་ལུ་ཏེ་ཧ་གོ་ནི་ཨིན་ན། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ང་བཅས་ར་རྒྱང་བསྒྲགས་གཟིགས་གནང་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ར་གི་སྤྱིར་བཏང་གི་སངས་རྒྱས་ཀྱི་མཛད་པ་ནང་ལས་ཏེ་དུས་ཆེན་བཞི་ཟེར་ང་བཅས་ར་འབྲུག་རྒྱལ་ཁབ་ཀྱིས་གཙོས་པའི་གི་ཏེ་འཛམ་བུ་གླིང་གི་ནང་པའི་གི་ཏེ་ཆོས་འབད་མི་ག་ར་གིས་མཁྱེན་པས་ལགས། ཏེ་དང་པ་ར་ཟླཝ་དང་པ་ནང་འབད་བ་ཅིན་ཆོ་འཕྲུལ་དུས་ཆེན་ཟེར། ཟླཝ་བཞི་པ་ནང་འབད་བ་ཅིན་ས་ག་ཟླ་བ་ལུ་འབད་བ་ཅིན་དུས་ཆེན་ང་བཅས་ར་འབྲུག་པ་གིས་ཏེ་དུས་ཆེན་ལྔ་འཛོམས་ཟེར་ཏེ་སླབ་ཨིན། ཏེ་སྤྱིར་བཏང་གི་དུས་ཆེན་བཞི་འཛོམས་གསུམ་འཛོམས་ག་དེ་སྦེ་འདུག་ཟེར་ཞུ་ནི། དེ་ལས་ཟླཝ་དྲུག་པའི་ནང་འབད་བ་ཅིན་ད་ང་བཅས་ར་ཆོས་འཁོར་བསྐོར་བའི་དུས་ཆེན། ཏེ་དེ་ལུ་དེ་ནང་ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ཨིན་པས། དེ་ལས་ད་རེས་འབད་བ་ཅིན་ང་བཅས་ར་ལྷ་བབས་དུས་ཆེན་ཟེར་ཏེ་ཞུཝ་མས་ཟེར་ཞུ་ནི། ཏེ་ལྷ་བབས་དུས་ཆེན་ཟེར་མི་འདི་གི་དོན་དག་ག་ཅི་ཨིན་ན་ཟེར་བ་ཅིན་གཙོ་བོ་ང་བཅས་ར་ཏེ་ཕ་མ་གཉིས་འབདཝ་ད་ཏེ་ཨའི་ལུ་མ་ལུ་ཏེ་དྲིན་ལན་འཇལ་ནི་གི་དོན་ལུ་ཏེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་སུམ་རྩེན་རྩ་གསུམ་གྱི་ལྷ་ཡུལ་ལུ་བྱོན་ཏེ་སྦེ་ཏེ་ཡར་ལས་མར་ལོག་སྟེ་ཕེབས་པའི་གི་དུས་ཆེན་འབད་ནི་འདི་གིས་ཏེ་ལྷ་བབས་དུས་ཆེན་ཟེར་སླབ་མི་དགོ་མི་འདི། ལགས་སོ། ད་ཅིག་ཨ་ནི་ཞུ་དགོ་པས། ད་ང་བཅས་ར་ལྷ་བབས་དུས་ཆེན་གྱི་ད་ཉིནམ་འདི་ཁར་ལུ་ཏེ་ང་བཅས་ར་རྒྱལ་ཡོངས་ཀྱི་ད་ཕམ་གྱི་ཉིནམ་ཟེར་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་སྦེ་ཏེ་ཕམ་གྱི་ཉིནམ་སྦེ་བརྩི་སྲུང་འདི་ཚུ་ཡང་ཞུཝ་ཨིན་མས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ང་བཅས་ར་གི་ཕམ་ཟེར་མི་འདི་དྲིན་ཅན་གྱི་ཕམ་ཟེར་མི་འདི་ག་དེམ་ཅིག་ཏེ་ང་བཅས་ཀྱིས་བཀའ་དྲིན་བསམ་དགོ་ག། ཏེ་རྒྱལ་ཡོངས་ཀྱི་ཏེ་ཕམ་གྱི་ཉིནམ་ཟེར་དེ་སྦེ་བརྩི་སྲུང་ཞུ་དགོ་མི་འདི་ཡང་ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ། ད་ལྟོ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ད་ང་བཅས་ར་ཆོས་ཀྱི་དབུ་ཁྲིད་འདི་སྐྱབས་རྗེ་རིན་པོ་ཆེ་ཨིན་པས། ཏེ་སྐྱབས་རྗེ་རིན་པོ་ཆེ་གིས་ང་བཅས་ར་ག་ཅི་འབད་རུང་ཏེ་ཉིནམ་འདུག་པ་མ་ཤེས་ལགས། ང་བཅས་ར་སླེབས་པའི་གི་ཉིནམ་ཨིན་ལོ། ཏེ་དེ་བཟུམ་སྦེ་རང་རང་སོ་སོ་གི་དུས་སྟོན་ཉིནམ་ལེ་ཤ་ཅིག་འདུག། ད་ང་བཅས་ར་མངའ་བདག་རིན་པོ་ཆེ་ཁྲི་མངའ་གསོལ་བའི་གི་ཉིནམ་དེ་བཟུམ་སྦེ་ང་བཅས་ར་ཏེ་འཁྲུངས་པའི་གི་ཉིནམ་ཏེ་དེ་ཚུ་ག་ར་ཨ་ནི་སྦེ་བརྩི་སྲུང་ཞུཝ་ཨིན། ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཕ་མ་ལུ་དྲིན་ལན་འཇལ་ནི་གི་ཉིནམ་འདི་ཨིན་པས། ཕ་མ་ལུ་དྲིན་ལན་འཇལ་བའི་གི་ཉིནམ་འདི་ད་ཨ་ནི་ལྷ་བབས་དུས་ཆེན་འདི་གནམ་མེད་ས་མེད་འོས་འབབ་ཆེ་ཏོག་ཏོ་ཨིན་ཟེར་ཞུ་ནི། ཏེ་འོས་འབབ་ཆེ་དགོ་མི་གི་དོན་དག་འདི་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་འཇིག་རྟེན་གྱི་ཁམས་ནང་ལུ་ཏེ་ད་ལྷ་དང་མི་གི་ད་གཙུག་རྒྱན་ལྷ་དང་མི་གི་སྟོན་པ་འདི་སངས་རྒྱས་བཅོམ་ལྡན་འདས་ཨིན་པས། བཅོམ་ལྡན་འདས་ཀྱིས་ཨ་ནི་སྐབས་ལུ་ཏེ་རང་གི་ཕམ་ལུ་དྲིན་ལན་འདི་འཇལ་ཏེ་སྦེ་ཏེ་ཡར་ལས་མར་བྱོནམ་ཨིན་པས། ཨ་ནི་གི་དུས་དང་འཁྲིལ་ཏེ་སྦེ་ཏེ་ང་བཅས་ར་གིས་ཕམ་ལུ་དྲིན་ལན་འཇལ་བའི་གི་ཉིནམ་འདི་ཨ་ནི་གུ་བཞག་དགོ་ཟེར་ཞུ་ནི། ཏེ་སྐྱབས་རྗེ་རིན་པོ་ཆེ་གིས་ངོས་འཛིན་ཨ་ནི་གུ་གནང་ཡི། ད་ཨ་ནི་སྦེ་འབདཝ་ད་མ་པ་སྤྱིར་བཏང་གི་ཕམ་ཟེར་མི་འདི་ཏེ་ཨ་རྟག་ར་ང་བཅས་ར་ཆ་ཁྱབ་ཀྱིས་ག་ཅི་སླབ་ནི་ཏེ་བཀའ་དྲིན་འདི་དྲན་དགོ་པས། ཏེ་ཨ་རྟག་ར་ཕ་མའི་གི་དྲིན་ལན་འཇལ་དགོ་པས། ཨིན་རུང་ཨ་ནི་ད་རུང་ར་དྲནམ་སེལ་ནི་གི་དོན་ལུ་ལ་ལུ་ཅིག་གིས་ཕ་མའི་གི་ལ་རང་གི་ག་ཅི་སླབ་ནི་རང་གི་ད་ཕར་འཇིག་རྟེན་འབད་འབད་བའི་སྒང་ལས་རང་གི་ཨ་ལུ་ཡོད། རང་གི་ཏེ་ལཱ་ཡོད། འདི་ཚུ་ལས་བརྟེན་ཏེ་སྦེ་ཕམ་འདི་ཚུ་བརྗེད་ནི་གི་ཉེན་ཁ་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་ཕ་མའི་གི་དྲིན་ལན་འཇལ་དགོ་ཟེར་བའི་གི་དྲན་སྐུལ་བཟུམ་ཅིག་ད་ཨ་ནི་ལྷ་བབས་དུས་ཆེན་འདི་ཨིན་པས། ད་ཨ་ནི་སྦེ་འབདཝ་ད་སངས་རྒྱས་བཅོམ་ལྡན་འདས་ཀྱིས་འདི་ཕ་མ་ལུ་དྲིན་ལན་གནམ་མེད་ས་མེད་འཇལ་ད་ནུག་པ་ལགས། ད་ད་ཅི་ཞུ་དོ་བཟུམ་སྦེ་ད་ཡུམ་འདི་ཡང་ད་འབྲས་བུ་ཐོབ་ཅི་ནུག། དེ་བཟུམ་སྦེ་ཡབ་སྲས་མཇལ་བའི་མདོ་ཟེར་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཡབ་དང་སྲས་མཇལ་བའི་གི་མདོ་སྦེ་ཏེ་གསུངས་ད་ནུག། ཡབ་ལུ་ཡང་ཆོས་གསུངས་པས། ཡབ་ཡང་ཏེ་འབྲས་བུ་ལུ་སྐྱེས་ད་ནུག། ད་ཨ་ནི་འབདཝ་ད་ཡབ་ཡུམ་གཉིས་ཆ་ར་སངས་རྒྱས་བཅོམ་ལྡན་འདས་ཀྱིས་ཏེ་དྲིན་ལན་འཇལ་དགོ་མི་འདི་ཏེ་ཡབ་ཡུམ་གཉིས་ཀྱིས་གཙོས་ཏེ་སྦེ་ཏེ་མཁའ་ཁྱབ་ཀྱི་སེམས་ཅན་ག་ར་ཕམ་ཨིན་མས། ཏེ་འདི་ཚུ་ག་ར་ལུ་ཆོས་གསུངས་ཏེ་སྦེ་ད་རེས་ཚུན་ཚོད་ཀྱི་བར་ན་གཞན་ཕར་བཞག་ད་སངས་རྒྱས་བཅོམ་ལྡན་འདས་ཀྱི་སྐུ་གདུང་རིང་བསྲེལ་ཆུང་ཀུ་ཅིག་ང་བཅས་ར་ཆ་ཁྱབ་བྱིན་རླབས་དམ་རྫས་ཨིན་ཟེར་ཟ་བའི་སྒང་ལས་དེ་གིས་ཡང་ངན་སོང་དུ་གྲོལ་བའི་གི་ཨ་ནི་བཟུམ་གྱི་ནུས་པ་སངས་རྒྱས་ལས་བརྟེན་ཏེ་ང་བཅས་ར་ཕར་རྒྱལ་སྲས་ལག་ལེན་ནང་གསུངས་ནི་ཡོད་པ། ཏེ་ག་ཅི་ལོ་ཕན་དང་བདེ་བའི་གི་གཞི་འདི་ཏེ་ང་བཅས་ར་ཕན་བདེ་འབྱུང་གནས་རྫོགས་པའི་སངས་རྒྱས་ཟེར། ཕན་པ་དང་བདེ་བའི་གི་འབྱུང་བའི་གནས་འདི་རྫོགས་པའི་སངས་རྒྱས་ཨིན་ཟེར། ཏེ་ཕན་པ་དང་བདེ་བའི་གི་འབྱུང་བའི་གནས་རྫོགས་པའི་སངས་རྒྱས་ཨིན་དགོ་མི་འདི་ད་ཆོས་བཤད་དེ་གི་ལུས་སེམས་ཅན་མཐའ་ཡས་པ་ཅིག་སེམས་ཅན་ཚད་མེད་པ་ཅིག་ཏེ་ལམ་དང་འབྲས་བུ་ལུ་སྐྱེལ་ཚརཝ་མས། ད་ཐ་ན་ང་བཅས་ར་ད་རེས་ཚུན་ཚོད་སངས་རྒྱས་མྱ་ངན་ལས་འདས་ཏེ་མི་ལོ་ང་བཅས་ར་གི་ཏེ་འབྲུག་པའི་གི་བསྟན་རྩིས་ལྟར་དུ་འབད་བ་ཅིན་མི་ལོ་3000ལྷགཔ་ཅིག་ཡར་སོ་ཡི། སྤྱིར་བཏང་གི་འབད་བ་ཅིན་ཧ་ལམ་2600ཨ་ནེམ་ཅིག་ཨིན་པས། ད་ཨ་ནི་སྦེ་འབདཝ་ད་ཨ་ནི་ཚུན་ཚོད་ཀྱི་ནང་ལུ་ཡང་སངས་རྒྱས་བཅོམ་ལྡན་འདས་ཀྱི་ཆོས་འདི་བསྟན་པ་འདི་རྒྱུན་མི་ཆད་པ་སྦེ་བཞུགས་ཏེ་འབདཝ་ད་སེམས་ཅན་གྱི་ཞི་བདེ་ག་དེམ་ཅིག་དེ་ནང་ལུ་འབྲས་བུ་ཐོབ་མི་ག་དེམ་ཅིག་ཐ་ན་ང་བཅས་ར་ཆ་ཁྱབ་ཏེ་སངས་རྒྱས་ཀྱི་སྐུའི་སྣང་བརྙན་ཙམ་ཅིག་ང་བཅས་ར་གི་སྐུ་རྟེན་ཙམ་ཅིག་མཇལ་བ་ཙམ་ཅིག་གིས་སངས་རྒྱས་ཀྱི་ཏེ་རང་གི་རྒྱུད་ལུ་ཐར་པའི་ས་བོན་བཞག་ཚུགས་པའི་གི་ཏེ་ནུས་པ་ཨ་ནི་བཟུམ་སྦེ་ཡོད་ཟེར། དེ་སྦེ་འབད་ནི་གིས་སངས་རྒྱས་ཟེར་མི་འདི་ཕན་པ་དང་བདེ་བའི་གི་འབྱུང་བའི་གནས་འདི་སངས་རྒྱས་ཨིན་པས། ཏེ་ང་བཅས་ར་ཆ་ཁྱབ་འབྲུག་རྒྱལ་ཁབ་བཟུམ་ཅིག་འབད་རུང་ད་རེས་ཕ་མའི་གི་དྲིན་ལན་འཇལ་དགོ་མི་འདི་སངས་རྒྱས་ཀྱིས་ཨ་ནི་བཟུམ་མའི་གི་དུས་ཚོད་ཨ་ནེམ་ཅིག་ཁར་ལུ་མཇལ་ནུག། ང་བཅས་ར་ཆ་ཁྱབ་ཡང་ཆོས་སྒྲུབ་ཟེར་མི་འདི་ཕ་མའི་གི་དྲིན་ལན་འཇལ་ནི་གི་དོན་ལུ་ཨིན། ཕ་མའི་གི་དྲིན་ལན་འདི་འཇལ་ད་པ་ཅིན་ང་བཅས་ར་ཆོས་ཏེ་འདི་ནང་ལུ་བྱང་ཆུབ་ཀྱི་སེམས་ཟེར་རུང་དེ་ཨིན། ཕ་མ་གིས་གཙོས་པའི་མཁའ་ཁྱབ་ཀྱི་སེམས་ཅན་ཐམས་ཅད་གནས་སྐབས་མཐོ་རིས་ཀྱི་བདེ་བ་མཐར་ཐུག་སངས་རྒྱས་ཀྱི་གོ་འཕང་ལུ་སྐྱེལ་ནི་མནོ་བསམ་བཏང་སྟེ་སྦེ་བྱང་ཆུབ་ཀྱི་སེམས་རྒྱུད་ལུ་སྐྱེས་ཏེ་སྦེ་ཡར་སོང་པ་ཅིན་ད་ང་བཅས་ཕ་མའི་གི་དྲིན་ལན་འཇལ་ཚུགས། དེ་སྦེ་མེན་པར་རང་གི་ཕ་མ་འདི་ཏེ་ག་དེ་སྦེ་འབད་རུང་བཏུབ། ད་ཕ་མ་འདི་ང་གིས་འབད་ལོང་མིན་འདུག། དེ་བ་འདི་ཕ་མ་འདི་ཏེ་གཅེས་ད་བླ་མ་གཅེས་བླ་མ་རང་གཅེས་ཟེར་སླབ་དོ་བཟུམ་སྦེ་ཏེ་བླ་མ་འདི་རང་གཅེས་ཟེར་མནོ་བསམ་བཏང་སྡོད་སྡོད་པ་ཅིན་ཕ་མ་རང་གཅེས་ཟེར་མནོ་བསམ་བཏང་ད་པ་ཅིན་ང་བཅས་ཀྱི་མི་ཚེ་གི་གནས་སྟངས་འདི་ལེགས་ཤོམ་འགྱོ་ར་མི་འགྱོ་ཟེར་ཞུ་ནི། དེ་ཡང་ང་བཅས་ར་བཟོ་བཟོཝ་མེན་པར་ཁོ་ར་གི་མི་ཚེ་གི་གནས་སྟངས་ཁོ་ར་གི་དངོས་པོ་གི་རང་བཞིན་ཅིག་འབད་ནི་འདི་གིས་ཏེ་མ་པ་ལས་ར་ཁོ་ཏེ་ཕ་མའི་གི་དྲིན་ལན་འདི་ཨིན་ཅི་མིན་ཅི་འཇལ་དགོ། ཕ་མ་ལུ་ཏེ་ཨིན་ཅི་མིན་ཅི་ང་བཅས་ཆ་ཁྱབ་ཀྱིས་ཏེ་ཁོ་ལུ་དྲིན་ལན་འདི་འཇལ་ནི་འདི་ཁག་ཆེ་ཟེར་ཞུ་ནི། ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་ལྷ་ཡུལ་33ད་ལྷ་ཡུལ་ཟེར་དོ་ལགས། འདི་ ང་བཅས་ར་གི་ཏེ་སངས་རྒྱས་བཅོམ་ལྡན་འདས་ཏེ་དེ་ནང་ལུ་སྐུ་འཁྲུངས་ཅི་ར་དེ་ལས་ཏེ་ཡུམ་སྒྱུ་མ་ལྷ་མཛེས་ཏེ་ཡུམ་འདི་དེ་སྦེ་གཤགས་ཞིནམ་ལས་ཏེ་ཡར་ལྷ་ཡུལ་ལུ་སྐྱེ་བའི་གི་ཏེ་ཡར་ལས་རིམ་པ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཞུ་གེ། ལགས་སོ། ད་སྤྱིར་བཏང་གི་ཏེ་ང་བཅས་ར་སངས་རྒྱས་བཅོམ་ལྡན་འདས་ད་ང་བཅས་ར་གི་མི་མཇེད་སྟོང་གསུམ་གྱི་ཞིང་འདི་ཏེ་སངས་རྒྱས་བཅོམ་ལྡན་འདས་ཀྱི་གདུལ་ཞིང་ཨིན་མས་པ་ལགས། ང་བཅས་ནང་པའི་གི་ཆོས་ནང་ལས་འབད་བ་ཅིན་ཏེ་ད་ང་བཅས་ར་ད་རེས་ནངས་པ་འབད་བ་ཅིན་འཛམ་བུ་གླིང་ཟེར་ཡང་རུང་བཏུབ་པས། ཏེ་ད་འཛམ་བུ་གླིང་ཟེར། ད་ཨ་ནི་སྦེ་འབདཝ་ད་གཙོ་བོ་སངས་རྒྱས་ཏེ་སྐུ་འཁྲུངས་ཏེ་སྦེ་བདུན་ཕྲག་གཅིག་ལུ་ཏེ་ཡུམ་སྒྱུ་འཕྲུལ་ལྷ་མཛེས་འདི་ཏེ་གཤགས་སོ་ནུག་པ་ལགས། ད་ཨ་ནི་སྒྱུ་འཕྲུལ་ལྷ་མཛེས་འདི་གཤགས་སོ་སྟེ་སྦེ་ཏེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་འདི་སྐྱེ་དགུའི་བདག་མོ་ཟེར་ཏེ་ཨ་ནི་མ་མ་ཨིན་མས། ང་བཅས་ར་འབད་བ་ཅིན་ཏེ་ད་རེས་ནངས་པ་འབད་བ་ཅིན་ཨ་ལུ་ཏེ་རང་གི་གསོ་མི་གི་ཕམ་བཟུམ་ཅིག། ད་ཨ་ནི་གསོ་མི་གི་ཕམ་འདི་ཏེ་སྐྱེ་དགུའི་བདག་མོ་ཏེ་ཨིན་པས། ཏེ་དེ་གིས་སྦེ་འཚོ་སྐྱོང་འཐབ་སྟེ་སྦེ་ཏེ་ད་ང་བདག་ཅག་གི་སྟོན་པ་དང་པ་ར་ཏེ་རྒྱལ་སྲས་དོན་ཀུན་གྲུབ་པ་ཟེར་ཏེ་མཛད། ཏེ་རིམ་པ་བཞིན་དུ་རྒྱལ་པོའི་གི་ཁྲི་ལུ་བྱོན་སྦེ་ཏེ་ངེས་འབྱུང་སྐྱེས་ཏེ་ཁོ་ར་གི་སྐྱེ་རྒ་ན་འཆི་ལ་སོགས་པའི་སྡུག་བསྔལ་ལེ་ཤ་ཅིག་ལུ་གཟིགས་ཏེ་སྦེ་ངེས་འབྱུང་སྐྱེས་ཏེ་སྦེ་ཏེ་མཐར་ཡབ་ཀྱི་གནང་བ་མིན་འདུག། ཏེ་ཡབ་ཀྱི་གནང་བ་མེན་ཏེ་ར་འབད་རུང་ཏེ་ཁོ་རང་ང་བཅས་ར་འབད་བ་ཅིན་ལུང་བསྟན་དུས་ལུ་བབས་ཟེར་རུང་འདྲ། ཏེ་དེ་ལས་བརྟེན་ཏེ་ང་བཅས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཚུ་གིས་ཏེ་ཁོ་ར་ལུ་ཐུགས་ཀྱི་དྲན་སྐུལ་ཞུ། ཏེ་རིམ་པ་བཞིན་དུ་སྦེ་ཏེ་མཆོད་རྟེན་ནེ་ར་ཛམ་དུ་བྱོན་ཏེ་སྦེ་ཏེ་ཨ་ཅི་ལོ་ཆུ་མོ་ནེ་ར་ཛམ་དུ་ལུ་བྱོན་ཏེ་ལོ་དྲུག་དཀའཝ་སྤྱད་སྦེ་ཏེ་ཨ་ནི་སྦེ་མཛད་ནུག་ཟེར་ཞུ་ནི། ད་ཨ་ནི་དཀའཝ་སྤྱད་པའི་སྐབས་ལུ་ཏེ་སངས་རྒྱས་བཅོམ་ལྡན་འདས་དཀའཝ་སྤྱད་དེ་སྦེ་བཞུགསཔ་ད་ད་ཡབ་ཀྱིས་ད་ངེའི་ཁ་ཐུག་ལས་ད་ང་ཕར་ལ་ལུ་ཅིག་ནང་ཏེ་མི་300་དེ་ཅིག་ཟེར་ཏེ་ཕྱག་ཞུ་མི་ཟེར་དེ་སྦེ་སླབ་མས། ཏེ་གསུམ་མས། ད་ཨ་ནི་300་དེ་ཅིག་ཡུམ་གྱི་ཁ་ཐུག་ལས་200་དེ་ཅིག་ཟེར་ཏེ་ད་ག་ར་ལོག་བཏང་ཞིནམ་ལས་ཏེ་ང་བཅས་ར་མི་ལྔ་སྦེ་བཞག་བཞགཔ་ཨིན་ཟེར། ཕྱག་ཞུ་མི་ཏེ་བཟུམ་ཅིག་སྦེ་ལྔ་སྦེ་བཞག་བཞགཔ་ཨིན། ད་ཨ་ནི་འབདཝ་ད་གཙོ་བོ་འདི་ཏེ་སངས་རྒྱས་བཅོམ་ལྡན་འདས་ལོ་དྲུག་དཀའཝ་སྤྱདཔ་ད་ཏེ་ལོ་དང་པོ་གཉིས་འདི་འབྲས་ཉག་མ་རེ་ཟེར། འབྲས་ཉག་མ་རེ་ཟེར་བ་ཅིན་ཆུམ་ཕུད་རྡོག་རེ་རེ་མེན་པ། ང་བཅས་ར་འབད་བ་ཅིན་ཆུམ་ཕུད་རྡོག་རེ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 ་བཞེས་ཏེ་སྦེ་ཉིནམ་རེ་ལུ་ཆུམ་ཕུད་རྡོག་གཅིག་ཏེ་བཞེས། དེ་ལས་ལོ་བར་པ་གཉིས་འདི་ཆུ་ཐིགས་པ་རེ་ཆུ་ཐིགས་པ་རེ་ཉིནམ་རེ་ཆུ་ཐིགས་པ་རེ་ཐིགས་པ་རེ་བཞེས་ཏེ་སྦེ་ཏེ་ལོ་ཏེ་བར་པ་གཉིས་འདི་ཨ་ནི་སྦེ་བཞུགས། ཏེ་ལོ་ཐ་མ་གཉིས་འདི་ག་ནི་ཡང་མ་བཞེས་པར་སྦེ་ཏེ་ཏིང་ངེ་འཛིན་ལུ་བཞུགས་ཏེ་སྦེ་ཤའི་གི་མདོག་འདི་ཚུ་ག་ར་སྐམ། ང་བཅས་ར་འབད་བ་ཅིན་མི་ཡང་མེནམ་བཟུམ་སྦེ་ཏེ་གནགཔོ་སྦེ་འགྱོ་སྟེ་སྦེ་ཡོདཔ་ཅིག་ལས་ཏེ་ཨ་ནི་སྐབས་ལུ་མཚན་ཡང་དྲང་སྲོང་མདོག་ནག་ཟེར་ཏེ་ཨ་ནི་སྦེ་གསོལ་ཡི་ཟེར། ཏེ་ཨ་ནི་སྦེ་འབདཝ་ད་ཏེ་ད་ལྷ་འདི་ང་བཅས་ར་ཨའི་ལྷའི་ཡུལ་ལུ་སྐྱེས་ཆི་འོང་མས། ཏེ་སུམ་ཅུ་རྩ་གསུམ་ལུ་བཞུགས་ནུག། ཏེ་ཡུམ་གྱིས་ཡར་ལས་མར་གཟིགསཔ་ད་ཏེ་ད་ངེ་གི་བུ་འདི་གནམ་མེད་ས་མེད་དཀའཝ་སྤྱད་དེ་ཟེར་ཏེ་ཡུམ་གནམ་མེད་ས་མེད་ཀྱི་ཏེ་བཤུམས་ཏེ་སྦེ་ཏེ་ཡུམ་བཤུམས་མི་སྒང་ལས་ལྷ་འདི་ཚུ་ཡང་ག་ར་ཏེ་བཤུམས། ཏེ་དེ་ནང་ར་མིག་ཆུ་ག་ར་མར་ཏེ་རྒྱལ་སྲས་ང་བཅས་ར་སངས་རྒྱས་མེན་མས། ཏེ་དེ་སྒང་ལས་ཏེ་ད་རྒྱལ་སྲས་བྱང་ཆུབ་སེམས་དཔའ་ལུ་ཏེ་མར་ཕོག་སྟེ་སྦེ་དེ་གིས་དྲན་པ་སད་སྦེ་ཨ་ནི་སྦེ་འབད་བའི་ལོ་རྒྱུས་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་དེ་ལས་སངས་རྒྱས་རིམ་པ་བཞིན་དུ་སངས་རྒྱས་སངས་རྒྱས་ཏེ་སྦེ་ནམ་ཅིག་གི་ཚེ་ད་ལོ་རྒྱུས་ཅིག་ནང་འབད་བ་ཅིན་ཏེ་བྲམ་ཟེ་ཅིག་དེ་རུང་ང་བཅས་ར་འབད་བ་ཅིན་ཏེ་ཨའི་ཨིན་པས། ཨའི་འདི་རྒྱབ་ཁར་འབག། ཏེ་རྒྱབ་ཁར་འབག་སྟེ་སྦེ་ཏེ་ལྟོ་དང་ཤིང་འབྲས་འདི་ཚུ་ལེགས་ཤོམ་ག་ར་ཏེ་ཕམ་ལུ་བྱིན། ཏེ་གྲོགས་མེད་མི་ཆ་ཁྱབ་འདི་ཁོ་ར་གིས་བཟའ། ཏེ་ཨ་ནི་ཕ་མའི་དྲིན་ལན་ཨ་ནི་སྦེ་འཇལ་སྦེ་ཏེ་ཨ་ནི་སྦེ་ཏེ་ཀུན་དགའ་བོ་གིས་ཨ་ནི་སྦེ་གཟིགས་གཟིགསཔ་མས། ཏེ་ག་དེ་སྦེ་འབདཝ་ད་ཟེར་ངེའི་ཨའི་ཨིན་ངེའི་ཕམ་ཨིན། ད་ང་ཕམ་གི་དྲིན་ལན་འདི་ཨ་ནི་སྦེ་འཇལ་དགོ་ཟེར་ཏེ་ཕམ་གྱི་ཏོ་གུ་འབག་སྟེ་སྦེ་ཏེ་ཨ་ནི་སྦེ་ཏེ་ཀུན་དགའ་བོ་འདི་གནམ་མེད་ས་མེད་སེམས་མ་བདེ་ཁག་ཁ་སྦེ་བཏང་བཏངམ་ཨིན་ཟེར། ཏེ་ཨ་ནི་སྦེ་འབདཝ་ད་ཏེ་སངས་རྒྱས་བཅོམ་ལྡན་འདས་ལུ་ཞུ། ཏེ་དེ་ནང་ལུ་དེ་སྒང་ལུ་ང་བཅས་ར་འབད་བ་ཅིན་མུ་སྟེགས་པའི་གི་འདི་ཚུ་ཡོད་དོ་མས། ཏེ་ཁྱོད་སངས་རྒྱས་འདི་སངས་རྒྱས་ཟེར་རུང་ཁྱོད་སངས་རྒྱས་འདི་ཨ་པ་གིས་སླབ་སླབ་མ་ཉན་ཟེར་སླབ་སླབ་མས། ང་བཅས་ར་འབད་བ་ཅིན་དེ་སྒང་ར་འདི་ཡབ་ཀྱི་གནང་བ་མེད་པར་སྦེ་ཇོ་བོ་བྱོན་ནུག། ཡབ་ཀྱི་གནང་བ་མེད་པར་ཆོས་ཞུ་བ་འདི་ཏེ་ཇོ་བོ་བྱོན་བྱོནམ་མས། ཨ་པ་གིས་སླབ་སླབ་མ་ཉན། ཨའི་འདི་ཁྱོད་ཀྱིས་བདུན་ཕྲག་གཅིག་ནང་ལུ་ཨའི་འདི་ཁྱོད་ཀྱིས་གཤགས་སོ་ཡི་ཟེར། ཁྱོད་སངས་རྒྱས་ར་མེན་ཟེར། ཁྱོད་ཀྱི་ཏེ་བསྟན་པ་འདི་སངས་རྒྱས་ར་མེན་ཟེར། ཏེ་ཨ་ནི་སྦེ་ཏེ་སྐུར་པ་བཏབ་བཏབ་མས། ཏེ་ཨ་ནི་སྦེ་ཀུན་དགའ་བོ་འདི་སེམས་ཁ་ལུ་མ་བདེ་ཁག་ཁ་སྦེ་འབད་འབད་འབད་ད་ཏེ་ཨ་ནི་རྐྱེན་དེ་ལས་བརྟེན་ཏེ་སྦེ་ཏེ་སངས་རྒྱས་བཅོམ་ལྡན་འདས་སུམ་ཅུ་རྩ་གསུམ་གྱི་ལྷ་ཡུལ་ལུ་ཡུམ་སྒྱུ་འཕྲུལ་ལྷ་མཛེས་འདི་ཏེ་ཡར་ཏེ་ལྷ་ཡི་སྐྱེ་བ་བཞེས་ཏེ་སྦེ་བཞུགས་ཏེ་ཡོད་དོ་མས། ཏེ་ག་ཅི་སྦེ་གཤགས་དགོཔ་ཨིན་ན་ཟེར་ཏེ་ང་བཅས་ར་གིས་མནོ་བསམ་ཨ་ནི་སྦེ་མནོ་བསམ་བཏངམ་མས་པ། ཏེ་སངས་རྒྱས་ཟེར་མི་འདི་ག་ཅི་འབད་ཚུགསཔ་ཅིག་ཨིན་པས། སངས་རྒྱས་ཟེར་མི་འདི་འབད་མ་ཚུགས་ཟེར་མི་འདི་མ་པ་ལས་མེད། མཐུ་དང་རྫུ་འཕྲུལ་ག་ཅི་འབད་རུང་སྨོན་ལམ་ལས་བརྟེན་ཏེ་འོང་དགོ་པས་པ། ད་ཨ་ནི་སྦེ་འབདཝ་ད་སངས་རྒྱས་ལུ་ཏེ་བདུན་ཕྲག་གཅིག་ནང་ལུ་ཡུམ་གཤགས་སོང་། ཡུམ་འདི་བཞུགས་པ་ཅིན་ཟེར་ཏེ་ང་བཅས་ར་མནོ་བསམ་ཨ་ནི་སྦེ་བཏངམ་མས་པ། ཏེ་ཡུམ་གཤགས་དགོ་མི་གི་ག་ཅི་སྦེ་ཟེར་བ་ཅིན་དཔེར་ན་ང་བཅས་ར་གི་ཨ་ལུ་ལུ་བརྩེ་བ་ག་གིས་བསྐྱེདཔ་སྨོ་ཟེར་བ་ཅིན་ཨའི་འདི་གིས་བསྐྱེདཔ་མས་པ། ཨའི་འདི་གིས་གནམ་མེད་ས་མེད་བརྩེ་བ་ཏེ་རང་གི་བུ་འདི་ལུ་ཨ་ནི་སྦེ་འདུག་པ། ད་ཡུམ་སྒྱུ་འཕྲུལ་ལྷ་མཛེས་འདི་བཞུགས་ད་པ་ཅིན་ཏེ་སངས་རྒྱས་འདི་ལོ་དྲུག་དཀའཝ་སྤྱད་དགོ་པས། ལོ་དྲུག་དཀའཝ་སྤྱད་པའི་སྒང་ལས་སངས་རྒྱས་གནམ་མེད་ས་མེད་དཀའཝ་སྤྱད་དགོ་པས། འདི་ནང་ལུ་ཨའི་གིས་བལྟ་ར་མི་ཚུགས་ནི་མས་པ། ང་བཅས་ར་འབད་བ་ཅིན་ཡུམ་གྱིས་གཟིགས་ར་མི་ཚུགས་ནི་མས། ད་ཨ་ནི་སྦེ་འབད་ནི་འདི་གིས་ཆོས་འདི་ལུ་སངས་རྒྱས་པ་ལུ་བར་ཆད་བཟུམ་ཅིག་ཐོན་ནི་བཟུམ་ཅིག་སྦེ་འབད་ནི་འདི་གིས་ཨ་ནི་གི་རྟེན་འབྲེལ་བཟུམ་ཅིག་ཏེ་ཡུམ་འདི་གཤགས་དགོ་མི་འདི་དེ་ལས་བརྟེན་ཏེ་ཨིན་པས་ཞུ་ནི། དེ་ལས་ད་ང་བཅས་ར་སུམ་ཅུ་རྩ་གསུམ་ལུ་བྱོན་དགོ་མི་འདི་གི་དོན་དག་འདི་ཡང་ད་ང་བཅས་ར་ཆོས་ཟེར་མི་འདི་ངོ་མ་འདི་ག་ཅི་གི་དོན་ལུ་ཨིན་སྨོ་ཟེར་བ་ཅིན་ཆོས་ཟེར་མི་འདི་ང་བཅས་ཕ་མ་སེམས་ཅན་གྱི་དོན་ལུ་ཨིན་མས་པ། ལྷག་པར་དུ་ཚེ་ད་རེས་ཀྱི་ཕམ་འདི་རང་གི་ལུས་བསྐྱེད་པ་ཙམ་ཅིག་མེན་མས་པ། རང་གི་ལུས་འཇིག་མི་ཨིན་མས་པ། རང་གི་ང་བཅས་ར་ལ་ལུ་ཅིག་གིས་མནོ་བསམ་བཏངམ་མས་པ། ཨ་ཏེ་ང་ཏེ་སྐྱེས་བཞག་བཞགཔ་ཙམ་ཅིག་ར་ཨིན་ཟེར་ཏེ་ང་ལུ་དྲིན་མེད། གསོ་ཡི་ང་ལུ་ཏེ་གསོ་ནི་མ་གསོ་ཟེར་ཁོང་ཕམ་མེན་ཟེར་ཏེ་མནོ་བསམ་ཨ་ནི་སྦེ་བཏངམ་མས་པ། ང་བཅས་ར་ཕམ་ཟེར་མི་འདི་སྐྱེ་མི་འདི་ལུ་ཏེ་ཨ་ནི་གི་རང་གི་ལུས་འདི་ཕམ་འདི་ལས་བགོ་བཤའ་རྐྱབ་རྐྱབ་མས་པ། ཕམ་འདི་ལུས་འདི་ཕམ་འདི་ལས་བགོ་བཤའ་རྐྱབ་རྐྱབ་འབད་ནི་འདི་གིས་ཏེ་ང་བཅས་ར་གི་གསོ་ཡི་གི་དྲིན་མེད་རུང་ལུས་སྦྱིན་པའི་གི་དྲིན་འདུག་པ། གནམ་མེད་ས་མེད་བཀའ་དྲིན་ཅན་ཨིན་པས། རང་གི་ལུས་འདི་ཏེ་ཨ་ནེམ་ཅིག་འདི་ཏེ་ཕམ་ལས་བརྟེན་ཏེ་ཐོབ་ཐོབ་ཨིན་པས། ཏེ་དེ་སྦེ་འབད་ནི་གིས་སངས་རྒྱས་ཀྱིས་གཅིག་ལས་ཁོ་ར་ལུ་ཕ་མའི་གི་དྲིན་ལན་འཇལ་ནི། ཏེ་དེ་མ་འོངས་པའི་གི་རྗེས་འཇུག་འདི་ཚུ་ལུ་ཕ་མའི་གི་དྲིན་ལན་འཇལ་དགོ་ཟེར་བའི་གི་ང་བཅས་ར་བཟུམ་ཅིག་འབད་བ་ཅིན་ད་ཁོ་ར་གི་མ་ད་བསླབ་བྱ་བཟུམ་ཅིག་བསླབ་སྟོན་བཟུམ་ཅིག་ཨིན་མས་པ་སངས་རྒྱས་ཀྱི། ད་ཨ་ནི་སྦེ་འབདཝ་ད་སུམ་ཅུ་རྩ་གསུམ་ལུ་བྱོན། ཏེ་སུམ་ཅུ་རྩ་གསུམ་ལུ་ཏེ་ཡུམ་སྒྱུ་འཕྲུལ་ལྷ་མཛེས་ལུ་ཆོས་བསྟན། ཏེ་ཆོས་གསུངས། ཡུམ་ཡང་ཏེ་དེ་ནང་འབྲས་བུ་ཐོབ་སྦེ་ཡུམ་རྐྱངམ་གཅིག་གི་དོན་ལུ་མེན་མས། ད་ང་བཅས་ར་མི་ཡུལ་ནང་ལུ་ཏེ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་ཕུང་པོ་84000་ཟེར་ཏེ་སླབ་མི་ཆོས་ཀྱི་ཆོས་འཁོར་རིམ་པ་གསུམ་ལ་སོགས་པ་མཐའ་ཡས་པ་ཅིག་བསམ་གྱིས་མི་ཁྱབ་པ་ཅིག་སངས་རྒྱས་ཀྱིས་གསུངས་ད་ནུག་པ། ད་ཨ་ནི་སྦེ་འབད་ནི་འདི་གིས་གསུངས་ད་ཞིནམ་ལས་ད་ཡུམ་གྱིས་གཙོས་པའི་གི་ལྷ་འདི་ཚུ་ལུ་ཡང་ཏེ་ཆོས་ཀྱི་སྐལ་བ་ཐོབ་ནི་གི་དོན་ལུ་སྦེ་ད་ཨ་ནི་སྐབས་ལུ་ཏེ་སུམ་ཅུ་རྩ་གསུམ་ལུ་བྱོན། སུམ་ཅུ་རྩ་གསུམ་ལུ་ཏེ་ཡུམ་གྱི་ཏེ་དོན་ལུ་ཏེ་ཆོས་གསུངས་པའི་གི་ད་ལྟོ་ཡང་ཏེ་ང་བཅས་ར་གི་ཡུམ་དྲིན་ལན་གསབ་པའི་གི་དོན་ལུ་ཆོས། ད་ལོག་སྟེ་ག་དེ་སྦེ་འཇིག་རྟེན་མི་ཡི་ཁམས་ནང་ལུ་ལོག་སྟེ་ག་དེ་སྦེ་བྱོན་གནང་ཡི་ག། ཏེ་དང་པ་ཡང་ཏེ་ཡུམ་སྒྱུ་མ་ལྷ་མཛེས་ལུ་ཏེ་གཙོས་པའི་གི་དེ་ལས་ང་བཅས་ར་ལྷ་ཆ་ཁྱབ་ལུ་ག་ར་ཏེ་དེ་ནང་ལུ་ཆོས་གནང་པར་བྱོན། དེ་ལས་ཡར་ལས་ལོག་སྟེ་འཇིག་རྟེན་མི་ཡི་ཁམས་ནང་ལུ་ག་དེ་སྦེ་ལོག་བྱོན་ཡི་ག་སངས་རྒྱས་ཨ་ནི་ཅིག་ལགས། ད་མ་པ་སངས་རྒྱས་བཅོམ་ལྡན་འདས་ཟེར་མི་འདི་ང་བཅས་ར་གི་ཏེ་ད་དང་པ་ཁྱིམ་བདག་ཨིན་པས། ཁྱིམ་བདག་འདི་ཚུ་གིས་ག་ར་གིས་དད་པ་སྐྱེས་ཏེ་སྦེ་ཡར་སོ་ནུག་པ། དེ་ལས་རྒྱལ་པོ་དང་བློན་པོ་ཨིན་པས། འདི་ཚུ་གིས་ག་ར་གིས་དད་པ་སྐྱེས་ཏེ་ཡར་སོ་ནུག་པ། ད་ང་བཅས་སྐྱེ་འགྲོ་ཕོ་མོ་ག་ར་གིས་སངས་རྒྱས་ཟེར་མི་འདི་སྐྱོན་མེད་ཡོན་ཏན་དང་ལྡན་པ་འབད་ནི་འདི་གིས་ག་ར་གིས་མཇལ་རུང་མཇལཝ་ཅིག་ར་དད་པ་སྐྱེ་ཚུགསཔ་སྦེ་ཡོད་དོ། ད་ཨ་ནི་སྦེ་འབད་ནི་འདི་གིས་སངས་རྒྱས་ཀྱིས་དེ་སྦེ་ཡོད་ནི་འདི་གིས་ནམ་ཅིག་གི་ཚེ་ད་ཅི་ཞུ་དོ་བཟུམ་སྦེ་ད་བྲམ་ཟེ་འདི་གིས་ད་ཨའི་འདི་འབག་ཏེ་དྲིན་ལན་འཇལ། ཏེ་ཨའི་ལུ་ཤིང་ཏོག་དང་ལྟོ་ཟ་ནི་འཐུང་ནི་ག་ཅི་ར་འབད་རུང་ཨའི་ལུ་བྱིན། ཏེ་རང་འདི་མ་ཞིམ་ཟ་ཞིམ་འདི་ཕམ་ལུ་བྱིན་སྦེ་འབད་ས་མཐོངམ་ད་ཏེ་ཀུན་དགའ་བོ་འདི་གི་སེམས་མ་བདེ་ཁག་ཁ་ཡར་སོང་། ཏེ་སངས་རྒྱས་ཀྱིས་འདི་གིས་མཁྱེན་ཏེ་སྦེ་རྐྱེན་དེ་ལས་བརྟེན་ཏེ་སྦེ་སུམ་ཅུ་རྩ་གསུམ་ལུ་བྱོན། ད་ཡར་ལས་མར་ད་ཨ་ནི་སྦེ་འབདཝ་ད་ང་བཅས་ར་འཇིག་རྟེན་གྱི་ཁམས་ནང་ལུ་ཚར་གཅིག་སངས་རྒྱས་མིན་འདུག་པ་ལགས། ཏེ་ག་ར་གིས་ཝའི་སངས་རྒྱས་ག་ཏེ་བྱོན་སོང་པས་ན་ཟེར། ཏེ་སངས་རྒྱས་མ་བཞུགས་པས་ཟེར། ག་ར་གནམ་མེད་ས་མེད་སངས་རྒྱས་མ་བཞུགས། དེ་སྒང་ལས་ཏེ་ང་བཅས་ར་འབད་བ་ཅིན་ཞག་འབད་བ་ཅིན་ཞག་90་དེ་ཅིག་འགྱོ་ཡི་གི་ལོ་རྒྱུས་ཨིན་པས། ཞག་90་དེ་ཅིག་སངས་རྒྱས་ཡ་ཏེ་སངས་རྒྱས་མ་འཇིག་རྟེན་གྱི་ཁམས་ནང་ལུ་མ་བཞུགས་པས། ལ་ལུ་ཅིག་གནམ་མེད་ས་མེད་སངས་རྒྱས་མཇལ་དགོ་མནོ་སྟེ་ད་90་ཡར་སོ་ཡི་ཟེར། ད་སངས་རྒྱས་མིན་འདུག་ཟེར། སངས་རྒྱས་མ་བཞུགས་པས་ཟེར། ལྷག་པར་དུ་ཡང་རྒྱལ་པོ་ཨུ་ཏྲ་ཡ་ན་ཟེར་མི་འདི་ཏེ་ཁོ་སངས་རྒྱས་ཀྱི་སྦྱིན་བདག་ཨིན་པས། སངས་རྒྱས་ལུ་གནམ་མེད་ས་མེད་དད་པ། སངས་རྒྱས་མཇལ་དགོ་མནོ་སྟེ་ཡུདཔ་ཅིག་ལས་སངས་རྒྱས་ཅོག་ར་འཐདཔ་གི་སྐུ་འདྲ་བཞེངས་ཏེ་ཁོ་ཙན་དན་ཤིང་གི་སྐུ་འདྲ་བཞེངས་ཏེ་སྦེ་ཏེ་སངས་རྒྱས་མཇལ་དགོ་མནོ་ཅི་ཟེར། ཨ་ནི་སངས་རྒྱས་ཀྱི་རྟེན་བཟུམ་ཅིག་སྦེ་ཏེ་ཨ་ནི་སྐུ་འདྲ་ཡང་བཞེངས་མི་ལོ་རྒྱུས་ཨིན་པས་པ། ད་ཨ་ནི་སྦེ་འཇིག་རྟེན་གྱི་ཁམས་ནང་ལུ་གནམ་མེད་ས་མེད་སངས་རྒྱས་ལུ་དད་པ་ཡོད་ནི་འདི་ད་ང་བཅས་ར་རྒྱལ་པོ་བློན་པོ་ཁྱིམ་བདག་ཏེ་ག་ར་ང་བཅས་ར་དཔེ་འབད་བ་ཅིན་དེ་ནང་ལུ་བཞུགས་མི་གི་ཏེ་དགེ་འདུན་ཨིན་པས། ཏེ་དེ་ནང་འཕགས་པའི་གི་ཚོགས་ཨིན་པས། ཏེ་ ད་ག་ར་མཇལ་དགོ་སངས་རྒྱས་མཇལ་དགོ་མནོ་སྟེ་སྦེ་སངས་རྒྱས་ཏེ་ཤར་མོའུ་འགལ་གྱི་བུ་ལུ་བཞུགས་ད་ལྟོ་ཡོད་ཟེར་མས། ཏེ་མོའུ་འགལ་གྱི་བུ་ལུ་བཞུགས་དགོ་མི་འདི་ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱི་སློབ་མ་ནང་ལས་རྫུ་འཕྲུལ་གྱི་མཆོག་ཏུ་གྱུར་པ་འདི་མོའུ་འགལ་གྱི་བུ་ཨིན་མས་པ། འདི་མོའུ་འགལ་གྱི་བུ་འབད་ནི་འདི་གིས་ཏེ་སངས་རྒྱས་ག་ཏེ་བྱོན་སོང་སྨོ་ཟེར། སངས་རྒྱས་མ་བཞུགས་པས་ཟེརཝ་ད་ཏེ་སངས་རྒྱས་སུམ་ཅུ་རྩ་གསུམ་ལུ་བཞུགས་ཏེ་ཡོད་ཟེར། ཏེ་ཡུམ་ལུ་དྲིན་ལན་བསབ་ནི་གི་དོན་ལུ་སངས་རྒྱས་ཡར་སུམ་ཅུ་རྩ་གསུམ་ལུ་བཞུགས་ཏེ་ཡོད་པས་ཟེར། སངས་རྒྱས་ལོག་སྟེ་ནཱ་འཇིག་རྟེན་མི་ཡུལ་ལུ་བྱོན་དགོ་ཟེར། ཏེ་མོའུ་འགལ་གྱི་རྫུ་འཕྲུལ་འདི་མོའུ་འགལ་གྱི་བུ་འདི་རྫུ་འཕྲུལ་འདུག་པ། མངོན་ཤེས་འདུག་པ། ཏེ་འཕགས་པ་མང་ཤོས་ར་ང་བཅས་ར་དེའི་སྐབས་ལུ་སངས་རྒྱས་ཀྱི་ཏེ་དགྲ་བཅོམ་པ་ཐོབ་ཐོབ་ལགས་རྒྱུན་དུ་ཞུགས་པ་ཕྱིར་འོང་བ་ཕྱིར་མི་འོང་བ་དགྲ་བཅོམ་པ་ཨ་ནི་སྦེ་ཐོབ་འདུག་པ། ཏེ་ཨ་ནི་འབད་ནི་གིས་མང་ཤོས་ལུ་མངོན་ཤེས་འདུག་པ། མངོན་ཤེས་ཡོད་ནི་འདི་གིས་ད་རྒྱལ་པོ་འདི་ཚུ་གིས་ཞུ་འབདཝ་ད་ཏེ་འཕགས་པ་འདི་ཚུ་གིས་ཏེ་ཡར་སངས་རྒྱས་ལྷག་པར་དུ་ཡང་མོའུ་འགལ་གྱི་བུ་རྫུ་འཕྲུལ་གྱི་སྟོབས་ཀྱིས་སྦེ་སུམ་ཅུ་རྩ་གསུམ་ལུ་བྱོན་བྱོནམ་ཨིན་ཟེར། སུམ་ཅུ་རྩ་གསུམ་ལུ་བྱོན་ཏེ་སྦེ་ད་མི་ཡུལ་ལུ་ཏེ་མི་འདི་ཚུ་ག་ར་སངས་རྒྱས་དྲན་ཏེ་སྦེ་ཏེ་ཡོད་ཟེར། ད་ལྷག་པར་དུ་རྒྱལ་པོ་ཨུ་ཏྲ་ཡ་ན་གིས་ཏེ་ང་བཅས་འདི་ཏེ་ནཱ་སངས་རྒྱས་ཨིན་ཅི་མིན་ཅི་ཏེ་མི་ཡུལ་ལུ་བྱོན་དགོ་པས་དེ་སྦེ་ཞུ་དོ་ཟེར། ཏེ་ཨིན་ཅི་མིན་ཅི་མི་ཡུལ་ལུ་བྱོན་དགོ་པས་ཟེར་ཏེ་སངས་རྒྱས་ལུ་ཏེ་དེ་སྦེ་ཞུ་འབདཝ་ད་ང་བདུན་ཕྲག་གཅིག་གི་རྒྱབ་ལས་ཐོན་འོང་ཟེར། ཏེ་ཨ་ནི་སྦེ་བདུན་ཕྲག་གཅིག་གི་རྒྱབ་ལས་དེ་ལས་ཨ་ནི་སངས་རྒྱས་ཀྱིས་ཡར་ལྷ་ཡུལ་ལུ་བཞུགས་པའི་སྐབས་ལུ་ཡང་ད་ལྟོ་ནཱ་ང་བཅས་ར་གི་བཀའ་འགྱུར་ནང་ལས་ཕར་ཨ་ནི་དབྱར་གནས་ཡང་ནཱ་ཚོགས་ནུག་པ་ལགས། དབྱར་གནས་དེ་སྒང་ལས་དབྱར་གནས་ཟླཝ་གསུམ་ཨིན་པས། དབྱར་གནས་ཟླཝ་གསུམ་དེ་ལྷ་ཡུལ་ལུ་ཡང་དབྱར་གནས་ཚོགས་ཏེ་སྦེ་དེ་ལས་ཨ་ནི་དབྱར་གནས་གྲོལ་ཏེ་སྦེ་འབད་བ་ཅིན་ཏེ་ང་བཅས་ར་དབྱར་གནས་ཚོགས་ཏེ་སྦེ་ཚེས་15ལུ་དབྱར་གནས་གྲོལ་སྦེ་ད་ལས་ཟླཝ་དགུ་པའི་གི་22ལུ་མར་བྱོན་མས་པ་ལགས། ཚེས་15ལུ་གྲོལ་ཏེ་སྦེ་དབྱར་གནས་དེ་དབྱར་གནས་ཟླཝ་གསུམ་འབདཝ་ད་ཏེ་ཨ་ནི་སྦེ་འབདཝ་ད་ཏེ་ཡར་ལས་མར་སུམ་ཅུ་རྩ་གསུམ་ལས་མར་བྱོན་མི་སྒང་ལས་ཏེ་ལྷའི་དབང་པོ་བརྒྱ་བྱིན་དེ་ལས་སྟོང་གསུམ་མི་མཇེད་ཀྱི་བདག་པོ་ཚངས་པ། ཏེ་ཚངས་པ་འདི་གཡས་ཁ་ཐུག་སྦེ་བརྒྱ་བྱིན་འདི་གཡོན་ཁ་ཐུག་སྦེ་ལྷ་འདི་ཚུ་གིས་ག་ར་གིས་བསུ་བ་འབད། མི་འདི་ཚུ་གིས་མར་མི་ཡུལ་གྱི་བསུ་བ་འབད། ཏེ་ཨ་ནི་སྦེ་སྦེ་ཡར་ལས་མར་ང་བཅས་ར་ཏེ་བཻ་ཌཱུརྱ་གི་ག་ཅི་ལོ་ཨེ་ཁུ་ཟེར་རིན་པོ་ཆེ་གི་ཨེ་ཁུ་དེ་སྤྲུལ་ཏེ་སྦེ་ཏེ་ལྷ་འདི་ཚུ་གིས་ཨ་ནི་ཨེ་ཁུ་གུ་ལས་མར་ཏེ་བཻ་ཌཱུརྱ་གི་ཏེ་ཨེ་ཁུ་གུ་ལས་མར་བྱོན་ཏེ་སྦེ་ཏེ་སྟོང་གསུམ་མི་མཇེད་ཀྱི་བདག་པོ་ཚངས་པ་དང་བརྒྱ་བྱིན་གཉིས་ཀྱིས་གཙོས་ཏེ་སྦེ་ལྷ་འདི་ཚུ་དང་དེ་ལས་རིམ་པ་བཞིན་དུ་ང་བཅས་ར་མར་ལྷོདཔ་ད་ཏེ་མི་འདི་ཚུ་གིས་ཡང་དེ་ཚུ་ཕེབས་བསུ་ཞུ་སྟེ་སྦེ་ཏེ་གནམ་མེད་ས་མེད་མ་འདྲཝ་ཅིག་ང་བཅས་ར་འབད་བ་ཅིན་ཏེ་གནམ་མེད་ས་མེད་དགའ་ཤོས་གནམ་མེད་ས་མེད་ཀྱི་ང་བཅས་ར་གི་ད་རྩ་ཆེ་དྲགས་ཅིག་བྱང་ཐབས་དང་ལོག་སྟེ་ཐོབ་དོ་བཟུམ་ཅིག་ཨ་ནི་སྦེ་ཐོབ་དོ་བཟུམ་སྦེ་ཏེ་སངས་རྒྱས་འདི་ཏེ་འཇིག་རྟེན་གྱི་ཁམས་ནང་ལུ་ལོག་བྱོན་ཏེ་སྦེ་མི་ཡུལ་ལུ་ལོག་བྱོན་མི་སྒང་ལས་ད་ང་བཅས་ར་གནམ་མེད་ས་མེད་ཁོང་འདི་དགའ་བ་སྤྲོ་བ་ཐོན་ཐོནམ་ཨིན་མས་པ། ད་ཨ་ནི་སྦེ་འབད་ནི་འདི་གིས་དེའི་སྐབས་ལུ་ཡང་ལོ་རྒྱུས་འདི་ཚུ་ད་རྒྱས་ཤིང་རྒྱས་པ་འདུག། ཨ་ནི་ཚུ་ནང་ལུ་ཏེ་དཔེ་འབད་བ་ཅིན་ད་མི་ཡུལ་གྱི་མི་འདི་ཚུ་གིས་ལྷ་འདི་ཚུ་མཐོང་མ་ཚུགས་པས། ཏེ་སངས་རྒྱས་ཀྱིས་མི་གིས་ཏེ་ག་ཅི་སྨོ་ཟེར་བ་ཅིན་ཏེ་མི་གིས་ལྷ་བལྟ་སྟེ་སྦེ་ལྷ་འདི་གནམ་མེད་ས་མེད་མཛེས་ཤིང་ཡིད་དུ་འོང་བ་འབད་ནི་འདི་གིས་མི་འདི་ཚུ་གིས་ལྷ་བལྟ་སྟེ་ཡེངས་འོང་ཟེར། ཨ་ནི་འབད་ནི་འདི་གིས་མི་གིས་ལྷ་མ་མཐོང་པས། ཏེ་ལྷ་འདི་ཚུ་འདི་མི་འདི་ཚུ་ག་ར་ཙན་དན་དྲི་གིས་ཏེ་ང་བཅས་ར་སྦེ་དབུ་ཙན་དན་དྲི་གིས་སྦེ་ཁོང་ཆ་ཁྱབ་ཏེ་དེ་གི་དྲིམ་འདི་ཨ་ནི་གི་དྲིམ་ཚོར་སྦེ་ཏེ་ལྷ་འདི་ཚུ་ལུ་གྲིབ་མ་ཕོག་པས། ཏེ་ཨ་ནི་སངས་རྒྱས་ཀྱི་མཐུ་དང་ནུས་པ་ལས་བརྟེན་ཏེ་ཏེ་ཨ་ནི་སྦེ་བྱུང་ཡི་ཟེར་ཏེ་ལོ་རྒྱུས་ཨ་ནི་སྦེ་འདུག་ཟེར་ཞུ་ནི། ད་ང་བཅས་ར་ཏེ་སངས་རྒྱས་བཅོམ་ལྡན་འདས་ཏེ་སྐུ་འཁྲུངས་པའི་གི་ད་འཁྲུངས་ཚུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་སྐུ་འཁྲུངས་པའི་གི་སྐབས་ལུ་ཏེ་ང་བཅས་ར་སངས་རྒྱས་སྦེ་དེ་སྦེ་སྐུ་འཁྲུངས་འཁྲུངསམ་རྩ་ལས་ར་མེན་པས་ལགས། ད་ཨིན་རུང་འདི་ནང་ལུ་ཏེ་སངས་རྒྱས་བཅོམ་ལྡན་འདས་ཁོ་ར་སྐུ་འཁྲུངས་ཞིནམ་ལས་ཚུར་ཏེ་ང་བཅས་ར་སྐྱེ་རྒ་ན་འཆི་གི་སྡུག་བསྔལ་འདི་ཚུ་གཟིགས་ཏེ་གི་སྦེ་དེ་ལས་ཙམ་ཅིག་ཏེ་ཆོས་འབད་ནི་གི་ཏེ་འགོ་བཙུགས་བཙུགསཔ་བཟུམ་ཅིག་ཨིན་པས། ད་ཨ་ནི་འབདཝ་ད་འདི་ཚུ་གི་ལོ་རྒྱུས་མདོར་བསྡུས་ཅིག་གསུང་གནང་པ་ཅིན་ལགས། ད་མ་པ་སྤྱིར་བཏང་གི་ད་རང་རང་སོ་སོ་གི་ཐེག་པ་གི་བཞག་ཚུལ་ལེ་ཤ་ཅིག་ཡོད་ལགས། དེ་ནང་ཐུན་མོང་སྤྱིར་བཏང་གི་དབང་དུ་བཏང་པ་ཅིན་ཏེ་སངས་རྒྱས་བཅོམ་ལྡན་འདས་ད་ཡར་དགའ་ལྡན་གྱི་གནས་ལས་མར་བྱོན། ཏེ་དགའ་ལྡན་ལས་མར་བྱོནམ་ད་ཡང་ཏེ་བྱོན་པའི་གི་དུས་ཏེ་ཡབ་ག་ཏེ་བྱོན་ནི་ཨིན་ན། ཡུམ་ག་ཅི་ནང་ལུ་བྱོན་ནི་ཨིན་ན། ག་ལུ་བྱོན་ནི་ཨིན་ན། རིགས་ག་ཅི་ལུ་བྱོན་ནི་ཨིན་ན། གླིང་ག་ཅི་ལུ་བྱོན་ནི་ཨིན་ན། ཨ་ནི་ཚུ་ཆ་མཉམ་གཟིགས་པ་ལྔ་ལུ་གཟིགས་ཟེར་འདུག་པ་ལགས། གཟིགས་པ་ཡ་ད་བྱོན་པ་ཅིན་ག་ཏེ་བྱོནམ་དྲག། གླིང་ལ་གཟིགས་པ་ཟེར་དང་པ་ར། ཡ་འཛམ་བུ་གླིང་ལུ་བྱོནམ་དྲག་ག། ཤར་ལུས་འཕགས་པོ་ལུ་བྱོནམ་དྲག་ག། ནུབ་བ་ལང་སྤྱོད་ལུ་བྱོནམ་དྲག་ག། ཏེ་ད་རེས་ནངས་པ་འབད་བ་ཅིན་ཡུ་རོབ་དང་ཨ་མི་རི་ཀ་ལས་ཕར་སངས་རྒྱས་མ་བྱོན་མས་པ་ལགས། ཏེ་སངས་རྒྱས་འདི་ང་བཅས་ཨེ་ཤེ་ཡ་ནང་ལུ་བྱོན་བྱོནམ་མས་པ། ད་ཨ་ནི་གཟིགས་པ་ནང་ད་ཨེ་ཤེ་ཡ་གི་གླིང་ཨ་ནི་བཟུམ་ནང་ལུ་གཟིགས་གཟིགསཔ་མས་ལགས། ད་ཨ་ནི་གཟིགས། དེ་ལས་རིགས་འདི་དེའི་སྒང་ལས་ང་བཅས་ཀྱི་རིགས་འདི་ག་ཅི་ལེགས་ཤོམ་འདུག་ག་ཟེར་འབདཝ་ད་རྒྱ་གར་ནང་ལུ་རྒྱལ་པོའི་རིགས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཡོད་དོ་མས། ད་ཨ་ནི་འབད་ནི་འདི་གིས་རིགས་འདི་རྒྱལ་པོའི་རིགས་ལུ་གྲགས་པས་ཟེར། ད་ཡབ་འདི་ག་དྲག་པས་ཟེརཝ་ད་ཡབ་རྒྱལཔོ་ལེ་ཤ་ཨིན་མས་པ་ལགས། རྒྱལཔོ་ཨིན་རུང་སེར་སྐྱའི་གི་རྒྱལ་པོ་ཟས་གཙང་སྲས་ཟེར་མི་འདི་ཁོ་མི་གི་མ་པ་ལས་ར་ཏེ་བཟང་དྲགས་ཏེ་ཞི་དྲགས་ཏེ་བྱང་ཆུབ་སེམས་དཔའི་གི་སྤྲུལ་པ་འོང་མས། ཏེ་ད་ཨ་ནི་འབདཝ་ད་ཨ་ནི་ནང་ལུ་འཛུལ། ཡུམ་སྒྱུ་འཕྲུལ་ལྷ་མཛེས་ལུ་འཛུལ། དུས་ཚོད་འདི་ད་ཨ་ནི་ཟླཝ་བཞི་པའི་གི་ས་ག་ཟླ་བའི་གི་ཚེས་ཏེ་15ལུ་གཟིགས་ཏེ་སྦེ་ཡར་ལས་མར་ཏེ་བྱོན། བྱོན་མི་སྒང་ལས་སྤྱིར་བཏང་གི་སངས་རྒྱས་འདི་ང་བཅས་ར་གིས་མནོ་བསམ་བཏངམ་མས་པ་ལགས། སངས་རྒྱས་ཟེར་མི་འདི་ཨིན་ཅི་མིན་ཅི་ཨའི་མངལ་ལས་མའི་མངལ་གྱི་ནང་ལས་ང་བཅས་ར་འབད་བ་ཅིན་ད་ཕལ་སྐད་ནང་འབད་བ་ཅིན་ཏེ་ཨའི་གི་ཁོག་པ་ནང་ལས་ཨའི་གི་ཕོཝ་ནང་ལས་བྱོན་བྱོནམ་ཨིན་པས་ཟེར། ད་དཔེར་ན་བླམ་ལ་ལུ་ཅིག་ང་བཅས་གུ་རུ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་མེ་ཏོག་པདྨའི་ནང་ལས་བྱོན་བྱོནམ་ཨིན་པས་ཟེར། ད་རྩ་ཆེ་ཧིང་ཁྱད་པར་འདུག་ཟེར་ཏེ་འདུག། ད་ཨིན་ནི་འདི་ཏེ་ད་ང་བཅས་ར་མངལ་ལས་ནང་ལུ་བྱོན་དགོ་མི་གི་སངས་རྒྱས་དེ་སྦེ་བྱོན་དགོ་མི་འདི་ཡང་དོན་དག་འདུག་པ་ལགས། སངས་རྒྱས་འདི་དཔེར་ན་སངས་རྒྱས་འདི་ཕྲང་ཕྲང་མེ་ཏོག་པདྨའི་ནང་ལུ་འཁྲུངས་མ་ཚུགསཔ་མེན་མས་ལགས། སངས་རྒྱས་ཀྱིས་མེ་ཏོག་པདྨའི་ནང་ལས་མ་ཚད་ག་དེ་སྦེ་མཛད་རུང་ཏེ་སངས་རྒྱས་ཀྱིས་མཛད་ཚུགས་པས། ཨིན་རུང་ག་དེམ་ཅིག་སྦེ་མེ་ཏོག་པདྨའི་ནང་ལུ་སངས་རྒྱས་འདི་བྱོན་སྦེ་འབད་བ་ཅིན་ང་བཅས་ར་མུ་སྟེགས་པ་འདི་ཚུ་གིས་ཁོ་སྒྱུ་མ་ཨིན་ཟེར་སླབ་ནི་མས་པ། ད་ད་རེས་ནངས་པ་ཇ་དུ་ཨིན་ཟེར། ཁོ་ག་ཏེ་ཨའི་དང་ཨ་པ་ཟེར་མེད་པར་ཁོ་ཇ་དུ་ཨིན། ཁོ་མི་ར་མེན་ཟེར། ཁོ་གི་ཆོས་འདི་ཆོས་ཆ་ཁྱབ་ཆ་བཞག་ཟེར། ཁོ་མི་ར་མེན་ཟེར། ཨ་ནི་བཟུམ་མའི་འགྱོ་ནི་གི་ཉེན་ཁ་ཨིན་མས་པ། ཏེ་དེ་སྦེ་འབད་ནི་གི་མི་དང་མི་གི་གྲོས་དང་མཐུན་ཏེ་སྦེ་སངས་རྒྱས་ཏེ་ཨ་ནི་སྦེ་བྱོན་བྱོནམ་མས་པ། མི་གི་གྲོས་དང་བསྟུན་པ་ལུ་ད་རུང་ར་འཁྲུངས་རནམ་ད་ང་བཅས་ར་བཟུམ་སྦེ་མ་མངལ་གྱི་མ་ལས་མ་འཁྲུངས་མ་ཏེ་རྩིབ་ལོགས་གཡས་པ་ལས་ཏེ་བྱོན་དགོ་མི་འདི་ཏེ་ཨ་ནི་མི་དང་འབད་ཞིན་ན་ད་རུང་མ་འདྲཝ་ཅིག་སྦེ་ཏེ་བྱོན་ནུག་པ། ད་ཨ་ནི་སྦེ་འབདཝ་ད་ཏེ་སངས་རྒྱས་བཅོམ་ལྡན་འདས་འདི་ང་བཅས་ཨིན་ནི་འདི་མི་དེ་འབདཝ་ད་མི་ལས་ཁྱད་པར་དུ་འཕགས་པ་འཁྲུངས་ཚུལ་འདི་ཡང་མ་འདྲ། ཏེ་མ་འཁྲུངས་མི་སྐབས་ལུ་ཡང་ང་བཅས་ར་འབད་བ་ཅིན་ཏེ་འདི་ནང་ལུ་ཨ་ལུ་མེད་ཀྱི་ཨིན་པས། འདི་ནང་ལུ་ཀེ་ཇི་གསུམ་ཕྱེད་དང་གསུམ་འབད་མི་ཅིག་འདི་འཁྲུངས་ནི་ཨིན་པས། ཏེ་དེ་གིས་ཡར་བཞེངས་ནི་ག་ཏེ་ཡོད་ནི། ང་བཅས་ར་ཏེ་ག་ནི་འབད་མ་ཚུགས་པའི་གི་ཤ་རྡོག་རྡོག་རེ་རེ་ཅིག་ཨིན་པས། ཏེ་སངས་རྒྱས་བཅོམ་ལྡན་འདས་ཀྱིས་མ་འཁྲུངས་ཚརཝ་ཅིག་གོམ་པ་བདུན་བདུན་བདུན་སྦེ་ཕྱོགས་བཞི་ལུ་གོམ་པ་བདུན་བདུན་སྦེ་ཏེ་སྤོ་བྱོན་སོ་ནུག་པ། ཏེ་ས་ཆེན་བདུན་ལ་གོམ་པ་བདུན་བོར་ནས། ང་ནི་འཇིག་རྟེན་འདི་ན་མཆོག་ཅེས་གསུངས་ཟེར་གསུངས་དོ་བཟུམ་སྦེ་ད་ས་ཆེན་འདི་ལུ་ཏེ་ཤར་ལྷོ་ཕྱོགས་བཞི་ལུ་གོམ་པ་བདུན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 ་སྤོ། གོམ་པ་རེ་རེ་ལུ་མེ་ཏོག་པདྨ་རེ་རེ་འཁྲུངས། འཇིག་རྟེན་གྱི་ཁམས་ནང་ལུ་ང་བ་མཆོག་ཏུ་གྱུར་པ་མེད་ཟེར་ད་ཨ་ནི་སྦེ་གསུངས་ཏེ་སྦེ་ཏེ་ཨ་ནི་སྦེ་འཁྲུངས་ད་ནུག་ཟེར་ཞུ་ནི། འཁྲུངས་མི་སྐབས་ལུ་ཡང་ཏེ་ལ་ང་བཅས་ར་གི་ལྷའི་དབང་པོ་ལྷ་གི་ཏེ་ཀ་ཤི་ཀ་གི་རས་ལས་བརྟེན་ཏེ་ཏེ་མ་ཞུ་སྟེ་འབད་བའི་ལོ་རྒྱུས་ཨིན་པས། དེ་ཚུ་ང་བཅས་ར་མིག་གིས་ཡང་མཐོང་མི་ཚུགས་ནི་སྦེ་ཁོ་ར་ལྷའི་གི་གནས་སྟངས་ལས་བརྟེན་ཨ་ནི་སྦེ་ཞུ་ཞུ་བའི་ལོ་རྒྱུས་ཨིན། ཏེ་དེ་སྦེ་འབད་ནི་གི་སངས་རྒྱས་འདི་དང་པ་མི་ཨིན་པ་ལུ་འཁྲུངས་ཚུལ་མ་འདྲཝ་ཅིག། ཏེ་དེ་སྦེ་མངལ་སྐྱེས་ནང་ལུ་དེ་སྦེ་འཁྲུངས་དགོ་མི་འདི་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཏེ་མེ་ཏོག་པདྨའི་ནང་ལུ་འཁྲུངས་པ་ཅིན་ཏེ་སངས་རྒྱས་ལུ་ཏེ་སྒྱུ་མ་བཟུམ་ཅིག་ཡང་ཨིན་པས། སངས་རྒྱས་ཟེར་མི་དེ་སྦེ་འབད་ནི་འདི་གིས་སངས་རྒྱས་ཀྱིས་གསུངས་པའི་གི་ཆོས་འདི་ལུ་ཏེ་ཕན་མི་ཐོགས་ནི་གི་འདི་ཏེ་ཉེན་ཁ་འདུག། དེ་ར་མ་ཚད་ད་རེས་ཚུན་ཚོད་ཀྱི་བར་ན་ང་བཅས་ར་གི་མེ་ཏོག་པདྨ་ནང་ལས་འཁྲུངས་ཏེ་སྦེ་རྫུས་སྐྱེས་སྦེ་ཏེ་བྱོན་སོང་པ་ཅིན་ད་ཨ་ནི་སྐུ་གདུང་རིང་བསྲེལ་མེད་ནི་མས་པ། སྐུ་གདུང་རིང་བསྲེལ་འདི་ཚུ་ད་ང་བཅས་ར་དཔེར་ན་བཟའ་ནི་ཡོད། རྟེན་སྦེ་བཞག་ནི་ཡོད། རིང་བསྲེལ་འདི་ཚུ་ད་ལྟོ་གི་བར་ན་ཡང་ཏེ་དར་ཞིང་རྒྱས་ཏེ་སེམས་ཅན་གྱི་འགྲོ་དོན་མཛད་དགོ་མི་འདི་ཨ་ནི་རིང་བསྲེལ་རིང་བསྲེལ་ལས་བརྟེན་ནས་སེམས་ཅན་གྱི་འགྲོ་དོན་ག་དེམ་ཅིག་མཛདཔ་མས། ད་ཨ་ནི་ཚུ་ཡང་མངལ་སྐྱེས་ནང་ལུ་བྱོན་མི་སྒང་ལས་ཏེ་སངས་རྒྱས་ལུ་ཨ་ནི་སྦེ་བྱོན་དགོ་མི་གི་དགོས་པ་ཁུངས་ཨ་ནི་སྦེ་འདུག་ཟེར་ཞུ་ནི། ཉིནམ་འདི་ཁ་ལུ་ད་ང་བཅས་ར་གི་ལྷ་བབས་དུས་ཆེན་སྤྱིར་བཏང་ང་བཅས་ར་ཏེ་དེ་བཟུམ་མའི་གི་དུས་ཆེན་སྦོམ་འདི་ཚུ་གི་སྐབས་ལུ་ཏེ་ང་བཅས་ར་གི་ཏེ་དགེ་བའི་གི་ཏེ་དཀར་པོ་དགེ་བའི་གི་ལཱ་རེ་འབད་བ་ཅིན་ཏེ་ང་བཅས་ར་ཏེ་དགེ་བ་འདི་འབུམ་འགྱུར་སྦེ་ཐོབ་ནི་དང་དེ་ལས་སྡིག་པའི་གི་ལཱ་རེ་འབད་བ་ཅིན་ཏེ་སྡིག་པ་འདི་ཚུ་ཡང་འབུམ་འགྱུར་སྦེ་འགྱོ་ནི་གི་ལོ་རྒྱུས་ཚུ་ཡང་བཤདཔ་ཨིན་མས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་དུས་ཆེན་ཁྱད་པར་ཅན་ཅིག་གི་སྐབས་ལུ་ད་འདི་ཚུ་གི་ད་ག་དེ་སྦེ་ཡོདཔ་ཨིན་ན་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ད་སྤྱིར་བཏང་གི་ད་ཅི་ཞུ་དོ་བཟུམ་སྦེ་ང་བཅས་ར་ལོ་གཅིག་ལུ་སངས་རྒྱས་ཀྱི་མཛད་པ་ལུ་ཤཱཀྱ་ཐུབ་པའི་གི་མཛད་པ་ལུ་བལྟ་བ་ཅིན་ད་ཨ་ནི་མཇལ་བ་ཅིན་ཏེ་ཕར་ད་དུས་ཆེན་བཞི་ཨིན་མས། ད་འདི་ནང་ལུ་ང་བཅས་ཟླཝ་རེ་བཞིན་དུ་གི་ཏེ་དུས་བཟང་ལེ་ཤ་འདུག་ཟེར་ཞུ་ནི། སངས་རྒྱས་རེ་རེ་གི་དུས་བཟང་། ད་དཔེར་ན་ཚེས་15ཨིན་པས། ཡར་ངོའི་གི་དུས་ཆེན་དུས་བཟང་ཨིན་པས། ཏེ་གནམ་གང་ཨིན་པས། དེ་བཟུམ་སྦེ་ང་བཅས་མར་ངོའི་གི་དུས་བཟང་ཨིན་པས། དེ་བཟུམ་སྦེ་ཚེས་10བཟུམ་ཅིག་འབད་བ་ཅིན་གུ་རུ་རིན་པོ་ཆེ་གི་བླ་མའི་གི་དུས་བཟང་ཨིན་པས། དེ་བཟུམ་སྦེ་25བཟུམ་ཅིག་འབད་བ་ཅིན་མཁའ་འགྲོའི་གི་དུས་བཟང་ཨིན་པས། དེ་ཚུ་ནང་ལུ་ག་ཅི་ར་འབད་རུང་ང་བཅས་ར་ཆ་ཁྱབ་ཀྱིས་ཏེ་དུས་ལས་བརྟེན་ཏེ་ཐོབ་དགོ་པས། ཏེ་སྤྱིར་བཏང་ནི་དགེ་བ་སྒྲུབ་པ་ལུ་དགེ་བ་ཅིག་འབདཝ་ད་ལུ་དང་པ་ར་སེམས་དེ་རང་གི་དད་པ་ཨིན་པ་ཅིན་དགེ་བ་སྒྲུབ་པ་ཅིན་དད་པ་ཤུགས་ཆེ་དྲགས། དེ་བཟུམ་སྦེ་ད་མི་དགེ་བ་སྡིག་པ་ཅིག་འབད་བ་ཅིན་ཉོན་མོངས་པ་ཤུགས་ཆེ་དྲགས། ཨ་ནི་འབད་མི་འདི་ལུ་གནམ་མེད་ས་མེད་ཀྱི་འབྲས་བུ་ཏེ་འདུག་པ་ལགས། ད་ཕན་ཡོན་ཉེས་དམིགས་འབད་རུང་སྡིག་པ་ཨིན་པ་ཅིན་ཉེས་དམིགས་ཨིན་པས། ཉེས་དམིགས་ཆེ་དྲགས། དགེ་བ་ཨིན་པ་ཅིན་ཕན་ཡོན་ཆེ་དྲགས། ད་ཨ་ནི་བཟུམ་སྦེ་ད་ང་བཅས་ར་གི་ཟླཝ་གཟའ་འཛིན་ཉིམ་གཟའ་འཛིན་གྱི་སྐབས་ལུ་ཏེ་གནམ་མེད་ས་མེད་ཀྱི་ཕན་ཡོན་ཨིན་པས་ལགས། དེའི་སྐབས་ལུ་ཏེ་ད་ང་བཅས་ར་ཕྱི་ནང་གསང་གསུམ་ཤེས་ཚད་ལེ་ཤ་ཨིན་པས། ཕྱི་གི་ལྟ་བ་ཅིན་ད་ང་བཅས་ར་ཉིམ་དང་ཟླཝ་གི་ཏེ་སྒྲ་གཅན་འཛིན་གྱིས་འཛིན་དོ་བཟུམ་ཏེ་ད་ཚན་རིག་གི་སླབ་ཐངས་ད་དེའི་ནང་ལྟར་དུ་འབད་བ་ཅིན་སེམས་ཅན་གྱི་རྩ་རླུང་གི་ཏེ་ད་ང་བཅས་ར་རྩ་རོ་མ་དང་རྐྱང་མ་གཉིས་ཀྱི་རླུང་དེ་ནང་ལུ་མ་འགྱོ་བར་དབུ་མ་ནང་ལུ་རླུང་སེམས་དབུ་མ་ལུ་ཞུགས་ཏེ་སྦེ་ཏེ་སངས་རྒྱས་པའི་གི་ལོ་རྒྱུས་ཨིན་པས། ཏེ་ཨ་ནི་ཚུ་གི་སྐབས་ལུ་ཡང་ང་བཅས་ཀྱིས་གནམ་མེད་ས་མེད་བྱེ་བ་འབུམ་འགྱུར་སྦེ་ཨིན་པས། དེའི་སྐབས་ལུ་ཏེ་ད་གནམ་མེད་ས་མེད་ཕན་ཡོན་ཆེ་དྲགས་ཨིན་པས། ཨ་ནི་སྐབས་ལུ་ཡང་དེའི་སྐབས་ལུ་ཡང་ང་བཅས་ར་ཆ་ཁྱབ་དགེ་བ་སྒྲུབ་ནི་དེ་ཁག་ཆེ་ཟེར་ཞུ་ནི། སངས་རྒྱས་ཀྱི་མཛད་པ་ཨ་ནི་ད་རེས་བཟུམ་ཅིག་འབད་བ་ཅིན་ལྷ་བབས་དུས་ཆེན་ཨིན་པས། ལྷ་བབས་དུས་ཆེན་འདི་སངས་རྒྱས་ཀྱིས་བྱིན་གྱིས་བརླབས་བཞག་བཞག་པའི་གི་དུས་ཨིན་པས། སངས་རྒྱས་ཀྱི་མཛད་པ་འཛམ་བུ་གླིང་ལུ་མཛད་པ་ཁྱད་པར་ཅན་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཏེ་མི་གཅིག་ལུ་ཏེ་ད་མི་གཅིག་བགྱང་ད་པ་ཅིན་ལོག་སྟེ་རང་གི་ཨ་ལུ་བཟུམ་རང་གི་ཕམ་བཟུམ་སྦེ་ཐོབ་དོ་བཟུམ་ཅིག་ཨ་ནི་བཟུམ་མའི་གི་སྣང་བ་འཇིག་རྟེན་གྱི་ཁམས་ནང་ལུ་མི་ག་ར་ལུ་བྱུང་བྱུངམ་ཨིན་པས། ཏེ་དུས་ཁྱད་པར་ཅན་ལུ་སངས་རྒྱས་ཀྱི་ཐུགས་སྨོན་བྱིན་རླབས་ག་དེམ་ཅིག་འོང་། ད་ཨ་ནི་སྐབས་ལུ་ང་བཅས་ར་ཆ་ཁྱབ་ལུས་ངག་ཡིད་གསུམ་གྱི་སྒོ་ལས་མི་དགེ་བ་ཟེར་མི་འདི་ཆུང་ཀུ་ཅིག་མ་འབད་བར་དགེ་བའི་གི་ལས་ག་དེ་དྲག་དྲག་འབད་ཚུགས་པ་ཅིན་ཏེ་དེ་ནང་ལུ་ད་ཨ་རྟག་འབདཝ་ད་ཏེ་འབུམ་འགྱུར་འབུམ་འགྱུར་སྦེ་ཐོབ་འགྱོ་ནི་མས་ཟེར་ཞུ་ནི། དེ་སྦེ་འབད་ནི་འདི་གིས་ད་ང་བཅས་ར་སྤྱིར་བཏང་གི་ད་འཛམ་བུ་གླིང་གི་རྒྱལ་ཁབ་ནང་ལས་ད་ཆོས་ལྡན་རྒྱལ་ཁབ་འདི་ང་བཅས་ར་འབྲུག་རྒྱལ་ཁབ་ཨིན། ཆོས་ལྡན་གྱི་རྒྱལ་ཁབ་ཟེར་ང་བཅས་ར་ཆ་ཁྱབ་ཏེ་ཁ་ལས་སླབ་བཞག་པ་མི་བཏུབ་པས། ཆོས་ལྡན་གྱི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་ཟེར་ད་ག་ཅི་དགོཔ་སྨོ་ཟེར་བ་ཅིན་ངོ་མ་འདི་ར་ང་བཅས་ར་ཆ་ཁྱབ་སེམས་འདི་ལུ་ཏེ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས། སེམས་འདི་ལུ་དད་པ་དང་དམ་ཚིག་དག་སྣང་ཏེ་དེ་བཟུམ་སྦེ་ང་བཅས་ར་ཆ་ཁྱབ་ཏེ་རོགས་ལུ་ཡང་གནོད་པ་མེད་པ་ནམ་ར་འབད་རུང་ཐ་དམ་ཚིག་ལས་རྒྱུ་འབྲས་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ནི་བཟུམ་སྦེ་གི་སེམས་ཁར་བཞག་སྟེ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་སོ། ད་ད་རེས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ང་བཅས་ར་ཏེ་ནངས་པ་གི་ཉིནམ་འདི་ཏེ་ལྷ་བབས་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ཏེ་གཙོ་ར་ད་ལྟོ་མ་པ་ཏེ་ནཱ་ང་བཅས་ར་ཏེ་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ང་བཅས་ར་ཡུམ་སྒྱུ་མ་ལྷ་མཛེས་འདི་ཏེ་ལྷ་ཡུལ33ནང་ལུ་བཞུགས་ཏེ་གིས་སྦེ་ཏེ་མངོན་ཤེས་ནང་ལུ་གཟིགས་ཏེ་གིས་སྦེ་དེ་ལས་སངས་རྒྱས་བཅོམ་ལྡན་འདས་ཏེ་ང་བཅས་ར་ལྷ་ཡུལ33ནང་ལུ་བྱོན། ཏེ་ཟླ་ངོ་གསུམ་གྱི་རིང་ལུ་ཉིན་གྲངས་90གི་རིང་ལུ་དེ་ནང་ལུ་ཆོས་གནང་བཞུགས་ཏེ་གིས་སྦེ་དེ་ལས་ལོག་སྟེ་ཏེ་ང་བཅས་ར་འཇིག་རྟེན་གྱི་མི་ཡུལ་གྱི་ཁམས་ནང་ལུ་ཏེ་བྱོན་པའི་གི་ཏེ་དུས་སྟོན་ཁྱད་པར་ཅན་ཅིག་ཏེ་ང་བཅས་ར་ཏེ་ལྷ་བབས་དུས་ཆེན་ཟེར་ཏེ་དེ་སྦེ་བརྩི་སྲུང་ཞུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་གི་དཀར་པོ་དགེ་བའི་གི་ལཱ་འདི་ཚུ་དེ་ལས་སྤང་བླང་གི་ཏེ་དགེ་སྡིག་སྤང་བླང་གི་ཏེ་མཛད་བྱ་འདི་ཚུ་ག་ཅི་ར་མཛད་དེ་འབད་ཞུ་རུང་ཏེ་ང་བཅས་ར་དུས་ཆེན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དཀར་པོ་དགེ་བའི་གི་ལཱ་འབད་བ་ཅིན་དེ་ནང་ལུ་ཏེ་དགེ་བ་འདི་ཚུ་འབུམ་འགྱུར་སྦེ་ཏེ་ཐོབ་ནི་ཨིནམ་ད་ཏེ་སྡིག་པའི་གི་ལཱ་རེ་འབད་བ་ཅིན་ཏེ་སྡིག་པ་འདི་ཚུ་ཡང་འབུམ་འགྱུར་སྦེ་འགྱོ་ནི་གི་ཏེ་ནུས་པ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ཏེ་ག་ར་གིས་ཏེ་ང་བཅས་ར་དཀར་པོ་དགེ་བའི་གི་ལཱ་དང་དེ་ལས་ཏེ་ཁ་ལས་མ་ཎི་དང་བཛྲ་གུ་རུ་འདི་ཚུ་ཏེ་བགྲང་སྟེ་གིས་སྦེ་འདི་ཚུ་མཛད་གནང་ཟེར་ཞུ་ནི་ལགས། ཏེ་ད་རེས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་བ་འཇོ་ཁྲོམ་སྟོད་ལུ་ཡོད་པའི་རྡོ་འཁོར་བཞག་སའི་ས་གོ་ནང་སྦེ་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཐོན་ལུང་བརྟག་དཔྱད་འབད་ནི་ཟེར་ཨིན་མས། དེ་འབདཝ་ལས་ག་ར་གིས་ཐོན་ལུང་བརྟག་དཔྱད་འབད་བར་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་885སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་002021260093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་010011556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་ད་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58གྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་ཏི་རུ་དངུལ་ཀྲམ་10500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡྲ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6 ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བར་པའི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། ཨོ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིག་ཅིག་ཁ་ཟས་བཟོ་ཡོད་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨོ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2གྱི་འགན་ལེན་ཡང་ཕུལ་ཏེ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོག་གི་དོན་ལུ་ལག་ལེན་དངུལ་གཏེར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱིས་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་ མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་དྷརྨ་བི་ཛ་ཡ། ཨཱཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་དྷརྨ་བི་ཛ་ཡ། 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 ཨཱཡུར་ཛྙཱ་ན་སིདྡྷི་ཧཱུྃ། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་དོན། དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་གཞི་འཛུགས་དཔྱད་ཡིག་2022ཅན་མ་དེ་རྒྱལ་ཡོངས་ཚོགས་འདུའི་ཚོགས་ཁང་ནང་ལུ་ངོ་སྤྲོད་ཕུལ་ཡོདཔ་ཨིན། ནང་སྲིད་དང་སྲིད་འཛིན་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་ཅན་གྱི་ངན་ལྷད་བཀག་ཐབས་ཀྱི་མཐུན་གྲོས་དེ་ངོ་སྤྲོད་ཕུལ་ཡོད། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཟླཝ་ལེ་ཤ་ཅིག་གི་རིང་ལུ་ལོ་རྒྱུས་དང་མ་ལྡན་པའི་གཏམ་མ་འདྲཝ་འདི་ཚུ་ཐོན་པའི་གི་ཤུལ་ལུ་ཞི་གཡོགཔ་འདི་ཚུ་གིས་ཁོང་ར་གི་དངུལ་ཕོགས་བཅའ་བཟོ་གི་གནས་སྟངས་འདི་ག་བཟུམ་ཅིག་འོང་ནི་ཨིན་ན་ད་རེས་ཧ་གོ་ཚུགས་ཏེ་སྦེ་ཡོདཔ་ཨིན། དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་གཞི་འཛུགས་དཔྱད་ཡིག་2022ཅན་མ་དེ་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ཡོདཔ་ཨིན། ཏེ་ཞི་གཡོགཔ་འདི་ཚུ་ལུ་དངུལ་ཕོགས་ཡར་སེང་འདི་བརྒྱ་ཆ་ལྔ་ལས་21གི་བར་ན་ལུ་ཐོབ་ཚུགས་ནི་ཨིན་པས། དངུལ་རྩིས་བློན་པོ་གིས་དཔྱད་ཡིག་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་ཞིནམ་ལས་རྒྱ་ཆེ་སུ་ཅིག་འདི་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ཡོདཔ་ཨིན། ཏེ་ཟུར་འཐུས་ཧ་ལམ་ཅིག་མེདཔ་སྦེ་བཟོ་བའི་གྲངས་སུ་ལུ་གཅིག་འདི་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་འདི་ཨིན་པས། དངུལ་རྩིས་བློན་པོ་གིས་ཞུ་མི་ནང་དངུལ་ཕོགས་ལྷན་ཚོགས་ལྔ་པ་གིས་ད་རེས་ཡོད་པའི་དངུལ་ཕོགས་ཀྱི་སྒྲིག་བཀོད་ནང་ལུ་སྟབས་བདེཝ་དང་མ་བདེ་བའི་གནད་དོན་ཡོད་མི་ཆ་མཉམ་ར་དབྱེ་ཞིབ་འབད་ནུག་ཟེར་ཨིན་མས། དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མང་ཧོད་ཟེར་ཅིག་འདུག་ཟེར། རོགས་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅིག་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མང་མས་ཟེར་ཨིན་པས་ལགས། དངུལ་ཕོགས་སྒྲིག་བཀོད་གསརཔ་འདི་ནང་འགྱུར་མེད་དངུལ་ཕོགས་དང་འགྱུར་ཁྱད་དངུལ་ཕོགས་ཟེར་གཉིས་འོང་ནི་ཨིནམ་ད་འགྱུར་མེད་དངུལ་ཕོགས་འདི་ཟླ་རིམ་གྱི་གཞི་རྟེན་དངུལ་ཕོགས་དང་ཁང་གླའི་འཐུས་དེ་ལས་རྒྱུ་འབྲེལ་གྱི་འཐུས་ལ་སོགས་པ་གོང་ཞུའི་ཟུར་ཕོགས་ཀྱི་དོན་ལུ་བརྩི་འཇོག་མེད་པའི་ཟླ་རིམ་དངུལ་ཕོགས་འདི་ཨིན་མས། དེ་ལས་འགྱུར་ཁྱད་དངུལ་ཕོགས་འདི་ནང་ལུ་ཟླ་རིམ་འགྱུར་ཁྱད་ཀྱི་འཐུས་དཔེར་ན་ངལ་གསོའི་ཚབ་ལུ་དངུལ་ལེན་མི་དང་ངལ་གསོའི་འགྲུལ་འཐུས་དེ་ལས་ཁལ་སྒྲིག་སྒོ་ནུབ་མོའི་ལཱ་དཀའ་སྡུག་ས་གོ་ས་ཁ་མཐོ་ས་དུས་དེབ་འཐུས་ཕྱི་འབྲེལ་ལས་དོན་དང་ཁ་པར་གྱི་འཐུས་དེ་བཟུམ་སྦེ་ཡོལ་ལགཔ་གི་འཐུས་ཚུ་ཚུདཔ་ཨིན་མས། དེ་དང་གཅིག་ཁར་གྲུབ་འབྲས་གུ་གཞི་བརྟེན་པའི་སེམས་ཤུགས་མཐུན་རྐྱེན་འདི་ཡང་འགྱུར་ཁྱད་དངུལ་ཕོགས་ཀྱི་འོག་ལུ་ཚུདཔ་ཨིན་མས། ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་འབད་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོ་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་བརྒྱ་ཆ་5གི་དངུལ་ཕོགས་ཡར་སེང་ཡར་སོ་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་མས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་24གི་ཡར་སེང་ཡོད་ཟེར་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་ཞུ་མི་ནང་ཟུར་འཐུས་ལེ་ཤ་ཡོད་མི་དང་གཅིག་ཁར་དཔྱད་ཡིག་འདི་གིས་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་དེ་ཡང་མེདཔ་སྦེ་བཟོ་ནི་གི་གྲོས་འདེབས་ཕུལ་དོ་ཟེར་ཨིན་མས། བློན་པོ་རྣམ་རྒྱལ་ཚེ་རིང་གིས་ཞུ་མི་ནང་ཐོབ་སྐལ་གྱི་ལམ་ལུགས་འདི་དམིགས་དོན་ག་ཅི་ལུ་གཞི་བཞག་སྟེ་འགོ་བཙུགས་བཙུགསཔ་ཨིན་ན་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་མས། དེ་བཟུམ་སྦེ་དཔྱད་ཡིག་འདི་གིས་རྫོང་བདག་ཚུ་ལུ་ཐག་གཅོད་རང་དབང་གི་གནང་སྦྱིན་དང་འབུ་རས་དམརཔོ་གི་འཐུས་དེ་ལས་རྒྱལ་ཁབ་ནང་འཁོད་ཀྱི་སྦྱོང་བརྡར་ལུ་ཉིན་ལྟར་གྱི་འཐུས་དང་དཔའ་རྟགས་ཉོ་སྒྲུབ་ཀྱི་འཐུས་ངོ་ཚབ་ཀྱི་འཐུས་དང་དུས་དེབ་ཀྱི་འཐུས་ལ་སོགས་པ་ཚུ་ཡང་མེདཔ་སྦེ་བཟོ་དགོ་པའི་གྲོས་འཆར་ཕུལཝ་ཨིན་མས། དེ་གུ་དཔྱད་ཡིག་འདི་ནང་ལུ་ཕྱི་འབྲེལ་ལས་དོན་གྱི་ཐོབ་ལམ་ནང་ཟུར་འཐུས་དང་ཁེ་ཕན་ཁག་དྲུག་དེ་ཅིག་ར་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། ད་རུང་དཔྱད་ཡིག་འདི་དང་འཁྲིལ་བ་ཅིན་ཉིན་འཐུས་ཁག་ལེ་ཤ་ཅིག་དང་བཟའ་འཐུང་དང་སྡོད་ཁྱིམ་གཉིས་ཆ་ར་སྤྲོད་དེ་ཡོད་པའི་ཉིན་འཐུས་བརྒྱ་ཆ་50རེ་ཐོབ་སྲོལ་ཡོད་མི་དེ་ཡང་མེདཔ་སྦེ་བཟོ་ནི་ཨིན་མས། ཏི་རུ་གི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་ཏེ་ཡོད་པའི་དཔྱད་ཡིག་དེ་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་ཡོདཔ་ད་ཚོགས་ཆུང་གིས་ཤུལ་མའི་བདུན་ཕྲག་ནང་ལྷག་ཐེངས་གསུམ་པ་གི་དོན་ལུ་གྲ་སྒྲིག་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཞབས་ཏོག་ལྷན་ཁག་གིས་ཁྲིམས་མཐུན་མེན་པའི་གི་ཁང་གླ་ཡར་སེང་ཚུ་བཀག་ནི་གི་དོན་ལས་སྦེ་གསལ་བསྒྲགས་ཅིག་བཏང་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་10གི་ཚེ་བཏོན་ཏེ་སྦེ་ཡོད་པའི་གི་གསལ་བསྒྲགས་འདི་དང་འཁྲིལ་དོ་བཞིན་འབད་བ་ཅིན་ཏེ་ཁྱིམ་གྱི་ཇོ་བདག་ག་ར་གིས་ཁང་གླ་ཡར་སེང་གི་ཐད་ལུ་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མི་གི་དོན་ཚན་25པ་དང་26པ་དང་འཁྲིལ་དགོཔ་ཨིན་པས། དེ་ལས་བཅའ་ཁྲིམས་ཀྱི་དོན་ཚན་11པ་དང་འཁྲིལ་ཏེ་སྦེ་ཁང་གླའི་ཁྱིམ་དང་ས་ཆ་གླ་སྤྱོད་ཀྱི་ཏེ་གན་རྒྱ་ཚུ་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་སྤྲོད་དགོ་ཟེར་ཨིན་པས། ཏེ་བཅའ་ཁྲིམས་བསྟར་སྤྱོད་འབད་མི་ཏེ་ས་གནས་གཞུང་ཚུ་གིས་ཁང་གླ་ཡར་སེང་དེ་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་དང་འཁྲིལ་ཏེ་སྦེ་འབད་དེ་ཡོདཔ་ཨིནམ་ངེས་གཏན་བཟོ་དགོ་ཟེར་ཨིན་པས། ཏེ་གསལ་བསྒྲགས་དེ་གི་ནང་ལུ་ག་དེམ་ཅིག་སྦེ་ཁྱིམ་གྱི་ཇོ་བདག་འདི་ཚུ་གིས་བཅའ་ཁྲིམས་ཀྱི་དོན་ཚན་11པ་དང་25པ་དེ་ལས་26པ་ཚུ་ལུ་མ་གནསཔ་འདྲཝ་ཅིག་འབད་བ་ཅིན་དོན་ཚན་107པ་དང་110པ་དང་འཁྲིལ་ཏེ་གིས་སྦེ་ངོས་ལེན་འབད་དགོཔ་སྦེ་བཀོད་དེ་འདུག། དེ་ལས་ཇོ་བདག་འདི་ཚུ་གིས་བཅའ་ཁྲིམས་ཀྱི་དོན་ཚན་25པ་དང་26པ་ལས་འགལ་སོངམ་འདྲཝ་ཅིག་འབད་བ་ཅིན་ཁང་གླ་ཁར་སྡོད་མི་དང་གླ་སྤྱོད་ལེན་མི་འདི་ཚུ་གིས་རང་སོའི་ས་གནས་གཞུང་ལུ་ཉོགས་བཤད་བཀོད་དགོཔ་སྦེ་བཀོད་དེ་འདུག། ནང་སྲིད་དང་སྲོལ་འཛིན་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་ཅན་གྱི་ངན་ལྷད་བཀག་ཐབས་ཀྱི་མཐུན་གྲོས་དང་སྐྱེ་བོ་ཉོ་ཚོང་དམིགས་བསལ་གྱིས་ཨམ་སྲུ་དང་ཨ་ལུ་ཚུ་ནང་ཚོང་སྔོན་འགོག་དང་བཙན་གནོན་དེ་ལས་ཉེས་ཁྲིམས་བཀལ་ནི་གི་དཔྱད་གཞིའི་འགན་འཛིན་དེ་ངོ་སྤྲོད་ཕུལ་ཡི། ཏེ་བློན་པོ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་དེ་འགན་འཛིན་དེ་གི་འཐུས་མི་སྦེ་འཛུལ་བའི་སྒང་ལས་ངན་ལྷད་དང་སྐྱེ་བོ་ཉོ་ཚོང་ཚུ་བཀག་ནི་ནང་ལུ་རྒྱལ་ཁབ་ཡོངས་ཀྱི་ཐབས་ལམ་ཚུ་སྒྲིང་སྒྲི་སྦེ་བཟོ་ནི་ནང་ལུ་རྒྱལ་སྤྱིའི་མཉམ་འབྲེལ་ཚུ་ཡར་དྲག་བཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། ཏེ་འགན་འཛིན་འདི་ངོ་སྤྲོད་ཕུལ་བའི་སྐབས་ལུ་ནང་སྲིད་དང་སྲོལ་འཛིན་བློན་པོ་གིས་འགན་འཛིན་འདི་ཆ་འཇོག་མ་འབད་བར་ཡོད་པའི་གི་ཏེ་རྒྱལ་ཁབ་དག་པ་ཅིག་གི་གྲས་ལས་གཅིག་འདི་འབྲུག་རྒྱལ་ཁབ་འདི་ཨིན་ཟེར་ཞུ་ཡི། ཏེ་ད་ལྟོ་ཚུན་ཚོད་རྒྱལ་ཁབ་190གིས་འགན་འཛིན་འདི་ཆ་འཇོག་འབད་དེ་སྦེ་ཡོདཔ་ཨིན་པས། ཏེ་བློན་པོ་གིས་ཞུ་མི་ནང་ལུ་འགན་འཛིན་འདི་ད་ཆ་འཇོག་འབད་མི་འདི་གིས་འབྲུག་རྒྱལ་ཁབ་ཀྱི་ཧོངས་ལས་རྒྱལ་སྤྱིའི་ལམ་ལུགས་དང་སྒྲིག་གཞི་ལུ་རྒྱབ་སྐྱོར་ཡོད་པའི་གི་བརྡ་སྟོན་འོང་ཟེར་ཨིན་པས། ད་རུང་བློན་པོ་གིས་འབད་བ་ཅིན་སྐྱེ་བོ་ཉོ་ཚོང་གི་སྙན་ཞུ་ནང་ལུ་འབྲུག་རྒྱལ་ཁབ་འདི་གནས་རིམ་གཉིས་པའི་ནང་ལུ་ཚུད་དེ་སྦེ་ཡོདཔ་ལས་བརྟེན་ག་དེམ་ཅིག་སྦེ་འགན་འཛིན་འདི་ཆ་འཇོག་མ་འབད་བ་ཅིན་གནས་རིམ་འདི་མར་ཕབ་འགྱོ་ནི་གི་ཉེན་ཁ་ཡོད་ཟེར་ཨིན་པས། ཏེ་རྒྱལ་ཡོངས་ཚོགས་སྡེ་གིས་ཏེ་འགན་འཛིན་འདི་གུ་ལུ་གསུང་གྲོས་གནང་སྟེ་སྦེ་ཤུལ་མ་གི་ཉིནམ་དག་པ་ཅིག་གི་ནང་ལུ་ཆ་འཇོག་གནང་ནི་ཨིན་པས། འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉེན་ཁ་འདི་ག་ཅི་ཡོད་ཟེར་བ་ཅིན་ད་རེས་ཁོང་གི་ཏེ་བསྐྱར་ཞིབ་ཀྱི་སྙན་ཞུ་ནང་ལུ་ཏེ་གནས་རིམ་གཉིས་པ་ནང་ལུ་ཚུད་ནུག་ལགས། ཊི་ཡར་2ནང་ལུ། ནཱ་ལས་ཕར་ཊི་ཡར་ད་གནས་རིམ་གསུམ་པ་གུ་འབབ་ནི་མས་ལགས། ཊི་ཡར་3ནང་ལུ་འབབ་ནི་མས་ལགས། འདི་ནང་ལུ་འབབ་སོང་པ་ཅིན་ཏེ་རྒྱལ་སྤྱི་གི་གྲོགས་རམ་མ་དངུལ་དང་ད་རྒྱལ་སྤྱི་གི་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་ཐད་ཁར་འབད་རུང་གཞན་དང་གཞན་ཡང་གྲོགས་རམ་གྱི་ཏེ་གནས་ཚད་ཁར་ལུ་ཏེ་ཨ་མེ་རི་ཀ་གཞུང་ཟེར་མི་འདི་གནམ་མེད་ས་མེད་སྟོབས་ཤུགས་ཆེ་བའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ག་ར་གིས་མཁྱེན། འཛམ་བུ་གླིང་ཏེ་རྒྱལ་སྤྱི་གི་ལམ་ལུགས་ནང་ལུ་དབང་དང་ཤུགས་ག་དེ་སྦེ་ཡོདཔ་ཨིན་ན། འདི་ལུ་བརྟེན་ཏེ་གིས་སྦེ་ང་བཅས་ར་ལུ་མཐོ་བ་ཙི་རེ་མི་ཕོག་ག་ཟེར་བའི་གི་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཨ་ཙི་ཅིག་ཏེ་ཚབས་ཆེན་ཅིག་སྦེ་ར་ཐོན་སྲིད་ཟེར་ཞུ་ནི་ཨིན་ལགས། ཕྱིའི་རྒྱལ་ཁབ་ནང་ལས་ཕར་ཏེ་ལཱ་གཡོག་གི་གོ་སྐབས་འཚོལ་ཏེ་འགྱོ་བའི་གི་ཏེ་ནམ་འདི་འབད་ནི་འདི་གིས་ཏེ་ཨ་ནི་བཟུམ་མའི་གི་མཐུན་གྲོས་དང་དཔྱད་གཞི་འདི་གིས་ཏེ་ཅིག་ང་བཅས་ར་གི་ཕྱི་རྒྱལ་ཁབ་ནང་ལུ་བཞུགས་མི་འབྲུག་མི་འདི་ཚུ་ལུ་ཡང་ཏེ་ཁེ་ཕན་སྦོམ་འབྱུང་འོང་ཟེར་ཞུ་ནི་ཨིན་ལགས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་དཔྱད་ཡིག་2022ཅན་མ་དེ་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ། ནང་སྲིད་དང་སྲོལ་འཛིན་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་ཅན་གྱི་ངན་ལྷད་བཀག་ཐབས་ཀྱི་མཐུན་གྲོས་དེ་ངོ་སྤྲོད་ཕུལ། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་ད་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ཏེ་ལ་ཁ་མཐོ་ས་ལས་ཕར་ལུ་ཁཝ་དུམ་གྲ་རེ་ཏེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་དགུ་པའི་གི་22ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་དགུ་པའི་23གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དྲང་སྲོང་ཡོངས་གོང་ངེ་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དག་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ད་རེས་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་དཔྱད་ཡིག་2022ཅན་མའི་ཏེ་ལྷག་ཐེངས་དང་པ་དང་གཉིས་པ་དེ་ཕུལ་ཏེ་ཡོདཔ་ལས་བརྟེན་ཏེ་གིས་སྦེ་གནད་དོན་དེ་གུ་ལུ་ཏེ་དངུལ་རྩིས་བློན་པོ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ནི། ཨོ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མང་དྲགས་ཅིག་ཁ་ཟས་བཟོ་ཡོད་པས། ཨ་ནི་གིས་ད་རིས་ཨོམ་བཅུག་སྟེ། ཙའི། ཨོ་གི་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཁྱོད་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་གཉིས་ཀྱི་འགན་ལེན་ཡང་ཕུལ་ཏེ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་བརྒྱ་ཆ་50་མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་གཏེར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16་གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལམ་ 21 གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལངྐ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་སྦ་ལྕོག་ཁྲོམ་སྟོད་ལུ་ཡོད་པའི་རྡོ་འཁོར་བཞག་སའི་ས་གོ་ནང་སྦེ་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཐོན་ལུང་བརྟག་དཔྱད་འབད་ནི་ཟེར་ཨིན་མས། དེ་འབདཝ་ལས་ག་ར་གིས་ཐོན་ལུང་བརྟག་དཔྱད་འབད་བར་འོང་གནང་ཟེར་ཨིནམ་ད་ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27 ལུ་ཐུན་དངུལ་ཀྲམ་850 སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་ཀླད་ཀོར་ཀླད་ཀོར་12716་0093 དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་2_3433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་1001556720001 གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་དབྱངས་158_ དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46 ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58གྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་ཐུན་དངུལ་ཀྲམ་21500 སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6 ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བ་བི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། ལགས། ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ད་ཚོགས་བཞུགས་འདི་ཚུ་ཚོགས་པའི་གི་ནམ་དུས་འདི་ལུ་ཏེ་དུས་རྒྱུན་ལྟ་བུ་ན་བུ་ར་ག་ར་གིས་མཁྱེན་གསལ་ཆེ། ད་ང་བཅས་ར་གནས་སྐབས་དོན་ཚན་འདི་གུ་གཞི་བཞག་སྟེ་གི་སྦེ་གྲོས་བསྡུར་གྱི་ལས་རིམ་འདི་ཚུ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ཏེ་ད་རིས་ཉིན་མ་གི་ཏེ་ཚོགས་ཐེངས་ཀྱི་ལས་རིམ་འདི་གཟིགས་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་དང་པ་འདི་ཏེ་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་བཅའ་ཡིག་2022ཅན་མ་འདི་གུ་ཏེ་ལྷག་ཐེངས་དང་པ་དང་གཉིས་པའི་གི་གྲོས་དོན་འདི་ཚུ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་རིས་ཀྱི་ནང་ལུ་ཏེ་ཡོངས་འབྲེལ་གྱི་ཐོག་ལས་བལྟ་སྟེ་འབད་ཟེར་ཞུ་རུང་མང་ཤོས་ར་ཏེ་འདི་གི་ལོ་རྒྱུས་འདི་ཚུ་ཏེ་བྲིས་ཏེ་གི་སྦེ་དེ་སྦེ་མཐོངམ་ཨིན་མས། ད་ཨ་ནི་འབད་ནི་འདི་གིས་དེ་དང་འབྲེལ་བའི་གི་གནད་དོན་འདི་ཚུ་སེལ་དགོཔ་འདི་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ད་རིས་ཀྱི་ལས་རིམ་འདི་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཡིག་2022ཅན་མ་གུ་ཨིན་ཟེར་ཞུ་ནི། ད་ད་རིས་ཀྱི་ནང་ལུ་ཏེ་དོགས་སེལ་གྱི་གནང་མི་ག་བྱོན་ཏེ་གི་སྦེ་ཡོད་གོ་ཟེར་ཞུ་བ་ཅིན་བཅའ་ཡིག་གི་འགོ་འཛིན་པ་ཨིན་མི་གི་ཁར་ལུ་ཏེ་ད་རིས་ཀྱི་ཏེ་དེ་ནང་ལུ་གཙོ་རིམ་ཅན་ཅིག་སྦེ་བཟུང་མི་ཅིག་སྦེ་འབདཝ་ད་ལུ་ཏེ་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་ནཱ་བྱོན་ཏེ་གི་སྦེ་ཡོད་ལགས། ཏེ་དང་པ་ར་ད་ཉིན་མ་ཡར་གནམ་མེད་ས་མེད་ཕྱག་ལཱ་ཏེ་གཞན་དང་འབྲེལ་བའི་གི་གནད་དོན་ལེ་ཤ་ཡོད་དེ་སྦེ་ཟེར་ཞུ་རུང་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ཀྱི་ང་བཅས་བཅའ་ཁྲིམས་དང་རྩ་ཁྲིམས་ག་ཅི་ར་བསྒྱུར་བཅོས་འབད་དེ་སྦེ་ཟེར་ཞུ་རུང་ཏེ་ག་ཅི་ར་གསར་རྩོམ་འབད་དེ་སྦེ་ཟེར་ཞུ་རུང་ཏེ་གཞི་ཅིག་བཞག་དགོཔ་འདི་ཁག་ཆེ་ཟེར། ཏེ་གཞི་རྩ་འདི་གནམ་མེད་ས་མེད་གལ་ཆེཝ་བཟུམ་སྦེ་ཏེ་ད་རིས་ཀྱི་འབྲུག་གི་ཏེ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཡིག་2021ཅན་མ་འདི་གཞི་རྩ་ག་ཅི་བཟུམ་ཅིག་གུ་གཞི་ག་ཅི་བཟུམ་ཅིག་གུ་བཞག་སྟེ་གི་སྦེ་མཛད་གནང་ཡི་ག་དེ་གི་སྐོར་ལས་ཅིག་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འབྲུག་རྒྱང་བསྒྲགས་ལུ་ད་ནཱ་ལས་མར་ད་ད་རིས་ང་བཅས་སྒྲིག་བཀོད་ཀྱི་ལས་རིམ་གྱི་ད་ནང་སྲིད་དང་འབྲེལ་བའི་གི་ལན་འདི་མ་ཕུལ་སྔོན་མ་ཏེ་ད་རིས་གོ་སྐབས་ཅིག་ལེན་ཏེ་སྦེ་ཏེ་ཁ་ཙ་ཁ་ཉིནམ་ཏེ་དབྱིན་ཟླ་འདི་གི་དབྱིན་ཚེས་12ལུ་ཏེ་མར་སྟག་ཏི་ལས་མར་སྦེ་ང་བཅས་ར་བཀང་ལུང་བཤད་གྲྭ་གི་ཏེ་ང་བཅས་ར་གི་དགེ་སློང་ཡོངས་བསྡོམས་28ཏེ་ཁོང་ར་ནཱ་ལས་ཆོས་ཞུ་སྦེ་སྦེ་ལོག་འགྱོ་བའི་གི་ལམ་ཁ་ལུ་ཏེ་སྟབས་དང་སྟེས་དབང་གིས་སྦེ་ཏེ་སྐྱོན་ཅིག་བྱུང་སྟེ་སྦེ་ཏེ་ང་བཅས་ར་དགེ་སློང་བཞི་ཏེ་ཚེ་ལས་འདས་མི་འདི་ལུ་ཏེ་བློ་ཕམ་དང་ཏེ་སེམས་ཕམ་སྦོམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ཏེ་གཞུང་གྲྭ་ཚང་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གི་ཏེ་ང་བཅས་ར་ཕར་བཀང་ལུང་བཤད་གྲྭ་གི་དབུ་འཛིན་འདི་བཟུམ་སྦེ་ཏེ་ཉམས་རྒུད་བྱུང་མི་གི་ཏེ་ང་བཅས་ར་ཚེ་ལས་འདས་མི་གི་ཕམ་སྤུན་ཆ་ག་ར་ལུ་ཏེ་སེམས་གསོ་ཕུལ་དོ་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ང་བཅས་ར་ད་ད་རེས་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་བཅའ་ཡིག་2022ཅན་མ་འདི་ཏེ་ང་བཅས་ར་གི་རྒྱལ་ཡོངས་ཚོགས་འདུ་ལུ་ཏེ་ངོ་སྤྲོད་ལྷག་ཐེངས་དང་པ་དང་གཉིས་པ་གི་ཐོག་ལས་འབད་སྦེ་ཏེ་འདི་གི་གཞི་རྩ་རྒྱབ་ཁུངས་འདི་ཚུ་ཏེ་ཡར་ཕུལ་ཡི་ཟེར་ཞུ་ནི་ལགས། ལགས། ཏེ་ད་ད་ལྟོ་ནཱ་གིས་དྲི་བ་བཀོད་དོ་བཟུམ་སྦེ་ཏེ་རྩ་བ་ར་ང་བཅས་ར་གི་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་འདི་གི་ཏེ་ང་བཅས་འདི་བཟུམ་མའི་གི་བཅའ་ཡིག་ཅིག་བརྩམས་ཏེ་འབད་སྦེ་ཏེ་དངུལ་ཕོགས་ཀྱི་ཏེ་ཨ་རྟག་འབད་བ་ཅིན་ང་བཅས་དངུལ་ཕོགས་བསྐྱར་བཟོ་ཟེར། ལགས། ཏེ་ད་ལྟོ་གི་ཐད་ལས་འབད་དེ་འབད་བ་ཅིན་ཏེ་ང་བཅས་ཀྱི་སྒྲིག་བཀོད་ཏེ་ང་བཅས་structural reforms ཟེར་ག་ཅི་སྦེ་འབད་དགོཔ་ཨིན་ན་ཏེ་འདི་གི་གཞི་རྩ་ཅིག་རྒྱབ་ཁུངས་ཅིག་ཞུ་དོ་ཅིག་འབད་འབད་བ་ཅིན་ཏེ་ད་ལྟོ་ང་བཅས་ར་གི་ད་ད་རེས་ཏོག་པ་དངུལ་ཕོགས་ལྷན་ཚོགས་ཐེངས་ལྔ་ཏེ་བསྐོ་བཞག་གནང་ནུག་ཟེར་ཞུ་ནི་ལགས། གཞུང་ལས་ཐེངས་གསུམ་གྱི་ཏེ་རིང་ལུ་ཏེ་འདས་པའི་གི་ལོ་ངོ་ཡོདཔ་ཅིག་14དེ་ཅིག་ནང་ལུ་ཏེ་དངུལ་ཕོགས་ལྷན་ཚོགས་ལས་ཐེངས་ལྔ་དེ་ཅིག་ཏེ་ཚོགས་ནུག་ལགས། ད་ཚོགསཔ་ད་ལུ་ཏེ་འདས་པའི་གི་དངུལ་ཕོགས་ལྷན་ཚོགས་ལས་ཐེངས་བཞི་ཚུན་ཚོད་འདི་ཏེ་འདི་ནང་ལུ་ག་ར་དངུལ་ཕོགས་བསྐྱར་བཟོ་དང་འབྲེལ་བའི་གི་ཡར་སེང་མར་ཕབ་ཏེ་འཐུས་འདི་ཚུ་ཏེ་ང་བཅས་ར་ག་ཅི་བྱིནམ་མ་གཏོགས་ཅིག་ཏེ་འདི་ནང་ལུ་སྒྲིག་བཀོད་ཀྱི་ཏེ་བཏུབ་མ་བཏུབ་དགོས་མཁོ་ཡོདཔ་མེདཔ་འདི་ནང་ལུ་སྟབས་བདེཝ་མ་བདེཝ་ཏེ་ནཱ་ལས་ཕར་ང་བཅས་ར་གི་འཛམ་གླིང་གཞི་འགྱུར་དང་བསྟུན་ཏེ་འབད་སྦེ་ཏེ་དུས་རབས་21པའི་གི་ནང་ལུ་ཏེ་རྒྱལ་ཁབ་ཀྱི་ཏེ་རོགས་རྒྱལ་ཁབ་ཡར་རྒྱས་འགྱོ་འགྱོ་ཡར་རྒྱས་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ཏེ་ག་ཏེ་ར་འབད་དེ་འབད་ས་ཅིག་རུང་འདི་ནང་ལུ་ཏེ་གཞི་འགྱུར་ག་བཟུམ་སྦེ་འགྱོ་སྟེ་ཡོདཔ་ཨིན་ན་འདི་ཚུ་དང་འབྲེལ་ཏེ་སྦེ་མེན་པར་ཞིནམ་ད་ཏེ་ཐད་ཀར་ང་བཅས་ར་གི་དངུལ་ཕོགས་ཡར་སེང་གི་ཏེ་དོན་ཚན་ལུ་གཞི་བཞག་སྟེ་སྦེ་རྐྱངམ་ཅིག་ཏེ་བསྐྱར་བཟོ་འདི་གིས་ཏེ་ང་བཅས་ར་གི་ལག་ལེན་འདི་ཚུ་ཏེ་དེ་སྦེ་འགོ་འདྲེན་འཐབ་ནུག་ཟེར་ཞུ་ནི་སྦེ་ལགས། ལགས། ཏེ་ད་ལྟོ་གི་ཐད་དུ་འབད་བ་ཅིན་ད་ང་བཅས་དངུལ་ཕོགས་ཀྱི་སྒྲིག་བཀོད་གཞི་འགྱུར་ཟེརཝ་ད་ལུ་ཏེ་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་རྩ་བ་ར་ང་བཅས་ར་ཏེ་དུས་རབས་21པའི་གི་ནང་ལུ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་ཕྱག་ལཱ་འདི་ཚུ་གནང་བ་འབདཝ་ད་ཏེ་ང་བཅས་ར་ཏེ་དགོས་མཁོ་ཆེཝ་ཨིན་འོང་དགོས་མཁོ་མ་ཆེཝ་ཨིན་འོང་ལགས། ལགས། ཏེ་ང་བཅས་ཀྱིས་ནཱ་ལས་ཕར་ཤོག་ཚུན་སྦེ་ག་ར་ཏེ་མཉམ་ཏོག་ཏོ་སྦེ་ཏེ་ག་ཅི་ར་ག་ཅི་གི་ཐད་ལས་འབད་རུང་ཏེ་ད་དཔེ་འབད་དེ་འབད་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་དངུལ་ཅིག་ང་བཅས་ཀྱི་ཞི་གཡོགཔ་ཅིག་འབད་རུང་འདྲ་མི་མང་གི་སྤྱི་གཡོགཔ་ཅིག་འབད་རུང་འདྲ་ཏེ་ང་བཅས་ཀྱི་ འབྲུག་གཞུང་ལས་དངུལ་ཕོགས་བཞེས་བཞུགས་མི་ག་ར་འབད་དེ་འབད་ས་ཅིག་རུང་འདི་ལུ་ད་ཁྱོད་ལུ་དངུལ་ཕོགས་ག་དེམ་ཅིག་ད་རིམ་བཞིན་དུ་དངུལ་ཕོགས་ག་དེམ་ཅིག་ཐོབ་ག་ཟེར་དྲིཝ་ད་ལུ་འདི་ཐད་ཀར་སྦེ་ཏེ་ཐོབ་པའི་གི་དངུལ་ཕོགས་འདི་ར་ཏེ་བེ་སིཀ་པེ་འདི་ར་ཏེ་ད་ནེམ་ཅིག་ཐོབ་ཟེར་ང་བཅས་ཀྱིས་ཏེ་ཞལ་ལས་གསུངམ་མ་གཏོགས་ཅིག་ཏེ་འདི་ནང་ལུ་ཏེ་ཟུར་ཕོགས་ཀྱི་འཐུས་འདི་ཚུ་ང་བཅས་ཀྱིས་ཏེ་རོགས་ག་ར་འབད་དེ་འབད་ས་མི་ངོམ་རང་ལས་འགོ་བཟུང་སྟེ་འབད་ཏེ་འདི་ང་བཅས་ཀྱིས་ཏེ་མཉམ་བསྡོམས་ཀྱི་ཐོག་ལས་སྦེ་ང་ཨ་ནེམ་ཅིག་ཐོབ་ཟེར་མི་འདི་ཏེ་ང་བཅས་ཞལ་ལས་གསུང་ནི་མེད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་མ་པ་ཐོབ་ནི་འདི་ཏེ་རང་རྐྱང་ལུ་ཐོབ་ནི་ཨིན་པས། དེ་འབདཝ་ད་འཐུས་མ་ལྷོད་ཟེར་ཅིག་ཏེ་གནམ་མེད་ས་མེད་བཀྲམ་བཞག། ཏེ་དངུལ་ཕོགས་འདི་ཐོབ་ཐངས་འདི་ཨ་ནེམ་ཅིག་ཨིན་ཟེར་ཏེ་ག་ར་མགུ་འཐོམ་སི་སི་སྦེ་བཞགཔ་ད་ཨ་ཙི་གནས་གཞི་མི་འགྲིག་པས་ཟེར་ག་ར་ང་བཅས་ཀྱིས་གཅིག་མཚུངས་སྦེ་གཅིག་ཁར་བསྡོམས་ཏེ་སྦེ་ཏེ་ཕུལ་ནི་གོ་སྐབས་ཅིག་ཡོད་པ་ཅིན་ཟེར། ད་གཅིག་ཁར་བསྡོམས་རྐྱངམ་ཅིག་མེན་པར་ཞིནམ་ད་འདི་ནང་ལུ་ཏེ་ང་བཅས་ཀྱིས་ད་ལྟོ་སྒྲིག་བཀོད་ཀྱི་ནང་ལུ་ཏེ་ལམ་ལུགས་འདི་ཚུ་སྒྲིང་སྒྲིང་སྦེ་བཟོ། ལམ་ལུགས་འདི་ཚུ་ད་ལྟོ་དེང་སང་གི་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ར་ནཱ་ལས་ཕར་ཀུན་གྱིས་མཁྱེན་གསལ་ཨིན་ལགས། ཞི་གཡོགཔ་གི་གཞི་བསྒྱུར་གྱི་དཔྱད་ཡིག་འདི་ཏེ་ང་བཅས་ཀྱི་སི་ཝིལ་སར་ཝིསི་རི་ཕོརམ་བིལ་འདི་ཏེ་ང་བཅས་ར་ཡང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ཆ་འཇོག་གྲུབ་སྟེ་སྦེ་རྒྱལ་ཡོངས་ཚོགས་སྡེ་ལུ་ཕུལ་ཡི་ཟེར་ཞུ་ནི་ལགས། ད་གི་ང་བཅས་ཀྱི་མི་མང་ང་བཅས་ཀྱི་ཞི་གཡོགཔ་གི་གཞི་བསྒྱུར་གྱི་དཔྱད་ཡིག་འདི་བཅའ་ཁྲིམས་སྦེ་ཐོན་འོངམ་ད་ལུ་འདི་དངོས་སུ་སྦེ་སྒྲུབ་དགོཔ་འདི་མཐར་ཕྱིནམ་སྦེ་ང་བཅས་ཀྱིས་ནང་མཐུན་ཏོག་ཏོ་སྦེ་ཏེ་གྲུབ་འབྲས་སྟོན་དགོཔ་འདྲཝ་ཅིག་འབད་བ་ཅིན་འདི་གི་ཆ་ཤས་དང་ཡན་ལག་ཅིག་འདི་ཏེ་ད་ལྟོ་ང་བཅས་ཀྱི་འབྲུག་གི་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་གྱི་དཔྱད་ཡིག་འདི་ཨིན་ཟེར་ཞུ་ནི་སྦེ་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་སྤྱིར་བཏང་ད་རེས་འབྲུག་གི་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་དཔྱད་ཡིག་2022ཅན་མ་འདི་གུ་ཏེ་མགུ་ཏོ་ཁ་གི་འདི་ཚུ་བལྟ་སྦེ་འབདཝ་ད་ལུ་གཙོ་བོ་ཁྲིམས་འདི་དཔྱད་ཡིག་འདི་ག་ཅི་ར་འབད་དེ་འབད་ཟེར་ཞུ་རུང་དེ་ནང་ལས་ཕར་ཞི་གཡོགཔ་འདི་ཚུ་གི་སེམས་ཤུགས་ཐོབ་ནི། ཏེ་ཞི་གཡོགཔ་འདི་ཚུ་སྒྲིང་སྒྲིང་སྦེ་བཟོ་ནི། ད་ཨ་ནི་གུ་དངུལ་ཕོགས་ཀྱི་སྒྲིག་བཀོད་འདི་ཨ་ནི་གུ་གཙོ་བོ་བཟུང་དགོཔ་ད་ལུ་ཞི་གཡོགཔ་གི་སེམས་ཤུགས་ཐོབ་ནི་གི་དོན་ལུ་དངུལ་ཕོགས་ཡར་སེང་འདི་བ་ད་ལྟོ་གི་འདི་ནང་རྐྱབ་མ་ཚུགས་ཙམ་ཅིག་ཏེ་སྒྲིག་བཀོད་འདི་གུ་འགྱོ་སྦེ་འབདཝ་ད་ལུ་དངུལ་ཕོགས་ཡར་སེང་འདི་ལས་ལྷག་སྟེ་གི་སྦེ་སྒྲིག་བཀོད་འདི་གིས་ཏེ་ཞི་གཡོགཔ་གི་སེམས་ཤུགས་ཐོབ་ནི་འབད་རུང་འདྲ། དེ་བཟུམ་སྦེ་ར་འགན་ཁུར་དང་འགན་འཁྲི་ཐད་ཀར་དུ་འབག་ནི་ཨིན་ཏེ་འབད་ཟེར་ཞུ་རུང་འདྲ། ཕན་ཐོགས་ཅིག་མང་ཆེ་སུ་ཅིག་འདི་ནང་ག་དེ་སྦེ་ཅིག་གཟིགས་གཟིགསཔ་ལགས། མ་པ་ང་བཅས་ཀྱི་དངུལ་ཕོགས་ད་ལྟོ་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་ཟེར་པེ་སི་ཊརག་ཅར་རི་ཕོརམ་ཟེར་ཏེ་སླབ་ད་ལུ་ཏེ་འདི་ནང་ལུ་ད་ང་བཅས་ཀྱི་སྒྲིག་བཀོད་སྔོན་མ་ཐོབ་མི་འདི་མ་ཐོབ་བཟོ། སྔོན་མ་ཐོབ་སྲོལ་ཡོད་མི་འདི་མར་ཕབ་རྐྱབ། ལགས། དེ་སྦེ་བཟོ་ཡི་གི་ཏེ་ལོ་རྒྱུས་རྩ་དང་པོ་ལས་མེན་ཟེར་ཞུ་ནི་ལགས། ད་ཨ་ནི་གོ་བ་ད་ལོག་སྦེ་འགྱོ་དོ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་མི་སྡེ་ནང་ལུ། ལགས། ཏེ་ད་ལྟོ་སྒྲིག་བཀོད་ཀྱི་གཞི་བསྒྱུར་ཟེརཝ་ད་ལུ་ཏེ་ད་ལྟོ་ཐོབ་སྲོལ་ཡོད་པའི་གི་དངུལ་ཕོགས་ཀྱི་ཏེ་ལམ་ལུགས་འདི་ནང་ལུ་ཏེ་ང་བཅས་དངུལ་ཕོགས་ཐོབ་སྲོལ་ཡོད་པའི་གི་ལམ་ལུགས་འདི་ཏེ་ལེགས་བཅོས་འབད་ཞིནམ་ད་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་འགྱོ་གི་གནས་རིམ་གུ་ལུ་གནས་ཚད་གུ་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་འདི་དང་བསྟུན་བསྟུན་མི་གི་ང་བཅས་ཀྱི་མི་མང་སྤྱི་གཡོགཔ་དང་ཞི་གཡོགཔ་འདི་ཚུ་ལུ་དངུལ་ཕོགས་འདི་དང་བསྟུན་བསྟུན་ཅིག་ཕུལ་དགོ་ལགས། ལགས། ད་ཨ་ནི་སྦེ་ཕུལཝ་ད་ལུ་ད་གཞི་རྟེན་སའི་གི་ང་བཅས་ཀྱི་རྒྱབ་ཁུངས་ཅིག་དང་གཞི་རྟེན་སའི་གི་གཞི་འགྱམ་ཅིག་ར་སྒྲིང་སྒྲི་སྦེ་མ་ཚུདཔ་འདྲཝ་ཅིག་འབད་བ་ཅིན་འདི་གུ་ལུ་ང་བཅས་ར་གི་མ་འོངས་པ་གི་དངུལ་ཕོགས་ལྷན་ཚོགས་འདི་ཚུ་ཐེངས་མང་རབས་ཅིག་ཚོགས་ནི་གི་གོ་སྐབས་ཡོད། ཏེ་འདི་ནང་ཚོགསཔ་ད་ལུ་ཏེ་འདི་གི་གཞི་རྟེན་སའི་དང་རྒྱབ་རྟེན་སའི་གི་ཏེ་ང་བཅས་ར་གི་ག་ཅི་ལོ་ང་བཅས་ར་གི་མར་གཞི་འགྱམ་ཅིག་སྒྲིང་སྒྲི་སྦེ་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱི་ཏེ་མ་འོངས་པ་ནང་ལུ་ཏེ་དངུལ་ཕོགས་བསྐྱར་བཟོ་ལུ་ཏེ་དུམ་གྲ་ཅིག་གདོང་ལེན་མི་འབྱུང་ག་ཟེར་གྱི་ཚ་གྱང་ཅིག་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་ཏེ་གཞི་འགྱམ་ཟེརཝ་ད་ལུ་ད་ལྟོ་ཚུན་ཚོད་འདི་གཞི་འགྱམ་མ་ཚུད་ག་ཟེར་བ་ཅིན་ཏེ་ཚུད་ཚུདཔ་བཟུམ་ཅིག་ཚུད་ནུག་ག་ཟེར་བ་ཅིན་ནང་མཐུན་ཏོག་ཏོ་སྦེ་ཏེ་ད་ལྟོ་དེང་སང་གི་འགྱུར་བ་དང་བསྟུན་ཏེ་སྦེ་ཏེ་དཔེ་སྟོན་བཏུབ་པའི་གཞི་འགྱམ་ཅིག་ཏེ་མིན་འདུག་ཟེར་ཞུ་ནི་ལགས། ལགས། ད་དཔེ་སྟོན་བཏུབ་པའི་གཞི་འགྱམ་ཅིག་མིན་འདུག་ཟེར་ཞུ་དགོ་མི་འདི་རྒྱུ་མཚན་ངོ་མ་ར་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་རོགས་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འདི་ཚུ་ནང་ལུ་ཕར་ལམ་ལུགས་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ནཱ་གི་ལམ་ལུགས་བཟུམ་སྦེ་མེད་ཟེར་ཞུ་ནི་ལགས། ལགས། ང་བཅས་ནཱ་ལུ་ཡོད་པའི་གི་ལམ་ལུགས་འདི་གནམ་ལོ་སྤྱི་ལོ་1989ལས་ང་བཅས་ཀྱི་ཞི་གཡོགཔ་འགོ་ཐོག་དང་པ་འགོ་བཙུགས་པའི་གི་ནམ་དུས་ཀྱི་ལམ་ལུགས་འདི་ར་ད་ལྟོ་གནས་ཏེ་ཡོད་པ་ལགས། ལགས། དངུལ་ཕོགས་ཀྱི་ཐད་ལས་འབད་རུང་ཟུར་ཕོགས་ཀྱི་ཐོབ་ལམ་གྱི་ཐད་ལས་འབད་དེ་འབད་ས་ཅིག་རུང་ཨ་ནི་ཚུ་ག་ར་གནས་སྟངས་འདི་དུས་འགྱུར་འགྱུར་ཏེ་ཡར་སོང་སྟེ་འབད་དེ་འབད་ས་ཅིག་རུང་ལོ་ངོ་མང་རབས་ཅིག་གི་ཤུལ་ལས་ཏེ་ལམ་ལུགས་འདི་སྔོན་མ་བཟུམ་ཅིག་སྦེ་ལག་ལེན་འཐབ་འབདཝ་ད་ལུ་ཏེ་ཐོབ་མི་འདི་གིས་ཏེ་རང་ལུ་ཁེ་ཕན་ཅིག་ཡོད་འབདཝ་ད་ལུ་ཏེ་ཐོབ་ཅི་ཟེར་མནོ་བཞུགས། ཏེ་གཞུང་གིས་ཕུལཝ་ད་ལུ་ཏེ་ག་ར་ཁ་བཀྲམ་སྟེ་སྦེ་ཕུལ། ཏེ་ཤོ་ཚུན་སྦེ་ཅིག་ག་ནི་ནང་མཐུན་ཏོག་ཏོ་སྦེ་དངུལ་ཕོགས་ཨ་ནེམ་ཅིག་ཐོབ་ཟེར་ང་བཅས་ར་ཞི་གཡོགཔ་འདི་ཚུ་བློ་སྟོབས་བཙུགས་མ་བཙུགས་ཚུགས་པའི་གི་ཏེ་དངུལ་ཕོགས་ཅིག་མདོ་སྟོད་ཅིག་སྒྲིང་སྒྲི་སྦེ་ཕུལ་ནི་མེད་འབདཝ་ད་ལུ་ཚ་གྱང་འདི་ཡོད་ཟེར་ཞུ་ནི་ལགས། ལགས། ད་ཅི་མང་ཤོས་ཀྱི་ནང་ལུ་ད་རེས་ཀྱི་ལོ་རྒྱུས་འདི་ཐོན་སྦེ་འབདཝ་ད་ལུ་ད་ངོ་མ་གཞི་རྟེན་གྱི་ཁོ་ར་གི་ད་དངུལ་ཕོགས་འདི་གུ་ཏེ་ད་རེས་ཟུར་ཕོགས་ཏེ་ཟུར་ཁ་ལས་ཐོབ་མི་གི་ཐོབ་ཐངས་བཅའ་ཐངས་འདི་ཚུ་དེ་ནང་ལུ་ག་སྦེ་ཨིན་ཟེར་སྦེ་འབདཝ་ད་མང་ཤོས་ཅིག་གིས་རྩིས་འདི་ཚུ་རྩིས་ཁྲ་འདི་ཚུ་སྦེ་ཅིག་སྦེ་བལྟཝ་ད་ལུ་ཏེ་ཡོདཔ་ཅིག་ད་ངེ་གི་ནང་ལུ་ད་ངལ་གསོ་གི་འཐུས་འདི་ཨིན་པས་ལགས། ངལ་གསོ་གི་འཐུས་འདི་ངེ་གི་ད་རིམ་གྱི་ཏེ་ དངུལ་ཕོགས་འདི་གུ་ལས་གཞི་བཞག་སྟེ་གི་སྦེ་ཏེ་ཡོདཔ་ཅིག་སྟོང་ཕྲག་60་དེ་ཅིག་ཐོབ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཟླ་རིམ་འདི་གུ་བཅའ་སྒོ་རྐྱབ་སྦེ་ཡར་སོངམ་ད་ལུ་དེ་ཚུན་ཚོད་མི་ཐོབ་པས་ཟེར་བའི་གི་ཏེ་ལོ་རྒྱུས་བསམ་འཆར་རེ་བཀོད་མི་རེ་ཐོནམ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཚུར་ད་ད་འབད་ཟེར་སྦེ་འབདཝ་ད་ལུ་དེ་ཚུ་ཕར་གྱི་ཐོབ་ཐང་འདི་གུ་གནོད་པ་མེདཔ་ཅིག་སྦེ་དེ་སྦེ་ར་ཡོད་ག་ལགས། ད་ཅི་དོགས་སེལ་ཅིག་ཁ་གསལ་སྦེ་མི་མང་ཀུན་གྱིས་མཁྱེན་དགོ་མི་འདི་ང་བཅས་ར་ཞི་གཡོགཔ་འབད་རུང་འདྲ། ཏེ་བཙག་འཐུ་ལས་གྲུབ་མི་འབད་དེ་འབད་ས་ཅིག་རུང་འདྲ། རྩ་ཁྲིམས་འཐུས་ཚོགས་ཀྱི་ཡིག་ཚང་ནང་ལུ་ཕྱག་ལཱ་གནང་མི་འབད་རུང་འདྲ། དབང་ཚད་རང་དབང་ཅན་གྱི་ཡིག་ཚང་ནང་ལུ་ཕྱག་ལཱ་གནང་མི་འབད་རུང་འདྲ། ཏེ་གཞུང་ལས་དངུལ་ཕོགས་ཞུ་བཞེས་མི་གི་ཏེ་མི་མང་སྤྱི་གཡོགཔ་ག་ར་གིས་མཁྱེན་དགོ་མི་ཅིག་ག་ཅི་ཡོད་ཟེར་བ་ཅིན་ད་ལྟོ་ཚུན་ཚོད་ཐོབ་སྟེ་ཡོད་པའི་གི་ཐོབ་ཚད་འདི་གུ་ལས་མར་མ་པ་ལས་མ་འབབ་ཟེར་ཞུ་ནི་ལགས། ལགས། འདི་འབབ་ནི་གི་སྲིད་བྱུས་ར་ང་བཅས་ཀྱིས་ནཱ་ལས་ཕར་ཕྱག་ལཱ་གནངམ་ད་ལུ་དངུལ་ཕོགས་ལྷན་ཚོགས་ཀྱིས་ཕྱག་ལཱ་གནངམ་ད་ལུ་འདི་གི་ང་བཅས་ར་གི་གཞི་རྩ་འདི་ར་ཏེ་རྩ་བ་ར་ང་བཅས་ར་གི་ཨིང་སྐད་ནང་འབད་བ་ཅིན་worse off མི་བཟོ་ཟེར། སྔོན་མ་ལགས། ཐོབ་སྟེ་ཡོད་མི་འདི་ནང་ལས་ཏི་རུ་ཤི་ཀི་ཅིག་མར་འཛག་ལུས་མེདཔ་སྦེ་ཏེ་ང་བཅས་ག་དེ་དྲག་དྲག་ཕྱག་ཞུ་དགོ་ཟེར་ནི་འདི་གིས་ཏེ་འདི་སྔོན་མ་ཐོབ་མི་འདི་ཏེ་ཕར་དང་ཚུར་བཀྲམ་སྟེ་ཡོད་མི་འདི་བཅུད་བསྡུ་ཅིག་ནང་བརྡབ་ཞིནམ་ད་ད་ཆ་ལུ་ཨ་ནེམ་ཅིག་ཐོབ་ཟེར་ཏེ་ཅིག་ཁ་གོ་རིམ་ཆུང་ཆུང་བཟུམ་མའི་གི་ཏེ་གནས་སྟངས་དང་ཚོར་སྣང་གི་དེ་སྦེ་བྱུང་དོ་འོང་ནི་མས་ལགས། དེ་སྦེ་ཏེ་རྩ་དང་པོ་ལས་མི་བདེན་ཟེར་ཞུ་ནི། ད་མི་བདེན་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་འཕྲོ་སྐྱོང་སྟེ་ཞུ་ད་གེ་ལགས། ད་ལྟོ་ང་བཅས་ར་གི་དངུལ་ཕོགས་ཀྱི་ད་ང་བཅས་སྒྲིག་བཀོད་ཀྱི་གཞི་བསྒྱུར་འདི་ནང་ལུ་ལམ་ལུགས་གསརཔ་ག་ཅི་གཞི་བཙུགས་ཅི་ཟེར་བ་ཅིན་སྔོན་མ་འབད་དེ་འབད་བ་ཅིན་རང་གི་ཐོབ་སྲོལ་ཡོད་པའི་གི་ཟླ་ངོ་རེ་རེ་གི་ཏེ་དངུལ་ཕོགས་ཉུང་མཐའ་ཅིག་ཡོདཔ་ལགས། Basic Minimum Pay ཟེར། འདི་གུ་ལུ་ང་བཅས་ཀྱིས་ཐོབ་སྟེ་ཡོད་པའི་ཟུར་ཕོགས་འདི་ཚུ་ག་ར་བཀལ་དཔ་འདྲཝ་ཅིག་འབད་བ་ཅིན་Gross Pay ཟེར་འབྱུངམ་ལགས། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་འདི་གཞི་བསྒྱུར་ཅིག་ག་ཅི་སྒྲིག་བཀོད་ཅིག་ག་ཅི་འབད་ཡི་ཟེར་བ་ཅིན་སྒྲིག་སྒྲིག་ཅིག་ག་ཅི་འབད་ཡི་ཟེར་བ་ཅིན་དངུལ་ཕོགས་འདི་གཙང་ཏོག་ཏོ་སྦེ་རང་གིས་ལེན་དགོ་པའི་དངུལ་ཕོགས་འདི་ང་ཨ་ནེམ་ཅིག་ཐོབ་ཟེར་མི་འདི་ཏེ་ག་ར་གིས་མཁྱེནམ་སྦེ་རང་ལེན་མི་འབད་དེ་འབད་ས་ཅིག་རུང་རོགས་སྤྲོད་མི་འབད་དེ་འབད་ས་ཅིག་རུང་རོགས་ཀྱི་གདོང་ཁ་ལུ་བཤད་དེ་འབད་དེ་འབད་ས་ཅིག་རུང་ང་ལུ་དངུལ་ཕོགས་ཨ་ནེམ་ཅིག་ཨིན་ཟེར་ང་ལུ་ཐོབ་ལམ་འདི་ཡོདཔ་ཅིག་ཁྲལ་དང་ག་ར་མ་ཐོབ་ད་ལུ་ཏེ་ཐོབ་ཐང་འདི་ཨ་ནེམ་ཅིག་ཨིན། ཁྲལ་ག་ར་ཐོབ་ཞིནམ་ད་ང་ལུ་ཐོབ་ཐང་ཅིག་ཨ་ནི་ཨིན་ཟེར་མི་འདི་ཏེ་ཀ་སྦེ་ལུ་ནགཔ་བཀོད་ཞིནམ་ད་ཤོག་གུ་ཅིག་ནང་ལུ་ཧིང་སངས་ས་སྦེ་ཐོན་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་དངུལ་ཕོགས་ཀྱི་སྒྲིག་བཀོད་འདི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨ་ནི་དངུལ་ཕོགས་འདི་གཙང་ཏོག་ཏོ་བཟོ་དགོ་པ་ཅིན་དང་པ་འདི་ང་བཅས་ཀྱི་འགྱུར་བ་མེད་པའི་གི་ཕིགསི་པེ་འདི་ཏེ་གཏན་འཇགས་ཐོབ་སྲོལ་ཡོད་པའི་གི་ཨ་ནི་ཕིགསི་པེ་འདི་གི་ཐོག་ཁ་ལུ་ང་བཅས་ཀྱི་ཟླ་རིམ་བཞིན་དུ་གི་ཏེ་ཁྱིམ་གྱི་ཁང་གླ་གི་འཐུས་འདི་ཏེ་འདི་དང་གཅིག་ཁར་སྦེ་ཏེ་རོགས་གོ་གནས་ཀྱི་གནས་རིམ་དང་འཁྲིལ་ཏེ་སྦེ་སྦེ་ཟླ་རིམ་བཞིན་དུ་གི་འགྲུལ་འཕྲིན་གྱི་ཏེ་གླ་ཡོན་གྱི་འཐུས་ཅིག་ཐོབ་ཡི་ལགས། ཀོ་མིའུ་ནི་ཀེ་ཤཱན་ཨ་ལ་ཝནསི། ཨ་ནི་འདི་ང་བཅས་ཀྱི་འགྱུར་བ་མེད་པའི་གི་ཏེ་ང་བཅས་ཕིགསི་པེ་ཟེར་མི་འདི་ནང་ལུ་བརྡབ་བཞག། འདི་དང་གཅིག་ཁར་སྦེ་ཏེ་ང་བཅས་ཝེ་རི་ཡེ་བཱལ་པེ་ཟེར་མི་ཅིག་ཡོད་པས་ལགས། ད་ཨ་ནི་ཝེ་རི་ཡེ་བཱལ་པེ་འདི་ནང་འབད་བ་ཅིན་ཟླ་རིམ་གྱི་གཞི་རྟེན་དངུལ་ཕོགས་ཟེར་སླབ་ཨིན་ལགས། ད་ཨ་ནི་ཟླ་རིམ་གྱི་གཞི་རྟེན་དངུལ་ཕོགས་འདི་ནང་ལུ་འབད་བ་ཅིན་ད་ཨ་ནི་ཟུར་ཕོགས་ད་ལྟོ་ཚུན་ཚོད་ཆམ་ཆིམ་ད་ང་བཅས་ཀྱི་ངལ་རྩོལ་གྱི་འཐུས་ལོ། LTC leave encashment ལོ། འདི་དང་འདི་བཟུམ་ཅིག་འབད་རུང་ཆེ་མཐོའི་འཐུས་མི་འདི་ཚུ་འབད་དེ་འབད་བ་ཅིན་ད་རུང་ཟླ་རིམ་གྱི་ཏེ་སྣུམ་འཁོར་གྱི་མར་ཁུ་བླུག་ནི་གི་ཏེ་འཐུས་འདི་བཟུམ་ཅིག་སྦེ་དེད་གཡོགཔ་གི་འཐུས་ཏེ་ཁོང་ར་གི་སྤྱི་ཚོགས་ནང་ལུ་བཅའ་མར་གཏོགས་ཏེ་ཡང་གནས་ཡུན་འདི་གོ་གནས་འདི་བཞེས་པའི་གི་ནམ་དུས་ལས་ཏེ་སྣུམ་འཁོར་ཉོ་ནི་གི་ཏེ་ཏི་རུ་འབུམ་10་སྦེ་མི་ཅིག་ཐོབ་སྲོལ་འདུག་པ་ལགས། ཨ་ནི་འདི་ཚུ་ག་ར་ཨ་ནི་ང་བཅས་ར་གི་ཟླ་རིམ་གྱི་གཞི་རྟེན་དངུལ་ཕོགས་ནང་ལུ་བཙུགས་ཞིནམ་ད་སྦེ་སྦེ་སྟབས་གཅིག་སྦེ་མེན་པར་ཞིནམ་ད་ཟླ་རིམ་བཞིན་དུ་ང་བཅས་ཀྱིས་བགོ་བཀྲམ་འབད་ཞིནམ་ད་ལོ་གཅིག་ནང་ལུ་ཟླཝ་12་མས་ལགས། ད་ཟླཝ་12་ནང་ལུ་བགོ་བཀྲམ་འབད་ཞིནམ་ད་ཏེ་ཟླ་རིམ་བཞིན་དུ་གི་དངུལ་ཕོགས་གུ་བརྡབ་སྟེ་སྦེ་བཅུད་བསྡུ་སྟེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། འདི་རྐྱངམ་ཅིག་མེན་པས་ལགས། ད་ཨ་ནི་སྦེ་ཞུཝ་ད་ལུ་ཏེ་མི་གིས་ད་རེས་ནངས་པ་ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཡོངས་གྲགས་ཀྱི་མི་ལ་ལུ་ཅིག་གིས་ང་བཅས་ར་གི་རིམ་གཉིསམ་གྱིས་ཏེ་ག་ཅི་བྲིས་ཏེ་ཟེར་བ་ཅིན་ཏེ་ང་བཅས་ར་ཆང་རྙིངམ་འདི་ཏེ་དམ་ཅི་གསརཔ་ནང་ལུ་བླུག་དོ་བཟུམ་སྦེ་ཚོར་སྣང་སྐྱེཝ་མས་ཟེར། ཨ་ནི་སྦེ་གསུང་མི་འདུག་ཟེར་ཞུ་ནི་ལགས། ཏེ་ཨ་ལུ་ཁ་ལུ་གོ་རམས་འཁྱུ་དོ་བཟུམ་སྦེ་ཚོར་སྣང་ཡང་བྱུངམ་མས་ཟེར། ལགས། དེ་སྦེ་འདི་རྩ་དང་པོ་ལས་མེན་ཟེར་ལགས། ད་ཨ་ནི་ཅིག་ཧིང་སངས་ས་སྦེ་བཟོ་བའི་གི་ཁར་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞལ་ལས་ཏེ་བཀའ་སློབ་ཅིག་ཡང་ལས་ཡང་བསྐྱར་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་དངུལ་ཕོགས་འདི་ཆུང་ར་ཆུངམ་མས་ཟེར། ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་གཞུང་དྲུང་ཆེ་གི་ཟླ་ངོ་གཅིག་གི་དངུལ་ཕོགས་འདི་གིས་ང་བཅས་ར་ཨའི་ཕོན་ཟེར་མི་འདི་གསརཔ་གསར་རྐྱབ་སྦེ་ཏེ་ཉོ་ནི་གི་ཏེ་འཐུས་ཅིག་ར་མི་ལོངམ་པས་ཟེར། ལགས་ལགས། ཏེ་ང་བཅས་ར་གོངམ་བསོད་ནམས་ཅན་གྱིས་ཏེ་བཀའ་སློབ་འདི་བཟུམ་ཅིག་གནང་འབདཝ་ད་ལུ་ཏེ་ང་བཅས་ར་གིས་ཏེ་ཕྱག་ལཱ་མཛད་མི་ཨིན་པས། ཏེ་ང་བཅས་ར་གཞུང་གཡོགཔ་ཟེར་ནི་མེད། བཙག་འཐུ་ལས་གྲུབ་མི་ཟེར་ནི་མེད། ཏེ་ག་ར་མཉམ་འཛོམས་ཀྱི་ཐོག་ལས་ཐབས་ཤེས་ཅིག་བཏོན་ཏེ་སྦེ་རྒྱལ་ཁབ་ཀྱི་འོང་འབབ་ཀྱི་ནང་འཁོད་ནང་ལུ་བདེ་སྒྲིག་འབད་དེ་སྦེ་ག་དེ་དྲག་དྲག་ཅིག་ང་བཅས་ཀྱི་དངུལ་ཕོགས་འདི་བདེ་སྒྲིག་འབད་ང་བཅས་གནས་སྟངས་དང་བསྟུན་ཏེ་སྦེ་ ཕུལ་ནི་གི་པ་འདི་བཅམ་སྟེ་སྦེ་ཏེ་ལམ་ལུགས་ཅིག་ཨ་ནི་སྦེ་བཟོ་བཞག་སྟེ་སྦེ་ཡོད་ཟེར་ཞུ་ནི། ལགས། ད་ཅི་གི་གནས་སྟངས་ནང་ལུ་ད་ལོ་རྒྱུས་ཅིག་ག་ཅི་ཐོནམ་མས་ཟེར་བ་ཅིན་ད་ད་རེས་གཞི་རྟེན་གྱི་དངུལ་ཕོགས་འདི་དང་དེ་བཟུམ་སྦེ་ར་ཟུར་ཁ་ལས་ཐོབ་མི་གི་དངུལ་ཕོགས་འདི་ཚུ་ག་ར་གཅིག་ཁར་བསྡེབས་ཏེ་གི་སྦེ་ཏེ་དངུལ་ཁུག་འདི་འབོར་ཆེ་ཏོག་ཏོ་སྦེ་ཕུལ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལོ་རིམ་བཞིན་དུ་གི་ཁྲལ་ཅིག་བཏབ་དགོ་པས་ལགས། གཞུང་གི་ཁ་ཐུག་ལུ། ད་ཨ་ནི་ཁྲལ་འདི་བཏབ་སྦེ་འབདཝ་ད་ལུ་ཏེ་དངུལ་ཕོགས་ཀྱི་གཞི་རྟེན་འདི་མངམ་ལས་བརྟེན་ཏེ་གི་སྦེ་ཁྲལ་འདི་མང་སུ་བཀལ་སྦེ་སྦེ་ཏེ་ཚར་གཅིག་བྱིན་ཚུགས་བཏབ་དོ་མས། ཏེ་མཇུག་མཐའ་མཇུག་འདི་ཏེ་ད་ཁྲལ་འདི་ནང་ལས་སྦེ་བཏོག་ནི་ཨིན་མས་ཟེར་མི་གི་མནོ་བའི་གི་ཏེ་དོགས་པ་ཆགས་མི་རེ་འདུག་ལགས། དེ་གི་ཐུགས་རྗེ་གནང་། ལགས་སོ། བཀའ་དྲིན་ཆེ་ལགས། ད་མ་པ་འདི་བདེན་ལགས། དེ་འབདཝ་ད་ལུ་ཏེ་དང་པ་ཅིག་གསལ་ཆ་རྐྱབ་དགོ་མི་འདི་ང་བཅས་ར་གཞི་རྟེན་ཐོབ་དབང་འདི་ང་བཅས་ཀྱི་རྩ་ཁྲིམས་ཆེན་མོ་རྩ་ཚན་བདུན་པའི་གི་དོན་ཚན་11་དང་འཁྲིལ་བ་ཅིན་རང་གི་ལཱ་གི་འགན་ཁུར་དང་འཁྲིལ་ཏེ་སྦེ་འདི་དང་བསྟུན་མི་གླ་ཡོན་འདི་ཐོབ་ཐང་ཐོབ་ལམ་ཡོད། འདི་ང་བཅས་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་གི་འབྲུག་པའི་མི་སེར་རྣམས་ཀྱི་ཏེ་གཞི་རྟེན་ཐོབ་དབང་ཨིན་ཟེར་ཡོད་ཟེར་ཞུ་ནི་ལགས། ད་རྩ་ཚན་བརྒྱད་པའི་ནང་ལུ་མཇལ་བལྟ་བ་ཅིན་གཞི་རྟེན་འགན་ཁུར་ཨིན་ཟེར་ཞུ་ནི་ལགས། ལགས། ཏེ་གཞི་རྟེན་འགན་ཁུར་འདི་ང་བཅས་ར་གཞུང་ལུ་ཁྲལ་ཕུལ་ནི་འདི་གཞི་རྟེན་འགན་ཁུར་ཨིན་ཟེར་ཞུ་ནི་ལགས་ག་ར་གིས། ལགས། ཏེ་ཨ་ནི་འདི་གཞི་རྟེན་ཐོབ་དབང་འདི་ར་བསྟུན་ད་འདི་སྦེ་ཞུ་ནི་མེན་པར་ཞིནམ་ད་གཞི་རྟེན་འགན་ཁུར་འདི་ཁྲལ་ཁྲལ་ང་བཅས་ཐུགས་ལུ་བསྣམ་དགོཔ་འདི་གལ་ཆེ་ཟེར། ལགས། ཨིནམ་ད་ལུ་ཏེ་ག་ར་འདི་ནང་ལུ་ཁྲལ་ཕོག་ག་ཟེར་བ་ཅིན་དེ་སྦེ་མེན་ལགས། ལགས། ཅིག་གསལ་ཆ་རྐྱབ་དགོ་པས་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ fixed pay plus variable pay ཟེར། ལགས། ད་ཨ་ནི་ཝེ་རི་བཱལ་པེ་འདི་ནང་ལུ་ཟླ་རིམ་གྱི་གཞི་རྟེན་དངུལ་ཕོགས་འདི་ནང་ལུ་ཟུར་ཕོགས་ཀྱི་འཐུས་ཐོབ་ལམ་ཡོད་མི་ཚུ་ག་ར་འདི་ནང་བཅུད་བསྡུ་བཞགཔ་ད་ལུ་ད་ང་བཅས་ཀྱི་ཕིགསི་པེ་དང་གཅིག་ཁར་མཉམ་སྡོམ་རྐྱབ་པའི་སྒོ་ལས་དངུལ་ཕོགས་ཐོབ་ལམ་ཡོད་པའི་གི་དང་གཅིག་ཁར་མཉམ་སྡོམ་རྐྱབ་པའི་སྒོ་ལས་ལགས། འདི་ལུ་ཁྲལ་ཕོག་ཟེར་མི་འདི་བདེན་ཟེར་ཞུ་ནི་ལགས། ལགས། ཨིནམ་ད་ལུ་ད་ད་ལྟོ་འདི་ནང་ལུ་སྦེ་མ་བཞག་པར་ལགས། ད་ལྟོ་གི་ང་བཅས་ཀྱི་དངུལ་ཕོགས་ཀྱི་བསྐྱར་བཟོ་སྒྲིག་བཀོད་ཀྱི་གཞི་འགྱུར་འདི་ནང་ལུ་ག་ཅི་ཡོད་ཟེར་བ་ཅིན་ཐེབས་སྦེ་ད་ལྟོ་ང་བཅས་ཀྱི་ཐེབས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། སྔོན་མ་ཐོབ་སྲོལ་ཡོད་མི་འདི་ལས་ཏི་རུ་ཤི་ཀི་ཅིག་མར་མ་ཉུངམ་སྦེ་ཕུལ་དགོཔ་འདི་ང་བཅས་ཀྱི་ཏེ་ང་བཅས་གཞི་འདི་ལུ་བརྟེན་ཏེ་འབད་རུང་དངུལ་ཕོགས་ལྷན་ཚོགས་ཀྱིས་ཕྱག་ལཱ་གནང་ཡི་པ་ལགས། ད་ཨ་ནི་བཟུམ་སྦེ་ད་ལྟོ་གི་ནང་ལུ་ང་བཅས་ཀྱིས་ཐེབས་སྦེ་ག་ཅི་ཕུལ་ཏེ་ཡོད་ཟེར་བ་ཅིན་ད་ང་བཅས་ཀྱིས་རང་གི་ཏོ་ལོབ་དངུལ་ཕོགས་ཐོབ་ཚད་ཡོད་པའི་གུ་ལས་བརྒྱ་ཆ་5་འདི་ང་བཅས་ཨིན་ཌེག་སེ་ཤཱན་ཟེར། ལགས། ད་ལྟོ་གི་གནས་སྟངས་ནང་ལུ་ཅ་ནམ་གྱི་གོང་ཚད་འདི་ཚུ་ཡར་འཛེགས། དཔལ་འབྱོར་གྱི་གནས་ཚད་འདི་ཚུ་བརྟན་ཏོག་ཏོ་ཅིག་མེད་འབདཝ་ད་ལུ་ཏེ་ང་བཅས་ར་གི་ཐོབ་མི་འདི་འདི་ནང་ལས་ཡོདཔ་ཅིག་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་གོང་ཚད་འདི་ཡར་འཛེགས་པའི་སྒོ་ལས་ཏེ་སྔོན་མ་ལས་ར་ཏེ་དངུལ་ཕོགས་ཟ་དྲགཔ་ཅིག་མིན་ནུག་ཟེར། ཏེ་འདི་ནང་ལས་ཧ་ལམ་ཅིག་དངུལ་གོང་ཚད་ཡར་སེང་སྟེ་གིས་སྦེ་ཏེ་དངུལ་ཕོགས་ཧ་ལམ་ཅིག་འདི་གིས་སྦེ་སྟབས་བདའ་ཅིག་འདྲཝ་ཅིག་འབད་བ་ཅིན་འདི་གནས་གཞི་མི་འགྲིག་པས་ཟེར། ཨ་ནི་འབད་ནི་འདི་གིས་བརྒྱ་ཆ་ལས་15་འདི་གཞུང་ཞབས་ཀྱི་ཁ་ཐུག་ལས་ཐེབས་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་ལགས། དངུལ་ཞི་གཡོགཔ་ག་ར་ལུ་ལགས། ལགས། འདི་གི་ཐོག་ཁ་ལུ་ང་བཅས་ར་གི་ཞི་གཡོགཔ་ནང་འབད་བ་ཅིན་གནས་རིམ་གཙོ་འཛིན་འགོ་དཔོན་P1་ལས་མར་བཏབ་ལགས། P1་ལས་མར་བཏབ་འདི་ད་P1་ལས་མར་བཏབ་ཟེརཝ་ད་ལུ་འདི་ནང་ལུ་མདོ་ཆེན་ཡོངས་ཁྱབ་མདོ་ཆེན་དྲུང་ཆེན་འདི་ཚུ་མི་ཐོབ་ལགས། ལགས། P1་ལས་མར་བཏབ་ཀྱི་འདི་ང་བཅས་ཀྱི་ལམ་སམ་ང་བཅས་ཝན་ཨོཕ་ལམ་སམ་ཟེར་སླབ་སྦེ་སྦེ་ད་ཅི་གི་བརྒྱ་ཆ་15་འདི་མ་བརྩི་བར་འདི་གི་ཐོག་ཁ་ལུ་1000་ལས་2000་ཚུན་ཚོད་ཕུལ་ཏེ་ཡོད་ཟེར་ལགས། ལགས། ད་གཙོ་འཛིན་འགོ་དཔོན་འདི་འབད་བ་ཅིན་1000་ཨིན་ཟེར་ཞུ་ནི་ལགས། ལགས། ལས་རིམ་འགོ་དཔོན་འདི་གི་མར་ལས་མར་འགྱོ་དགོཔ་ལས་1500་སྦེ་མར་མཇུག་ར་དེད་ཡོདཔ་ད་ཏེ་ང་བཅས་ར་གི་ཞབས་ཏོག་ཕུལ་བའི་གི་གནས་རིམ་གུ་ལྷོད་པའི་སྒོ་ལས་ཏེ་ང་བཅས་2000་སྦེ་ད་ཨ་ནི་སྦེ་མཉམ་སྡོམ་རྐྱབ་ཞིནམ་ད་སྦེ་འབདཝ་ད་ལུ་འདི་ནང་ལུ་ཏེ་ཁྲལ་ཕུལ་བའི་གི་ཚ་གྱང་ཅིག་ཨིན་པས། ཏེ་ཁྲལ་འདི་ང་བཅས་ར་ད་ལྟོ་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ལོ་ལྟར་གྱི་འོང་འབབ་འདི་ང་བཅས་ར་གི་ལོ་ལྟར་གྱི་དངུལ་ཕོགས་རང་གི་ལག་པར་ཐོབ་པའི་གི་དངུལ་ཕོགས་འདི་ལགས། ནེཊ་ཧོམ་ཊེགསི་པེ་གུ་ལས་འདི་གུ་ལས་ང་བཅས་ར་ལོ་ལྟར་བཞིན་དུ་གི་དངུལ་ཕོགས་ཀྱི་རྩིས་བསྡོམས་འདི་འབུམ་གསུམ་གུ་མ་ལྷོདཔ་འདྲཝ་ཅིག་འབད་བ་ཅིན་འདི་ཁྲལ་བཏབ་མི་དགོ་ཟེར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་མང་ཆེ་ཤོས་ཅིག་འདི་འདི་གི་འོག་ལུ་ར་ཚུདཔ་མས་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་འབདཝ་ད་ལུ་འདི་ལུ་ད་གནམ་མེད་ས་མེད་ཐུགས་བསམ་བཞེས་དགོཔ་འདུག་ག་ཟེར་ད་མཇུག་ཅིག་ཞུ་གེ་ལགས། ད་དངུལ་ང་བཅས་ར་གིས་ཁྲལ་བཏབ་སྟེ་ར་འབད་དེ་འབད་ཟེར་ཅི་རུང་ཁྲལ་འདི་གཞུང་གིས་འབད་ལས་བཞེས་ཏེ་སྦེ་བཞག་ནི་མེན་པས་པ་ལགས། ལགས། ཏེ་ཁྲལ་འདི་བཏབ་དགོ་ཟེར་ཞུ་ནི་ལགས། གཞུང་གི་ཁྲལ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་མི་མང་སྤྱི་གཡོགཔ་གི་ང་བཅས་ཀྱི་དངུལ་ཕོགས་སྤྲོད་ནི་ཡོད་རུང་འདྲ། གོང་འཕེལ་གྱི་ལས་སྣ་གི་ལཱ་ཁག་ཆེ་དྲགས་འབད་ནི་ཡོད་རུང་འདྲ། གློ་བུར་ཉེན་འཚུབ་དཀའ་ངལ་ཐོནམ་ད་གི་ཟད་འགྲོ་གཏོང་ནི་ཡོད་དེ་ར་འབད་དེ་འབད་ཟེར་ཅི་རུང་ག་ར་འདི་ནང་ལས་བཏང་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་འོང་འབབ་འདི་ཁྲལ་བཏབ་པའི་གི་ནམ་དུས་འདི་ནང་ལུ་ད་ནཱ་གི་ཁྲལ་བཏབ་མི་ནཱ་གི་ཨ་ལུ་འདི་ཚུ་ཕྱག་དཔེ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ཀྱི་ཁྲལ་བཏབ་མི་འདི་ནང་ལས་ཏི་རུ་འདི་ལོག་ཐོབ་ལགས། ལགས་ལགས། ང་བཅས་ར་གི་ཨ་ལུ་གི་ཏེ་དཔེ་ཆ་ལྟཝ་ད་གི་ཟད་འགྲོ་འདི་ཏེ་དངུལ་ཕོགས་ང་བཅས་ར་གི་ལོ་ལྟར་གྱི་དངུལ་ཕོགས་དང་འབྲེལ་བའི་གི་ཏེ་ང་བཅས་ཀྱི་ཁྲལ་གྱི་རྩིས་ཁྲ་འདི་ཡར་ཕུལ་དོ། འདི་ལོག་ཐོབ་ཟེར་ཞུ་ནི། ལགས། འདི་དང་བསྟུན་མི་གི་ད་རུང་ཐོབ་ལམ་ཡང་ལེ་ཤ་ར་ཡོད། ལོག་ཐོབ་ནི་གི་ཐབས་ལམ་ལེ་ང་བཅས་ཀྱི་ཐབས་ཤེས་ལེ་ཤ་ར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཁྲལ་འདི་ཕར་གཞུང་ལུ་ཕུལ་འབདཝ་ད་ལུ་ཏེ་ང་བཅས་ཀྱིས་དང་པ་བྱིན་ཏེ་ལོག་སྟེ་ར་གཞུང་གིས་བཞེསཔ་འདྲས་ཀྱི་མནོ་བའི་གི་ ཏེ་ཚོར་སྣང་ཨིན་འདུག། ལགས། ཏེ་ད་ལྟོ་ང་བཅས་ར་གི་རྒྱལ་ཁབ་འདི་སྒྲིང་སྒྲིང་ཅིག་སྦེ་འགྱོ་དགོཔ་ཅིག་འབད་འབད་བ་ཅིན་ཏེ་ལམ་ལུགས་ར་དེ་སྦེ་ཨིན་ཟེར་ཞུ་ནི་ལགས། ལགས། ཨ་ནི་འདི་ང་བཅས་ར་གི་ཀུན་གྱིས་ཏེ་མཁྱེན་དགོཔ་འདི་གལ་ཆེ། ལགས། ད་ཅི་ཞུ་དོ་བཟུམ་སྦེ་ཏེ་ད་རེས་ཀྱི་ཏེ་དངུལ་ཕོགས་ཀྱི་ཕྱོགས་སྒྲིག་གི་འདི་ནང་ལས་ཏེ་སྒྲིག་བཀོད་འདི་ཚུ་ཏེ་མ་འདྲཝ་སྦེ་བཟོ། དེ་ནང་ལུ་སྟབས་བདེ་ཏོག་ཏོ་སྦེ་བཟོ་སྦེ་འབདཝ་ད་ལུ་ད་ཞུ་དོ་བཟུམ་སྦེ་ར་གཙོ་བོ་འདི་ར་ཏེ་ཞི་གཡོགཔ་གི་སེམས་ཤུགས་ཐོབ་ནི་ཏེ་དེ་ལས་མི་གོ་ཆོདཔ་ཚུ་བདག་འཛིན་འབད་ནི་ཟེར་དེ་སྒང་གི་དམིགས་གཏད་ཅིག་ར་ཏེ་ད་རེས་ལེགས་བསྒྱུར་གྱི་ནང་ལུ་དམིགས་གཏད་འདི་བསྐྱེད་དེ་ར་འདུག། ད་ཨ་ནི་སྦེ་འབདཝ་ད་ད་ཡོདཔ་ཅིག་ཧེ་མ་དངུལ་ཕོགས་བསྐྱར་གསོ་ལས་བརྟེན་པའི་གི་སྟབས་མ་བདེཝ་ག་དེ་སྦེ་ཡར་སེང་ག་དེ་སྦེ་རྐྱབ་སྟེ་འབད་ཟེར་ཅི་རུང་ཞི་གཡོག་ལས་བརྟེན་པའི་དཀའ་ངལ་འདི་སེལ་མ་ཚུགས། ད་རེས་ཨ་ནི་འདི་གིས་ངེས་ཏིག་སེལ་ཚུགས་པའི་གི་ལམ་ཅིག་མཇལ་མས་ལགས། ད་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་ད་ཅི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ང་གིས་ནཱ་ལུ་ཞུ་ཡི་ལགས། མི་མང་ཡོངས་ལུ། ད་དེ་བཟུམ་ཅིག་སྦེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཕུལ་ཚུགས་པ་ཅིན་འདི་ཏེ་འོས་ལྡན་ཏོག་ཏོ་སྦེ་ཕུལ་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ཕྱི་ཁ་ལས་བུ་ལོན་འདི་འབོར་ཆེ་ཏོག་ཏོ་སྦེ་ཚུད་སྦེ་ཏེ་དངུལ་ཕོགས་འདི་ཡར་སེང་རྐྱབ་ཕུལ་དགོ་པས་ཟེར་རུང་འདི་འདྲ་མི་ཆགས་ཟེར་ཞུ་ནི་ལགས། ཏེ་རང་གི་ཁེ་ཀོ་དང་བསྟུན་བསྟུན་མི་གི་ཁུར་ཆ་ཅིག་འབག་པ་ཅིན་ཏེ་བཙན་ཏོག་ཏོ་རང་གི་གཟུགས་ལུ་གྲམ་མ་ཕོགཔ་ཏེ་ཁེ་ཀོ་མ་ཤོརཝ་ཅིག་སྦེ་མི་སྡོད་ག་ཟེར། ཏེ་ཨ་ནི་འདི་ཀུན་གྱིས་མཁྱེན་དགོ། ཏེ་འགན་ཁུར་འདི་ག་ར་ལུ་ཕོགཔ་ཨིན་ཟེར་ཞུ་ནི་ལགས། ལགས་ལགས། ད་ནཱ་ལས་ཕར་ང་བཅས་ར་ད་ལྟོ་གི་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་འདི་ལས་བརྟེན་ཏེ་སྦེ་ང་བཅས་ར་རོགས་ལྕོགས་གྲུབ་ཡོད་མི་གྲུབ་འབྲས་སྦོམ་སྦེ་སྟོན་མི་ཏེ་ང་བཅས་ར་སྤྱིར་བཏང་ག་ར་ཤོ་མཉམ་ཏོག་ཏོ་སྦེ་གཅིག་སྦེ་བཟོ་ད་ར་མི་བཏུབ་པས་ལགས། ལགས། ད་འདི་ནང་ལས་ང་བཅས་ར་རོགས་ལ་ལུ་ཅིག་འདི་གནམ་མེད་ས་མེད་ནང་མཐུན་ཏོག་ཏོ་སྦེ་ཕྱག་ལཱ་གནང་མི་འོང་ལགས། ལ་ལུ་ཅིག་འདི་ཡམ་དོམ་བཙོང་སྟེ་སྦེ་བཞུགས་མི་འོང་ཟེར་ཞུ་ནི་ལགས། ལགས། ད་ལྟོ་ཚུན་ཚོད་ཀྱི་ལམ་ལུགས་འདི་འབད་འབད་བ་ཅིན་ག་ར་ཤོ་ཚུན་སྦེ་གཅིག་སྦེ་ར་ཡར་སོ་ནུག་ཟེར། དངུལ་ཕོགས་འདི་ཐོབ་སྟེ་དེ་ར་མམ་ཏེ་ལོ་ལྟར་གྱི་ཨིན་ཀི་རི་མེནཊ་ཟེར་པེ་ཨིན་ཀི་རི་མེནཊ་ཟེར་དངུལ་ཕོགས་ཡར་སེང་འདི་ལོ་ལྟར་ང་བཅས་ར་གི་རང་གི་ཞི་གཡོག་ནང་སྡོད་སྡོད་པའི་གི་ལོ་ཚད་དང་བསྟུན་ཏེ་སྦེ་ཞི་གཡོག་རང་གི་གནས་རིམ་དང་བསྟུན་ཏེ་སྦེ་རང་གི་ཁྱད་ཆོས་དང་བསྟུན་ཏེ་སྦེ་ཏེ་ཨིན་ཀི་རི་མེནཊ་འདི་ཐོབ་ལམ་འདི་ཡོད་པ་ལགས། ལགས། འདི་ཞི་གཡོགཔ་ག་ར་ལུ་ཐོབ་ཟེར་ཞུ་ནི་ལགས། ལགས། ད་ང་བཅས་ར་གི་རོགས་མི་ལྕོགས་གྲུབ་ཡོད་མི་ཏེ་འཇོན་ཐང་ཅན་ད་དེ་ལས་ག་ཅི་ར་འབད་དེ་འབད་ས་ཅིག་རུང་ལི་ཌར་ཤིབ་ཟེར་ཏེ་ག་ཅི་འགོ་ཁྲིདཔ་གི་ཕྱག་ལཱ་ཅིག་གནང་དགོ་སྟེ་འབད་དེ་འབད་ས་ཅིག་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཕར་སླབ་མ་དགོཔ་ཅིག་སྒྲིང་སྒྲི་སྦེ་གྲུབ་འབྲས་སྟོན་ཚུགས་མི་འདི་ཚུ་འདི་ལུ་ཏེ་ང་བཅས་གཟེངས་བསྟོད་ཀྱི་གཏའ་མ་བཟུམ་སྦེ་དངུལ་ཕོགས་ཀྱི་ཐོག་ལས་ཏེ་ཕུལ་ཚུགས་ཀྱི་ལམ་སྲོལ་ཅིག་མིན་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་དངུལ་ཕོགས་སྒྲིག་བཀོད་ཀྱི་ནང་ལུ་འགོ་ཐོག་དང་པ་འདི་ང་བཅས་ཀྱི་ད་ཅི་ཟླ་རིམ་གྱི་གཞི་རྟེན་དངུལ་ཕོགས་ཟེར་ཞུ་བོ་ལགས། ལགས། ཨ་ནི་གི་ཨ་ནི་དང་གཅིག་ཁར་ཅིག་མཉམ་བསྡོམས་སྦེ་གསརཔ་ག་ཅི་བཙུགས་ཡི་ཟེར་བ་ཅིན་རང་གི་གྲུབ་འབྲས་དང་བསྟུན་བསྟུན་མི་གི་ཏེ་འཐུས་ཐོབ་ཟེར། ལགས། Performance based incentive ཟེར་ལགས། ལགས། འདི་ཐོབ་ལམ་འདི་ག་དེམ་ཅིག་ཡོད་ཟེར་བ་ཅིན་རང་གི་གྲུབ་འབྲས་ཅིག་སྒྲིང་སྒྲི་སྦེ་རྒྱལ་ཁམས་ལུ་ཕན་མི་གི་གྲུབ་འབྲས། རང་གི་ལས་ཁུངས་ལུ་ཕན་མི་གི་གྲུབ་འབྲས། རང་གི་ལྷན་ཁག་ལུ་ཕན་མི་གྲུབ་འབྲས། རང་གི་རྫོང་ཁག་ལུ་ཕན་མི་གྲུབ་འབྲས་ཅིག་ཡུན་བརྟན་ཏོག་ཏོ་སྦེ་བཏོན་ཏེ་ཡར་སོང་པ་ཅིན་བརྒྱ་ཆ་ལས་བརྒྱ་ཆ་ཡི་ང་བཅས་ཀྱི་འཐུས་འདི་ཡར་སེང་སྦེ་ཐོབ་ཟེར། ད་ཨ་ནི་ཚུ་ད་ལྟོ་ནཱ་སྒྲིག་བཀོད་འདི་ནང་ལུ་གསརཔ་སྦེ་བཀོད་དེ་ཡོད་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། ད་ཡོདཔ་ཅིག་ང་བཅས་ཕྱོགས་སྒྲིག་འདི་གུ་བཞག་སྦེ་འབད་ཞིནམ་ད་ལུ་དངུལ་ཕོགས་ཡར་སེང་འདི་གུ་འགྱོ་དགོ་ནི་མས་ལགས། ལགས། ད་རེས་ད་ཅི་ཉི་མ་ཡར་ཚོགས་ཁང་ནང་ལུ་ཏེ་བློན་པོའི་ཁ་ཐུག་ལས་ཏེ་རྒྱལ་ཁབ་ཀྱི་ནང་ལུ་དཔལ་འབྱོར་གྱི་སྟབས་བདེཝ་མ་བདེཝ་ཟེར་ཏེ་འདི་ལོ་རྒྱུས་ཅིག་དེ་ར་ཐོན་ཏེ་ཏེ་འདི་སྟབས་མ་བདེ་བའི་ཏེ་བྱུང་སོ་ནི་ཨིན་མས་ལགས། ཏེ་ད་རེས་དཔལ་འབྱོར་གྱི་གནས་སྟངས་སྟབས་མ་བདེ་བའི་གི་དུས་ཚོད་འདི་ནང་ལུ་ད་ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འདི་བརྒྱ་ཆ་5་ལས་སྦེ་ཏེ་24་གི་བར་ན་ལུ་ཏེ་ཕུལ་ནི་ཨིན་ཟེར་སྦེ་འབདཝ་ད་ལུ་དཔལ་འབྱོར་གྱི་གནས་སྟངས་སྟབས་མ་བདེ་བའི་གི་དུས་ཚོད་ཨ་ནེམ་བཟུམ་ཅིག་གུ་དངུལ་ཕོགས་ཡར་སེང་བརྒྱ་ཆ་5་ལས་སྦེ་24་གི་བར་ན་གི་འདི་ཐབས་ལམ་སོ་སོ་ཅིག་སྟོན་ཏེ་འབད་ན། ད་མ་པ་དཔལ་འབྱོར་གྱི་སྟབས་མ་བདེཝ་ཡོད་ཟེར་ཞུཝ་ད་ལུ་ཏེ་དཔལ་འབྱོར་ལུ་སྟབས་མ་བདེཝ་འདི་ཀུན་གྱིས་མཁྱེན་ཟེར་ཞུ་ནི་ལགས། ང་བཅས་ར་གི་དཔལ་འབྱོར་གྱི་ནང་ལུ་སྟབས་མ་བདེཝ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དཔལ་འབྱོར་གྱི་ང་བཅས་ཀྱི་གཞི་རྟེན་ང་བཅས་ར་གི་ད་གཞི་འགྱམ་འདི་ར་ཏེ་རྩ་ལས་ར་སྤོག་སྟེ་སྦེ་གསོ་དགོཔ་ཅིག་ཡོད་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ད་ལྟོ་ཚུན་ཚོད་འབད་དེ་སྡོད་མི་འདི་ལུ་ཏེ་ང་བཅས་ར་གིས་ཏེ་ཡིད་ཆེས་ངལ་རངས་བྱུང་དད་པ་ཉམས་ཏེ་སྦེ་སྡོད་པ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་རྒྱལ་ཁབ་འདི་སྐྱེ་ས་སྐྱེ་ནི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། དེ་སྦེ་ཞུ་དགོ་མི་འདི་ཏེ་དང་པ་འདི་ང་བཅས་རྒྱལ་ཁབ་འདི་ནང་འདྲེན་ལུ་གནམ་མེད་ས་མེད་ཤུགས་ཐལ་སྡོད་པའི་རྒྱལ་ཁབ་ཅིག། ལགས། ད་ལྟོ་གི་གནས་སྟངས་ནང་ལུ་ནང་འདྲེན་ལུ་ཤུགས་ཐལ་སྡོད་པའི་སྒང་ལས་ཕྱིའི་མ་དངུལ་གསོག་འཇོག་འབད་བཞག་མི་འདི་འདི་མ་ལོང་པའི་གི་དཀའ་ངལ། ང་བཅས་རྒྱལ་ཁབ་རྐྱངམ་ཅིག་མེན་ལགས། རྒྱལ་སྤྱི་གི་ནང་ལུ་སྟབས་མ་བདེཝ་འདི་བཟུམ་ཐོན་དོ་ལགས། ལགས། ཏེ་ང་བཅས་འདི་ཀོབ་ཚུ་གི་རྒྱལ་ཁབ་ཆུང་ཀུ་ཅིག་མེན་ལགས། དཔལ་འབྱོར་གྱི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་དང་པ་འདི་འདི་མས་ལགས། གཉིས་པ་གི་ཐད་འདི་ལྷོདཔ་ད་ལུ་ད་ལྟོ་གི་གནས་ཚད་ཁར་ལུ་ཏེ་རོགས་ཕར་ཨ་མི་རི་ཀ་ལུ་ཏེ་ཁོང་ར་གི་ཏེ་དབང་འཛིན་གྱི་ག་ཅི་ལོ་སེན་ཊྲལ་བེངཀ་གི་ཁ་ཐུག་ལས་ཏེ་སྐྱིན་འགྲུལ་གྱི་སྐྱེད་འདི་ཚུ་ཡར་སེང་འབད་སྒང་ལས་ཏེ་ཁོང་གི་དངུལ་འདི་ཏེ་དངུལ་རྐྱང་འདི་ཏེ་ཌོ་ལར་སྦེ་ཏེ་ཌོ་ལར་འདི་འཛམ་བུ་གླིང་གི་ཏེ་དངུལ་ཅིག་སྦེ་འབདཝ་ད་ལུ་ཏེ་ཀ་རེན་སི་ཅིག་སྦེ་འབདཝ་ད་ལུ་ཏེ་འདི་གིས་སྦེ་ཏེ་ང་བཅས་ཀྱི་ད་ལྟོ་ཌོ་ལར་གྱི་གོང་ཚད་འདི་གནམ་མེད་ས་མེད་ཤུགས་ཐལ་འགྱོ། ང་བཅས་ཏེ་ཌོ་ལར་གཅིག་ལུ་དངུལ་ཀྲམ་84་གུ་ལྷོད་སོ་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ལས་བརྟེན་ཏེ་མི་གི་ཏེ་ང་བཅས་ར་གནམ་མེད་ས་མེད་གདུག་རྩུབ་དང་ཉེན་ཁ་ དཀའ་ངལ་སྦོམ་ར་བྱུང་དོ་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ཕྱི་ལས་ཉོ་བའི་སྒོ་ལས་ཏེ་ཟད་འགྲོ་འདི་ཨིན་ཅི་མིན་ཅི་རྒྱ་གར་གྱི་ཏི་རུ་ཡང་ན་ཌོ་ལར་ནང་གཏང་དགོཔ་ཅིག་སྦེ་ད་ཨ་ནི་གི་དཀའ་ངལ་ཅིག་ཡོད་ཟེར། དེ་བཟུམ་ཅིག་སྦེ་ད་ང་བཅས་ར་ད་ལྟོ་ལག་ཐོག་ལུ་ཡོད་པའི་གི་གློག་མེ་གི་ལས་འགུལ་ལས་འཛིན་འདི་ཚུ་སྤུ་ན་གཙང་ཆུ་དང་པ་དང་གཉིས་པ་ཁོ་ལོང་ཆུ་འདི་ཚུ་ཏེ་ད་ལྟོ་ཏེ་ང་བཅས་ཀྱིས་འདོན་མ་ཐོབ་པའི་གི་ཏེ་མོ་ཅིག་བཏབ་དོ་བཟུམ་སྦེ་ཏེ་ནམ་མཇུག་བསྡུ་འོང་ག་མ་ཤེས་པའི་གི་གནས་སྟངས་ལུ་ཡོད་ཟེར་ཞུ་ནི་ལགས། ལགས། དེ་གིས་མ་འོངས་པ་ནང་ལུ་ང་བཅས་ཀྱིས་བུ་ལོན་འདི་ཚུ་ལོག་བཏབ་ད་ལུ་ག་དེ་སྦེ་བཏབ་ཚུགས་ག་ཟེར་གྱི་ཚ་གྱང་སྦོམ་ར་བྱུངམ་མས་ཟེར། ལགས། ཨིན་རུང་ད་ལྟོ་གི་གནས་ཚད་ཁར་ལུ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་སྟབས་མ་བདེཝ་དེ་སྦེ་ཡོད་ཟེར་རྒྱབ་བཅུག་བཞག་པ་མི་བཏུབ་པས་ལགས། ལགས། ཏེ་སྟབས་བདེཝ་བཟོ་ནི་གི་དོན་ལུ་ད་ལྟོ་ང་བཅས་ར་གི་གཞུང་གི་གནས་ཡུན་ནང་ལུ་ཏེ་གཞི་བསྒྱུར་དང་གསར་གཏོད་ཟེར་ང་བཅས་ཀྱི་རི་ཕོརམ་དང་ཊེན་སི་ཕོར་མེ་ཤཱན་ཟེར་ལགས། ཤུགས་སྦེ་ལགས་ད་ལྟོ་ཤུགས་སྦེ་ར་འབད་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན་ལགས། ད་ཨ་ནི་སྦེ་འབད་བའི་གི་ནམ་དུས་འདི་ནང་ལུ་ཏེ་ང་བཅས་ད་ལྟོ་མི་མང་སྤྱི་གཡོགཔ་དང་ཞི་གཡོགཔ་ར་འབད་དེ་འབད་ས་ཅིག་རུང་འདྲ་ཁོང་གིས་ཐོབ་སྲོལ་ཡོད་པའི་དངུལ་ཕོགས་ཀྱི་ཐོག་ཁར་ལུ་དུམ་གྲ་རེ་ང་བཅས་ར་གི་ཁེ་ཀོ་དང་བསྟུན་ཏེ་སྦེ་དུམ་གྲ་རེ་ཏེ་ཡར་ལས་འདི་རིགས་སྦེ་མར་ལས་འདི་རིགས་སྦེ་དེ་སྦེ་མ་ཕུལ་འགྱོ་ཅིག་འབད་བ་ཅིན་ཅ་ནམ་གྱི་གོང་ཚད་འདི་ང་ད་ཅི་ཞུ་དོ་བཟུམ་སྦེ་གོང་ཚད་གནམ་མེད་ས་མེད་འཛེགས་ཡར་སོ་ཡི་པ་ལགས། ལགས། ད་རུང་སྔོན་མ་ཟླ་ངོ་གཅིག་ནང་ལུ་སྟོང་ཕྲག་10གྱི་ཉོ་ཚོང་རྐྱབ་ཚུགས་མི་འདི་ད་ལྟོ་སྟོང་ཕྲག་15ཡར་འགྱོ་དོ་པ་ལགས། ལགས། ད་ཨ་ནི་འབདཝ་ད་སྟོང་ཕྲག་5འདི་ག་གིས་བྱིན་ནི་སྨོ་ཟེར། ད་རུང་མི་མང་སྤྱི་གཡོགཔ་འདི་ལུ་བཀལ་བཞག་པ་མི་བཏུབ་པས། ཞི་གཡོགཔ་འདི་ལུ་བཀལ་བཞག་པ་མི་བཏུབ་པས། འདི་ཚུ་ང་བཅས་ར་གི་ཏེ་ང་བཅས་ར་གི་ནཱ་ལས་ཕར་སྲིད་བྱུས་ལམ་ལུགས་ཀྱི་ཐོག་ལས་ར་བདག་འཛིན་འབད་དགོ་པས་ཟེར་ཞུཝ་ད་ཏེ་ད་ལྟོ་ང་བཅས་ཀྱིས་དངུལ་ཕོགས་ཡར་སེང་འདི་ཕུལཝ་ད་ལུ་ཏེ་བདེ་སྒྲིག་འབད་མི་འདི་མ་བརྩི་བར་ཞིནམ་ད་སྒྲིག་བཀོད་འབད་མི་འདི་མ་བརྩི་བར་ང་བཅས་ཀྱིས་སི་ཊག་ཅར་རི་སི་ཊག་ཅརིང་འདི་མ་བརྩི་བར་ཞིནམ་ད་ཐེབས་ཕུལ་མི་འདི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ཌེག་སེ་ཤཱན་བརྒྱ་ཆ་ལས་15ག་ར་གིས་ཐོབ་ཟེར། འདི་གི་ཐོག་ཁར་ལུ་ང་བཅས་ལས་རིམ་གཙོ་འཛིན་འགོ་དཔོན་གྱི་འོག་ལས་མར་སྦེ་ཏེ་ང་བཅས་ཀྱིས་ལམ་སང་སྦེ་སྟབས་གཅིག་ལུ་ལག་ཐོག་ལུ་ཐོབ་པའི་གི་སྟོང་ཕྲག་གཅིག་ལས་གཉིས་ཚུན་ཚོད་འདི་ཐེབས་སྦེ་ཕུལ་མི་འདི་ཏེ་ལས་རིམ་གཙོ་འཛིན་འགོ་དཔོན་གྱི་འོག་ལས་མར་གྱི་གནས་རིམ་ཆགས་མི་འདི་ཚུ་ལུ་ཏེ་ཕུལ་དོ་ཟེར། ད་ཨ་ནི་འདི་ཚུ་ཏེ་ག་ར་ཕུལཝ་ད་ལུ་ཏེ་ང་བཅས་གཞུང་ལུ་ཐད་ཀར་གྱི་ང་བཅས་མ་དངུལ་ཐེབས་བཏོན་དགོ་མི་འདི་ཐེར་འབུམ་གཅིག་དང་ཚག་གཅིག་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ད་ང་བཅས་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་འབད་འབད་ད་དོ་རུང་ནཱ་ལས་མར་ཏེ་ད་ང་བཅས་ར་ཏེ་ནཱ་ལས་མར་ཟུར་མཐུད་ཧ་ལམ་ཅིག་མེདཔ་བཟོ་མི་འདི་དང་ཏེ་དེ་ལས་དངུལ་ཕོགས་ཀྱི་དང་འབྲེལ་བའི་གི་ལོ་རྒྱུས་འདི་ཚུ་འཕྲོ་མཐུད་དེ་གི་སྦེ་ཕུལ་གེ་ལགས། ལགས། ད་ད་ལྟོ་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ད་རེས་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་དཔྱད་ཡིག་2020ཅན་མའི་གི་ལྷག་ཐེངས་དང་པ་དང་གཉིས་པ་འདི་གྲོས་བསྟུན་ཕུལ་ཡོདཔ་ལས་བརྟེན་ཏེ་གི་སྦེ་དེ་ལུ་ང་བཅས་ར་མི་མང་དོགས་སེལ་དང་འབྲེལ་བའི་གི་ལས་རིམ་འདི་ཚུ་ཏེ་ནཱ་ལས་སྦེ་ཕུལ་བའི་བསྒང་ཡོད། ད་གནས་ཚུལ་གྱི་ཏེ་དུས་ཚོད་དུམ་གྲ་ཅིག་ལེན་འབད་འབད་ཞིནམ་ད་ལུ་ཏེ་དོ་རུང་ལོག་སྟེ་གི་སྦེ་ཏེ་གནས་ཚུལ་མཇུག་བསྡུ་ཚར་ཞིནམ་ད་ལུ་ལས་རིམ་འཕྲོ་མཐུད་གེ། ད་ལྟོ་གི་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལངྐ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་བ་འཇོ་ཁྲོམ་སྟོད་ལུ་ཡོད་པའི་རྡོ་འཁོར་བཞག་སའི་ས་གོ་ནང་སྦེ་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཐོན་ལུང་བརྟག་དཔྱད་འབད་ནི་ཟེར་ཨིན་མས། དེ་འབདཝ་ལས་ག་ར་གིས་ཐོན་ལུང་བརྟག་དཔྱད་འབད་བར་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་སྟོང་ཕྲག་20སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་སྟོང་ཕྲག་85སྦེ་ཤྲི་ལངྐ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་ སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་1058་དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་ཏི་རུ་དངུལ་ཀྲམ་21500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་130000གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6 ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བ་བི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། རྫོང་འདི་འགོ་དང་པ་ར་བླམ་ལྷ་པ་གིས་ད་ལྟོ་བདེ་ཆེན་ཕོ་བྲང་གི་ས་གནས་ནང་བཏབ་སྟེ་མིང་ཡང་རྡོ་སྔོན་རྫོང་ཟེར་བཏགས་གནང་ནུག། སྤྱི་ལོ་1641ལུ་ཞབས་དྲུང་རིན་པོ་ཆེ་གི་ཕྱག་ལུ་ཚུད་ཞིནམ་ལས་ཞབས་དྲུང་རིན་པོ་ཆེ་གིས་རབ་གནས་གནང་སྟེ་མིང་ཡང་བཀྲ་ཤིས་ཆོས་རྫོང་ཟེར་བཏགས་གནང་ནུག། རྫོང་འདི་སྤྱི་ལོ་1772ལུ་མེ་མཆོད་བཞེས་དཔ་ལས་སྡེ་སྲིད་16པ་བསོད་ནམས་ལྷུན་གྲུབ་ཀྱིས་ད་ལྟོ་བཀྲ་ཤིས་ཆོས་རྫོང་ཡོད་སའི་ས་ཁོངས་འདི་ནང་ར་གསར་བཞེངས་གནང་ནུག། དེ་གི་ཤུལ་ལས་ད་རེས་ཡོད་པའི་རྫོང་འདི་འབྲུག་རྒྱལ་གསུམ་པ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1962ལུ་ཧེ་མ་གི་དབུ་རྩེ་མགོན་ཁང་དེ་ལས་ལྷ་ཁང་གསརཔ་གསུམ་མ་བརྩི་བར་གཞན་ག་ར་ཧེ་མ་དང་མ་འདྲཝ་སྦེ་རྩ་བ་ལས་ར་གསར་བཞེངས་གནང་ཡོདཔ་ཨིན་མས། ཏེ་རྫོང་འདི་དེ་སྒང་ཞབས་དྲུང་རིན་པོ་ཆེ་གིས་དབུ་གཙོས་པའི་དགེ་འདུན་གྲྭ་ཚང་གི་གནམ་བྱཱར་གྱི་བཞུགས་གནས་ཨིན་མི་འདི་ད་རེས་བར་ན་ཡང་སྔར་ག་ཨིནམ་སྦེ་རྒྱལ་ཁྱིམ་དང་གཞུང་གྲྭ་ཚང་གི་དགེ་འདུནཔ་ཚུ་གི་གནམ་བྱཱར་གྱི་བཞུགས་གནས་གཙོ་བོ་ཅིག་སྦེ་བཟུང་སྟེ་ཡོདཔ་ཨིན། བཀྲ་ཤིས་ཆོས་རྫོང་འདི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་སྲིད་ལུགས་གཉིས་ཀྱི་ཆབ་སྲིད་འཛིན་སྐྱོང་གནང་སའི་ལྟེ་བ་ཨིན། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་སྤྱི་ལོ་1616ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཚུར་ཆོས་ལྡན་འབྲུག་རྒྱལ་ཁབ་འདི་ནང་ལུ་རྫོང་གཞིས་ཁག་མ་འདྲཝ་ལེ་ཤ་ར་བཞེངས་གནང་མི་གྲས་ལས་སེམས་རྟོགས་ཁ་རྫོང་འདི་སྤྱི་ལོ་1629གི་ལོ་ནང་ནུབ་ཕྱོགས་རྒྱལ་ཁབ་ནང་ལུ་འདྲེ་སྲིན་གདུག་པ་ཅན་ཚུ་དམ་ལུ་བཏགས་གནང་བའི་རྟེན་འབྲེལ་ལུ་བཞེངས་གནང་གནངམ་ཨིན་མས། ཏེ་རྫོང་འདི་གི་མིང་ལུ་སྲིན་མོ་རྡོ་ཁ་ཟེར་བཏགས་སྲོལ་དར་ཁྱབ་སོང་ཡོད་རུང་ཤུལ་ལས་བརྗོད་འབྲེལ་ཟུར་ཉམས་ཏེ་མིང་ལེ་ཤ་ར་སླབ་སྲོལ་ཡོད་རུང་སེམས་རྟོགས་ཁ་ཟེར་ཡོངས་གྲགས་ལུ་དར་ཁྱབ་སོང་ཡོདཔ་ཨིན་མས། ཏེ་རྫོང་འདི་ནང་མི་དབང་འབྲུག་རྒྱལ་གསུམ་པ་མཆོག་གིས་གནམ་ལོ་1961ལོ་ནང་ང་བཅས་རའི་རྒྱལ་ཁབ་ཀྱི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་དང་རིག་གཞུང་བདག་འཛིན་དང་རྒྱུན་སྐྱོང་འཐབ་ཐབས་ལུ་རིག་གཞུང་སློབ་གྲྭ་ཅིག་གཞི་བཙུགས་འབད་ཡོདཔ་ཨིན། ཨིན་རུང་རིག་གཞུང་སློབ་གྲྭ་འདི་རྫོང་གཞིས་འདི་ནང་ལས་གནམ་ལོ་1984ལོ་ནང་སྒྲིང་ཁྱིམ་གཞན་ཁར་སྤོ་ཞིནམ་ལས་ཤུལ་ལས་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་འདི་ནང་ལུ་བསྟན་པའི་གཞི་མ་དགེ་འདུན་གྱི་སྡེ་ཅིག་བཙུགས་གནང་ནུག། ཏེ་སེམས་རྟོགས་ཁ་རྫོང་འདི་རྒྱལ་ཁབ་ནང་གི་རྫོང་ཚུ་གི་གྲས་ལས་རྫོང་གཞིས་རྙིངམ་ཅིག་ཨིནམ་ལས་བརྟེན་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ཐོག་ལས་གནམ་ལོ་2005ལས་གཞུང་གིས་ཉམས་བཅོས་ཞུ་ནི་གི་ཕྱག་ལཱ་འགོ་བཙུགས་ཏེ་ལོ་ངོ་གསུམ་གྱི་རྒྱབ་ལས་རྫོང་གི་བཀོད་པ་སྔར་ག་ཨིནམ་སྦེ་ཉམས་གསོ་གི་ཕྱག་ལཱ་ཚུ་མཇུག་བསྡུ་ཞིནམ་ལས་བཀྲ་ཤིས་རབ་གནས་ཀྱི་རྟེན་འབྲེལ་འདི་ཡང་གནམ་ལོ་2008 དབྱིན་ཟླ་10པའི་དབྱིན་ཚེས་14ལུ་མཛད་གནང་ཡོདཔ་ཨིན། ཏེ་རྫོང་གཞིས་འདི་དང་ཕུ་སྐུ་རྗེ་འཇིགས་མེད་རྣམ་རྒྱལ་མཆོག་གི་བཞུགས་གནས་ངོ་མ་ཅིག་ལུ་གྱུར་ཡོདཔ་མ་ཚད་སྐུ་རྗེ་མཆོག་དགོངས་པ་ཡང་སེམས་རྟོགས་ཁ་རྫོང་འདི་ནང་ར་རྫོགས་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་གནས་ཚུལ་རྒྱས་ཤིང་རྒྱསཔ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་གནས་ཚུལ་ལུ་སྐར་མ་གཉིས་དེ་ཅིག་ཕྱིས་སོང་མི་འདི་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཞུ་ནི། དང་པ་ར་གནས་ཚུལ་གཙོ་དོན་ཞུ་གེ། དངུལ་རྩིས་བློན་པོ་གིས་འབད་བ་ཅིན་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་གི་དཔྱད་ཡིག་2022ཅན་མ་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་ཅ་ཆས་ཚུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་ཚོང་འབྲེལ་གྱི་དངུལ་ཁང་དེ་ཚུ་ལུ་ཤེས་ཡོན་གྱི་སྐྱིན་འགྲུལ་བྱིན་ཆོག་པའི་བཀའ་རྒྱ་གནང་བའི་ཤུལ་མ་ལུ་སྐྱིན་འགྲུལ་ཞུ་བར་འོང་མི་དེ་ལེ་ཤ་ར་ཐོན། རྒྱལ་ཁབ་ནང་ལུ་ཀེ་བ་གི་ལཱ་འབད་མི་དེ་ཚུ་རིན་བསྡུར་ཁང་ནང་ལས་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་དབུགས་སྐམ་དགོཔ་ཐོན་ཏེ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཟླཝ་ལེ་ཤ་ཅིག་གི་རིང་ལུ་ལོ་རྒྱུས་དང་མ་བདེན་པའི་གཏམ་འདྲཝ་མ་འདྲཝ་དེ་ཚུ་ཐོན་པའི་གི་ཤུལ་མ་ལུ་ཞི་གཡོགཔ་དེ་ཚུ་གིས་ཁོང་རའི་དངུལ་ཕོགས་བསྐྱར་བཟོ་གི་གནས་སྟངས་དེ་ག་ཅི་བཟུམ་ཅིག་འོང་ནི་ཨིན་ན་ད་རེས་ཧ་གོ་ཚུགས་ཏེ་སྦེ་ཡོདཔ་ཨིན། དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་དཔྱད་ཡིག་2022ཅན་མ་དེ་རྒྱལ་ཡོངས་ཚོགས་འདུའི་ཚོགས་ཁང་ནང་ལུ་ངོ་སྤྲོད་ཕུལ་ཡོདཔ་ཨིན། ཞི་གཡོགཔ་དེ་ཚུ་ལུ་དངུལ་ཕོགས་ཡར་སེང་དེ་བརྒྱ་ཆ་5ལས་24གི་བར་ན་ལུ་ཐོབ་ཚུགས་ནི་ཨིན་པས། དངུལ་རྩིས་བློན་པོ་གིས་དཔྱད་ཡིག་དེ་དངུལ་ཕོགས་ཡར་སེང་གི་སྐོར་ལས་མེན་པར་ཞིནམ་ལས་ཅ་ཆས་ཚུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ཡི། ཏེ་ཟུར་ཐོན་ཧ་ལམ་ཅིག་ཏེ་མེདཔ་སྦེ་བཟོ་བའི་གི་གྲངས་སུ་ལུ་གཅིག་དེ་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་དེ་ཨིན་པས། དངུལ་རྩིས་བློན་པོ་གིས་ཞུ་མི་ནང་དངུལ་ཕོགས་ལྷན་ཚོགས་ལྔ་པ་གིས་ད་རེས་ཡོད་པའི་དངུལ་ཕོགས་ཀྱི་སྒྲིག་བཀོད་ནང་ལུ་སྟབས་བདེཝ་དང་མ་བདེ་བའི་གནད་དོན་ཡོད་མི་ཆ་མཉམ་ར་དབྱེ་ཞིབ་འབད་ནུག་ཟེར་ཨིན་མས། དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མ་ཧེ་ཟེབ་ཅིག་འདུག་ཟེར། རོགས་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅི་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མ་མེད་ཟེར་ཨིན་པས་ལགས། དངུལ་ཕོགས་སྒྲིག་བཀོད་གསརཔ་དེ་ནང་འགྱུར་མེད་དངུལ་ཕོགས་དང་འགྱུར་ཁྱད་དངུལ་ཕོགས་ཟེར་གཉིས་འོང་ནི་ཨིནམ་ད་འགྱུར་མེད་དངུལ་ཕོགས་དེ་ཟླ་རིམ་གྱི་གཞི་རྟེན་དངུལ་ཕོགས་དང་ཁང་གླའི་འཐུས་དེ་ལས་རྒྱུ་འབྲེལ་གྱི་འཐུས་ལ་སོགས་པ་གོང་ཞུའི་ཟུར་ཕོགས་ཀྱི་དོན་ལུ་བརྩི་འཇོག་མེད་པའི་ཟླ་རིམ་དངུལ་ཕོགས་དེ་ཨིན་མས། དེ་ལས་འབྱོར་འཁྱིད་དངུལ་ཕོགས་འདི་ནང་ལུ་ཟླ་རིམ་འབྱོར་འཁྱིད་རྒུད་འཐུས་དཔེར་ན་ངལ་གསོའི་ཚབ་ལུ་དངུལ་ལེན་མི་དང་ངལ་གསོའི་འབྲེལ་མཐུད་དེ་ལས་ཁལ་ལག་སྒྲིག་གོ་ནུ་མོའི་ལཱ་དཀའ་སྡུག་ས་གོ་ས་ཁ་མཐོ་ས་དུས་དེབ་འཐུས་ཕྱི་འབྲེལ་ལས་དོན་དང་ཁ་པར་གྱི་འཐུས་དེ་བཟུམ་སྦེ་འོད་རླབས་ཀྱི་འཐུས་ཚུ་ཚུདཔ་ཨིན་མས། དེ་དང་གཅིག་ཁར་གྲུབ་འབྲས་གུ་གཞི་བརྟེན་པའི་སེམས་ཤུགས་མཐུན་རྐྱེན་འདི་ཡང་འབྱོར་འཁྱིད་དངུལ་ཕོགས་ཀྱི་འོག་ལུ་ཚུདཔ་ཨིན་མས། ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12་འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་འབད་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོ་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་5%གི་དངུལ་ཕོགས་ཡར་སེང་ཡར་སོ་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་པས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་24གི་ཡར་སེང་ཡོད་ཟེར་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་ཞུ་མི་ནང་ཟུར་མཐུད་ལེ་ཤ་ཡོད་མི་དང་གཅིག་ཁར་དཔྱད་ཡིག་འདི་གིས་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་དེ་ཡང་མེདཔ་སྦེ་བཟོ་ནི་གི་གྲོས་འདེབས་ཕུལ་དོ་ཟེར་ཨིན་མས། བློན་པོ་རྣམ་རྒྱལ་ཚེ་རིང་གིས་ཞུ་མི་ནང་ཐོབ་སྐལ་གྱི་ལམ་ལུགས་འདི་དམིགས་དོན་ག་ཅི་ལུ་གཞི་བཞག་སྟེ་འགོ་བཙུགས་བཙུགསཔ་ཨིན་ན་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་མས། དེ་བཟུམ་སྦེ་དཔྱད་ཡིག་འདི་གིས་རྫོང་བདག་ཚུ་ལུ་ཐག་གཅོད་རང་དབང་གི་གནང་སྦྱིན་དང་འབུ་རས་དམརཔོ་གི་འཐུས་དེ་ལས་རྒྱལ་ཁབ་ནང་འཁོད་ཀྱི་སྦྱོང་བརྡར་ལུ་ཉིན་ལྟར་གྱི་འཐུས་དང་དཔའ་རྟགས་ཉོ་སྒྲུབ་ཀྱི་འཐུས་ངོ་ཚབ་ཀྱི་འཐུས་དང་དུས་དེབ་ཀྱི་འཐུས་ལ་སོགས་པ་ཚུ་ཡང་མེདཔ་སྦེ་བཟོ་དགོ་པའི་གྲོས་འཆར་ཕུལཝ་ཨིན་མས། དེ་གུ་དཔྱད་ཡིག་འདི་ནང་ལུ་ཕྱི་འབྲེལ་ལས་དོན་གྱི་ཐོབ་ལམ་ནང་ཟུར་མཐུད་དང་ཁེ་ཕན་ཁག་དྲུག་དེ་ཅིག་ར་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། ད་རུང་དཔྱད་ཡིག་འདི་དང་འཁྲིལ་བ་ཅིན་ཉིན་འཐུས་ཁག་ལེ་ཤ་ཅིག་དང་བཟའ་འཐུང་དང་སྡོད་ཁྱིམ་གཉིས་ཆ་ར་སྤྲོད་དེ་ཡོད་པའི་ཉིན་འཐུས་བརྒྱ་ཆ་50་རེ་ཐོབ་སྲོལ་ཡོད་མི་དེ་ཡང་མེདཔ་སྦེ་བཟོ་ནི་ཨིན་མས། ཏི་རུ་གི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་ཏེ་ཡོད་པའི་དཔྱད་ཡིག་འདི་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་ཡོདཔ་ད་ཚོགས་ཆུང་གིས་ཤུལ་མའི་བདུན་ཕྲག་ནང་ལྷག་ཐེངས་གསུམ་པ་གི་དོན་ལུ་གྲ་སྒྲིག་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཞབས་ཏོག་ལྷན་ཁག་གིས་ཁྱིམ་གྱི་ཇོ་བདག་འདི་ཚུ་གིས་ཁྱིམ་གྱི་ཁང་གླ་འདི་ཁྲིམས་དང་མ་མཐུན་པར་ཡར་སེང་འབདཝ་འདྲཝ་ཅིག་འབད་བ་ཅིན་ཁང་གླ་ཁར་སྡོད་མི་འདི་ཚུ་གིས་ཉོགས་བཤད་བཀོད་ཚུགས་པའི་ལམ་ལུགས་ཅིག་བཟོ་ནི་ཨིན་པས། ཏེ་ས་དང་ཁྱིམ་གླ་སྤྱོད་ཀྱི་དབང་འཛིན་ཅིག་གིས་འབད་བ་ཅིན་ཏེ་ལྷན་ཁག་འདི་གིས་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་ལས་འགལ་བ་ཅིན་ཏེ་ཁང་གླ་ཁར་སྡོད་མི་འདི་ཚུ་གིས་རང་སོ་གི་ས་གནས་གཞུང་ལུ་སྙན་ཞུ་འབད་དགོ་ཟེར་བའི་གི་གསལ་བསྒྲགས་ཅིག་བཏང་སྟེ་སྦེ་ཡོདཔ་ཨིན་པས། ཏེ་གསལ་བསྒྲགས་འདི་ཡང་སྤྱི་ཚོགས་ཀྱི་ནང་ལུ་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་གུ་ལུ་གསུང་གྲོས་གནང་ནི་འགོ་བཙུགསཔ་ཅིག་ར་ཐོན་ཏེ་ཡོདཔ་ཨིན་པས། As per the regulation, if you are not submitting tenancy agreement to one copy to the local government, ས་དང་ཁྱིམ་གླ་སྤྱོད་ཀྱི་གན་རྒྱ་གི་འདྲ་ཅིག་ས་གནས་གཞུང་ལུ་མ་སྤྲོད་པ་ཅིན་ཇོ་བདག་འདི་ལུ་ཉེས་བྱ་ཟླཝ་གཉིས་ཀྱི་ཁང་གླ་ཕོགཔ་ཨིན། དཔེར་ན་ཟླཝ་གཅིག་ལུ་ཁང་གླ་གི་འོང་འབབ་འདི་དངུལ་ཀྲམ་120,000་ཨིན་པ་ཅིན་ཟླཝ་གཉིས་ཀྱི་རྩིས་རྐྱབ་ད་དངུལ་ཀྲམ་240,000་ཕོག། ང་བཅས་ཀྱིས་ལམ་ལུགས་འདི་དང་གཅིག་ཁར་ཉོགས་བཤད་བཀོད་སའི་ལམ་ལུགས་ཅིག་ཡང་བཟོ་དོ། ཏེ་ལམ་ལུགས་འདི་ནང་ཇོ་བདག་རྐྱངམ་ཅིག་མེན་པར་ཁང་གླ་ཁར་སྡོད་མི་ཚུ་གིས་ཡང་གན་རྒྱ་ཚུ་བཙུགས་ནི་གི་གདམ་ཁ་འོང་། Submit their agreement online. Not just the landlord, but tenants will have option to submit tenancy agreement ཟེར་ཞུ་ནི་ལགས། ད་རེས་ཐིམ་ཕུག་ལུ་ཁང་གླ་ཁར་ལུ་སྡོད་མི་བརྒྱ་ཆ་60་དེ་ཅིག་གིས་ར་ཁོང་ར་གི་འོང་འབབ་ལས་བརྒྱ་ཆ་36་ལྷགཔ་ཅིག་འདི་ཁང་གླ་སྦེ་བཏབ་དོ་ཡོདཔ་ཨིན་པས། རྒྱལ་སྤྱིའི་གནས་ཚད་དང་འཁྲིལ་བ་ཅིན་འོང་འབབ་ལས་བརྒྱ་ཆ་30་ལས་ལྷག་སྟེ་གིས་སྦེ་ཁང་གླ་སྦེ་བཏབ་བཏབ་འདྲཝ་ཅིག་འབད་བ་ཅིན་མི་མང་ཤོས་ཅིག་གིས་ར་ཁང་གླ་བཏབ་མ་ཚུགས་པའི་གི་གནས་སྟངས་ཨིནམ་སྦེ་བཀོད་ནུག། མི་སྡེའི་བརྡ་བརྒྱུད་ནང་ལུ་མི་སེར་འདི་ཚུ་གི་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་གནས་སྟངས་འདི་དམ་དམ་སྦེ་ར་ལྟ་རྟོག་འབད་དགོཔ་ད་ག་དེམ་ཅིག་སྦེ་ཁང་གླ་ཁར་སྡོད་མི་ཅིག་གིས་ཉོགས་བཤད་བཀོད་ད་པ་ཅིན་ཤུལ་ལས་ཇོ་བདག་འདི་གིས་ཁྱིམ་ནང་ལས་བཏོན་བཏང་ནི་མེདཔ་ཅིག་བཟོ་དགོ་ཟེར་བཀོད་དེ་སྦེ་ཡོདཔ་ཨིན་པས། ནང་སྲིད་དང་སྲོལ་འཛིན་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་འགོ་ཁྲིད་ཅན་གྱི་ངན་ལྷད་བཀག་ཐབས་ཀྱི་མཐུན་གྲོས་དང་སྐྱེ་བོ་ཉོ་ཚོང་མི་སེར་གྱི་ཨམ་སྲུ་དང་ཨ་ལུ་ཚུ་ནང་ཚོང་སྔོན་འགོག་དང་རྩོད་གནོད་དེ་ལས་ཉེས་ཁྲིམས་བཀལ་ནི་གི་དཔྱད་གཞིའི་འགན་འཛིན་འདི་ངོ་སྤྲོད་ཕུལ་ཡི། བློན་པོ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་འདི་འགན་འཛིན་དེ་གི་འཐུས་མི་སྦེ་འཛུལ་བའི་སྒང་ལས་ངན་ལྷད་དང་སྐྱེ་བོ་ཉོ་ཚོང་ཚུ་བཀག་ནི་གི་ནང་ལུ་རྒྱལ་ཡོངས་ཀྱི་ཐབས་ལམ་ཚུ་སྒྲིང་སྒྲིང་སྦེ་བཟོ་ནི་དང་རྒྱལ་སྤྱིའི་མཉམ་འབྲེལ་ཚུ་ཡར་དྲག་བཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། འགན་འཛིན་འདི་ངོ་སྤྲོད་ཕུལ་བའི་སྐབས་ནང་སྲིད་དང་སྲོལ་འཛིན་བློན་པོ་གིས་འགན་འཛིན་ཆ་འཇོག་མ་འབད་བར་ཡོད་མི་རྒྱལ་ཁབ་དག་པ་ཅིག་གི་གྲས་ལས་གཅིག་འབྲུག་རྒྱལ་ཁབ་འདི་ཨིན་ཟེར་ཞུ་ཡི། ཏེ་ད་ལྟོ་ཚུན་ཚོད་རྒྱལ་ཁབ་190་གིས་འགན་འཛིན་འདི་ཆ་འཇོག་འབད་དེ་ཡོདཔ་ཨིན་མས། བློན་པོ་གིས་ཞུ་མི་ནང་འགན་འཛིན་ཆ་འཇོག་འབད་མི་འདི་གིས་འབྲུག་གི་ཧོངས་ལས་རྒྱལ་སྤྱིའི་ལམ་ལུགས་དང་སྒྲིག་གཞི་ལུ་རྒྱབ་སྐྱོར་ཡོད་པའི་བརྡ་སྟོན་འོང་ཟེར་ཨིན་མས། དོ་རུང་བློན་པོ་གིས་འབད་བ་ཅིན་སྐྱེ་བོ་ཉོ་ཚོང་གི་སྙན་ཞུ་ནང་འབྲུག་རྒྱལ་ཁབ་འདི་གནས་རིམ་གཉིས་པའི་ནང་ཚུད་དེ་ཡོདཔ་ལས་ག་དེམ་ཅིག་སྦེ་འགན་འཛིན་འདི་ཆ་འཇོག་མ་འབད་བ་ཅིན་གནས་རིམ་མར་ཕབ་འགྱོ་ནི་གི་ཉེན་ཁ་ཡོད་ཟེར་ཨིན་མས། འདི་མ་འབདཝ་འདྲཝ་ཅིག་འབད་བ་ཅིན་ ཏེ་ང་བཅས་ཀྱི་ཉེན་ཁ་འདི་ག་ཅི་ཡོད་ཟེར་བ་ཅིན་ད་རེས་ཁོང་གི་ཏེ་བསྐྱར་ཞིབ་ཀྱི་སྙན་ཞུ་ནང་ལུ་ཏེ་གནས་རིམ་གཉིས་པ་ནང་ལུ་ཚུད་ནུག་ལགས། ཊི་ཡར་2ནང་ལུ། ནཱ་ལས་ཕར་ཊི་ཡར་ད་གནས་རིམ་གསུམ་པ་གུ་འབབ་ནི་མས་ལགས། ཊི་ཡར་3ནང་ལུ་འབབ་ནི་མས་ལགས། འདི་ནང་ལུ་འབབ་སོང་པ་ཅིན་ཏེ་རྒྱལ་སྤྱི་གི་གྲོགས་རམ་མ་དངུལ་དང་ད་རྒྱལ་སྤྱི་གི་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་ཐད་ཁར་འབད་རུང་གཞན་དང་གཞན་ཡང་གྲོགས་རམ་གྱི་ཏེ་གནས་ཚད་ཁར་ལུ་ཏེ་ཨ་མི་རི་ཀ་གཞུང་ཟེར་མི་འདི་གནམ་མེད་ས་མེད་སྟོབས་ཤུགས་ཆེ་བའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ག་ར་གིས་མཁྱེན། འཛམ་བུ་གླིང་ཏེ་རྒྱལ་སྤྱི་གི་ལམ་ལུགས་ནང་ལུ་དབང་དང་ཤུགས་ག་དེ་སྦེ་ཡོདཔ་ཨིན་ན། འདི་ལུ་བརྟེན་ཏེ་གིས་སྦེ་ང་བཅས་ར་ལུ་མཐོ་བ་ཙི་རེ་མི་ཕོག་ག་ཟེར་བའི་གི་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཨ་ཙི་ཅིག་ཏེ་ཚབས་ཆེན་ཅིག་སྦེ་ར་ཐོན་སྲིད་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་འགན་འཛིན་ཆ་འཇོག་འབད་ནི་འདི་དུས་ཚོད་ཁར་སྦེ་ཐོན་ཏེ་འདུག་ཟེར་ཨིནམ་ད་འགན་འཛིན་ཆ་འཇོག་འབད་མི་འདི་གིས་ཕྱི་རྒྱལ་ལས་ཕར་ལཱ་འབད་མི་དང་ཤེས་ཡོན་སྦྱང་མི་ཚུ་ལུ་ཕན་ཐོགས་ཟེར་ཨིན་མས། ད་འབྲུག་པའི་གི་མི་ཁོངས་དང་ན་གཞོན་འདི་ཚུ་ཏེ་མང་ཆེ་བ་ཅིག་ད་རེས་ནངས་པ་ཏེ་ད་ཕྱིའི་རྒྱལ་ཁབ་ནང་ལས་ཕར་ཏེ་ལཱ་གཡོག་གི་གོ་སྐབས་འཚོལ་ཏེ་འགྱོ་བའི་གི་ཏེ་རྣམ་འདི་འབད་ནི་འདི་གིས་ཏེ་ཨ་ནི་བཟུམ་མའི་གི་མཐུན་གྲོས་དང་དཔྱད་གཞི་འདི་གིས་ཏེ་ཅིག་ང་བཅས་ར་གི་ཕྱི་རྒྱལ་ཁབ་ནང་ལུ་བཞུགས་མི་འབྲུག་མི་འདི་ཚུ་ལུ་ཡང་ཏེ་ཁེ་ཕན་སྦོམ་འབྱུང་འོང་ཟེར་ཞུ་ནི་ལགས། འདི་ཡང་ཏེ་ང་བཅས་ར་གི་བློན་ཆེན་གྱི་ཏེ་ལོ་ལྟར་གྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཧ་ལམ་འབྲུག་མི་15904དེ་ཅིག་ཏེ་གཞན་ཕྱིའི་རྒྱལ་ཁབ་88དེ་ཅིག་ནང་ལུ་དེ་སྦེ་ལཱ་གཡོག་འབད་དེ་ཡོད་པའི་གི་ཏེ་སྙན་ཞུ་ཨིན་མས་ཟེར་ཞུ་ནི། ཏེ་རྒྱལ་ཡོངས་ཚོགས་འདུ་གིས་འགན་འཛིན་འདི་དུས་ཅི་གནམ་བྱཱར་གྱི་ཚོགས་ཐེངས་ནང་ཆ་འཇོག་གནང་སྟེ་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་འགན་འཛིན་འདི་གུ་ལུ་གསུང་གྲོས་གནང་སྟེ་ཤུལ་མའི་ཉིནམ་དག་པ་ཅིག་གི་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་རྒྱ་གར་གྱི་ལྟ་བཤལཔ་འདི་ཚུ་ཉིནམ་དག་པ་ཅིག་གི་རིང་ལུ་ས་མཚམས་ཁྲོམ་ཚུ་ནང་ལུ་འོང་མི་ཚུ་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་བཀལ་ནི་ལས་ཡངས་ཆག་གཏང་དགོ་པའི་གི་གྲོས་འདེབས་ཕུལ་ཏེ་ཡོད་མི་འདི་ཕྱིར་འཐེན་གནང་ཡོདཔ་ཨིན། ཚོགས་ཆུང་གིས་འབད་བ་ཅིན་གྲོས་འདེབས་དེ་སྦེ་ཕུལ་མི་འདི་ཡང་ས་མཚམས་ཁྲོམ་འདི་ཚུ་གི་ནང་ལུ་ཞབས་ཏོག་གི་ཚོང་ལཱ་འདི་ཚུ་གོང་འཕེལ་གཏང་ནིའི་དོན་ལུ་ཨིན་ཟེར་ཞུ་ཡི། ཏེ་དེ་གིས་སྦེ་རྒྱལ་ཁབ་ཀྱི་ཕྱིར་ཚོང་དང་ནང་འདྲེན་གྱི་ཁྱད་པར་དེ་མེདཔ་སྦེ་བཟོ་ཚུགས་ཟེར་ཞུ་ཡི། འབྲུག་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་2022ཅན་མ་དང་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་འབྲུག་པའི་ས་མཚམས་ཁྲོམ་དང་ངོས་འཛིན་འབད་དེ་ཡོད་པའི་ས་གོ་ལས་བརྒལ་ཏེ་འགྱོ་བ་ཅིན་མི་ངོམ་རེ་ལུ་ཉིནམ་རེ་ནང་ཡུན་བརྟན་གོང་འཕེལ་གྱི་འཐུས་དངུལ་ཀྲམ་1200རེ་སྤྲོད་དགོཔ་སྦེ་ཨིན་མས། ཨིན་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་གནད་དོན་འདི་ལས་བརྟེན་ལྟ་བཤལཔ་ཚུ་གིས་འཐུས་འདི་སྤྲོད་ནི་ལས་ཟུར་ནི་གི་དོན་ལུ་ཞག་ཉལ་བར་ས་མཚམས་ཕར་ཁར་འགྱོཝ་མས་ཟེར་ཨིན་མས། ཚོགས་ཆུང་འདི་གིས་ཞུ་མི་ནང་གནད་དོན་འདི་གིས་སྦེ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་ཚུ་བརྩིས་ཏེ་འབྲུག་པའི་ས་མཚམས་ཁྲོམ་ཚུ་ནང་ཡོད་པའི་ཟ་ཁང་དང་སྤྲོ་སྟོན་ཁང་བཟུམ་གྱི་ཞབས་ཏོག་ལས་སྡེ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཕྱི་རུ་ཕར་ཞག་ཉལ། ནངས་པ་དྲོ་པ་འབྲུག་ལུ་ཉིནམ་གཅིག་གི་ཚེ་སྐོར་ར་རྐྱབ་པར་འོང་། ལྟོ་ཕར་ལས་ཅིག་འབག་འོང་། ཉི་མ་ལྟོ་ཡང་རོགས་ལམ་བདའ་སྐོར་ར་རྐྱབ་བཟའ། ཕར་ཆུ་ཅིག་ར་མ་འཐུང་ཕྱི་རུ་ཁམས་ལས་ལོག་སྟེ་གི་སྦེ་ཏེ་ཕར་ཐོན་འགྱོ་ནི་གི་ཏེ་གོ་སྐབས་འདི་ཚུ་ལེ་ཤ་མཇལཝ་ཨིན་པས་ཟེར། ཏེ་དེ་བཟུམ་སྦེ་ཞིབ་ཏོ་དང་འཁྲིལཝ་ད་ལུ་ཏེ་བ་ཇེཊ་ཧོ་ཊེལ་ཕར་ཁ་ཐུག་ལུ་ཏེ་ལེ་ཤ་རྐྱབ་ནི་གི་འཆར་གཞི་ཡོད་པའི་གི་སྙན་ཞུ་འདི་ཡང་ཏེ་ང་བཅས་ཀྱི་ཞིབ་ཏོ་ནང་བྱུང་ཡི་ཟེར་ཞུ་དོ་ལགས། བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་ལགས་ཡར་བདེ་བ་ཐང་ཚུན་ཚོད་ཏེ་རོགས་འོང་ཆོགཔ་སྦེ་ཏེ་ཞག་གྲངས་འབད་བ་ཅིན་ཏེ་ང་བཅས་ཀྱིས་ཞུ་མི་ཤེས་ལགས། ཞག་གྲངས་གཉིས་འབད་རུང་གསུམ་འབད་རུང་ཏེ་དེ་ཐག་ཆོདཔ་ཅིག་སྦེ་ཏེ་བཟོ་ད་པ་ཅིན་འདི་གིས་ཏེ་ག་ར་ལུ་ཕན་ནི་མས། ཕུན་ཚོགས་གླིང་ལུ་ཏེ་ཡོད་པའི་གི་ཧོ་ཊེལ་ཚུ་ཏེ་དཀའཝ་སྤྱད་དེ་ལགས། ཏེ་ཨ་རྟག་བཟུམ་སྦེ་འབོལ་འབོལ་ཆིག་ཆིག་སྦེ་མི་འོང་ནི་མེདཔ་ད་ལུ་ཏེ་དེ་དང་བསྟུན་མི་ནི་ནང་ལཱ་འབད་མི་ཚུ་གིས་ཏེ་འོང་འབབ་མེད། ཏེ་སྦྱིན་བདག་གིས་འབད་རུང་ཇི་ལྟར་བཅུག་ཚུགསཔ་སྦེ་འབདཝ་ད་ལུ་ཏེ་ག་ར་ང་བཅས་ར་གི་མི་ར་ཨིན། ཨེས་ཌི་ཨེཕ་འདི་ད་མར་ས་མཚམས་ཀྱི་འདི་འབད་བ་ཅིན་ཏེ་ཞག་གཉིས་དང་གསུམ་འབད་བ་ཅིན་གུ་ཡངས་བཏང་སྟེ་སྦེ་ཏེ་འདི་ཡང་ཐེབས་སྡོད་པ་ཅིན་ཏེ་ཁོང་ར་ཧྲིལ་བུམ་སྦེ་བཀལ་ནི་ཅིག། ཨིན་རུང་ཚོགས་དཔོན་དབང་ཕྱུག་རྣམ་རྒྱལ་གྱིས་གྲོས་འདེབས་དེ་ལུ་ཚོགས་རྒྱན་12ལས་ཕྱིར་འཐེན་བཏང་ཡོདཔ་ཨིན། དེ་ཡང་ཚོགས་དཔོན་གྱིས་ཞུ་མི་ནང་ཚོགས་ཆུང་གི་གྲོས་འདེབས་དེ་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་2022ཅན་མའི་དོན་ཚན་དགུ་པའི་དང་པ་ལས་འགལ་བ་བྱུངམ་མས་ཟེར་ཨིན་མས། ཏེ་དོན་ཚན་འདི་དང་འཁྲིལཝ་ད་ཡུན་བརྟན་གོང་འཕེལ་གྱི་འཐུས་དེ་ངོས་འཛིན་འབད་དེ་ཡོད་པའི་ས་གོ་ལས་བརྒལ་ཏེ་མ་འགྱོ་མི་ཉིནམ་གཅིག་གི་རིང་ལུ་འོང་མི་ལྟ་བཤལཔ་ཚུ་ལུ་རྐྱངམ་ཅིག་ཡངས་ཆག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གཟའ་ཉིམ་གི་ཚེ་ཚོང་འབྲེལ་གྱི་དངུལ་ཁང་ག་ར་ལུ་ཏེ་ཤེས་ཡོན་གྱི་སྐྱིན་འགྲུལ་བྱིན་ཆོག་པའི་གི་བཀོད་རྒྱ་ཅིག་བཏང་བའི་ཤུལ་མ་ལུ་འབྲུག་པའི་གི་སློབ་ཕྲུག་ཕྱི་རྒྱལ་ལས་ཕར་ལུ་ཤེས་ཡོན་སྦྱང་པར་འགྱོ་ནི་སྦེ་ཡོད་མི་འདི་ཚུ་སེམས་དགའ་ནུག། ཏེ་དངུལ་ཁང་ལྟེ་བ་འདི་གིས་ཧེ་མ་བཀྲ་ཤིས་དངུལ་ཁང་དང་འབྲུག་པན་ཇབ་དངུལ་ཁང་ལུ་ཤེས་ཡོན་གྱི་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་དགོ་པའི་བཀོད་རྒྱ་ཅིག་བྱིན་ཏེ་ཡོདཔ་ཨིན་པས། ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ནིའི་དོན་ལས་སྐྱིན་འགྲུལ་གྱི་ཞུ་བ་ཕུལ་མི་ཚུ་གི་གྲས་ལས་གཅིག་ཚེ་རིང་རྡོ་རྗེ་ཨིན་མས། ཏེ་སྐྱེས་ལོ་23ལང་མི་ཚེ་རིང་ལུ་ཁོ་ར་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ཆོག་པའི་ཡི་གུ་ཡང་ལྷོད་དེ་འདུག། ཨིན་རུང་དངུལ་ཁང་ཚུ་གིས་ཤེས་ཡོན་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་ཡོད་ཞིནམ་ཕྱི་ཁར་འགྱོ་ནི་གི་ལཱ་ཚུ་འབད་མ་ཚུགས་པར་ལུས་སོཔ་ཨིན་མས། ཏེ་ག་ར་ལོན་མ་ཐོབ་མི་ཙང་ཚུ་ལུ་ལོན་ཡོད་པ་ཅིན་འདི་མར་འགྱོ་ནི་གི་རེ་བ་འདི་ཁོང་སྦོམ་སྦེ་ར་འདུག་ཟེར་ཞུ་ནི་ལགས། མར་ལས་འགྱོ་ཞིནམ་ལས་ཁོང་ར་གི་མ་འོངས་པ་གི་འཆར་གཞི་དང་བསམ་འཆར་འདི་ལེ་ཤ་འདུག་ལགས། མི་ཚེ་སྐྱོང་ནི་གི་དང་ཏེ་གཞུང་ནང་ང་བཅས་ར་གི་གཞུང་གི་ཨི་ཀོ་ནོ་མིགསི་དེ་ཚུ་ཨ་ཙི་འབད་རུང་ཡར་རྒྱས་གཏང་ནི་གི་བསམ་འཆར་འདི་ཚུ་ཡང་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི། ཚེ་རིང་བཟུམ་སྦེ་ར་གཞན་མི་སློབ་ཕྲུག་བརྒྱ་ལས་བཅད་དེ་ཤེས་ཡོན་སྐྱིན་འགྲུལ་འདི་ལོག་བྱིན་ནི་ལུ་སྒུག་སྡོད་པའི་ཤུལ་མ་ད་རེས་དངུལ་ཁང་ཚུ་ནང་ལས་ཕར་ཞུ་བ་ཚུ་འབད་བར་འགྱོ་ནུག། ཏེ་ཨེ་ཇུ་ཀེ་ཤཱན་ལོན་སྒོ་ཕྱེ་ཟེར་སྒོ་ཕྱེ་ར་ཏེ་ང་རའི་སེམས་ཁ་ལས་འདི་ག་ཅི་མནོ་ཡི་ཟེར་བ་ཅིན་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ཏེ་ད་ལྟོ་ཚུན་ཚོད་ང་ཡང་དེ་ལུ་སྒུག་སྟེ་ར་སྡོད་ཡི་ཟེར་ཞུ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ང་ར་ཡང་ཏེ་ང་ར་ཕྱི་རྒྱལ་ཁབ་ལུ་དཔེ་ཆ་ལྟ་ནི་གི་གོ་སྐབས་ཅིག་ཡང་ཐོབ་ནི་མས་ཟེར་ཞུ་ནི་ཨིན། ཨ་ནི་གིས་ཏེ་རང་མི་ཉམ་ཆུང་འབད་ནི་འདི་གིས་ཏེ་དེ་བཟུམ་མའི་ཏི་རུ་མེད་ནི་འདི་གིས་ཏེ་དེ་བཟུམ་མའི་ནང་ལས་ཏེ་ང་བཅས་རའི་བེངཀ་ཚུ་ལས་བྱིནམ་ད་ལུ་ཏེ་གནམ་མེད་ས་མེད་ཏེ་ཆ་གྲོགས་རམ་འབད་དོ་བཟུམ་སྦེ་ཏེ་ཚོར་ཡི་ཟེར་ཞུ་ནི་ཨིན། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་ལུ་ཤེས་ཡོན་སྐྱིན་འགྲུལ་བྱིན་ཆོགཔ་སྦེ་སླབ་པའི་ཤུལ་མ་སློབ་ཕྲུག་ཚུ་གིས་མ་དོ་བར་ཕམ་ཚུ་ཡང་སེམས་དགའ་ནུག། ད་གཞུང་གིས་འབད་བའི་ཨ་ནེམ་ཅིག་རོགས་རམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཨ་ནི་བེངཀ་བེ་ལེནསི་བཏོན་ནི་མི་ག་ར་ནང་དོག་འདི་སྨོ་ལགས། འགྱོ་ནི་གི་ཨ་ནི་རནམ་ད་ལུ་ཨ་ནི་མ་ཐོབ་པར་གནམ་མེད་ས་མེད་ནང་དོག་འདི་འདི་ལགས། ཨ་ནི་འབད་ནི་གིས་ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ད་རེས་ལས་སྒོ་ཕྱེ་སྦེ་ལགས། ང་བཅས་ཀྱིས་གཞན་མི་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་རུང་འབྲུག་རྒྱལ་ཡོངས་དངུལ་ཁང་དང་འབྲུག་པན་ཇབ་དངུལ་ཁང་ཚུ་ནང་སྐྱིན་འགྲུལ་གྱི་ཞུ་བ་འབད་མི་ཚུ་ལྷོད་ནི་འགོ་བཙུགས་ཏེ་འདུག། ཏེ་ཐིམ་ཕུག་ཁྲོམ་སྡེ་ཡིག་ཚང་གི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཡོངས་དངུལ་ཁང་གི་ཡན་ལག་ཡིག་ཚང་རྐྱངམ་གཅིག་ནང་ར་ད་རེས་སྐྱིན་འགྲུལ་གྱི་ཞུ་བ་འབད་མི་400ལྷགཔ་ཅིག་ལྷོད་ནུག། ད་ལྟོ་ཚུན་ཚོད་ཤེས་ཡོན་གྱི་སྐྱིན་འགྲུལ་བྱིན་མི་བཀྲ་ཤིས་དངུལ་ཁང་དང་འབྲུག་པན་ཇབ་དངུལ་ཁང་འབདཝ་ལས་དངུལ་ཁང་འདི་གཉིས་ཀྱིས་སྐྱིན་འགྲུལ་བྱིན་ཆོག་པའི་ཚད་གཞི་ལས་བརྒལ་མི་ལུ་བརྟེན་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་དེ་ཡོདཔ་ཨིན། ཨིན་རུང་ཤེས་ཡོན་སྐྱིན་འགྲུལ་གྱི་སྒྲིག་གཞི་ཚུ་བསྐྱར་ཞིབ་འབད་བའི་ཤུལ་མ་དངུལ་ཁང་ཚུ་གིས་སྐྱིན་འགྲུལ་འདི་ལོག་སྟེ་ར་བྱིན་ཆོགཔ་ཨིན་པས། ཀྲིཤ་ན་ག་ལེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་དགུ་མ་རྒེད་འོག་ཕུ་ལུ་སུ་སྤྱི་འོག་གི་ནང་ལས་ཁྱིམ་གུང་པ་24དེ་ཅིག་གིས་ད་རེས་ངན་ལྷད་བཀག་སྡོམ་ལྷན་ཚོགས་ལུ་རྒེད་འོག་བདག་སྐྱོང་དང་ཚོགས་པ་གིས་ངན་ལྷད་ཚུ་འབད་དེ་ཡོད་པའི་སྐོར་ལས་མྱོང་ཤུགས་བསྐྱེད་པར་འོང་ནུག། ཁོང་ཆ་ཁྱབ་ཀྱིས་འགོ་དཔོན་འདི་ཚུ་གིས་དབང་ཚད་ལོག་སྤྱོད་དང་དྭངས་གསལ་མེད་པའི་གི་ཉེས་འཛུགས་བཀལཝ་ཨིན་པས། ཁོང་ཆ་ཁྱབ་ཀྱིས་འགོ་དཔོན་ཚུ་ལུ་ཉེས་འཛུགས་ཁག་བརྒྱད་བཀལ་དོ་ཡོདཔ་ད་ཁོང་ཆ་ཁྱབ་ཡང་ལཱ་ཁག་སྦེ་སྤུ་ན་ཁ་ལས་ཐིམ་ཕུག་ཚུན་ཚོད་ཉོགས་བཤད་བཀལ་བར་འོང་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཁོང་རའི་ཚོགས་པ་དང་རྒེད་འོག་བདག་སྐྱོང་འགོ་དཔོན་བདེ་ལེགས་དགའ་བདེ་གིས་གོང་འཕེལ་དང་འབྲེལ་བའི་ལཱ་ཚུ་གི་སྐོར་ལས་ཁོང་དང་གཅིག་ཁར་བསྟུན་གྲོས་མི་འབད་ཟེར་ཨིན་མས། གནད་དོན་ཁག་ཅིག་ནང་ཚོགས་པ་འདི་གིས་སོ་ནམ་ཞིང་ལམ་ཅིག་ཧེ་མ་དཔག་ཚད་བཀལ་སའི་ས་གོ་ནང་ལས་མེན་པར་སོ་སོ་ཅིག་ནང་ལས་བསལ་ཏེ་ཡོདཔ་ལས་ཁོ་རའི་ཉེ་ཚན་ཚུ་ལུ་རྐྱངམ་ཅིག་ཕན་ཐོགས་ཏེ་ཡོདཔ་སྦེ་ཉེས་འཛུགས་བཀལཝ་ཨིན་མས། ད་རུང་ཚོགས་པ་འདི་གིས་གློག་མེ་ར་བ་གི་ཀཝ་ཚུ་ཁོ་གིས་བཞག་སྟེ་གཞན་མི་ཚུ་ཁོ་ལུ་རྒྱབ་སྐྱོར་འབད་མི་ཚུ་ལུ་བྱིན་ཏེ་ཡོདཔ་སྦེ་ཨིན་མས། གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་འབད་བའི་ཤུལ་མ་རྫོང་ཁག་འདུམ་འགྲིག་ཚོགས་ཆུང་ལུ་བཏང་སྟེ་ཡོདཔ་ཨིན་མས། ཨིན་རུང་མི་ཚུ་གིས་འབད་བ་ཅིན་ཁོང་ཆ་ཁྱབ་རྫོང་ཁག་བདག་སྐྱོང་ནང་མ་འགྱོ་ཚུན་ཚོད་ཐག་བཅད་ཀྱི་དབྱེ་ཞིབ་སྙན་ཞུ་འདི་མ་ཐོབ་ཟེར་བཤད་ཅི། ཏེ་མི་ཚུ་ཚོགས་ཆུང་འདི་གི་དབྱེ་ཞིབ་སྙན་ཞུ་ལུ་བསམ་པ་མ་རྫོགསཔ་ལས་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་བར་འོང་ནུག། ང་བཅས་ཕུལ་ཚར་བའི་ཤུལ་མ་ལུ་ང་བཅས་ལུ་ཞིབ་དཔྱད་འདི་གནང་སྟེ་འབད་བའི་སྒང་ལས་ཏེ་ཞིབ་དཔྱད་འདི་ཏེ་མ་པ་ལས་ར་ཚོགས་པ་ལུ་ཉེས་པ་མེདཔ་སྦེ་ཏེ་དྲི་བ་འདི་ག་ར་ང་བཅས་མི་སེར་ལུ་བཟུམ་སྦེ་ཏེ་ཚོགས་པ་ལུ་ཉེས་པ་མ་པ་ལས་མེདཔ་སྦེ་བཙུགས་ཏེ་མས། ཨ་ནི་འབདཝ་ལས་ཏེ་བསམ་པ་མ་རྫོགས་པའི་གི་ལས་བརྟེན་ཏེ་སྦེ་ང་བཅས་ད་ནཱ་བཅར་དགོ་མི་གནད་དོན་འདི་ཨིན་ལགས། ཕར་ལས་ང་བཅས་ཀྱི་ག་ལམ་ཅིག་འབད་རུང་ག་ཅི་འབད་རུང་ཏེ་ཁོ་རའི་གི་ས་གོ་ནང་རྐྱངམ་ཅིག་མ་གཏོགས་ཅིག་གུ་ཏེ་ང་བཅས་གཞན་སྤྱིར་བཏང་མི་སེར་སྤྱིར་བཏང་ཕན་མ་ཐོགས་པར་དེ་སྦེ་ཏེ་ང་བཅས་ནཱ་བཅར་དགོ་མི་འདི་ཨིན་ཟེར་ཞུ་དོ་ལགས། རྫོང་བདག་གིས་བཀོད་མི་ནང་རྫོང་ཁག་འདུམ་འགྲིག་ཚོགས་ཆུང་གིས་གནད་དོན་དེ་གི་ཐད་ཁར་དབྱེ་ཞིབ་འབད་བའི་ཤུལ་ལུ་སྙན་ཞུ་དེ་གསལ་སྟོན་འབད་ཡི་ཟེར་ཨིན་མས། དེ་དང་གཅིག་ཁར་ཚོགས་པ་དེ་གིས་སླབ་མི་ནང་གནད་དོན་དེ་རྫོང་ཁག་བདག་སྐྱོང་གིས་དབྱེ་ཞིབ་འབད་ཚར་ཏེ་ཡོདཔ་ལས་མི་ཚུ་གིས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་བཅར་དགོཔ་མེད་ཟེར་བཤད་ཅི། ད་རུང་རྒཔོ་གིས་འབད་བ་ཅིན་ཁོ་གི་ཁ་ཐུག་ལས་རྫོང་ཁག་འདུམ་འགྲིག་ཚོགས་ཆུང་གི་གྲོས་ཐག་དེ་ལུ་གུས་ཞབས་ཡོདཔ་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། ཏེ་ཉོགས་བཤད་བཀལ་བར་འོང་མི་ཚུ་གིས་སླབ་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་གནད་དོན་དེའི་སྐོར་ལུ་གྲོས་བསྡུར་ཚུ་འབད་དེ་ཞིབ་དཔྱད་འབད་ནི་གི་འོས་འབབ་ཡོད་མེད་ཚུ་བལྟ་སྟེ་བརྡ་ལན་འབད་འོང་ཟེར་སླབ་སྟེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། དུས་ཅི་སྐྱེ་བ་ལོ་ལེགས་ཏེ་ར་འབད་རུང་ཏེ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་མི་ཚུགས་དོ་ཡོདཔ་ལས་བརྟེན་ཏེ་སྦེ་མི་སེར་ཚུ་དབུགས་སྐམ་སྟེ་སྦེ་ཡོདཔ་ཨིན་པས། ཏེ་གོང་ཚད་ལེགས་ཤོམ་སྦེ་ཐོབ་ཚུགས་པའི་གི་རེ་བ་བསྐྱེད་དེ་སྦེ་མི་སེར་དེ་ཚུ་རིན་བསྡུར་ཁང་ནང་སྡོད་དེ་གི་སྦེ་བདུན་ཕྲག་ལྷགཔ་ཅིག་ཡར་སོ་ནུག། ཧེ་མའི་བདུན་ཕྲག་གཅིག་གི་རིང་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་སྐྱེ་བ་འབག་མི་སྣུམ་འཁོར་ཊཱག་ཆེ་ཆུང་མེད་པར་ཕུན་ཚོགས་གླིང་གི་རིན་བསྡུར་ཁང་ནང་འོང་དོ་ཡོདཔ་ཨིན་མས། ཏེ་ཨིན་རུང་དེ་ཁར་ལྷོད་པའི་ཤུལ་ལུ་སྐྱེ་བའི་གོང་ཚད་དེ་དམའ་ཤོས་ཅིག་གུ་འབད་ཡོད་པའི་ལོ་རྒྱུས་གོ་ནུག། ག་རི་གི་གླ་ཡང་མ་ཐོན་པར་ཆུང་ཀུ་འདི་300་ཙམ་ཅིག་མས་ལགས། ཀུན་ཊལ་ལུ་ཀུན་ཊལ་ལུ་ཨིན་པས་ལགས། ཀེ་ཇི་100་ཅིག་མས་ལགས། བེག་ཅིག་ལུ་མེན་པས་ལགས། དེ་ལས་བར་ན་ཀུམ་འདི་2500 600་འབད་ས་ལས་ཏེ་700 800་ནང་འདི་ཨ་ནི་བཟུམ་ཅིག་རྒྱ་གར་གྱི་མར་ཕབ་བཏང་འབདཝ་ད་ཏེ་མ་པ་ལས་ཏེ་ང་བཅས་སོ་ནམ་པ་ཆ་ཁྱབ་ཚུ་ལུ་ཏེ་ལཱ་འབད་ནི་གི་རྩིས་འདི་ཕར་འབད་བཞག་སྟེ་མི་གི་ལྟ་རུང་ཧིང་སུན་སུ་ཅིག་ལཱ་ཅིག་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ནཱ་ཕུན་ཚོགས་གླིང་ལུ་འོངམ་ད་ལུ་ད་ཉིནམ་གཉིས་གསུམ་དེ་རེ་འགྱོ་མ་ཚུགས་པར་དཀའ་ངལ་ཐོནམ་མ་གཏོགས་པའི་གི་ཏེ་གོང་ལས་ཏེ་དེ་སྦེ་སྟབས་མ་བདེཝ་ཐོན་རུང་མ་ཐོན་ཟེར་ཞུ་ནི། ཏེ་ད་ག་ཏེ་ཀེ་བ་ནཱ་བཞག་ས་མེད། ཀེ་བ་ཡར་ལས་འབག་ནཱ་ཡར་ས་སི་ས་ལས་འབག་ནཱ་སྤྲོད་ནུག་གེ་སྨོ་ཤིག་ལགས། ཏེ་སྤྲོད་ནུག་ལོ། ཏེ་ད་ཉིན་མ་འདུག། ཏེ་དེ་ལས་ནཱ་ཧེང་སྐལ་བཙོང་མི་ཚུགས་པས་ས་བཙོང་རེ་རེ་འགྱོ་མ་ཚུགས། མེདཔ་ཤོར་མེདཔ་ཤོར་ཤོར་ལྷག་མ་འདི་གོང་མ་ཐོབ་པའི་སྒང་ལས་ཏེ་ད་མ་ཏེ་མི་ཚེ་ལུ་གནམ་མེད་ས་མེད་དཀའ་ངལ་ད་འདི་བཟུམ་སྦེ་ཏེ་ལོ་གཅིག་གཉིས་གསུམ་དེ་ཅིག་ད་རུང་ཐོན་པ་ཅིན་ཏེ་ད་འབྲུག་རྒྱལ་ཁབ་ནང་སྟབས་མ་བདེཝ་ཤུགས་སྦེ་ར་མི་ཐོན་ག་ཟེར། ང་བཅས་བུམ་ཐང་བཟུམ་ཅིག་འབད་བ་ཅིན་ཀེ་བ་ཀུན་ཊལ་ལུ་ཏི་རུ་450་དང་400་གི་བར་ན་དོ་ལ་སྤྲོད་དགོ་པས་ལགས། ཉིནམ་གསུམ་ལམ་འོང་དགོ་པས་ལགས། ཏེ་དོ་ལ་མ་སྤྲོད་པར་རོགས་ག་རི་འདི་ཚུ་ལུ་ཏེ་དཀའ་ངལ་ཅིག་འདུག། དོ་ལ་སྤྲོད་དགོ་པས། དེ་ལས་ནཱ་ལྷོདཔ་ད་ག་རི་ཡང་རོགས་དོ་ལོག་སྟེ་གི་ཡར་འགྱོ་གེ་ཟེར་ཨན་ལོཌ་འབད་ས་གི་ས་ཁོངས་མིན་ནུག་ལགས། ཏེ་དེ་འབདཝ་ལས་ཁོང་མང་ཤོས་ཅིག་ར་ད་ལས་ཕར་གོང་ལེགས་ཤོམ་སྦེ་ཐོབ་པའི་རེ་བ་བསྐྱེད་དེ་རིན་བསྡུར་ཁང་ནང་སྒུག་སྒུག་ས་ར་ཡོདཔ་ཨིན་མས། ཏེ་ཀེ་བ་འདི་ང་བཅས་ཡར་ཕོརཊ་བིག་ཁ་ལས་འབག་སྟེ་སྦེ་ད་རིས་ཀྱི་ཚུན་ཚོད་ནཱ་བཟའ་སྤྱོད་ལས་ཁུངས་ནང་ལུ་ཉིནམ་བརྒྱད་ཡར་སོ་ཡི་ཟེར་ཞུ་དོ་ལགས། ཏེ་ད་ལྟོ་ད་རིས་ཕྱི་རུ་ཚུན་ཚོད་ཕབ་ཚུགས་མི་ཚུགས་འདི་འདི་ག་ཅི་ཏན་ཏན་མིན་འདུག་ལགས། ཡར་ལས་མར་གྱི་ལོཌ་འདི་འབག་འོང་མི་གི་སྐབས་ལུ་ཏེ་ནཱ་ཉིནམ་མ་ཧེ་དེ་ཅིག་སྡོད་དགོཔ་འབདཝ་ལས་བཟའ་འཐུང་འདི་ཚུ་ཡང་ཏེ་ག་ར་ཉོ་བཟའ་དགོཔ་སྦེ། ཏེ་སྡོད་ས་མེད། སྣུམ་འཁོར་ནང་ལུ་ཉལ། གཟན་དུ་མ་སོགས་སྟབས་ག་ཡི་ན་ནི་ཚ་ནི་མེ་ལེ་རི་ཡ་ན་ནི་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་དཀའ་ངལ་སྦོམ་སྦེ་ར་འདུག་ལགས། ཏེ་ཁོང་ལ་ལུ་ཅིག་གིས་དེ་སྦེ་ཀེ་བའི་གོང་ཚད་མར་ཕབ་འགྱོ་བཅུག་མི་འདི་ཡང་སྒེར་གྱི་ཚོད་བསྲེ་ཕྱིར་ཚོང་འཐབ་མི་ཚུ་ཨིནམ་སྦེ་ཁ་ངན་བཀལཝ་ཨིན་མས། ཏེ་དེ་ཡང་ཁོང་དང་འཁྲིལ་བ་ཅིན་ཁ་ཙ་ཁ་ཉིནམ་ཅིག་ཁར་སྒེར་གྱི་ཚོད་བསྲེ་ཕྱིར་ཚོང་འཐབ་མི་དག་པ་ཅིག་གིས་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་མ་འོང་པའི་ཀེ་བ་ཚུ་ཇའི་གོང་བརྒྱུད་དེ་རྒྱ་གར་ལུ་ཕྱིར་ཚོང་འཐབ་དེས་ཟེར་ཨིན་མས། ཨ་ནི་དཀའ་ངལ་འདི་ག་ཅི་ལས་ཐོནམ་སྨོ་ཟེར་བ་ཅིན་ཨ་ནི་ཀེ་བ་འདི་ཇའི་གོང་འབག་འགྱོ་ནི་འདི་ལས་བརྟེན་ཏེ་ཐོན་ཅི་ཟེར་ཞུ་ནི། གཅིག་ཇའི་གོང་གིས་འདི་བཀག་མ་ཚུགསཔ་བཟུམ་ཅིག་འབད་བ་ཅིན་ཀེ་བ་འདི་དཀའ་ངལ་ཕོག་སྟེ་ར་འདུག། ཇའི་གོང་འདི་བཀག་ད་པ་ཅིན་ཨ་ནཱ་ལུ་500་སྦེ་ར་ཡར་སོང་རུང་ཀེ་བ་ཉོ་བཙོང་སའི་ས་གོ་གཞན་ཁར་མེད་པ་དེ་ལགས། བསམ་རྫོགས་མི་སེར་ག་ར་ལགས། ད་ལོ་གཅིག་ཁ་ལས་ཕུན་ཚོགས་གླིང་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་གྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ད་རེས་ཀེ་བ་གི་གོང་མར་ཕབ་འགྱོ་མི་འདི་ཡང་རྒྱ་གར་གྱི་ས་གནས་ཚུ་ནང་སིལ་མཛོད་ཁང་ཚུ་ནང་ལས་ཀེ་བ་ཚུ་གོང་ཁེ་ཏོག་ཏོ་སྦེ་ཡོད་ནི་འདི་གིས་ཨིན་མས་ཟེར་བཤད་ཅི། ལོ་ལྟར་ད་དབྱིན་ཟླ་11པའི་དང་དབྱིན་ཟླ་12པའི་ནང་ལུ་ཏེ་ང་བཅས་ཀེ་བ་གི་གོང་འདི་འབག་པའི་གི་དུས་ཚོད་ཨིན་ཟེར་ཞུ་ནི་ཨིན་ལགས། འདི་ཏེ་འབག་དགོ་མི་རྒྱུ་མཚན་ངོ་མ་འདི་ར་ད་ང་བཅས་ཕར་ཝེསཊ་བེང་གཱལ་ནོརཐ་བེང་གཱལ་པན་ཇབ་ད་ཁྱེད་ཀྱི་ནང་ལུ་ས་བཞག་པའི་གི་ཀེ་བ་འདི་ཚུ་གི་དུས་ཚོད་ཨིན་པས་ལགས། ད་ཨ་ནི་བཏོན་མི་སྒང་ལས་ཏེ་ང་བཅས་ཀྱི་གོང་འདི་མར་བབས་འགྱོ་ཡི་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་ད་ཁ་ཙ་ཁ་ཉིནམ་ད་ཉིནམ་གསུམ་གྱི་ཧེ་མ་ལུ་ལགས་ད་པན་ཇབ་ཀྱི་ཀེ་བ་དེ་ལས་ང་བཅས་ནོརཐ་བེང་གཱལ་གྱི་ཀེ་བ་འདི་ཚུ་ག་ར་ད་གོང་ཏི་རུ་གཉིས་དང་ཏེ་ཏི་རུ་བརྒྱད་ཀྱི་ཏེ་ཨ་ནི་སྦེ་འདུག་ཟེར་ཀུན་ཊལ་ལས་རུང་ལུ་ཨམ་ཅིག་གནས་ནུག་ཟེར་ཞུ་ནི་ལགས། ཏེ་དེ་གུ་ཁོང་གིས་བཤད་མི་ནང་ཡིག་ཚང་གི་ཁ་ཐུག་ལས་ཞུ་བ་འབད་དེ་ཡོད་རུང་མི་སེར་ཚུ་གིས་ཀེ་བ་ཚུ་གོང་ཡར་སེང་འགྱོ་བའི་རེ་བ་བསྐྱེད་དེ་བཀོ་ཚརཝ་ཅིག་འབག་འོང་མི་བཏུབ་པས་ཟེར་ཨིན་མས། ཏེ་དེ་སྦེ་ཨིན་རུང་ཡིག་ཚང་གི་ཁ་ཐུག་ལས་རྒྱ་གར་གྱི་ཀེ་བ་ཉོ་མི་ལེ་ཤ་འོང་བའི་རེ་བ་བསྐྱེད་དོ་ཡོདཔ་མ་ཚད་ཀེ་བ་ཚུ་རྒྱལ་ཁབ་གཞན་བང་ལ་དེཤ་དང་བལ་པོ་ཚུ་ནང་ཡང་བཙོང་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། གཅིག་འདི་ག་ཅི་འབད་དོ་སྨོ་ཟེར་བ་ཅིན་ད་ང་བཅས་ཀྱི་ཕར་རྒྱ་གར་འདི་ཚུ་ད་ང་བཅས་ཀྱི་ཨིན་ཌི་ཡན་བི་ཌར་ཟེར་ཞུཝ་མས་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་མངམ་སྦེ་བཙུགས་ནི་གི་ཏེ་ཨ་ནི་སྦེ་ར་ཏེ་ང་བཅས་ལོ་ལྟར་ཏེ་ཁོང་རེ་ཇིས་ཊེ་ཤཱན་ཟེར་འདི་ནང་ཐོ་བཀོད་དེ་གི་སྦེ་ཏེ་ང་བཅས་ཀྱི་ལོ་ལྟར་ང་བཅས་ཀྱི་ནཱ་ལས་མར་ང་བཅས་ཀྱི་མི་གསརཔ་བཙུགས་དོ་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ད་དེ་འབདཝ་ད་ལུ་འདི་ནང་ལུ་སྤྲོ་བ་དང་དད་བསྐྱེད་མི་ཏེ་ཨ་ཙི་ཉུང་སུ་ཅིག་ཙམ་ཅིག་ཟེར་ཞུ་ནི་ལགས། ཨ་ནི་འབདཝ་ད་སྟབས་མ་བདེཝ་ཅིག་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་འབྲུག་བཟའ་སྤྱོད་ལས་འཛིན་དང་འཁྲིལཝ་ད་ཧེ་མ་མི་སེར་ཚུ་གིས་ཀེ་བ་སྦོམ་དང་བར་ན་ཀོམ་ཀེ་ཇི་100་རེ་ལུ་ཉུང་ཤོས་དངུལ་ཀྲམ་2500་དེ་རེ་ཐོབ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཀེ་བ་ཆུང་ཀུ་ཚུ་ཨིན་པ་ཅིན་དངུལ་ཀྲམ་1000་ལས་1500་གི་བར་ན་ཐོབ་དོ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ལོ་ལྟར་བཞིན་དུ་རྒྱ་གར་ལུ་ཀེ་བ་མེ་ཊིག་ཊོན་30་ལས་33་གྱི་བར་ན་ཕྱིར་ཚོང་འཐབ་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དངུལ་རྩིས་བློན་པོ་གིས་འབད་བ་ཅིན་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་དཔྱད་ཡིག་2022ཅན་མ་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་རྒྱ་ཆེ་སུ་ཅིག་དངུལ་ཕོགས་ཕྱོགས་སྒྲིག་གི་སྐོར་ལས་ཨིན་པས་གསུངས་ཏེ་ཡོདཔ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་ཚོང་འབྲེལ་གྱི་དངུལ་ཁང་དེ་ཚུ་ལུ་ཤེས་ཡོན་གྱི་སྐྱིན་འགྲུལ་བྱིན་ཆོག་པའི་བཀོད་རྒྱ་ཅིག་བཏང་འབད་ཞིནམ་ལས་སྐྱིན་འགྲུལ་ཞུ་བར་འོང་མི་ལེ་ཤ་ར་ཐོན་ཏེ་ཡོདཔ་ཨིན་ལགས། རྒྱལ་ཁབ་ནང་ལུ་ཀེ་བ་གི་ལཱ་འབད་མི་ཚུ་རིན་བསྡུར་ཁང་ནང་ལས་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་དབུགས་སྐམ་དགོཔ་ཐོན་ཏེ་འདུག། ད་ནཱ་ལས་མར་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལ་ཁ་མཐོ་ས་ལས་ཕར་ལུ་ཁ་བ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ལས་ད་ལས་ཕར་དུས་ཆུ་ཚོད་72ཀྱི་རིང་ལུ་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་པས། གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་ད་རེས་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་ལུ་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་དཔྱད་ཡིག་2022ཅན་མའི་སྐོར་ལས་གསུང་གྲོས་གནང་སྟེ་ཡོད་མི་དེ་གི་སྐོར་ལས་སྦེ་དངུལ་རྩིས་བློན་པོ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་གཟིགས་ཞུ་ནི། བཀའ་དྲིན་ཆེ། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་བ་འཇོ་ཁྲོམ་སྟོད་ལུ་ཡོད་པའི་རྡོ་འཁོར་བཞག་སའི་ས་གོ་ནང་སྦེ་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཐོན་ལུང་བརྟག་དཔྱད་འབད་ནི་ཟེར་ཨིན་མས། དེ་འབདཝ་ལས་ག་ར་གིས་ཐོན་ལུང་བརྟག་དཔྱད་འབད་བར་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27 ལུ་ཏི་རུ་དངུལ་ཀྲམ་805 སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་0001270093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001 གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་བཅོལ་འཕྲིན་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46 ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562 དང་17879529 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་ཏི་རུ་དངུལ་ཀྲམ་25000 ལགས། ད་ཡང་ཅིན་ད་དོ་རུང་ཚར་གཅིག་ད་སྐུ་གཟུགས་བཟང་པོ་ཟེར་ཞུ་གེ། ད་ཅི་གི་འཕྲོ་མཐུད་ནང་ལུ་ཏེ་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་འཇུག་དཔྱད་ཡིག་2022ཅན་མའི་སྐོར་ལུ་ཏེ་ད་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་གཅིག་ཁར་ལུ་དྲི་ལན་གྱི་ཏེ་ལས་རིམ་འདི་ནཱ་ལས་མར་འཕྲོ་མཐུད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་བློན་པོ་ཁ་ཐུག་ལས་ཅིག་ད་ད་རེས་ཀྱི་འདི་ནང་ལུ་ཏེ་གཙོ་བོ་གི་འདི་ནང་སྒྲིག་བཀོད་འདི་ལེགས་ཤོམ་སྦེ་བཟོ་ནི་འདི་གིས་གཅིག། གཉིས་པ་ཟེརཝ་ད་ལུ་ཏེ་ཡར་སེང་འདི་གིས་གཉིས། གསུམ་པ་ཟེརཝ་ད་ད་ ཟུར་ཐེབས་སྦེ་ཐོབ་མི་གི་དངུལ་འདི་ཚུ་གི་ནང་ལས་ཏེ་དུམ་གྲ་རེ་ཐོབ་ལམ་འདི་ཚུ་ཡང་ཏེ་བཏོག་པའི་གི་ལོ་རྒྱུས་སྦེ་འབདཝ་ད་ལུ་ད་ཨ་ནི་བཏོག་ནི་འདི་ཏེ་སྤྱིར་བཏང་ཏེ་ག་ར་འབད་རུང་འབད་ཟེར་བཅུག་རུང་སེལ་ནི་འདི་འཇམ་སུ་ཙམ་ཅིག་བཏོག་ནི་འདི་ལཱ་ཁག་སུ་ཙམ་ཅིག་ཨིན་མས་ལགས། ད་རེས་ཀྱི་གནས་སྟངས་འདི་ནང་ལུ་བཏོག་ནི་འདི་ཏེ་སྤྱིར་བཏང་གཞི་ག་ཅི་གུ་བཞག་སྟེ་གིས་སྦེ་དེ་ནང་ལུ་དབྱེ་རིམ་གྱི་ནང་ལས་ཏེ་མ་འདྲཝ་མ་འདྲཝ་ག་དེ་སྦེ་ར་བཏོག་སྟེ་ཡོད་ག་དེ་གི་ཁ་གསལ་ཅིག་ལགས། ལགས་སོ། ད་མ་པ་ད་ལྟོ་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་ཟེརཝ་ད་ལུ་ཏེ་གཞི་བསྒྱུར་འདི་ནང་ལུ་ཚུདཔ་ཨིན་ཟེར་ཞུ་ནི་ལགས། རི་ཕོརམ་འདི་ནང་ལུ། ལགས། ད་འདི་ནང་ལུ་ང་བཅས་ར་གི་དམིགས་ཡུལ་ར་འདི་འབད་ད་པ་ལགས། ད་དམིགས་ཡུལ་འདི་ཨིན་ཟེརཝ་ད་ལུ་དམིགས་ཡུལ་འདི་ར་ཏེ་ཁག་ཆེ་བ་ར་ད་ལྟོ་ང་བཅས་ཀྱི་དངུལ་ཕོགས་ཀྱི་ལམ་ལུགས་འདི་ནང་ལུ་ཏེ་ཟུར་ཕོགས་ཀྱི་འཐུས་ཧ་ལམ་ཡོངས་བསྡོམས་30་དེ་ཅིག་འདུག་ལགས། ཁག་དབྱེ་སྟེ་སྦེ་ལགས། ལགས། ཏེ་ལ་ལུ་ཅིག་འདི་རང་གི་ལཱ་གི་འགན་ཁུར་དང་ཏེ་འགན་འཁྲི་དང་བསྟུན་ཏེ་སྦེ་ཏེ་སྤྲོད་སྤྲོདཔ། ལ་ལུ་ཅིག་ཏེ་ཉེན་ཁ་ཡོད་པའི་གི་ཏེ་ཕྱག་འགན་འདི་ཚུ་བསྣམས་འབདཝ་ད་ལུ་འདི་དང་བསྟུན་བསྟུནམ་ཅིག། ལ་ལུ་ཅིག་ས་གོ་མཐའ་ཟུར་ནང་ལས་ཕར་ཏེ་གནས་སོ་རེ་ཕོག་འབདཝ་ད་ལུ་འདི་དང་བསྟུན་བསྟུན་མི་གི་རྒུད་འཐུས་ཅིག། ཏེ་ལ་ལུ་ཅིག་ཏེ་རྒུད་འཐུས་ལ་ལུ་ཅིག་འདི་ད་ཕྲང་སྟེ་ར་ཞུ་གེ། ད་ཅི་གོང་ལུ་ཞུ་ཡི་ལགས། ལགས། ཏེ་རྒུད་འཐུས་ལ་ལུ་ཅིག་འདི་ང་བཅས་ར་རྒྱལ་ཁབ་ཡར་རྒྱས་གོང་འཕེལ་མདུན་དུ་འགྱོ་བའི་གི་དུས་དང་བསྟུན་ཏེ་སྦེ་ཏེ་དུས་མཐུན་རྩ་དང་ཕུ་ལས་མིན་འདུག་ཟེར་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་སྤྱི་ལོ་1970་དང་80་ལས་ཕར་ཡོད་པའི་གི་འཐུས་འདི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་ར་འདུག་པ་ལགས། ཏེ་དེ་སྦེ་ར་ང་བཅས་ཀྱིས་ཁག་དབྱེ་སྟེ་སྦེ་ཏེ་ནཱ་ལས་ཕར་ཕྱག་ལཱ་འདི་བཟུམ་ཅིག་མཛདཔ་ད་ལུ་ད་ཁེ་ཕན་འབྱུང་མི་ཚུ་ཏེ་ཐུགས་དམ་མི་བདེ་སྨོ་ཟེར། ལགས། ད་ཁེ་ཕན་འབྱུང་མི་འདི་ཚུ་གིས་ཏེ་སྐད་རེ་མི་རྐྱབ་ག་ཟེར། ལགས་ལགས། ཏེ་སྡུག་བཏངམ་ཤོར་གེ་ཟེར་དེ་འདྲཝ་ཅིག་འབད་བ་ཅིན་གཞི་བསྒྱུར་ཟེར་མི་འདི་འདི་ནང་ཚུད་དགོཔ་ར་མིན་འདུག་པ་ལགས། ལགས་ལགས། འགྱུར་བ་ང་བཅས་ར་རྩ་བ་ར་རི་ཕོརམ་ཟེར་མི་འདི་རི་ཕོརམ་གྱི་ཨེག་སར་སའིཛ་ངོ་མ་ར་འདི་ཨིན་ལགས། ལགས། ཏེ་ངེས་ཏིག་སྦེ་དགོཔ་བདེན་ཏེ་འབད་བ་ཅིན་ཏེ་འདི་ནང་ལུ་ཚུད་དགོཔ་གལ་ཆེ་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་མ་ཚུདཔ་ད་ལྟོ་ང་བཅས་ཀྱིས་བཏོག་བཏང་བཏངམ་ཟེརཝ་ད་ལུ་ང་བཅས་ཀྱིས་གྲོས་འདེབས་མ་ཕུལ་མི་ནང་གི་གླ་ལས་ག་ཅི་ག་ཅི་ཡོདཔ་སྨོ་ཟེར་བ་ཅིན་དང་པ་འདི་སྤྱི་ཚོགས་ཀྱི་འཐུས་མི་ཏེ་དེ་ལས་ང་བཅས་ཀྱི་ཞི་གཡོགཔ་གི་གནས་རིམ་ཏེ་གོ་གནས་འབད་བ་ཅིན་P3་ཟེར་སླབ་མས་ལགས། ལགས། སྔོན་མ་ང་བཅས་གེ་རེཌ་སིསི་ཊེམ་ནང་ལུ་འབད་བ་ཅིན་གེ་རེཌ་6་ལས་ཡར་བཏབ་ལགས། མི་མང་སྤྱི་གཡོགཔ་ཡོངས་ཀྱིས་མི་ཐོབ་པས་ལགས། འདི་གནས་རིམ་དུམ་གྲ་ཅིག་མཐོ་དྲགས་འབད་མི་འདི་ཚུ་གིས་ཐོབ་སྟེ་ཡོད་ནུག་ལགས། ང་བཅས་ཀྱི་ལགས། སྣུམ་འཁོར་ཉོ་ནི་གི་ཏེ་འཐུས་ཀྱི་ང་མེན་ཟེར་ལགས། སྣུམ་འཁོར་ཉོ་ད་གི་ཏེ་ཅ་དམ་དང་བཙོང་ཁྲལ་གྱི་གོང་ཡང་གི་ཨ་ནི་གནང་བ་འདི་ལགས། ཏེ་བེ་ཧི་ཀལ་ཨིམ་པོརཊ་ཀོ་ཊ་ཟེར་མི་འདི་ཏེ་གནས་རིམ་མཐོ་མི་འདི་ཚུ་གིས་ཐོབ་སྟེ་ཡོད་ནུག་ལགས། ད་ཨ་ནི་ཤོ་ཚུན་སྦེ་ཏེ་སྤྱི་ཚོགས་ཀྱི་འཐུས་མི་ཟེར་ནི་མེད། བློན་པོ་ལྷན་རྒྱས་ཟེར་ནི་མེད། རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཟེར་ནི་མེད། ཏེ་མི་མང་གི་སྤྱི་གཡོགཔ་དང་ཞི་གཡོགཔ་གནས་རིམ་མཐོ་དྲགས་ཆགས་མི་ཟེར་ནི་མེད། ཏེ་ག་ར་ལུ་ཤོ་ཚུན་སྦེ་མ་ཐོབ་པའི་བཟོ་ཡི་ཟེར་ཏེ་ང་བཅས་ཀྱིས་གྲོས་འདེབས་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། མ་གཞི་འདི་ང་བཅས་ར་གི་ནཱ་ལས་ཕར་མཇལ་བ་ཅིན་སྔོན་མ་ཏེ་ལམ་ལུགས་འདི་བཟུམ་ཅིག་འགོ་བཙུགསཔ་ད་ལུ་1980s ནང་ལུ་སྤྱི་ལོ་1980་ལུ་ལམ་ལུགས་འདི་བཟུམ་ཅིག་འགོ་བཙུགསཔ་ད་ལུ་ཏེ་གཞི་རྩ་ཅིག་ག་ཅི་ལུ་བརྟེན་ཏེ་སྦེ་འགོ་བཙུགས་ནུག་ཟེར་བ་ཅིན་འདི་གུ་ང་བཅས་ཀྱི་གཞུང་གི་སྣུམ་འཁོར་གནམ་མེད་ས་མེད་མིན་འདུག་པ་ལགས། ལགས། ཏེ་མི་མང་གི་ཞི་གཡོགཔ་སྤྱི་གཡོགཔ་འདི་ཚུ་ཏེ་ཕར་དང་ཚུར་ལྟ་སྐོར་རེ་འགྱོ་དགོཔ་འདྲཝ་ཅིག་འགྱོ་དགོཔ་ཐོན་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་མི་མང་སྤྱི་གཡོགཔ་འདི་ཚུ་ཏེ་སྣུམ་འཁོར་ཉོཝ་ད་ལུ་འདི་ནང་ལུ་བློ་སྟོབས་ཅིག་དང་རྒྱབ་སྐྱོར་ཕུལ་ནི་གི་དོན་ལུ་འདི་གུ་སྣུམ་འཁོར་རེ་གནམ་མེད་ས་མེད་མིན་འདུག། ལགས། ཏེ་ཁོང་བྱོན་ནི་འདི་བྱོན་ར་བྱོན་དགོ་པས། གཞུང་གི་སྣུམ་འཁོར་ཅིག་མེད་འབདཝ་ད་ལུ་འདི་གནས་གཞི་མི་འགྲིག་པས་ཟེར་གནས་སྐབས་དང་བསྟུན་ཏེ་སྦེ་ཕུལ་ཕུལཝ་མས། ད་ནཱ་ལས་ཕར་འདི་ཐོབ་ལམ་བཟུམ་ཅིག་སྦེ་ཡར་སོ་ནུག་ཟེར་ཞུ་ནི། ལགས་ལགས། གཅིག་འདི་འདི་ཨིན་ལགས། ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ཏེ་ང་བཅས་ར་ད་གཉིས་ཀེམ་ཟེར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསེར་ཁྲི་གུ་ལས་ཏེ་ང་བཅས་ར་གི་ཚེ་ཐིག་ཅིག་ང་བཅས་ར་གི་ཏེ་དཔའ་ཉམས་ཚུགས་པའི་གི་དཔའ་ག་ཅི་ལོ་ང་བཅས་ར་ཏེ་གནམ་མེད་ས་མེད་ལྕུག་རུབ་དང་རྒྱན་ཆ་དང་ལྡན་མི་གི་ཏེ་རྟགས་མ་ཏེ་གཟེངས་བསྟོད་ཀྱི་རྟགས་མ་བཟུམ་ཅིག་ཨིན་མས། ཏེ་ཨ་ནི་འདི་ང་བཅས་ར་གི་གཉིས་ཀེམ་གྱི་གོ་གནས་འདི་གནང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་གཉིས་ཀེམ་གྱི་ཏེ་གོ་གནས་ཆགས་མི་འདི་ཚུ་ལུ་ཏེ་གཉིས་ཀེམ་གྱི་ཨེ་ལ་ཝན་སི་ཐོབ་ཐང་ཅིག་འདུག་ལགས། ལགས། འདི་ང་བཅས་ར་གི་ཡར་གསེར་ཁྲི་ཁང་བཟང་ནང་ལས་ཏེ་གསེར་ཁྲི་གུ་ལས་མི་དབང་མངའ་བདག་རིན་པོ་ཆེ་གིས་འདི་རང་གི་མི་ཚེ་གཅིག་གི་ཏེ་གཟེངས་བསྟོད་ཀྱི་རྟགས་མ་དང་ངོ་རྟགས་འདི་བཟུམ་ཅིག་གནང་སྟེ་སྦེ་འབདཝ་ད་ལུ་ཏེ་འདི་གོང་ཚད་རྐྱབ་རུང་པས་ག་ཟེར། ལགས། འདི་གོང་ཚད་ཅིག་རྐྱབ་དགོཔ་མིན་འདུག་མེན་ན་ཟེར། ལགས། ད་ཨ་ནི་འདི་ཏེ་ང་བཅས་ར་གིས་འདི་བསྡུ་བཏང་སྟེ་སྦེ་ཡོད་ཟེར་ལགས། ད་ཅི་འདི་ང་བཅས་ག་ཅི་བསྡུ་བཏང་སྟེ་ཡོད་ཟེར་བ་ཅིན་ང་བཅས་ཀྱི་རྩིས་འཛིན་པ་འདི་ཚུ་ཨེ་ཀའུན་ཊེནཊ་འདི་ཚུ་གིས་འབད་བ་ཅིན་ཏེ་སྔོན་མ་འབད་བ་ཅིན་ང་བཅས་ར་གི་ཏེ་ཡིག་ཚང་ནང་ལས་ ཏེ་ང་བཅས་ཀྱིས་དངུལ་ཅིག་ཐོབ་ནི་ཡོད་དེ་འབད་བ་ཅིན་ཏེ་ཧེ་མ་ཅེཀ་བྲིས་ཏེ་སྦེ་གཏང་དགོ་པས་ལགས། ཏེ་ཅེཀ་འདི་འབག་ཞིནམ་དངུལ་ཁང་ནང་ལས་ལེན་དགོ། ཏེ་དེ་བཟུམ་ཅིག་སྦེ་ཏེ་ང་བཅས་རྩིས་འཛིན་པ་འདི་ཚུ་གིས་དངུལ་བདག་འཛིན་འབད་དགོཔ་ཉེན་ཁ་ཆེ་བའི་གི་ལཱ་འབད་དགོཔ་ལེ་ཤ་ཡོད་པས་ལགས། ད་གནམ་ལོ་2019དང་20ལས་འགོ་བཟུང་སྟེ་སྦེ་ང་བཅས་ར་ཏེ་དངུལ་རྩིས་ལྷན་ཁག་གི་འོག་ལས་འགྱུར་བ་སྦོམ་ཅིག་ག་ཅི་འགྱོ་ཡི་ཟེར་བ་ཅིན་ཨ་ནི་ང་བཅས་ཀྱིས་ཅེཀ་འདི་མ་པ་ལས་རྩ་དང་པོ་ལས་རྩ་མེད་ར་བཏང་དེས་ཟེར་ཞུ་ནི་སྦེ་ལགས། ཏེ་ཅེཀ་གི་ཚབ་མ་འདི་ག་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཧེ་མ་ང་བཅས་ཀྱིས་གཞུང་ལས་དངུལ་ཐོབ་ནི་གི་ནང་ལུ་གླ་ཡོན་ཐོབ་ནི་འབད་རུང་འདྲ་དངུལ་འབད་རུང་འདྲ་དངུལ་ཕོགས་འབད་རུང་འདྲ་ཐོབ་ནི་ནང་ལུ་ཏེ་ཉིནམ་ལྔ་དེ་ཅིག་འགོར་བ་ཅིན་ཏེ་ད་རེས་ནངས་པ་གྷན་ཊ་གཅིག་དང་གཉིས་ནང་ར་འབད་ཚུགས་པའི་གི་ཏེ་ལམ་ལུགས་ཅིག་གཞི་བཙུགས་འབད་དེ་ཡོད། ཉེན་ཁ་ཡང་གནམ་མེད་ས་མེད་མིན་འདུག། ཏེ་དངུལ་དང་གཅིག་ཁར་འབྲེལ་བ་ཡང་གནམ་མེད་ས་མེད་འཐབ་དགོཔ་མིན་འདུག་ཟེར། འདི་དགོཔ་མིན་འདུག། འདི་བསྡུ་བཏང་དགོ་པས་ཟེར་ང་བཅས་འདི་ཅིག་ཏེ་འདི་ནང་ལུ་ང་བཅས་ཀྱིས་གྲོས་འདེབས་དེ་སྦེ་ཕུལ་ཏེ་སྦེ་ཡོད་ཟེར། གཅིག་འདི་ང་བཅས་ཀྱི་ངོ་ཚབ་ཀྱི་འཐུས་ཟེར་ཏེ་ཨོ་ཕི་ཤི་ཨེ་ཊིང་ཨ་ལ་ཝན་སི། དཔེ་འབད་དེ་འབད་བ་ཅིན་ང་བཅས་ར་གི་འགོ་དཔོན་ཅིག་ཡིག་ཚང་ནང་ལས་ཡར་འོང་བ་ཅིན་ཁྱོད་ཀྱིས་སྦེ་ངོ་ཚབ་མཛད་པ་ཅིན་འདི་ཨོ་ཕི་ཤི་ཨེ་ཊིང་ཨ་ལ་ཝན་སི་ཐོབ་ཟེར་མི་འདི་ཚུ་འདུག། ང་གིས་འབད་བ་ཅིན་དུས་དང་དུས་སུ་དང་བསྟུནམ་ད་ལུ་འདི་ཚུ་འདི་དགོས་མཁོ་འདུག་ག་དགོས་མཁོ་མིན་འདུག་མེན་ན་ཟེར། ད་ཨ་ནི་ཚུ་ང་བཅས་ར་ཧིང་སངས་ས་སྦེ་ཏེ་ང་བཅས་ཀྱིས་ཚར་གཅིག་གསལ་ཆ་རྐྱབ་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་དེ་སྦེ་ར་ལུས་པ་ཅིན་ཏེ་ང་བཅས་ར་ཞི་གཡོགཔ་ཞི་འགྱུར་འབད་དེ་ཟེར་སླབ་པ་ལྷག་ཆད་བཅུག་མིན་ནུག། ཏེ་འདི་ནང་ལུ་ང་བཅས་ཀྱིས་ཏེ་དངུལ་ཕོགས་ཀྱི་སྒྲིག་བཀོད་འདི་ཚུ་སྒྲིང་སྒྲིང་སྦེ་ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་བཟོ་མ་ཚུགས་པ་ཅིན་ཏེ་བདག་ཉིད་ས་ཞབས་ར་མི་ལུས་ག་ཟེར་ཉེན་ཁ་ཅིག་ཡོད་ཟེར་ཞུ་ནི་སྦེ། ལགས། ད་ཅི་མང་ཤོས་ཅིག་གིས་ར་ད་ད་རེས་ཀྱི་འདི་ནང་ལུ་ད་དུས་ཐེབས་ཀྱི་འཐུས་ཟེར་དུས་ཚོད་ཐེབས་སྦེ་སྟོན་མི་འདི་གི་འཐུས་འདི་ཚུ་ཡང་ཏེ་མེདཔ་བཟོ་བའི་གི་ལོ་རྒྱུས་ཐོན་སྦེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཅིག་ཤེས་རིག་དང་གསོ་བ་གཉིས་ལུ་གཙོ་རིམ་བཟུང་སྟེ་གི་སྦེ་ཏེ་ད་གནམ་མེད་ས་མེད་ལཱ་ཐེབས་སྦེ་ཕོགཔ་མས་ཟེར་ཏེ་གི་སྦེ་ཏེ་འདི་ནང་གི་ཟུར་ཐེབས་ཀྱི་དངུལ་འདི་ཏེ་གནམ་མེད་ས་མེད་ཡར་སེང་སྟེ་གི་སྦེ་གནང་ཡི་ལགས། ཨ་ནི་གནང་སྦེ་འབདཝ་ད་ལུ་ཉིནམ་ཨིན་རུང་འདྲ་ཕྱི་རུ་ཨིན་རུང་འདྲ་འདི་ནང་ལུ་ནདཔ་ལྟ་རྟོག་འབད་དགོ་མི་འདི་འདི་ནང་ཏེ་འདི་འགན་ཁུར་ཅིག་ཨིན་མས་ཟེར། ཏེ་ཁོང་ཡང་དཔེ་དཔེ་སྦེ་འབད་ནི་འདུག། སློབ་དཔོན་གྱིས་ར་འབད་དེ་འབད་ཟེར་བཅུག་རུང་དཔེ་ཆ་ག་དེ་སྦེ་སྟོན་ཏེ་འབད་ཟེར་བཅུག་རུང་དཔེ་ཆ་སྟོན་ནི་འདི་སློབ་དཔོན་གྱི་འགན་ཁུར་ཅིག་ཨིན་པས། དུས་ཐེབས་ཀྱི་འཐུས་ནང་ལུ་ལ་ལུ་ཅིག་གཏོགས་ད་ཨ་ནི་ཚུ་ཁ་ཐུག་ལུ་རང་འཇགས་སྦེ་ར་བཞག་ད་སྦེ་འབདཝ་ད་ལུ་འདི་གཉིས་ཀྱི་ཡང་ཅིན་ཅིག་ག་དེ་སྦེ་ཅིག་གཟིགས་གཟིགསཔ་ཨིན་ན་ཟེར་མི་ཅིག་ལགས། མ་གཞི་ལེགས་ཤོམ་སྦེ་མཇལ་བ་ཅིན་ང་གིས་བལྟཝ་ད་ལུ་བསམ་འཆར་འདི་བཟུམ་ཅིག་བཀོད་འབདཝ་ད་ལུ་ཏེ་ང་བཅས་ཀྱི་ཡོངས་འབྲེལ་ནང་ལས་ཕར་འབད་རུང་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཏེ་དཔྱད་ཡིག་འདི་ལེགས་ཤོམ་སྦེ་མ་མཇལ་འོང་ལགས། ཏེ་དཔྱད་ཡིག་འདི་ཏེ་མཇལ་བ་མཇལ་ཏེ་ང་བཅས་ར་ཏི་རུ་གི་དཔྱད་ཡིག་ཅིག་འབད་འབདཝ་ད་ལུ་ཏེ་ཚོགས་ཁང་ནང་ལུ་ཏེ་ད་རེས་ང་གིས་ངོ་སྤྲོད་ཕུལ་ནི་འབད་བ་ཅིན་འདི་གི་དྲོ་པ་རྐྱངམ་ཅིག་ང་བཅས་ཀྱིས་བཀྲམ་སྤེལ་འབད་དོ་བ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དཔྱད་ཡིག་འདི་ལེགས་ཤོམ་སྦེ་མཇལ་མ་ཚུགས་འོང་ནི་མས། དུས་ཐེབས་ཀྱི་འཐུས་འདི་ཏོག་ཏོ་མེད་ཟེར་ཞུ་ནི། དུས་ཐེབས་ཀྱི་འཐུས་འདི་དེ་སྦེ་ར་ཡོད་ཟེར་ལགས། ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་དུས་ཐེབས་ཀྱི་འཐུས་འདི་ང་བཅས་ར་མར་གནས་རིམ་ཆུང་བ་འདི་ཚུ་ལུ་ཐོབ་ཨིན་ཟེར་ཞུ་ནི་ལགས། S1གི་འོག་འཇུག་ལགས། དཔེ་འབད་དེ་འབད་བ་ཅིན་རུང་གཏན་འཇགས་སྤྱིར་བཏང་གི་ཏེ་འགོ་དཔོན་འདི་ཚུ་གིས་ཏེ་རྒྱབ་སྐྱོར་བཟུམ་ཅིག་སྦེ་ཕྱག་ལཱ་མཛད་དགོ་མི་གི་ཏེ་གནས་རིམ་ཆུང་བ་འདི་ཚུ་དཔེ་འབད་དེ་འབད་བ་ཅིན་སྣུམ་འཁོར་གྱི་དེད་གཡོགཔ་འདི་ཚུ་ཨིན་མས། གཞུང་གི་འདི་བཟུམ་ཅིག་སྦེ་རྒྱབ་སྐྱོར་པ་གི་ང་བཅས་ཀྱི་སཔ་པོརཊ་ཀེ་ཌར་གྱི་འདི་ཚུ་ནང་ལུ་ཏེ་ཁོང་ལུ་སྔོན་མ་ཡང་དེ་སྦེ་ཕུལ་སྲོལ་ཡོད། ད་ལྟོ་དེ་སྦེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་ད་སློབ་དཔོན་དང་ད་དེ་ལས་གསོ་བ་ནང་ལུ་ཕྱག་ལཱ་གནང་མི་འདི་ཚུ་འབད་བ་ཅིན་ང་བཅས་ར་གཞུང་དབུ་བརྙེས་ཞིནམ་ལས་འགོ་བཟུང་སྟེ་སྦེ་གནམ་ལོ་2019ལུ་དངུལ་ཕོགས་ལྷན་ཚོགས་བཞི་པ་འདི་གཞི་བཙུགས་འབད་བའི་གི་རྗེས་སུ་ཏེ་འདི་ནང་ལུ་དངུལ་ཕོགས་ལྷན་ཚོགས་བཞི་པ་གི་ནང་ལུ་ཏེ་ང་བཅས་ཀྱིས་དཔེ་ཅིག་ག་ཅི་བཞག་སྟོན་ཚུགས་ཅི་ཟེར་བ་ཅིན་ཏེ་ང་བཅས་ར་གིས་ཏེ་ག་ར་ལུ་ཏེ་ཁྱབ་སྦེ་འབད་གེ་ཟེར་བ་ཏེ་འདི་ང་བཅས་ར་གི་གནས་སྟངས་ཀྱི་ཏེ་གཟིགས་དགོཔ་གལ་ཆེ་ལགས། ཨིན་རུང་ད་ལྟོ་རྒྱལ་ཁབ་ནང་ལུ་དགོས་མཁོ་ཆེ་ཤོས་འདི་ར་ཤེས་རིག་གི་ང་བཅས་ར་གི་སྤུས་ཚད་འདི་རྒྱ་སྐྱེད་གཏོང་དགོཔ་འདྲཝ་ཅིག་འབད་བ་ཅིན་སློབ་དཔོན་སྒྲིང་སྒྲིང་དགོ་པས་ཟེར། གསོ་བ་གི་ང་བཅས་ཀྱི་ཞབས་ཏོག་འདི་ཏེ་མི་སེར་ལུ་ཏེ་འཐུས་མ་ཤོར་བར་སྦེ་མཐར་ཕྱིན་སྦེ་ཅོག་ར་གཅིགཔ་སྦེ་འདྲ་མཉམ་ཏོག་ཏོ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་གསོ་བའི་གི་ལས་བྱེདཔ་འདི་ཚུ་ལུ་བློ་སྟོབས་བཙུགས་དགོ་པས་ཟེར་ཞིནམ་ད་ཏེ་འཐུས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཟིན་ཏེ་ཕུལ། ཏེ་ད་ལྟོ་གི་ཐད་ལས་འབད་དེ་འབད་ས་ཅིག་རུང་ཏེ་དེ་སྦེ་ར་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་དངུལ་ཕོགས་ཀྱི་སྒྲིག་བཀོད་ཟེརཝ་ད་ལུ་ཏེ་ང་བཅས་ཟུར་ཕོགས་ཀྱི་འཐུས་འདི་ཚུ་དུས་ཚོད་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་ནཱ་ལས་ཕར་དེང་སང་གི་འགྱུར་བ་དང་བསྟུན་ཏེ་སྦེ་དགོས་མཁོ་ཡོད་ག་མེད་ག་ཅིག་བལྟ་ནི་མ་གཏོགས་ཅིག་པོ་ད་ལྟོ་ཐོབ་སྟེ་ཡོད་མི་འདི་མར་ཕབ་སྟེ་སྦེ་མ་བཏང་ཟེར། སྤྱིར་བཏང་གི་ང་བཅས་དངུལ་གྱི་ཐོག་ལས་སྦེ་ཐོབ་སྟེ་ཡོད་མི་འདི་མར་ཕབ་སྟེ་མ་བཏང་ཟེར་སྦེ་ཞུ་དགོ་མི་དེ་ལས་བརྟེན་ཏེ་ཨིན། ད་གཞི་བསྒྱུར་གྱི་ཐད་ཁར་ལྷོད་སྦེ་འབདཝ་ད་ལུ་མ་དགོཔ་དེ་ལས་བརྟེན་ཏེ་གིས་སྦེ་ཁེ་ཕན་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་བཏོག་བཀོ་དགོ་པས་ཟེར་མེདཔ་བཟོ་དགོ་པས་ཟེར་མི་འདི་ད་ཅི་གསུངས་གནང་སྟེ། ཏེ་ད་གསོ་བ་དང་ཤེས་རིག་གི་ཁ་ཐུག་ལུ་ཏེ་ཟུར་ཐེབས་ཀྱི་འཐུས་འདི་ཏེ་འབོར་ཆེ་དྲགས་སྦེ་ར་ཕུལ་ད་དེ་འབད་ཟེར་ཅི་རུང་ད་རེས་ལྟཝ་འདྲཝ་ཅིག་འབད་བ་ཅིན་དེ་ནང་ལས་དགོངས་ཞུ་འགྱོ་མི་ཚུ་ཏེ་ཤར་ཤར་སྦེ་ར་ཐོན་ཏེ་གིས་སྦེ་སྡོདཔ་མས། ཏེ་དེ་ལས་བརྟེན་ཏེ་གིས་ཁེ་ཕན་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་དང་བསྟུན་ཏེ་གིས་སྦེ་བཏོག་ད་རུང་ཡང་མ་བཏུབ་ཅིག་མིན་འདུག་ཟེར་མནོ་བའི་གི་མནོ་བསམ་རེ་བཏང་ནི་མས་ལགས། འདི་མ་པ་དེ་སྦེ་ང་བཅས་ར་ཕྱག་ལཱ་ག་ཅི་གནང་སྟེ་འབད་དེ་འབད་ཟེར་ཅི་རུང་ལྟ་རྟོག་འདི་ལེགས་ཤོམ་སྦེ་མཛད་དགོཔ་གལ་ཆེ་ལགས། ཏེ་ ཏེ་ཤེས་རྟོགས་འདི་ལེགས་ཤོམ་སྦེ་འབྱུང་དགོཔ་གལ་ཆེ། ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་དབྱེ་ཞིབ་འདི་ལེགས་ཤོམ་སྦེ་དཔྱད་དགོཔ་གལ་ཆེ་ལགས། ལགས། ཏེ་ད་ལྟོ་ང་བཅས་ར་ཞི་གཡོགཔ་ནང་ལས་འབད་དེ་འབད་ས་ཅིག་རུང་འདྲ་གསོ་བ་ནང་ལས་འབད་རུང་འདྲ་ཨིན་རུང་འདྲ་སློབ་དཔོན་གྱི་གླ་ལས་འབད་དེ་འབད་ས་ཅིག་རུང་ཏེ་མང་ཆེ་ཤོས་ཅིག་རུང་ཏེ་དང་འདོད་འདི་ཕྱིའི་རྒྱལ་ཁབ་ནང་འགྱོ་ནི་གི་དང་འདོད་ར་ཨིན་པས་ཟེར་མི་འདི་ཏེ་ང་བཅས་ར་གིས་ཏེ་འདི་རུང་ཁོང་ར་ང་བཅས་ཀྱི་ཞི་གཡོགཔ་ནང་ལུ་ཕྱག་ལཱ་གནང་འབདཝ་ད་ལུ་འདི་དང་བསྟུན་བསྟུན་མི་གི་ཏེ་རུང་ང་བཅས་འབད་བ་ཅིན་ཨོབ་ལི་གེ་ཤཱན་ཟེར་སླབ་མས། ལགས། ཏེ་གཞུང་དང་གཅིག་ཁར་གན་ཡིག་དང་གན་ཁ་ཚིག་འདི་ཚུ་ཏེ་ག་ནི་ཏེ་མི་ཏེ་སྔོན་མ་གན་ཡིག་གི་ཁ་ཚིག་ཡོད་མི་འདི་ཚུ་ག་ར་མཐའ་སུབ་འདྲཝ་ཅིག་འབད་བ་ཅིན་ཏེ་རང་སོ་གི་ཏེ་ཁེ་དབང་བཟུམ་ཅིག་སྦེ་མཇལཝ་མས། ཏེ་འདི་འདི་ཨིན་ཅི་མིན་ཅི་ཏེ་ང་བཅས་ཀྱིས་སྡོད་དང་སྡོད་ཟེར་སླབ་ནི་གི་ཏེ་ལམ་ལུགས་ཅིག་འདི་ང་གིས་མ་མཇལ་ཟེར་ཞུ་ནི་ལགས། ལགས། ད་ཨིན་རུང་ད་ཅི་ག་ཅི་ཞུ་དགོ་པས་ཟེར་བ་ཅིན་འདི་ང་གིས་འབད་བ་ཅིན་འདི་ཏེ་རུང་རང་སོ་གི་དང་འདོད་ཨིན་པས། ཨིནམ་ད་ལུ་ཏེ་ནཱ་ལས་ཕར་ང་བཅས་ཀྱིས་ཏེ་གཞུང་གི་ཁ་ཐུག་ལས་ད་རུང་འདི་གི་ཐོག་ཁ་ལུ་དངུལ་ཕོགས་ཐེབས་ཅིག་བཙུགས་ནི་དང་འདི་ནང་ལུ་བློ་སྟོབས་བཙུགས་ནི་གི་དོན་ལུ་ཏེ་ལམ་ལུགས་ཅིག་གསརཔ་གཞི་བཙུགས་འབད་ཞིནམ་ད་ད་དཔེ་འབད་བ་ཅིན་གསོ་བ་ལུ་རྐྱངམ་ཅིག་ཤེས་རིག་ལུ་རྐྱངམ་ཅིག་སྦེ་འབད་དེ་སྡོད་པའི་གི་འབད་ནི་གི་ཏེ་ད་ལྟོ་གི་གནས་ཚད་ཁ་ལུ་ཏེ་འོས་འབབ་སྦོམ་ཅིག་འདི་ང་མ་མཇལ་ཟེར་ཞུ་ནི་ལགས། ལགས། ཨིན་རུང་ད་ཏེ་ད་ཅི་གོང་ལུ་ཞུ་མི་འདི་འོས་འབབ་སྦོམ་ཅིག་སྦེ་མ་མཇལ་ཟེར་མི་འདི་ད་ལྟོ་ཚུན་ཚོད་ཀྱི་བར་ན་ཡང་འཐུས་འདི་འབོར་ཆེ་ཏོག་ཏོ་སྦེ་ར་ཕུལ་ཏེ་ཡོད་པ་ལགས། ད་ལྟོ་ཕྲང་སྟེ་ར་ཞུ་བ་ཅིན་གནམ་ལོ་2019གི་བསྐྱར་བཟོ་ནང་ར་ཏེ་སློབ་དཔོན་དང་གསོ་བའི་ལས་བྱེདཔ་ཚུ་ལུ་འབོར་ཆེ་ཏོག་ཏོ་སྦེ་ར་ཕུལ་ཏེ་ཡོད། ཨིན་ཅི་ར་འདི་རུང་འདི་གི་ཐོག་ཁ་ལུ་ཏེ་ང་བཅས་ར་ད་ནཱ་ལས་ཕར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་རང་སོ་གི་འགན་ཁུར་དང་འགན་འཁྲི་དང་བསྟུན་ཏེ་སྦེ་རང་སོ་གི་གྲུབ་འབྲས་ལྟ་བཏུབ་སྦེ་འདི་ལུ་གཞི་བཞག་སྟེ་སྦེ་ཏེ་ཐོབ་སའི་ང་བཅས་ཀྱི་performance based incentive ཟེར་མི་འདི་ལམ་ལུགས་འདི་གཞི་བཙུགས་འབད་དོ་ཟེར་མི་འདི་གིས་སྦེ་ཏེ་ཁེ་ཕན་ཅིག་སྦོམ་སྦེ་མི་འབྱུང་ག་ཟེར། མ་གཞི་རབ་བྱུང་འདྲཝ་ཅིག་འབད་བ་ཅིན་ང་ར་ད་དངུལ་རྩིས་ལྷན་ཁག་ནང་ཕྱག་ལཱ་གནངམ་མས། ལགས། ད་ལྟོ་གཞུང་གི་ནང་ལུ་ཕྱག་ཞུ་སྦེ་ལྷན་རྒྱས་གཞུང་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུཝ་ད་ལུ་ང་བཅས་ར་གསུང་གྲོས་གནངམ་ད་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟ་བཏུབ་སྦེ་སྦེ་ར་ལགས། ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འབོར་ཆེ་ཏོག་ཏོ་སྦེ་གཞུང་ནང་ཡོད་མི་འདི་འབོར་ཆེ་ཏོག་ཏོ་སྦེ་འགན་ཁུར་དང་འགན་འཁྲི་དང་བསྟུན་ཏེ་ར་ཕུལ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ལགས། ད་ཨིན་ཏེ་ར་འབད་དེ་འབད་ས་ཅིག་རུང་ཏེ་ཕུལ་དགོ་ཟེར་བ་ལྷག་ཆད་བཅུག་མིན་ནུག། དེ་འབདཝ་ད་ཕུལ་ནི་གི་ཏེ་ང་བཅས་ཀྱིས་གྲ་སྒྲིག་ཅིག་རྐྱབ་དགོ་པས་ལགས། ལགས་ལགས། ཕུལ་ནི་གི་གྲ་སྒྲིག་རྐྱབ་པ་ཅིག་རྐྱབ་དགོ་པས་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་གཞི་བསྒྱུར་དང་གསར་གཏོད་ལམ་ལུགས་འདི་ཚུ་གི་ཐོག་ལས་སྦེ་ལམ་ལུགས་གཞི་བསྒྱུར་འབད་བའི་གི་ཐོག་ལས་སྒྲིག་བཀོད་འབད་བའི་གི་ཐོག་ལས་སྦེ་ལམ་ལུགས་ཅིག་སྒྲིང་སྒྲི་སྦེ་མ་བཟོ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་རྒྱལ་ཁབ་འདི་ག་དེ་སྦེ་ཡར་རྒྱས་འགྱོ་བ་དེ་ལགས། ཡར་རྒྱས་མ་འགྱོ། ལགས་ལགས། ཏེ་ང་བཅས་ལུ་འོང་འབབ་འདི་ག་དེ་སྦེ་འོང་ནི། འོང་འབབ་མེད་པ་ཅིན་ཏེ་ང་བཅས་མི་མང་གི་སྤྱི་གཡོགཔ་འདི་ཚུ་ལུ་དངུལ་ཕོགས་ཐེབས་སྦེ་ཏེ་སྤྲོད་སའི་གི་ལམ་ར་མིན་ནུག་པ་ལགས། ལགས་ལགས། ད་ཅི་ཨ་ནི་གུ་ཞུ་དགོ་ནི་མས་ལགས། ད་ཅི་ང་བཅས་སྣུམ་འཁོར་གྱི་ད་ཀོ་ཊ་ཟེར་སླབ་མས། ད་ཨ་ནི་འདི་མེདཔ་བཟོ་སྦེ་འབདཝ་ད་ལུ་མང་ཤོས་ཅིག་གིས་ཏེ་དུས་ཚོད་དང་བསྟུན་ཏེ་གིས་སྦེ་ད་ཨ་ནི་ཀོ་ཊ་ཚུ་གི་ནང་ལུ་ཡང་མནོ་བསམ་གཏང་དགོཔ་འདི་སྣུམ་འཁོར་གཅིག་གི་ནང་ལུ་ཡང་མེན་པར་ཏེ་ཞི་གཡོག་གི་ཁོ་ར་གི་ཏེ་ཐོབ་ཐང་ཀོ་ཊ་འདི་མེདཔ་འདྲཝ་ཅིག་འབད་བ་ཅིན་དུས་རྒྱུན་ལྟ་བུ་ན་བུ་ང་བཅས་ཨ་ནི་སྡེ་རིམ་ཆེ་བ་ཚུ་གིས་ཏེ་ཅ་ཆས་གཞན་ཚུ་ནང་ལས་མར་བཞེས་ཏེ་གིས་སྦེ་སྡོད་པའི་གི་ཀོ་ཊ་འདི་ཚུ་ཡང་དེ་གུ་ཏེ་ག་ནི་ཡང་མ་འབད་འབདཝ་ད་ལུ་དུས་ཅི་འདི་མ་པ་ལས་ར་འབྱུང་དགོཔ་ཐག་ཆོད་སྦེ་ར་ཏེ་ངེས་བདེན་ཅིག་སྦེ་ར་ཡར་སོང་པས་ན་ཟེར་མི་ཅིག་ཚོརཝ་མས་ལགས། ད་དཔེར་ན་དྲི་བ་འདི་ལོག་ང་བཅས་སྡེ་རིམ་ཆེ་བའི་གི་རིགས་ཚུ་ནང་ལས་མར་དཔེར་ན་ད་ཆང་འདྲཝ་ཨིན་མས། དེ་བཟུམ་སྦེ་ར་གཞན་མི་ཅ་ཆས་དང་འབྲེལ་བའི་གི་ཀོ་ཊ་ལེ་ཤ་ཐོབ་ནི་འདུག་པ་ལགས། ད་ཨ་ནི་ཚུ་གི་གསུང་གྲོས་ཅིག་ག་ནི་ཡང་མ་གནང་སྦེ་འབདཝ་ད་ཏེ་སྤྱིར་བཏང་གཞུང་གཡོགཔ་གི་ཐོབ་ལམ་འདི་སྦེ་ཏེ་སྡེ་རིམ་ཆེ་བའི་གི་ནང་ལུ་ཨ་ནི་ཚུ་ནང་ལུ་ལྟ་རྟོག་ཅིག་ག་ནི་ཡང་མ་གནངམ་འདྲས་ཟེར་མི་ཅིག། ལགས་སོ། ད་ད་རེས་ཞུ་ད་གེ་ལགས། མ་པ་ང་བཅས་ཀྱི་བཅའ་ཡིག་འདི་ནང་བཙུགས་ཅི་ལགས། དེ་འབདཝ་ད་བཅའ་ཡིག་འདི་ནང་ལུ་བཙུགསཔ་ད་ལུ་ད་ནཱ་གིས་གསུངས་མི་འདི་ཌིའུ་ཊི་ཕི་རི་ཀོ་ཊ་མས་པ་ལགས། ལགས། ཅ་དམ་ཁྲལ་མ་ཕོག། བཙོང་ཁྲལ་འདི་མ་ཕོག་པའི་གི་ཏེ་ང་བཅས་ཀྱི་ད་ལྟོ་ཁྲལ་མ་ཕོག་གི་སྦེ་གི་ཚོང་ཁང་འདི་ང་བཅས་གཞུང་དབང་ཚོང་ལས་ཁང་སྦེ་སྦེ་ཌིའུ་ཊི་ཕི་རི་ནང་ལུ་འགྱོ་བ་ཅིན་ཏེ་འདི་གི་ཐོབ་དབང་འདི་ཏེ་མང་ཆེ་ཤོས་ཅིག་ང་བཅས་ར་གི་གོ་ས་གོ་གནས་གནས་རིམ་ར་འབད་དེ་འབད་ས་ཅིག་མཐོ་དྲགས་འདི་ཚུ་གིས་ཐོབ་པས་ཟེར། ལགས། འདི་ཐུགས་བདེན་ཟེར་ཞུ་ནི་ལགས། གོ་བ་འདི་ག་དེ་སྦེ་ལེནམ་མས་ཟེར་བ་ཅིན་ཆང་ལེགས་ཤོམ་འདི་ཏེ་གོ་གནས་དང་གནས་རིམ་མཐོ་དྲགས་འདི་ཚུ་གིས་འཐུང་དགོ་པས། ལགས། ཏེ་ཉམ་ཆུང་འདི་ཚུ་གིས་འཐུང་དགོ་པ་ཅིན་འདི་ཁྲལ་བཏབ་འཐུང་དགོ་པའི་བཟུམ་གྱི་ཏེ་ཚོར་སྣང་ཡང་བྱུང་མས། གོ་བ་ཡང་དེ་སྦེ་ལེནམ་མས་ཟེར་ཞུ་ནི་ལགས། ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་སྲིད་བྱུས་ནང་ལུ་འཐུས་ཤོར་ཤོར་གྱི་གྲུབ་འབྲས་དང་སྲིད་བྱུས་ནང་ལུ་འཐུས་ཤོར་ཤོར་གྱི་ཏེ་རྟགས་མཚན་ཅིག་ངོ་མ་འདི་ཨིན་ཟེར་ཞུ་ནི་ལགས། ལགས། ད་འདི་གི་ལམ་ལུགས་འདི་ནམ་འགོ་བཙུགས་ནུག་ཟེར་བ་ཅིན་ཏེ་སྤྱི་ལོ་1990 གྲངས་1990s, early 90s ལས་ར་ཏེ་ཌིའུ་ཊི་ཕི་རི་གི་སིསི་ཊེམ་འདི་འགོ་བཙུགས་ཏེ་འདུག། ད་ལྟོ་ལེགས་བཅོས་ཅིག་ཏེ་ལེགས་ཤོམ་སྦེ་འབད་ནི་ཕར་བཞག། འདི་ནང་ལུ་ཏེ་ཐོབ་ལམ་ཐོབ་སྲོལ་ཡོད་པའི་མི་ངོམ་འདི་ཐེབས་བཙུགས་ནི་མ་གཏོགས་ཅིག་པོ་འདི་བསྡུ་གཏང་གེ་མནོ་བའི་གི་ཏེ་བསམ་འཆར་འདི་ཏེ་པ་ཏི་ག་གིས་མ་བཅངས་པས་ཟེར་ཞུ་ནི་ལགས། ལགས། ད་ཨིན་རུང་ཏེ་ནཱ་ལས་ཕར་ང་བཅས་ར་གི་ད་ལྟོ་ང་བཅས་ཀྱི་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་དང་གཅིག་ཁར་སྦེ་སྦེ་ཏེ་མ་པ་འདི་ནང་ལུ་མ་ཚུདཔ་མ་ཚུད་མི་འདི་སྔོན་མ་བཅའ་ཁྲིམས་བཟོ་སྟེ་སྦེ་མིན་འདུག་པ་ལགས། ལགས། འདི་གཞུང་གི་ཡིག་ཚང་བཀའ་རྒྱ་གི་ཐོག་ལས་སྦེ་སྦེ་ཏེ་ཁོང་གིས་འདི་ལམ་ལུགས་འདི་གཞི་བཙུགས་ད་ནུག་པ། ད་འདི་བསྡུ་གཏང་དགོ་པ་ཅིན་གཞུང་གི་ཡིག་ཚང་བཀའ་རྒྱ་གི་ཐོག་ལས་ར་བསྡུ་གཏང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ད་དུས་ཚོད་ཀྱི་ཁྱད་པར་ཅིག་ར་ཨིན། ཏེ་འདི་བསྡུ་གཏང་ནི་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ གཅིག་གནས་སྟངས་གཅིག་གི་ནང་ལུ་ཏེ་ད་རེས་ཀྱི་ད་ང་བཅས་ཐེབས་ཀྱི་ནང་ལུ་དངུལ་ལས་བརྟེན་ཏེ་གིས་སྦེ་ད་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལཱ་འབད་མི་གི་སེམས་ཤུགས་འདི་སྤྲོད་ཐབས་ལུ་ད་ཨ་ནི་ལཱ་འབད་མི་དང་འབྲེལ་བའི་གི་འཐུས་ཟེར་མི་ཅིག་ད་ཧེང་སྐལ་བཙུགས་ཏེ་གིས་སྦེ་ཡོད་ཟེར། ད་ཅི་འགོ་དང་པ་གི་འདི་ནང་ད་ཨ་ནི་སྦེ་འབདཝ་ད་ལུ་ཨ་ནི་ལས་བརྟེན་པའི་གི་འབད་བ་ཅིན་ཡིག་ཚང་ཅིག་ནང་ཨིན་པས་ལགས། ད་ཡིག་ཚང་ཅིག་ནང་ལུ་འདི་ང་གིས་ཐོབ་དགོཔ་འདྲཝ་ཅིག་འབད་བ་ཅིན་ངེ་གི་ལྟ་རྟོག་འདི་འགོ་དཔོན་ཚུ་གིས་འབད་དགོ་པས། ད་འགོ་དཔོན་གྱིས་མིག་ཁར་རྐྱབ་འདྲཝ་ཅིག་འབད་བ་ཅིན་འགོ་དཔོན་གྱི་སེམས་ཁར་བབ་འདྲཝ་ཅིག་འབད་བ་ཅིན་འདི་གི་ཐོབ་ལམ་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོབ་ནི་གི་ཅིག་མིག་ཁར་མ་རྐྱབ་འདྲཝ་ཅིག་འབད་བ་ཅིན་ལཱ་གི་གྲུབ་འབྲས་ཚུ་ལུ་ཡང་ཏེ་དུམ་གྲ་རེ་སྟབས་བདེཝ་མ་བདེཝ་རེ་མི་འབྱུང་ག་ཟེར་མི་གི་བསམ་འཆར་བཀོད་མི་རེ་འདུག། ཨ་ནི་སྦེ་འབདཝ་ད་ལུ་ད་ལྟོ་གི་དངུལ་ཕོགས་འདི་དང་འཁྲིལ་ཏེ་གིས་སྦེ་ཞི་གཡོག་གི་ནང་ལུ་འདི་ཚུ་གི་ལམ་ལུགས་ཅིག་འབྲེལ་བ་ག་དེ་སྦེ་ཡོད་ལགས། ད་འདི་ནང་ལུ་ལན་འདི་ཐུང་སུ་ཅིག་སྦེ་ཞུ་གེ་ལགས། འདི་ང་ར་གི་སེམས་ཀྱི་རིག་བྱེད་དེ་སྦེ་བལྟ་བ་ཅིན་སྔོན་མ་འབད་བ་ཅིན་འདི་བཟུམ་སྦེ་བྱུང་སྲིད་བྱུངམ་དཔེ་སྲིད་པས་ལགས། ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ད་ལྟོ་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་ཨ་ནི་Performance Management Framework ཟེར་མི་འདི་བཟོ་བའི་སྒང་ར་འདུག་ཟེར་ཞུ་ནི་ལགས། ལགས། ད་ཨ་ནི་ཚུལ་མཐུན་ཏོག་ཏོ་སྦེ་སྒྲིང་སྒྲི་སྦེ་བཟོ་དོ་བཟུམ་ཅིག་སྦེ་ང་ར་གིས་དེ་སྦེ་མཇལ་ཡི་ལགས། ལགས། ཏེ་དུས་ཚོད་སྔོན་མ་འགྱོ་དོ་བཟུམ་སྦེ་ད་ལྟོ་འདི་འགྱོ་མི་བཏུབ་ཟེར་ལགས། ལགས། བྱང་གཞིས་ཁོངས་ཀྱི་བར་ན་སྡོད་དེ་འབད་རུང་རང་ག་སྦེ་ཨིན་ན་འདི་གིས་ཤེས་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ལམ་ལུགས་འདི་དང་སྒྲིག་གཞི་འདི་ཚུ་སྒྲིང་སྒྲི་སྦེ་བརྩམས་ཏེ་ཟེར་ང་ར་གིས་བརྩམས་དོ་ཟེར་ང་ར་གིས་ང་ར་ལུ་ཞུ་བ་ཡི་དེ་སྦེ་ར་ཏེ་རུང་བཀོད་དེ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ང་གིས་འབད་བ་ཅིན་ཏེ་མོ་མ་བཏབ་ལས་ཏེ་དོན་མཐོང་མཐོང་མི་གི་ཏེ་མ་པ་ང་བཅས་ཀྱིས་དེ་སྦེ་འབྱུང་ནི་གི་ཏེ་ཚ་གྱང་འདི་ཚུ་འདི་གནམ་མེད་ས་མེད་གནམ་ཀོབ་ཅིག་ཏེ་མ་མཇལ། ལགས། སྒྲིང་སྒྲི་སྦེ་ར་འབྱུང་ཟེར་ཞུ་ནི་སྦེ་ར། འདི་ཚུ་འདི་འབྱུང་དཔེ་མི་སྲིད་ལགས། ད་ལྟོ་ལགས། ཏེ་གཞི་འགྱུར་གྱི་མ་པ་རྩ་བ་ར་ཏེ་དོན་དག་བཅུད་ངོ་མ་ར་འདི་ཚུ་མས་ད་ལགས། ལགས། ག་ཅི་ར་འབད་དེ་འབད་ས་ཅིག་རུང་དམ་དམ་བཟོ། ག་ཅི་ར་འབད་རུང་འགན་ཁུར་དང་འགན་འཁྲི་འདི་ཚུ་ངེས་ཏིག་སྦེ་བཀལ་ནི་འདི་ར་ཨིན་པས་ཟེར་ཞུ་ནི་ལགས། ལགས། ད་ད་རིས་དངུལ་ཕོགས་ཀྱི་ཏེ་ཡར་སེང་དང་དེ་བཟུམ་སྦེ་ར་སྒྲིག་བཀོད་ཀྱི་ནང་ལུ་གཞི་འགྱུར་གྱི་ནང་ལུ་འབདཝ་ད་ལུ་ཏེ་ཞི་གཡོག་གི་འདི་ནང་ལུ་ཤུགས་བཏོན་ཞི་གཡོག་གི་འདི་ནང་འབད་ཆོག་པ་ནི་འབད་མ་ཆོག་པ་ནི་སྦེ་ཨིན་ཟེར་འབདཝ་ད་དངུལ་ཕོགས་ལེན་མི་འདི་བཙག་འཐུ་ལས་བརྟེན་པའི་གི་གཞུང་འདི་དངུལ་ཕོགས་ལེན་ཏེ་གིས་སྦེ་ར་སྡོད་དགོ་པས། ཨ་ནི་འབདཝ་ད་ད་གཞན་ཁ་ར་ཤུགས་རྐྱབ་སྦེ་འབད་ཞིནམ་ད་ལུ་བཙག་འཐུ་གི་ནང་འཁོད་བཙག་འཐུ་ལས་གྲུབ་པའི་གཞུང་གི་ནང་ན་ལུ་ཡང་དེ་བཟུམ་གྱི་བདེ་སྒྲིག་གི་རིམ་པ་ག་དེ་སྦེ་ར་ཡོད་ག་ཟེར་མི་གི་དྲི་བ་ཞུ། ལགས་སོ། ཡོད་ལགས། ད་ང་བཅས་ཀྱི་དངུལ་ཕོགས་ཀྱི་སྒྲིག་བཀོད་གཞི་འགྱུར་འདི་ནང་ལུ་ད་ད་ལྟོ་ང་བཅས་ཀྱི་དངུལ་ཕོགས་ལྷན་ཚོགས་འདི་གཞི་བཙུགས་འབད་འབདཝ་ད་ལུ་རྩ་ཁྲིམས་ཆེན་མོ་གི་རྩ་ཚན་30པ་ལྟར་དུ་སྦེ་ལགས། དངུལ་ཕོགས་ལྷན་ཚོགས་འདི་གཞི་བཙུགས་འབདཝ་ད་ལུ་དངུལ་ཕོགས་ལྷན་ཚོགས་ཀྱི་བསྐྱར་ཞིབ་འདི་ག་ཅི་གུ་འབད་འོང་ཟེར་བ་ཅིན་གཞུང་གི་ཕྱོགས་བསྡུས་མ་དངུལ་ནང་ལས་དངུལ་ཕོགས་བཞེས་མི་ཡོད་རིགས་རྣམས་ཀྱིས་ཏེ་ང་བཅས་ཀྱི་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་འགྱུར་འདི་ནང་ལུ་ཚུདཔ་ཨིན་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་ག་ཚུདཔ་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཏེ་ང་བཅས་ས་གནས་གཞུང་གི་ཏེ་ཁྲོམ་སྡེ་ནང་ལུ་འབད་བ་ཅིན་ཁྲོམ་དཔོན་ཏེ་ཁྲོམ་སྡེ་འཐུས་མི་འདི་ཚུ་ཨིན་མས། རྒེད་འོག་ནང་ལུ་འབད་བ་ཅིན་རྒཔོ་དམངས་མི་ཚོགས་པ་ཚུ་ཨིན་མས། ལགས། བཙག་འཐུ་ལས་གྲུབ་མི་འདི་ཚུ་ག་ར་འདི་ནང་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ལགས། ཞི་གཡོགཔ་གི་དབྱེ་རིམ་ཅིག་པབ་ལིཀ་སར་ཝེནཊ་ཟེར་བཙག་འཐུ་ལས་གྲུབ་པའི་གི་དབྱེ་རིམ་ཅིག་སྦེ་སོ་སོ་སྦེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཞི་གཡོགཔ་ལུ་བཀལ་མི་ལས་མ་བརྩི་བ་ཅིན་མི་མང་ཟེར་ཞུ་ནི་ལགས། ལགས། དེ་སྦེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་དང་པ་ར་བློན་པོ་ལྷན་རྒྱས་ལས་འགོ་བཙུགས་ཀྱི་ནུག་ལགས། ལགས། མི་རྗེ་བློན་ཆེན་བློན་པོ་ལྷན་རྒྱས་དང་གོ་གནས་འདྲ་མཉམ་ཆགས་མི་ལས་འགོ་བཙུགས་ཀྱི་ལགས། ལགས། འདི་ཚུ་གི་ཐད་དུ་འབད་བ་ཅིན་ཐ་ན་ང་བཅས་ར་གི་ཡ་རང་སོ་གི་ད་ཡ་ལྷན་རྒྱས་གདན་ས་ནང་བཞུགས་མི་འདི་ཚུ་འབད་བ་ཅིན་ལྷན་རྒྱས་གདན་ས་ནང་ལུ་བཞུགསཔ་ད་ལུ་ཟླ་རིམ་གྱི་ཆོས་ཀྱི་ཁྲལ་དང་མི་ཁྲལ་གུ་ལས་ཏེ་ང་བཅས་ཀྱི་དངུལ་གྱི་ཚད་གཞི་འདི་ཤོ་མཉམ་སྦེ་ག་ར་མར་ཕབ་བཏང་སྟེ་ཡི་ཟེར་ཞུ་ནི་ལགས། ལགས། བརྒྱ་ཆ་ལས་50་དེ་ཅིག་གིས་མར་ཕབ་བཏང་སྟེ་ཡི་ཟེར་ལགས། ལགས། Water and electricity charges ལགས། དེ་བཟུམ་ཅིག་སྦེ་ང་བཅས་ཀྱི་ད་ད་ལྟོ་ལམ་སྲོལ་འབད་བ་ཅིན་ང་བཅས་ཀྱི་ཡོངས་གྲགས་ཀྱི་པྲ་ཏོ་ཀོ་ཊ་ཟེར་སླབ་མས་པ་ལགས། ལགས། ལགས། སྨོ་ཤིག་ལགས། ལགས། ལགས། ད་ང་བཅས་ར་གི་སྤྱིར་བཏང་ཞི་གཡོགཔ་གི་ཐོབ་སྲོལ་ཡོད་མི་འདི་འབད་བ་ཅིན་འབུམ་བརྒྱད་ཀྱི་འོག་གི་ཀོ་ཊ་འདི་ཟེར་སླབ་མས་པ། ལགས། ད་ཨ་ནི་འདི་ཚུ་ཏེ་ཀོ་ཊ་ཟེར་གོ་ལས་ག་ར་ཤོ་མཉམ་ཏོག་ཏོ་སྦེ་ག་ར་ལས་བསྡུ་བཏང་མི་ཨིན་ཟེར་ལགས། ལགས། མ་པ་ལས་མི་ཐོབ་ཟེར་ཞུ་ནི་ལགས། ལགས། འཐུས་འདི་ཚུ་ཡང་འཐུས་འདི་ཚུ་མི་ཐོབ་ལགས། ལགས། ཀོ་ཊ་གི་འཐུས་མི་ཐོབ། ཀོ་ཊ་ཡང་མི་ཐོབ་ཟེར་ཞུ་ནི་ལགས། ལགས། ལགས། ཨ་ནི་འདི་ཧིང་སངས་ས་སྦེ་མཁྱེན་དགོཔ་གལ་ཆེ་ཟེར་ལགས། ལགས། འདི་བཟུམ་ཅིག་སྦེ་ང་བཅས་ར་གི་ཆེ་མཐོའི་འཐུས་མི་འདི་ཚུ་ཚོགས་སྡེ་དང་ཚོགས་འདུ་གཉིས་ཆ་ར་གི་ཆེ་མཐོའི་འཐུས་མི་འདི་ཚུ་གིས་ད་རུང་ཁོང་ར་གི་ཡིག་ཚང་རྩིས་ལེན་འབདཝ་ད་ལུ་ཏེ་སྔོན་མ་ལས་ལུགས་སྲོལ་ཅིག་ག་ཅི་འདུག་ཟེར་བ་ཅིན་ཚར་གཅིག་སྟབས་གཅིག་གིས་ང་བཅས་ར་གི་ཁོང་ར་སྣུམ་འཁོར་ཉོ་ནི་གི་འདི་གཞུང་གི་ཁ་ཐུག་ལས་ཁོང་ལུ་སྣུམ་འཁོར་ཕུལ་མི་ཚུགས་པས་ལགས། ལགས། ད་སྣུམ་འཁོར་ཉོ་ནི་གི་འཐུས་འདི་འབུམ་10་ས་ཡ་གཅིག་ཕུལ་སོ་འདུག། འདི་སྟབས་གཅིག་སྦེ་མེན་པར་ཞིནམ་ད་ཟླ་རིམ་བཞིན་དུ་གི་ཏེ་དངུལ་ཕོགས་དང་གཅིག་ཁར་ལྡབ་ཞིནམ་ད་བྱིན་དགོ་པས་ཟེར། ལགས། དེ་སྦེ་ཕུལ་ཞུ་དགོ་མི་འདི་ཏེ་བར་ན་ལས་ཐ་ན་དཔེ་འབད་བ་ཅིན་ཆེ་མཐོ་གི་འཐུས་མི་ཅིག་ཏེ་གནས་ཡུན་འདི་མཇུག་མ་བསྡུ་ལས་དགོངས་ཞུ་སྦེ་ཡར་འགྱོ་རོགས་ཅིག་སྦེ་འབད་བ་ཅིན་ཏེ་ཁོ་ལུ་སྔོན་མ་ལས་སྟབས་གཅིག་སྦེ་བྱིན་སྦེ་ཤུལ་ལས་ལོག་འབག་ཤོག་ཟེར། ལགས། ཡང་ཅིན་སྟབས་དང་སྟེས་དབང་གིས་སྦེ་ཏེ་སྟབས་བདེཝ་མ་བདེཝ་རེ་བར་ན་ཐོན་ཡར་སོང་པ་ཅིན་རུང་སྔོན་མ་ལས་ཉམས་རྒུད་བྱུང་སྟེ་འདུག་ས་གི་ད་སྔོན་མ་ལས་ཁྱོད་ཀྱིས་ཏི་རུ་འབག་སྟེ་ལྷག་འགྱོ་སྟེ་ཚུར་ལོག་འབག་ཤོག་ཟེརཝ་ད་ལུ་གནས་གཞི་མི་འགྲིག་པས་ཟེར། ལགས། ལམ་ལུགས་འདི་བརྗེ་སོར་འབད་དགོ་པས་ཟེར་ཞིནམ་ད་ཏེ་འདི་ད་ལྟོ་ང་བཅས་ཀྱི་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་འགྱུར་འདི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་གི་ཞི་གཡོགཔ་འདི་ཚུ་དང་ཕྱད་པ་ཅིན་ད་ ད་ལྟོ་ང་བཅས་བཙག་འཐུ་ལས་གྲུབ་མི་འདི་ལུ་མ་བརྩི་བ་ཅིན་མི་མང་ཟེར་མི་ཉུང་ཟེར་ཞུ་ནི་སྦེ་ལགས། ལགས་ལགས། ད་གཅིག་གི་ནང་ལུ་བསམ་འཆར་ཅིག་ད་ཁ་ཙ་ཁ་ཉིནམ་དང་ཞག་ཁམས་ཅིག་ཁར་ལུ་ང་བཅས་ར་ད་ཨ་ནི་དངུལ་གྱི་སྒྲིག་བཀོད་ཀྱི་ཏེ་ད་ཡར་སེང་འདི་ཚུ་གི་ཡིག་ཆ་ཅིག་ཏེ་ད་ལིཀ་ཟེར་སླབ་ཨིན་མས་ལགས། དར་ཁྱབ་འགྱོ་སྦེ་འབདཝ་ད་ལུ་དེའི་སྐབས་ལུ་ཏེ་སྟབས་བདེཝ་མ་བདེཝ་གི་གནས་སྟངས་ལས་བྱུང་སྦེ་ཏེ་ད་རིས་འདི་གི་གྲུབ་འབྲས་བལྟ་སྦེ་འབདཝ་ད་ཁ་ཙ་ཁ་ཉིནམ་འདི་གུ་ར་ཏེ་གཞི་བཞག་ས་ཅིག་ཨིན་མས་ཟེར་མི་གི་གནས་སྟངས་ཅིག་ད་ཁ་ཙ་ཁ་ཉིནམ་ནང་འབད་བ་ཅིན་གཞི་ཏེ་ཨ་ནི་གུ་ཏེ་མེན་ཟེར་མི་འདི་གུ་ཏེ་ད་རིས་གྲུབ་འབྲས་འདི་ཐོན་སྦེ་འབདཝ་ད་གཞི་ཨ་ནི་གུ་ར་ཐོན་འོང་སྦེ་འབདཝ་ད་འདི་གཉིས་ཀྱི་ནང་ལུ་ཁྱད་པར་ཅིག་ག་ཅི་ཡོད་ལགས། ཏེ་ཨིང་སྐད་ནང་འབད་བ་ཅིན་ལིཀ་ཟེར་སླབ་མས། ཏེ་བཏང་མ་ཆོག་པའི་གི་ཏེ་ང་བཅས་ར་གི་ནང་འཁོད་ཀྱི་ཨ་ནི་འདི་ཚུ་ཏེ་ཕྱི་ཁ་ལས་ཕར་ཏེ་ང་བཅས་ར་དར་ཁྱབ་འགྱོ་འབད་མི་འདི་ཏེ་མི་བདེན་ཟེར་ཞུ་ནི་མེན། བདེན་ཟེར་ཞུ་ནི་སྦེ་ལགས། ལགས། དེ་འབདཝ་ད་ལུ་ང་བཅས་ར་ནང་འཁོད་ནང་གསུང་གྲོས་གནང་མི་འདི་ཏེ་ག་དང་གཅིག་འབྲེལ་གཏོགས་སྦེ་གསུང་གྲོས་གནང་མི་འདི་ཏེ་ཕྱི་ཁར་ག་གིས་ལིཀ་བཏང་བཏངམ་ཨིན་ན། ལགས། ག་ཅི་ལས་བརྟེན་ཏེ་སྦེ་བཏང་བཏངམ་ཨིན་ན། འདི་ཚུ་དབྱེ་ཞིབ་རྐྱབ་སྟེ་སྦེ་བལྟ་དགོཔ་འདི་གལ་ཆེ། དེ་འབདཝ་ད་བཏང་མི་འདི་ར་ལེགས་པས་ཟེར་ཞུ་ནི་ལགས། ལགས་ལགས། བཏང་དགོ་པའི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མེན་ན། བཏང་ནི་གི་སྤྲོ་བ་ཅིག་ག་ཅི་སྦེ་ག་ཅི་ལས་བརྟེན་བྱུང་བྱུངམ་ཨིན་ན། འདི་བཏང་མ་ཆོག་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མེན་ན། འདི་ཏེ་མི་མང་གི་ཞི་གཡོགཔ་ཅིག་འབད་བའི་སྒོ་ལས་ཏེ་ང་བཅས་ར་ག་ར་ཁ་འགན་ཁུར་དང་འགན་འཁྲི་ཅིག་འབག་སྟེ་སྦེ་ཕྱག་ཞུ་བའི་ནམ་དུས་ནང་ལུ་ད་དམ་ཚིག་དཔང་བཙུགས་ཀྱི་ཐོག་ལས་སྦེ་ར་ཏེ་ཕྱག་ཞུ་དགོཔ་འདི་གལ་ཆེ། ཏེ་ཨིན་རུང་ཏེ་འདི་ཚུ་མི་རང་ཅག་གི་ཏེ་མནོ་ཐངས་ལུ་ར་ལེགས་པས་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་མཇུག་ཅིག་ད་རིས་ཀྱི་ཏེ་ལྷག་ཐེངས་དང་པ་དང་གཉིས་པ་འདི་ཏེ་གྲོས་འདེབས་ཕུལ་ཏེ་གི་སྦེ་ད་ཡོདཔ་ཚོགས་ཆུང་ལུ་གནང་མས་ལགས། ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་འབད་དེ་གི་སྦེ་མཐའ་མའི་མཐའ་མཇུག་རེ་བ་ག་ཅི་བཟུམ་ཅིག་བསྐྱེད་དོ་ལགས། ད་མ་པ་རེ་བ་ཟེར་སླབ་སྟེ་འབད་དེ་འབད་ས་ཅིག་རུང་ད་ང་ར་འདི་ཏེ་བཅའ་ཡིག་གི་འགོ་འཛིན་པ་ཅིག་འབད་འབདཝ་ད་ལུ་ཏེ་ཚོགས་ཆུང་གི་ཏེ་དོགས་པ་རེ་ཡོད། ཁོང་ར་གསུང་གྲོས་གནང་འབདཝ་ད་ལུ་འདི་ནང་ལུ་ཁ་གསལ་གྱི་སྙན་ཞུ་འདི་ཚུ་ཐེབས་སྦེ་དགོཔ་འདྲཝ་ཅིག་འབད་འབད་བ་ཅིན་ཏེ་ང་ར་དང་དངུལ་རྩིས་དྲུང་ཆེན་འདི་བཟུམ་སྦེ་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་མི་འདི་བཟུམ་ཅིག་སྦེ་ར་ད་ང་བཅས་དངུལ་ཕོགས་ལྷན་ཚོགས་ཐེངས་ལྔ་པའི་གི་འཐུས་མི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ག་ར་གིས་ཏེ་འདི་ནང་ལུ་ག་དེ་དྲག་དྲག་ཏེ་ནམ་ར་འབད་དེ་འབད་ས་ཅིག་རུང་བཀའ་གནང་། ང་བཅས་ཀྱིས་སྙན་ཞུ་ཐེབས་དགོ་སྟེ་འབད་དེ་འབད་ས་ཅིག་རུང་ཕུལ་གེ་ཟེར་ཏེ་དེ་སྦེ་ཕུལ་བཞག་ཡི། དེ་རུང་ཚོགས་ཆུང་གི་ཁ་ཐུག་ལས་ཏེ་གྲོས་འདེབས་ག་བཟུམ་ཅིག་བྱུང་ག་ཤེས་རྟོགས་ག་བཟུམ་ཅིག་བྱུང་ག་འདི་ཏེ་ད་ལྟོ་ང་བཅས་ཀྱིས་ཞུ་མི་ཤེས་ཟེར་ཞུ་ནི་ལགས། ལགས་ལགས། ད་གཞན་མི་ཐེབས་ཁ་སྐོང་གསུང་མི་ཅིག་ནི། ཏེ་ཞུ་ནི་ག་དེ་མེད་ལགས། ཏེ་མ་པ་ཏེ་ང་བཅས་ར་དངུལ་ཕོགས་སྒྲིག་བཀོད་དང་གཞི་བསྒྱུར་གྱི་འདི་ད་ལྟོ་ང་བཅས་ཡང་ངོ་སྤྲོད་ཕུལ་ཚརཝ་ཅིག་ཨིན། ལགས། འདི་གི་གསུང་གྲོས་འདི་ད་ཚོགས་ཆུང་གིས་ཏེ་གྲོས་འདེབས་འདི་ཚུ་ཕུལ་འབད་ཞིནམ་ད་ཞིབ་རྟོག་འབད་བའི་གི་གྲོས་འདེབས་འདི་ཚུ་ཕུལ་འབད་ཞིནམ་ད་འདི་ནང་ལུ་མཐར་ཕྱིན་སྦེ་བྱུང་ཟེར་ཞུ་ནི་ལགས། ལགས། ཏེ་ཨིན་རུང་ཏེ་ཁ་གསལ་སྦེ་མཁྱེན་དགོཔ་འདྲཝ་ཅིག་འབད་འབད་བ་ཅིན་ཏེ་ང་བཅས་དང་གཅིག་ཁར་སྦེ་ཏེ་བློ་རིག་ཡོངས་འབྲེལ་གྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་དྲི་བ་རེ་བཀོད་བཞག་ད་དེ་འབད་དེ་འབད་ས་ཅིག་རུང་ཏེ་ང་བཅས་ར་གིས་དུས་ཚོད་ཐོབ་དོ་ཐོབ་ད་སྦེ་འདི་ནང་ལུ་ཏེ་ལན་འདི་ཚུ་ཕུལ་འོང་ཟེར་ཞུ་ནི་སྦེ། ལགས་ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་བཏོན་ཏེ་གི་སྦེ་བྱོན་གནང་སྟེ་ཁ་གསལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ལས་རིམ་གཟིགས་མི་ཚུ་གིས་ཏེ་གཅིག་འདི་མཁྱེན་དགོཔ་འདི་ད་རིས་ཀྱི་འདི་ང་བཅས་ངོ་སྤྲོད་དང་འབྲེལ་ཏེ་གི་སྦེ་དེ་ནང་ལུ་ལམ་ལུགས་ག་དེ་སྦེ་འབད་ཡི་ག་ཨ་ནི་རྐྱངམ་གཅིག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་མང་ཤོས་ཀྱིས་ར་དེ་ནང་ལུ་ཁ་གསལ་ཁུངས་གསལ་སྦེ་ག་དེ་སྦེ་ཨིན་ན་དབྱེ་བ་དཔྱད་དེ་གི་སྦེ་ཟེར་མི་གི་རེ་བ་རེ་བསྐྱེད་དེ་གི་སྦེ་ཞུ་དོ། འདི་ད་ཚོགས་ཆུང་གི་ཁ་ཐུག་ལས་དེ་ཚུ་དབྱེ་བ་དཔྱད་དེ་གི་སྦེ་ག་དེ་སྦེ་འབད་ནི་ཨིན་ན་དེ་ཚུ་གི་གྲོས་དོན་དེ་ཚུ་ལོགས་སུ་སྦེ་ཕུལ་ནི་ཡོདཔ་ལས་བརྟེན་ཏེ་གི་སྦེ་ད་རེས་ང་བཅས་ངོ་སྤྲོད་གུ་ཏེ་གཞི་བཞག་སྟེ་གི་སྦེ་ཕུལཝ་ཨིན། ཏེ་དེ་ཕུལ་སྦེ་འབད་ཞིནམ་ད་ལུ་དེ་གསན་མ་ལས་བརྟེན་ཏེ་གི་སྦེ་ག་དེ་སྦེ་ཡོདཔ་ཨིན་ན་ནང་ན་གི་དབྱེ་བ་དེ་ཚུ་ལེགས་ཤོམ་སྦེ་དཔྱད་དེ་གི་སྦེ་ཧ་གོ་ཚུགས་ཚུགསཔ་འོང་མནོ་བའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ལགས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིལ་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨའུ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་གཉིས་ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་ཕྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་གུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། དཔལ་ལྡན་འབྲུག་པའི་རྒྱལ་ཁབ་ནུབ་ཕྱོགས་ཁ་ཐུག་གི་རྫོང་ཆེན་ལྔའི་གྲས་ལས་གཅིག་གདན་ས་ཆེན་པོ་དབང་འདུས་ཕོ་བྲང་རྫོང་འདི་ཨིན། ཏེ་དེ་ཡང་རྒྱལ་ས་ལྟེ་བ་ཐིམ་ཕུག་ལས་ཀི་ལོ་མི་ཊར་77དེ་ཅིག་གི་ས་གནས་ནང་གནས་ཏེ་ཡོདཔ་ཨིན། ཏེ་རྫོང་འདི་གི་གཡས་ཕྱོགས་ལུ་སྤུ་ན་གཙང་ཆུ་དང་གཡོན་ཕྱོགས་ལུ་དྭངས་ཆུ་གཉིས་འཛོམས་སའི་སྦུག་ལུ་རི་གླངམོ་ཆེ་ཉི་ཉོ་གསུམ་གྱི་ཧ་པ་གུ་ཆགས་ཏེ་ཡོདཔ་ཨིན། ཏེ་ ཏེ་རྫོང་འདི་སྤྱི་ལོ་1638ལོ་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་བཞེངས་གནང་གནངམ་ཨིན། ཏེ་ས་གནས་འདི་ནང་ལུ་ཞབས་དྲུང་རིན་པོ་ཆེ་མཆོག་གིས་དགྲ་སྡེ་ག་ར་དབང་ལུ་བསྡུ་བའི་རྟེན་འབྲེལ་ལུ་བཞེངས་གནང་གནངམ་འབད་ནི་དེ་གིས་རྫོང་འདི་གི་མིང་ཡང་དབང་འདུས་ཟེར་ཡོངས་གྲགས་ལུ་དར་ཁྱབ་སོང་ཡོདཔ་ཨིན་མས། ཏེ་རྫོང་འདི་འབྲུག་ཤར་ཕྱོགས་ཁ་ཐུག་འགྱོ་སའི་གཞུང་ལམ་གྱི་སྦོ་ལོགས་ཁར་ཆགས་ཏེ་ཡོད་པའི་ཁར་རྫོང་འདི་བཞེངས་གནངམ་ལས་ཚུར་འབྲུག་རྒྱལ་ཁབ་ཀྱི་མངའ་འོག་ལུ་མ་འགྱོ་ཚུན་དབང་འདུས་རྫོང་དཔོན་རིམ་བྱོན་དང་ཤར་དར་རྒྱས་ཀྱི་མི་སེར་ཚུ་གིས་འཛིན་སྐྱོང་གི་ཕྱག་ལཱ་གནང་སའི་ལྟེ་བ་ཨིནམ་ལས་ལོ་རྒྱུས་ཡ་མཚན་ཆེ་ཏོག་ཏོ་ལེ་ཤ་ཅིག་དང་འབྲེལ་བ་ཡོད་པའི་རྫོང་གཞིས་ཡོངས་གྲགས་ཅན་ཅིག་ཨིན་མས། ཏེ་ད་ལྟོ་བར་ན་ཡང་རྫོང་འདི་དབང་འདུས་རྫོང་ཁག་གི་བདག་སྐྱོང་ཡིག་ཚང་དང་རབ་སྡེ་དགེ་འདུན་འདུས་པ་ཚུ་གི་བཞུགས་གནས་ཅིག་ཨིན། Kuzuzangpo, welcome to BBS News. I'm Sonam Pem. Our top stories. Pay Structure Reform Bill proposes 5 to 24% pay revision. Hundreds of youth apply for education loan as banks start taking applications. And tons of potato piling up at the FCB auction yard in Phuentsholing as price dwindles. After months of speculation and rumors, civil servants finally found the fate of their pay revision today. The Finance Minister has introduced the Pay Structure Reform Bill of Bhutan 2022 to the National Assembly. Civil servants will see a raise of 5 to 24%. The Finance Minister said the bill is more of a pay structure than a raise. Of the many allowances that would be discontinued, vehicle quota is one of them. The Finance Minister said the Fifth Pay Commission took into account all the issues with the current pay structure. དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མ་ལྷོད་མཛདཔ་ཅིག་འདུག་ཟེར། རོགས་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅིག་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མ་མེད་ཟེར་ཨིན་པས་ལགས། The new pay structure will have fixed pay and variable pay. Fixed pay is the monthly basic pay with non-pensionable monthly pay like house rent and communication allowances. The variable pay is the monthly variable compensation like leave encashment, leave travel concession, professional uniform, night duty, difficult area, high altitude, overtime, foreign service, contract and radiation allowances. Performance-based incentives also come under variable pay. ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོད་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་འབད་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོང་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་5%གི་དངུལ་ཕོགས་ཡར་སེང་ཡར་སོང་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་མས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་24གི་ཡར་སེང་ཡོད་ཟེར་ཞུ་ནི་ལགས། He added that as a part of many allowances, the bill proposes the discontinuation of vehicle quotas. He said there are no clear set objectives on why the quota system was initiated. Similarly, the bill states the withdrawal of discretionary allowance for Dzongda, Red Kabney allowance, in-country training daily subsistence allowance, Patang allowance, officiating and overtime session allowances, among others. Also, the bill proposes the discontinuation of six other allowances and benefits under the foreign service entitlements. According to the bill, several daily allowances and daily subsistence allowances, like the eligibility of 50% DA when both food and lodge are provided, would be discontinued. The bill, tabled as a money bill, has been given to the Economic and Finance Committee. The committee will prepare for its third reading next week. Kinley Dem for BBS News. The Works and Human Settlement Ministry is coming up with a tenancy grievance system where tenants can lodge complaints if their landlords increase the house rents unlawfully. As a tenancy authority, the ministry has issued a notification asking tenants to file their complaints to their respective local government for any violation of the Tenancy Act. The notification comes as the parliament begins discussions on the pay raise for civil servants. As per the regulation, if you are not submitting tenancy agreement to one copy to the local government, then you are subjected to fine as per regulation, which is also 2 months rent. 2 months rent is equal to, again, if your building is 120,000 rent, monthly rental income is, then 2 month is around 240,000. And now we are also coming up with a tenancy grievance system. So we are mentioning it as a tenancy service system. So all the local government, all the general public will have access to have a assist online platform to submit their agreement online. Not just the landlord, but tenants will have option to submit tenancy agreements. On social media, netizens called for relevant authorities to strictly monitor the situation and ensure that they are not forced out of the apartment for complaining. Today, 60% of the households in Thimphu spend more than 36% of their income on rent. As per the international standard, spending more than 30% of the income on rent means housing rental is not affordable for many. The Home and Cultural Affairs Minister introduced the United Nations Convention Against Transnational Organized Crime, or UNTOC, in the National Council today. The minister said once Bhutan becomes a member of the convention, it will help strengthen national measures and boost international cooperation in preventing and combating the trafficking of persons and transnational crimes. Introducing the convention, the Home Minister said Bhutan is among the only few countries that have not ratified the convention. 190 countries have already ratified the convention. The minister said the convention's ratification will indicate Bhutan's commitment to international rules and regulations. The minister further added that the ratification is also in line with Bhutan's current Global Trafficking in Persons report. Bhutan is currently placed in Tier 2. As per the report, countries whose governments do not fully comply with the minimum standards but are making significant efforts to bring themselves into compliance with those standards fall under Tier 2. འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉེན་ཁ་འདི་ག་ཅི་ཡོད་ཟེར་བ་ཅིན་ད་རེས་ཁོང་གི་ཏེ་བསྐྱར་ཞིབ་ཀྱི་སྙན་ཞུ་ནང་ལུ་ཏེ་གནས་རིམ་གཉིས་པ་ནང་ལུ་ཚུད་ནུག་ལགས། ཊི་ཡར་ཊུ་ནང་ལུ། ནཱ་ལས་ཕར་ཊི་ཡར་ད་གནས་རིམ་གསུམ་པ་གུ་འབབ་ནི་མས་ལགས། ཊི་ཡར་ཐི་རི་ནང་ལུ་འབབ་ནི་མས་ལགས། འདི་ནང་ལུ་འབབ་སོང་པ་ཅིན་ཏེ་རྒྱལ་སྤྱི་གི་གྲོགས་རམ་མ་དངུལ་དང་ད་རྒྱལ་སྤྱི་གི་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་ཐད་ཁར་འབད་རུང་གཞན་དང་གཞན་ཡང་གྲོགས་རམ་གྱི་ཏེ་གནས་ཚད་ཁར་ལུ་ཏེ་ཨ་མེ་རི་ཀ་གཞུང་ཟེར་མི་འདི་གནམ་མེད་ས་མེད་སྟོབས་ཤུགས་ཆེ་བའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ག་ར་གིས་མཁྱེན། འཛམ་བུ་གླིང་ཏེ་རྒྱལ་སྤྱི་གི་ལམ་ལུགས་ནང་ལུ་དབང་དང་ཤུགས་ག་དེ་སྦེ་ཡོདཔ་ཨིན་ན། འདི་ལུ་བརྟེན་ཏེ་གིས་སྦེ་ང་བཅས་ར་ལུ་མཐོ་བ་ཙི་རེ་མི་ཕོག་ག་ཟེར་བའི་གི་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཨ་ཙི་ཅིག་ཏེ་ཚབས་ཆེན་ཅིག་སྦེ་ར་ཐོན་སྲིད་ཟེར་ཞུ་ནི་ཨིན་ལགས། The National Council members said ratifying the convention is timely. The members said the convention's ratification will help Bhutanese studying and working abroad. ད་འབྲུག་པའི་གི་མི་ཁོངས་དང་ན་གཞོན་འདི་ཚུ་ཏེ་མང་ཆེ་བ་ཅིག་ད་རེས་ནངས་པ་ཏེ་ད་ཕྱིའི་རྒྱལ་ཁབ་ནང་ལས་ཕར་ཏེ་ལཱ་གཡོག་གི་གོ་སྐབས་འཚོལ་ཏེ་འགྱོ་བའི་གི་ཏེ་རྣམ་འདི་འབད་ནི་འདི་གིས་ཏེ་ཨ་ནི་བཟུམ་མའི་གི་མཐུན་གྲོས་དང་དཔྱད་གཞི་འདི་གིས་ཏེ་ཅིག་ང་བཅས་ར་གི་ཕྱི་རྒྱལ་ཁབ་ནང་ལུ་བཞུགས་མི་འབྲུག་མི་འདི་ཚུ་ལུ་ཡང་ཏེ་ཁེ་ཕན་སྦོམ་འབྱུང་འོང་ཟེར་ཞུ་ནི་ལགས། འདི་ཡང་ཏེ་ང་བཅས་ར་གི་བློན་ཆེན་གྱི་ཏེ་ལོ་ལྟར་གྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཧ་ལམ་འབྲུག་མི་15904 དེ་ཅིག་ཏེ་ཕྱིའི་རྒྱལ་ཁབ་88 དེ་ཅིག་ནང་ལུ་དེ་སྦེ་ལཱ་གཡོག་འབད་དེ་ཡོད་པའི་གི་ཏེ་སྙན་ཞུ་ཨིན་མས་ཟེར་ཞུ་ནི། The National Assembly ratified the convention during the summer session this year. The House will deliberate and ratify the convention in the coming days. For Pema Tshewang, Tshering Zam, BBS News. The Speaker withdrew the National Assembly's Economic and Finance Committee's recommendation on SDF waiver for Indian tourists visiting the border towns for up to a few days. The committee recommended the waiver as a means to help the growth of businesses in the service industry in the border towns. The committee reasoned that this will solve the country's negative balance of trade. The Tourism Levy Act of Bhutan 2022 and Tourism Rules and Regulations 2022 mandates a visitor within the border towns of Bhutan or traveling beyond the designated point to pay sustainable development fee of 1200 ngultrum per person per night. But as per the Economic and Finance Committee's observation, this has led to many visitors opting to halt the night across the border to avoid paying the SDF. The committee said this has affected the businesses in the service industry, including hoteliers, restaurants, and entertainment centers in areas such as Phuentsholing, Samdrup Jongkhar, and Gelephu, among others. ཕྱི་རུ་ཕར་ཞག་ཉལ། ནངས་པ་དྲོ་པ་འབྲུག་ལུ་ཉིནམ་གཅིག་གི་ཚེ་སྐོར་ར་རྐྱབ་པར་འོང་། ལྟོ་ཕར་ལས་ཅིག་འབག་འོང་། ཉི་མ་ལྟོ་ཡང་རོགས་ལམ་བདའ་སྐོར་ར་རྐྱབ་བཟའ། ཕར་ཆུ་ཅིག་ར་མ་འཐུང་ཕྱི་རུ་ཁམས་ལས་ལོག་སྟེ་གི་སྦེ་ཏེ་ཕར་ཐོན་འགྱོ་ནི་གི་ཏེ་གོ་སྐབས་འདི་ཚུ་ལེ་ཤ་མཇལཝ་ཨིན་པས་ཟེར། ཏེ་དེ་བཟུམ་སྦེ་ཞིབ་ཏུ་དང་འཁྲིལཝ་ད་ལུ་ཏེ་བ་ཇེཊ་ཧོ་ཊེལ་ཕར་ཁ་ཐུག་ལུ་ཏེ་ལེ་ཤ་རྐྱབ་ནི་གི་འཆར་གཞི་ཡོད་པའི་གི་སྙན་ཞུ་འདི་ཡང་ཏེ་ང་བཅས་ཀྱི་ཞིབ་ཏོ་ནང་བྱུང་ཡི་ཟེར་ཞུ་དོ་ལགས། བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་ལགས་ཡར་བདེ་བ་ཐང་ཚུན་ཚོད་ཏེ་རོགས་འོང་ཆོགཔ་སྦེ་ཏེ་ཞག་གྲངས་འབད་བ་ཅིན་ཏེ་ང་བཅས་ཀྱིས་ཞུ་མི་ཤེས་ལགས། ཞག་གྲངས་གཉིས་འབད་རུང་གསུམ་འབད་རུང་ཏེ་དེ་ཐག་ཆོདཔ་ཅིག་སྦེ་ཏེ་བཟོ་ད་པ་ཅིན་འདི་གིས་ཏེ་ག་ར་ལུ་ཕན་ནི་མས། ཕུན་ཚོགས་གླིང་ལུ་ཏེ་ཡོད་པའི་གི་ཧོ་ཊེལ་ཚུ་ཏེ་དཀའཝ་སྤྱད་དེ་ལགས། ཏེ་ཨ་རྟག་བཟུམ་སྦེ་འབོལ་འབོལ་ཆིག་ཆིག་སྦེ་མི་འོང་ནི་མེདཔ་ད་ལུ་ཏེ་དེ་དང་དེ་མི་ནི་ནང་ལཱ་འབད་མི་ཚུ་གིས་ཏེ་འོང་འབབ་མེད། ཏེ་སྦྱིན་བདག་གིས་འབད་རུང་ཇི་ལྟར་བཅུག་ཚུགསཔ་སྦེ་འབདཝ་ད་ལུ་ཏེ་ག་ར་ང་བཅས་ར་གི་མི་ར་ཨིན། ཨེསི་ཌི་ཨེཕ་འདི་ད་མར་ས་མཚམས་ཀྱི་འདི་འབད་བ་ཅིན་ཏེ་ཞག་གཉིས་དང་གསུམ་འབད་བ་ཅིན་གུ་ཡངས་བཏང་སྟེ་སྦེ་ཏེ་འདི་ཡང་ཐེབས་སྡོད་པ་ཅིན་ཏེ་ཁོང་ར་ཧྲིལ་བུམ་སྦེ་བཀལ་ནི་ཅིག། However, Speaker Wangchuk Namgyal withdrew the recommendation from voting. He said the committee's recommendation contradicts Section 9.1 of the Tourism Levy Act of Bhutan 2022. The section of the Act only grants SDF exemption for a day tourist who do not travel beyond the first designated point. Samten Dolkar, BBS News. Students wishing to study abroad, especially Australia, are elated with the news of the Royal Monetary Authority allowing commercial banks to provide education loans. RMA issued the news release on Saturday. The central bank had previously directed Tashee Bank and Druk Punjab National Bank to suspend issuing education loans as the banks exceeded the ceiling. Tshering Dorji is one of the applicants wishing to avail the loan to fund his study in Australia. He wants to pursue bachelor's in hospitality management in Perth. The 23-year-old has already received an offer letter, but couldn't continue to process further after the banks suspended education loan. ཏེ་ག་ར་ལོན་མ་ཐོབ་མི་ཚང་ཚུ་ལུ་ལོན་ཡོད་པ་ཅིན། After receiving an offer letter, I have seen most of them waiting for loans to process for the visa. I have seen most of them waiting for loans to. After receiving an offer letter, I have seen most of them waiting for loans to process for visa. They have many plans to earn their living and help the country through different possible means. With the help from government, we are getting an opportunity. Otherwise, our dreams would not be achieved. So we are very grateful. Like Tshering, hundreds of students have been waiting for the education loan to resume, have started visiting the banks today for inquiries and application processes. The amount, according to the news release, will cover the visa fee, tuition fee, and living expenses for overseas studies. After hearing that the education loan is open, I was excited because till now I have been waiting for the education loan to be open soon. So I'm excited after hearing the news that the education loan has been opened. The education loan will help many aspiring students to go abroad to study. The education loan སྒོ་ཕྱེ་ཟེར་གོ་ཅི་ར། After hearing that the education loan is open, I was excited because I have been hoping for the education loan to open soon. So I'm excited after hearing the news that the education loan has been opened. Education loan is very important for those who are financially weak and does not receive support from their parents. I will get an opportunity to study abroad, and banks offering such loans will really help those who are financially weak. We need funds to study abroad. We cannot afford it, so it will really help those people. Not only the students, but their parents have also expressed happiness after the central bank allowed the commercial banks to provide loans. ད་གཞུང་གིས་འབད་བའི་ཨ་ནི་ཅིག་རོགས་རམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། We are grateful to the government for issuing the loans. The applicants are struggling without any source of funds. We do not have such huge amount. ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ད་རིས་ལས་འགོ་ཕྱེ་སྦེ་ལགས། While other banks could not be contacted, Bhutan National Bank Limited and the Druk BNB have started receiving and verifying applications. The BNB alone from the bank's extension office located at the multi-level car parking 2 near the Thimphu Thromde office has received more than 400 applications and inquiries today. So we have started even in the today itself in the morning, we received the directive from RMA, and even immediately we have communicated to our branches, and my credit head and my deputy CEO have already talked to branch heads. I myself talked to my Thimphu branch head because Thimphu has the largest concentration. So that way we will not face any problem, and we have started already, we are on the job. Druk PNB and Tashi Bank were the only two commercial banks that provided education loan until now. They had stopped providing the loan product in November after reaching the 5% exposure limit of the total credit ceiling. However, in the revised education loan, the banks can provide loans through either secured or unsecured schemes. In the unsecured scheme, the banks can sanction up to 3.5 million ngultrum. But in the secured scheme, they can sanction only 0.5 million ngultrum. The secured scheme also requires the applicants to mortgage properties equivalent to the proposed amount. For Krishna Ghale, this is Samten Dolkar for BBS News. Accusing the Gewog administration and Tshogpa of corrupt practices, some 24 households of Phulisum Chiwog in Guma Gewog in Punakha lodged a complaint with the Anti-Corruption Commission today. They accused the officials of misuse of power and lack of transparency. The residents from Phulingsum came here all the way from their village in Punakha. They have eight allegations against the officials. According to them, their Tshogpa, along with the Gewog administrative officer and the Gup, do not discuss developmental works with them. In one incident, the Tshogpa allegedly diverted the construction of a farm road from the planned alignment, whereby the road benefited only his relatives. The Tshogpa is also accused of keeping electric fencing poles to himself and distributing the rest to those people he favored. They said a complaint was lodged with the district administration, which was then referred to the District Dispute Committee. But they said that they didn't get a copy of the findings until they visited the district administration. Unsatisfied with the committee's findings, the villagers approached the Anti-Corruption Commission. We submitted the statements to the District Dispute Committee, but the findings stated that Tshogpa was innocent, which means we are at fault. We are not satisfied and appealing anti-corruption for further investigation. Be it road or other facilities, Tshogpa diverted it to places where only he is benefited and we the public are not benefited. According to the Dzongda, the District Dispute Committee issued the findings upon working on the matter. Meanwhile, the Tshogpa says the villagers' appeal to the ACC was not necessary as the issue was already investigated by the district administration. The Gup said he respects the decision of the District Dispute Committee and that he has no comments. The villagers said the Anti-Corruption Commission officials informed them that the officials will discuss and decide if the accusation qualifies for investigation. BBS tried to contact the ACC officials. For Ngawang Tenzin, this is Samten Dolkar for BBS News. Despite a good yield, poor prices at the FCBL auction yard in Phuentsholing have left potato growers high and dry as they struggle to sell their produce even after lowering the rates. Unable to fetch good prices, some of the farmers have now spent over a week at the auction yard just in the hope that the price will improve. Trucks of various sizes, fully loaded with potatoes from almost every corner of the country, have been entering the Phuentsholing auction yard for the past one week just to find out the price of the tuber has dropped to its lowest. ག་རི་གི་གླ་ཡང་མ་ཐོན་པར་ཆུང་ཀུ་འདི་300ཙམ་ཅིག་མས་ལགས། ཀུན་ཊལ་ལུ་ཀུན་ཊལ་ལུ་ཨིན་པས་ལགས། ཀེ་ཇི་100ཅིག་མས་ལགས། བེག་ཅིག་ལུ་མེན་པས་ལགས། དེ་ལས་བར་ན་ཀུམ་འདི་ཉིས་སྟོང་ཅིག་2500 600འབད་ས་ལས་ ཏེ་700 800 ནང་འདི་ཨ་ནི་བཟུམ་ཅིག་རྒྱ་གར་མར་ཕབ་བཏང་འབདཝ་ད་ཏེ་མ་པ་ལས་ཏེ་ང་བཅས་སོ་ནམ་པ་ཆ་ཁྱབ་ཚུ་ལུ་ཏེ་ལཱ་འབད་ནི་གི་རྩིས་འདི་ཕར་འབད་བཞག་སྟེ་མི་གིས་བལྟ་རུང་ཧིང་སུན་སུ་ཅིག་ལཱ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ང་བཅས་ནཱ་ཕུན་ཚོགས་གླིང་ལུ་འོངམ་ད་ལུ་ད་ཉིནམ་གཉིས་གསུམ་དེ་རེ་འགྱོ་མ་ཚུགས་པར་དཀའ་ངལ་ཐོནམ་མ་གཏོགས་པའི་གི་ཏེ་གོང་བ་ལས་ཏེ་དེ་སྦེ་སྟབས་མ་བདེཝ་ཐོན་རུང་མ་ཐོན་ཟེར་ཞུ་ནི། ཏེ་ད་ག་ཏེ་ཀེ་བ་ནང་བཞག་ས་མེད། ཀེ་བ་ཡར་ལས་འབག་ནཱ་ཡར་ས་སི་ས་ལས་འབག་ནཱ་དྲུད་ནུག་གེ་སྨོ་ཤིག་ལགས། ཏེ་དྲུད་ནུག་ལོ། ཏེ་ད་ཉིན་མ་འདུག། ཏེ་དེ་ལས་ནཱ་ཧེང་སྐལ་བཙོང་མི་ཚུགས་པས་ས་བཙོང་རེ་རེ་འགྱོ་མ་ཚུགས། མེདཔ་ཤོར། མེདཔ་ཤོར་ཤོར་ལྷག་མ་འདི་གོང་མ་ཐོབ་པའི་སྒང་ལས་ཏེ་ད་མ་ཏེ་མི་ཚེ་ལུ་གནམ་མེད་ས་མེད་དཀའ་ངལ་ད་འདི་བཟུམ་སྦེ་ཏེ་ལོ་གཅིག་གཉིས་གསུམ་དེ་ཅིག་ད་རུང་ཐོན་པ་ཅིན་ཏེ་ད་འབྲུག་རྒྱལ་ཁབ་ནང་སྟབས་མ་བདེཝ་ཤུགས་སྦེ་ར་མི་ཐོན་ག་ཟེར། ང་བཅས་བུམ་ཐང་བཟུམ་ཅིག་འབད་བ་ཅིན་ཀེ་བ་ཀུན་ཊལ་ལུ་ཏི་རུ་450 དང་400 གི་བར་ན་དོ་ལ་སྤྲོད་དགོ་པས་ལགས། ཉིནམ་གསུམ་ལམ་འོང་དགོ་པས་ལགས། ཏེ་དོ་ལ་མ་སྤྲོད་པར་རོགས་ག་རི་འདི་ཚུ་ལུ་ཏེ་དཀའ་ངལ་ཅིག་འདུག། དོ་ལ་སྤྲོད་དགོ་པས། དེ་ལས་ནཱ་ལྷོདཔ་ད་ག་རི་ཡང་རོགས་རྡོ་ལོག་སྟེ་གི་ཡར་འགྱོ་གེ་ཟེར་ཨན་ལོཌ་འབད་ས་གི་ས་ཁོངས་མིན་ནུག་ལགས། As such, many of them are waiting patiently here, only with the hope that the price will improve. ཏེ་ཀེ་བ་འདི་ང་བཅས་ཡར་ཕོབ་སྦྱིས་ཁ་ལས་འབག་སྟེ་སྦེ་ད་རིས་ཀྱི་ཚུན་ཚོད་ནཱ་བཟའ་སྤྱོད་ལས་ཁུངས་ནང་ལུ་ཉིནམ་བརྒྱད་ཡར་སོ་ཡི་ཟེར་ཞུ་དོ་ལགས། ཏེ་ད་ལྟོ་ད་རིས་ཕྱི་རུ་ཚུན་ཚོད་ཕབ་ཚུགས་མི་ཚུགས་འདི་འདི་ག་ཅི་ཏན་ཏན་མིན་འདུག་ལགས། ཡར་ལས་མར་གྱི་ལོཌ་འདི་འབག་འོང་མི་གི་སྐབས་ལུ་ཏེ་ནཱ་ཉིནམ་མ་ཧེ་དེ་ཅིག་སྡོད་དགོ་པའི་སྒང་ལས་བཟའ་འཐུང་འདི་ཚུ་ཡང་ག་ར་ཉོ་བཟའ་དགོ་པས། ཏེ་སྡོད་ས་མེད། སྣུམ་འཁོར་ནང་ལུ་ཉལ། ཟན་དུ་མ་སོ་བཏབ་ག་ཡི་ན་ནི་ཚ་ནི་མེ་ལེ་རི་ཡ་ན་ནི་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་དཀའ་ངལ་སྦོམ་སྦེ་ར་འདུག་ལགས། Some of them blame the private vegetable exporters for the decrease in prices. They say lately a few of the local private vegetable exporters have been exporting potato to India via Jaigaon without visiting the FCB auction yard. ཨ་ནི་དཀའ་ངལ་འདི་ག་ཅི་ལས་ཐོནམ་སྨོ་ཟེར་བ་ཅིན་ཨ་ནི་ལྕི་བ་འདི་ཇའི་གོང་འབག་འགྱོ་ནི་འདི་ལས་བརྟེན་ཏེ་ཐོན་ཅི་ཟེར་ཞུ་ནི། གཅིག་ཇའི་གོང་གིས་འདི་བཀག་མ་ཚུགསཔ་བཟུམ་ཅིག་འབད་བ་ཅིན་ལྕི་བ་འདི་དཀའ་ངལ་ཕོག་སྟེ་ར་འདུག། ཇའི་གོང་འདི་བཀག་ད་པ་ཅིན་ཨ་ནཱ་ལུ་500་སྦེ་ར་ཡར་སོང་རུང་ལྕི་བ་ཉོ་བཙོང་སའི་ས་གོ་གཞན་ཁར་མེད་པ་དེ་ལགས། བསམ་རྫོགས་མི་སེར་ག་ར་ལགས། On the other hand, the FCBL regional office in Phuentsholing cited the availability of cold storage for potato in various parts of India at minimal prices as one of the main reasons for the decrease in the prices this time. ལོ་ལྟར་ད་དབྱིན་ཟླ་11པའི་དང་དབྱིན་ཟླ་12པའི་ནང་ལུ་ཏེ་ང་བཅས་ཀེ་བ་གི་གོང་འདི་འབབ་པའི་གི་དུས་ཚོད་ཨིན་ཟེར་ཞུ་ནི་ཨིན་ལགས། འདི་ཏེ་འབབ་དགོ་མི་རྒྱུ་མཚན་ངོ་མ་འདི་ར་ད་ང་བཅས་ཕར་ཝེསཊ་བེང་གཱལ། ནོརཐ་བེང་གཱལ། པན་ཇབ་ད་ཁྱེད་ཀྱི་ནང་ལུ་བསགས་བཞག་པའི་གི་ཀེ་བ་འདི་ཚུ་གི་དུས་ཚོད་ཨིན་པ་ལགས། ད་ཨ་ནི་བརྟེན་མི་སྒང་ལས་ཏེ་ང་བཅས་ཀྱི་གོང་འདི་མར་འབབ་འགྱོ་ཡི་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་ད་ཁ་ཙ་ཁ་ཉིནམ་ད་ཉིནམ་གསུམ་གྱི་ཧེ་མ་ལུ་ལགས། ད་པན་ཇབ་ཀྱི་ཀེ་བ་དེ་ལས་ང་བཅས་ནོརཐ་བེང་གཱལ་གྱི་ཀེ་བ་འདི་ཚུ་ག་ར་ད་གོང་ཏི་རུ་གཉིས་དང་ཏེ་ཏི་རུ་བརྒྱད་ཀྱི་ཏེ་ཨ་ནི་སྦེ་འདུག་ཟེར་ཀུན་ཊལ་རེ་རེ་ལུ་ཨམ་ཅིག་གནས་ནུག་ཟེར་ཞུ་ནི་ལགས། Moreover, he added, despite the request, farmers did not bring the potato as soon as it was harvested. Despite this, the office informed that they are looking forward in introducing more Indian bidders and working on the possibilities of exporting potato to other countries like Bangladesh and Nepal as well. གཅིག་འདི་ག་ཅི་འབད་དོ་སྨོ་ཟེར་བ་ཅིན་ད་ང་བཅས་ཀྱི་ཕར་རྒྱ་གར་འདི་ཚུ་ད་ང་བཅས་ཀྱི་ཨིན་ཌི་ཡན་བི་ཌརསི་ཟེར་ཞུཝ་མས་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་མངམ་སྦེ་བཙུགས་ནི་གི་ཏེ་ཨ་ནི་སྦེ་ར་ཏེ་ང་བཅས་ལོ་ལྟར་ཏེ་ཁོང་རེ་ཇིས་ཊེ་ཤཱན་ཟེར་འདི་ནང་ཐོ་བཀོད་དེ་གི་སྦེ་ཏེ་ང་བཅས་ཀྱི་ལོ་ལྟར་ང་བཅས་ཀྱི་ནཱ་ལས་མར་ང་བཅས་ཀྱི་མི་གསརཔ་བཙུགས་དོ་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ད་དེ་འབདཝ་ད་ལུ་འདི་ནང་ལུ་སྤྲོ་བ་དང་འདོད་སྐྱེ་མི་ཏེ་ཨ་ཙི་ཉུང་སུ་ཅིག་ཙམ་ཅིག་ཟེར་ཞུ་ནི་ལགས། ཨ་ནི་འབདཝ་ད་སྟབས་མ་བདེཝ་ཅིག་ཨ་ནི་སྦེ་འདུག་ཟེར་ཞུ་ནི་ལགས། According to the FCBL, earlier farmers could fetch a minimum of 2,500 ngultrum per quintal for large and medium-sized potato. Likewise, small-sized potato could easily fetch a minimum of 1,000 to 1,500 ngultrum. Bhutan exports about 30 to 33 metric tons of potato to India every year. For Pasang Dorji in Phuentsholing, Kinley Dem, BBS News. A reminder of our top stories. Pay Structure Reform Bill proposes 5 to 24% pay revision. Hundreds of youth apply for education loan as banks start taking applications. And tons of potato piling up at the FCB auction yard in Phuentsholing as price dwindles. In weather forecast from the NCHM, the next three days will be partly to mostly cloudy across the country. Light rain and snow is expected at higher altitudes and passes towards the evening and night hours tomorrow and on Wednesday. Gusty winds are likely over the northern parts of the country during the next 72 hours. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The SPD Emission Testing Center will be conducting portable vehicle emission at truck parking, which is located at Upper Bajo Town in Wangdue from 15th till 17th of November 2022. For further information, please call 77999911. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centers, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mr. Kash Bahadur Rai, blood group O positive, 46 years, from Yuling village of Chusagang Gewog under Sarpang Dzongkhag, is suffering from an end-stage renal disease since 2021 and requires a kidney transplant as an ultimate treatment as per the treating physician's advice. His immediate relatives are declared as ineligible kidney donors due to incompatible blood group, medical complication, and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 21 and 58 years with blood group O positive are requested to call 17856562 or 17879529 for kidney donation. The Chhukha Dzongkhag announces the general public that the annual 3 days Moenlam Chenmo will commence from 15th till 17th of November 2022, followed by 1 day Serkhar on 18th of November 2022 by the Venerable Tshoki Lopen of the Zhungdra Tsa at the Gedu Moenlam Chenmo ground. The National Pension and Provident Fund re-announces vacancies for the post of two legal officers to be placed in Legal Services Unit, Head Office in Thimphu on regular basis. Interested candidates fulfilling the set eligibility criteria are requested to fill in the NPPF online job application form on their website within 16th of November 2022 before 12 noon. Please note that NPPF shall not be responsible for the disqualification of any candidature resulting from non-submission of full and complete information. For complete details, please log on to www.nppf.org.bt. The National Pension and Provident Fund announces vacancy for the post of a Deputy Manager, PPFD, on regular basis. Interested candidates fulfilling the required eligibility criteria are requested to fill in the NPPF online job application form on their website within 22nd of November 2022 before 12 noon. Preference will be given to those with relevant work experience. Please note that NPPF shall not be responsible for the disqualification of any candidature resulting from non-submission of full and complete information. For complete details, please log on to www.nppf.org.bt. Exciting offers on BS6 Eicher vehicles, stock, genuine Eicher spare parts, lubricants and Apollo tires. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please log on to www.stcb.bt. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Monlam, Dolma Bumchok Monlam, the Nyingma Monlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's landmass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. Scientific management of forest started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the forest department in the 1950s, And subsequently, with the enactment of the Forest Act in 1969, this gave scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts and legislations, including the Forest and Nature Conservation Act of 1995, then the Forest and Nature Conservation Rules of 2006, and also we base most of our forest management technical guidelines are used from what we call the Forest Management Code of Bhutan. But all of these forests are managed based on these legislations and guidelines and technical code. Today, in the face of climate change, the forestry sector is projected to be the single largest sector playing a major role in mitigation of adverse impacts of climate change. In future, we have a lot of actually, you know, potential in our forest to tap on the green technologies that is coming forward. So that is one area that we need to pay attention to it. We have a number of international commitments to actually fulfill the carbon neutral commitment that we have made at the Conference of Parties of United Nations Framework Convention on Climate Change. So we have a mandate to maintain 60% forest cover for all times to come. Hence, sustainable forest management in Bhutan is aimed at achieving the dual objectives of making resources available to the public without compromising the constitutional mandate and to maintain at least 60% forest cover for all times to come. But it should be a collective effort. You know, lead role can be played by the Department of Forest. With our experience, with the scientific knowledge, we can really guide our community members, business community, you know, all sections of society, how to harvest sustainably. But at the same time, I think it's important for all other sectors to recognize the value of the forest that is providing to the nation. The department also plays a very important role in conservation, protection, and sustainable use of varied forest resources, besides committing to empower rural communities through massive community involvement in the management of forests. The Department of Forests and Park Services, as of now, functions directly under the Ministry of Agriculture and Forests. At the field level, there are 12 territorial divisional forest officers and nine park managers who are responsible for carrying out all the developmental activities related to forestry subsector. At the Dzongkhag level, there are 20 Dzongkhag forestry officers who look after the extension activities. At the central level, the director is technically assisted by seven functional divisions, out of which the Forest Resources Management Division is mandated to sustainably manage the forests of Bhutan. We have also roughly about 5.5% of the country under a system of what we call forest management units. We also have roughly about 2% of the country under a network of community forests. As of now, recently we inaugurated the 500th community forest in Bhutan. We also have what we call local forest management areas. And if you look at all these management regimes, these are all managed under a set of strict technical guidelines. This division is also meant to fulfill the basic goal of the forest policy, meeting long-term needs of the people for wood and other forest products by placing all the country's production forest resources under sustainable management. Accessibility is a big, actually, you know, a challenge because of mountain, you know, gorges and these things. For these reasons, we are not really able to, you know, scientifically document what we have and where we have. Prior to the 1950s, use of forest resources was based on traditional rights and knowledge. The enactment of the Forest Act in 1969 laid the legal foundation for scientific management of forests. The value of this biodiversity and not forgetting about the medicinal value that we have. And we have many more to explore. As of now, we do not have a detailed study, what is there, how much is there, and this is important for us to know. If we know these things, then the management becomes easy. From that perspective, biodiversity is another important area that we need to pay attention in our forests, because we believe more than 60% of biodiversity is in the forest areas. And another area we talk about is evaluation of ecosystem services. Today, Bhutan has about 51.44% of the country's area under protected area system, including the biological corridors and the Royal Botanical Park. Bhutan also has more than 439 community forests scattered over the country for effective management of the forest area by the community. Decentralization policy becoming very active in the early 90s, the forest department also decentralized actually many forestry activities to the local government. The management of such a vast expanse of resource and forest cover in the country cannot be done by a small group of people in the department. And so we foresee a lot of opportunities to collaborate with local authorities, hand over responsibility to the communities, NGO and private sector for the management of our resources la. The Department of Forests and Park Services has at present identified 19 forest management units and five working schemes. Forest management units, actually, it's a designated area where we do scientific management and to sustainably manage the forest resources in order to make the timber available to the public easily, and then also to make it affordable. Areas which are more than 4,000 hectares are considered as forest management units, and then it depends upon the size of the area, whether the area has the potential to supply timber, commercial timber or not. An agrarian country, most of the Bhutanese people are dependent upon the forest for their basic use of firewood, timber, non-wood forest produces, and other purposes. However, with major developmental activities taking place, demand for commercial timber has grown at an escalating rate. As a result, forest areas are identified within the country as FMUs and working schemes to cater to the needs of the people without undermining their conservation benefits. In nature function, we look at wildlife, and if there are any corridors in the FMU, we also have some provisions for protection of that corridor. In social function, we sometimes look at local water supply, for example. If the people have their water source from one of the areas within the FMU, then we have certain provisions to protect that. In that case, we keep a buffer of about 30 meters or 100 feet on either side of the water source. Hence, sustainable forest management in Bhutan is aimed at achieving at least 60% forest cover for all times to come. The first thing that we do in planning is, like, the identification of a particular area, whether that is feasible for opening an FMU or not. And then we carry out a reconnaissance survey, which in simple terms we also call it a feasibility study. We look at the area from an economic point of view, first of all. Then secondly is the is environmentally friendly or not, like, have any adverse effect on the environment as such or not. So we also look at that. The third thing that we look at it is the social opposition, whether the people have any, you know, disagreement over opening a FMU in that particular area. After the reconnaissance survey, we come up with a concrete plan. Then after that, we do carry out a forest inventory. And then based on that, the planner divides the FMU area into blocks and compartments and sub-compartments for easier management. Supported by the results of the management plan, they prepare operational plans and macro-level planning, that is more quantitative information on potential forest resources. When we prepare a plan for 10 years, we also have operational plans, which is prepared for 2 years. It's a 2-year rolling plan. The operation for 1 year will be in detail about, I mean, all the operation to be carried out in a year will be reflected in detail in the operational plan. And the operational and the activities which have to be carried out in the subsequent year will also be there in the operational plan. That is why I said it is a 2-year rolling plan. The NRDCL is the authorized agency directly responsible for implementing the forest management plans prepared by the department. We are primarily responsible for harvesting of forest resources in a very scientific manner. And also, we prepare annual operational plans based on the management plan in consultation with the Department of Forest and also involving the local people who are settled within the forestment units. The main activities that the NRDCL implements as a part of the implementation of the management plans are timber harvesting, transportation of timber from the forest to depots, reforestation, marketing of timber and other forest products. Moreover, the NRDCL also undertakes the operational activities outside FMUs and working schemes like clearing of trees for road widening, power transmission lines, and pressing sanitation operations as per conditions and urgent requirements for the general public. Each and every activity that is being prescribed in the management plan has to be followed strictly by the NRDC. The management of forest is getting complex due to increasing population pressure and the issue of centralized versus decentralized control of these forest resources. For effective management of forest and also with Bhutan's commitment to remain carbon neutral, a national forest inventory was a must. National inventory is a must because it is not only aimed at gathering timber and forestry data as was conventionally done, but this current national inventory is also measuring a lot of other parameters, including about medicinal plants, about non-wood forestry products, about wildlife, and more importantly, about, we are assessing the national forest carbon stock. And these are data not only required for our own use, but also as international negotiation or international purposes. Even in the commercial harvesting areas of the conifer zone, logging debris provide a breeding ground for the spruce beetle, the major forest pest in the conifer zone. The bark beetle is a very small insect, in fact, maybe not more than 5 millimeters in length. And we have two species in Bhutan. The first one is Ips schumannihofferi, which affects blue pine and spruce trees. And then another is Ips longifolia, which affects chir pine. And recently, we had one in Sele la. That was in 2012. པི་རི་བེན་ཤཱན་འདི་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ག་ར་བརྡབ་སྦེ་སྨོ་ལགས། བརྡབ་ཞིནམ་ལས་ཏེ་པགས་ཀོ་བཤུབ། པགས་ཀོ་བཤུབ་ཞིནམ་ལས་ཡང་མེ་བཏང་། ཡང་རྩྭ་གི་དོང་ནང་ར་བཙུགས་དགོ་ལགས། ག་ཅི་སྨོ་ཟེར་བ་ཅིན་ཤིང་ཨ་ནི་འདི་ཟ་ཚརཝ་ཅིག་ཤིང་ཁ་སྤོ་འགྱོ་འོང་ལགས། ཨ་ནི་གིས་པུ་ར་ནང་ལས་སྤོ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཐ་མ་ཐ་མ་ཡོད་མི་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་ཅིག་སྦེ་ཅེཀ་རྐྱབ་སྦེ་འདི་ཚུ་བརྡབ་སྦེ་འབད་དགོ་ལགས། Methods used by rural people are also quite poor, since simple conversion methods result in a high percentage of wood waste. Another area that impacts negatively on the achievement of sustainable harvesting and natural regeneration is grazing in forest areas. Bhutan has a rural culture in which ownership of cattle and yaks is prized. These animals graze throughout the forest areas and damage regeneration through trampling and browsing. Besides this, forest fire is another challenge for sustainable forest management. With the increasing population, meeting timber demand for each and every individual still remains one of the biggest challenge of the department. So we should not repeat the mistakes of other countries. So we must come together, agree, help each other to look after our plantation so that we are not running out of our resources. So from that perspective, I would say that sustainable forest management is a key to our economy. With the introduction of parliamentary democracy in Bhutan, effective 2008, the role of the key actors in the management of forestry resources is likely to change. The role of central agencies in the management of forests will become less crucial. Responsibility of our field divisions will probably be limited in the future to giving technical advice, monitoring and evaluation and so on. Public institutions at the local level are going to be strengthened, which will pave the way for the greater role of local institutions in the decision-making process. Further, with the enactment of the Local Government Act 2007, the decision-making role in planning, management, and allocation of the natural resources has already started to change. The role of communities, NGOs, and private sectors will become more significant. However, the Department of Forests and Park Services will have to reorganize the department functionally so that it is equipped with proper manpower and authority to carry out activities efficiently. As part of the reorganization plan, the department is posting more people with higher qualifications so that the staffing pattern at the local government level is improved. Beyond protection, I think one of the most important aspects of forest management is also its linkage to livelihood of our rural people and a lot of our industries, including the hydropower sector. The way upstream or our watersheds are managed will, to a large extent, dictate what happens downstream, including agriculture fields. So I feel that forests in general, not only environment and protection, but also connects in many ways to how people live. Forest use in Bhutan is intimately linked with traditional practice and culture. It is an integral part of the farming system. Hydropower in Bhutan is increasingly becoming synonymous with economic development, and the large hydropower potential can only be realized if the forests in the catchment areas of the rivers are adequately protected. If we lose our vegetation cover, if we lose our forest cover, there is high risk that we will have a high frequency of flash floods, landslides, which are now becoming more prominent than many years ago. So in that sense, I believe that collectively we should take this responsibility in maintaining forest cover, in planting saplings in barren, degraded areas. If we can do collectively, I'm positive that our future is bright. Bhutan's effort in setting aside areas for conservation and protection is commendable and provides a positive hope for sustainability of natural resources. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. The SPD Emission Testing Center will be conducting portable vehicle emission at truck parking, which is located at Upper Bajo Town in Wangdue from 15th till 17th of November 2022. For further information, please call 77999911. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 0000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centers, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mr. Kash Bahadur Rai, blood group O positive, 46 years, from Yuling village of Chuzagang Gewog under Sarpang Dzongkhag, is suffering from an end-stage renal disease since 2021 and requires a kidney transplant as an ultimate treatment as per the treating physician's advice. His immediate relatives are declared as ineligible kidney donors due to incompatible blood group, medical complication, and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 21 and 58 years with blood group O positive are requested to call 17856562 or 17879529 for kidney donation. The Chhukha Dzongkhag announces the general public that the annual 3 days Moenlam Chenmo will commence from 15th till 17th of November 2022, followed by 1 day Soekha on 18th of November 2022 by the Venerable Tshoki Lopen of the Zhung Dratshang at the Gedu Moenlam Chenmo ground. The National Pension and Provident Fund re-announces vacancies for the post of two legal officers to be placed in Legal Services Unit, Head Office in Thimphu on regular basis. Interested candidates fulfilling the set eligibility criteria are requested to fill in the NPPF online job application form on their website within 16th of November 2022 before 12 noon. Please note that NPPF shall not be responsible for the disqualification of any candidature resulting from non-submission of full and complete information. For complete details, please log on to www.nppf.org.bt. The National Pension and Provident Fund announces vacancy for the post of a Deputy Manager, PPFD, on regular basis. Interested candidates fulfilling the required eligibility criteria are requested to fill in the NPPF online job application form on their website within 22nd of November 2022 before 12 noon. Preference will be given to those with relevant work experience. Please note that NPPF shall not be responsible for the disqualification of any candidature resulting from non-submission of full and complete information. For complete details, please log on to www.nppf.org.bt. Exciting offers on BS6 Eicher vehicles, stock, genuine Eicher spare parts, lubricants and Apollo tires. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please log on to www.stcb.bt. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Moenlam, Dolma Bumchok Moenlam, the Nyingma Moenlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Kuzuzangpo, welcome to BBS News. I'm Sonam Pem. Our top stories. Pay Structure Reform Bill proposes 5 to 24% pay revision. Hundreds of youth apply for education loan as banks start taking applications. And tons of potato piling up at the FCB auction yard in Phuentsholing as price dwindles. After months of speculation and rumors, civil servants finally found the fate of their pay revision today. The Finance Minister has introduced the Pay Structure Reform Bill of Bhutan 2022 to the National Assembly. Civil servants will see a raise of 5 to 24%. The Finance Minister said the bill is more of a pay structure than a raise. Of the many allowances that would be discontinued, vehicle quota is one of them. The Finance Minister said the Fifth Pay Commission took into account all the issues with the current pay structure. དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མང་ཧོད་ཟེརཝ་ཅིག་འདུག་ཟེར། རོགས་དངུལ་ཕོགས་ལེན་ཚུ་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅིག་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མང་མས་ཟེར་ཨིན་པས་ལགས། The new pay structure will have fixed pay and variable pay. Fixed pay is the monthly basic pay with non-pensionable monthly pay like house rent and communication allowances. The variable pay is the monthly variable compensation like leave encashment, leave travel concession, professional, uniform, night duty, difficult area, high altitude, overtime, foreign service, contract and radiation allowances. Performance-based incentives also come under variable pay. ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོད་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་འབད་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོང་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་བརྒྱ་ཆ་5གི་དངུལ་ཕོགས་ཡར་སེང་ཡར་སོང་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་པས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་ཆ་24གི་ཡར་སེང་ཡོད་ཟེར་ཞུ་ནི་ལགས། He added that as a part of many allowances, the bill proposes the discontinuation of vehicle quotas. He said there are no clear set objectives on why the quota system was initiated. Similarly, the bill states the withdrawal of discretionary allowance for Dzongda, Red Company allowance, in-country training daily subsistence allowance, Patang allowance, officiating and overtime session allowances, among others. Also, the bill proposes the discontinuation of six other allowances and benefits under the Foreign Service entitlements. According to the bill, several daily allowances and daily subsistence allowances, like the eligibility of 50% DA when both food and lodge are provided, would be discontinued. The bill, tabled as a money bill, has been given to the Economic and Finance Committee. The committee will prepare for its third reading next week. Kinley Dem for BBS News. The Works and Human Settlement Ministry is coming up with a tenancy grievance system where tenants can lodge complaints if their landlords increase the house rents unlawfully. As a tenancy authority, the ministry has issued a notification asking tenants to file their complaints to their respective local government for any violation of the Tenancy Act. The notification comes as the parliament begins discussions on the pay raise for civil servants. As per the regulation, if you are not submitting tenancy agreement to one copy to the local government, then you are subjected to fine as per regulation, which is also 2 months rent. 2 months rent is equal to, again, if your building is 120,000 rent, monthly rental income is, then 2 month is around 240,000. And now we are also coming up with a tenancy grievance system. So we are mentioning it as a tenancy service system. So all the local government, all the general public will have access to have a assist online platform to submit their agreement online. Not just the landlord, but tenants will have option to submit tenancy agreement session. On social media, netizens called for relevant authorities to strictly monitor the situation and ensure that they are not forced out of the apartment for complaining. Today, 60% of the households in Thimphu spend more than 36% of their income on rent. As per the international standard, spending more than 30% of the income on rent means housing rental is not affordable for many. The Home and Cultural Affairs Minister introduced the United Nations Convention Against Transnational Organized Crime, or UNTOC, in the National Council today. The minister said once Bhutan becomes a member of the convention, it will help strengthen national measures and boost international cooperation in preventing and combating the trafficking of persons and transnational crimes. Introducing the convention, the Home Minister said Bhutan is among the only few countries that have not ratified the convention. 190 countries have already ratified the convention. The minister said the convention's ratification will indicate Bhutan's commitment to international rules and regulations. The minister further added that the ratification is also in line with Bhutan's current Global Trafficking in Persons report. Bhutan is currently placed in Tier 2. As per the report, countries whose governments do not fully comply with the minimum standards but are making significant efforts to bring themselves into compliance with those standards fall under Tier 2. དེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉེན་ཁ་དེ་ག་ཅི་ཡོད་ཟེར་བ་ཅིན་ད་རེས་ཁོང་གི་ཏེ་བསྐྱར་ཞིབ་ཀྱི་སྙན་ཞུ་ནང་ལུ་ཏེ་གནས་རིམ་གཉིས་པ་ནང་ལུ་ཚུད་ནུག་ལགས། ཊི་ཡར་ཊུ་ནང་ལུ། ནཱ་ལས་ཕར་ཊི་ཡར་ད་གནས་རིམ་གསུམ་པ་གུ་འབབ་ནི་མས་ལགས། ཊི་ཡར་ཐི་རི་ནང་ལུ་འབབ་ནི་མས་ལགས། དེ་ནང་ལུ་འབབ་སོང་པ་ཅིན་ཏེ་རྒྱལ་སྤྱི་གི་གྲོགས་རམ་མ་དངུལ་དང་ད་རྒྱལ་སྤྱི་གི་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་ཐད་ཁར་འབད་རུང་གཞན་དང་གཞན་ཡང་གྲོགས་རམ་གྱི་ཏེ་གནས་ཚད་ཁར་ལུ་ཏེ་ཨ་མེ་རི་ཀ་གཞུང་ཟེར་མི་འདི་གནམ་མེད་ས་མེད་སྟོབས་ཤུགས་ཆེ་བའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ག་ར་གིས་མཁྱེན། འཛམ་བུ་གླིང་ཏེ་རྒྱལ་སྤྱི་གི་ལམ་ལུགས་ནང་ལུ་དབང་དང་ཤུགས་ག་དེ་སྦེ་ཡོདཔ་ཨིན་ན། དེ་ལུ་བརྟེན་ཏེ་གིས་སྦེ་ང་བཅས་ར་ལུ་མཐོ་བ་ཙི་རེ་མི་ཕོག་ག་ཟེར་བའི་གི་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཨ་ཙི་ཅིག་ཏེ་ཚབས་ཆེན་ཅིག་སྦེ་ར་ཐོན་སྲིད་ཟེར་ཞུ་ནི་ཨིན་ལགས། The National Council members said ratifying the convention is timely. The members said the convention's ratification will help Bhutanese studying and working abroad. ད་འབྲུག་པའི་གི་མི་ཁོངས་དང་ན་གཞོན་འདི་ཚུ་ཏེ་མང་ཆེ་བ་ཅིག་ད་རེས་ནངས་པ་ཏེ་ད་ཕྱིའི་རྒྱལ་ཁབ་ནང་ལས་ཕར་ཏེ་ལཱ་གཡོག་གི་གོ་སྐབས་འཚོལ་ཏེ་འགྱོ་བའི་གི་ཏེ་གནམ་འདི་འབད་ནི་འདི་གིས་ཏེ་ཨ་ནི་བཟུམ་མའི་གི་མཐུན་གྲོས་དང་དཔྱད་གཞི་འདི་གིས་ཏེ་ཅིག་ང་བཅས་ར་གི་ཕྱི་རྒྱལ་ཁབ་ནང་ལུ་བཞུགས་མི་འབྲུག་མི་འདི་ཚུ་ལུ་ཡང་ཏེ་ཁེ་ཕན་སྦོམ་འབྱུང་འོང་ཟེར་ཞུ་ནི་ལགས། འདི་ཡང་ཏེ་ང་བཅས་ར་གི་བློན་ཆེན་གྱི་ཏེ་ ལོ་ལྟར་གྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཧ་ལམ་འབྲུག་མི་15904 དེ་ཅིག་ཏེ་གཞན་ཕྱིའི་རྒྱལ་ཁབ་88 དེ་ཅིག་ནང་ལུ་དེ་སྦེ་ལཱ་གཡོག་འབད་དེ་ཡོད་པའི་གི་ཏེ་སྙན་ཞུ་ཨིན་མས་ཟེར་ཞུ་ནི། The National Assembly ratified the convention during the summer session this year. The House will deliberate and ratify the convention in the coming days. For Pema Tshewang, Tshering Zam, BBS News. The Speaker withdrew the National Assembly's Economic and Finance Committee's recommendation on SDF waiver for Indian tourists visiting the border towns for up to a few days. The committee recommended the waiver as a means to help the growth of businesses in the service industry in the border towns. The committee reasoned that this will solve the country's negative balance of trade. The Tourism Levy Act of Bhutan 2022 and Tourism Rules and Regulations 2022 mandates a visitor within the border towns of Bhutan or travelling beyond the designated point to pay sustainable development fee of 1200 ngultrum per person per night. But as per the Economic and Finance Committee's observation, this has led to many visitors opting to halt the night across the border to avoid paying the SDF. The committee said this has affected the businesses in the service industry, including hoteliers, restaurants, and entertainment centers in areas such as Phuentsholing, Samdrup Jongkhar, and Gelephu, among others. ཕྱི་རུ་ཕར་བཞག་ཉལ། ནངས་པ་དྲོ་པ་འབྲུག་ལུ་ཉིནམ་གཅིག་གི་ཚེ་སྐོར་ར་རྐྱབ་པར་འོང་། ལྟོ་ཕར་ལས་བཅིངས་འབག་འོང་། ཉི་མ་ལྟོ་ཡང་རོགས་ལམ་བདའ་སྐོར་ར་རྐྱབ་བཟའ། ཕར་ཆུ་ཅིག་ར་མ་འཐུང་ཕྱི་རུ་ཁམས་ལས་ལོག་སྟེ་གི་སྦེ་ཏེ་ཕར་ཐོན་འགྱོ་ནི་གི་ཏེ་གོ་སྐབས་འདི་ཚུ་ལེ་ཤ་མཇལཝ་ཨིན་པས་ཟེར། ཏེ་དེ་བཟུམ་སྦེ་ཞིབ་ཏོ་དང་འཁྲིལཝ་ད་ལུ་ཏེ་བ་ཇེཊ་ཧོ་ཊེལ་ཕར་ཁ་ཐུག་ལུ་ཏེ་ལེ་ཤ་རྐྱབ་ནི་གི་འཆར་གཞི་ཡོད་པའི་གི་སྙན་ཞུ་འདི་ཡང་ཏེ་ང་བཅས་ཀྱིས་ཞིབ་ཏོ་ནང་བྱུང་ཡི་ཟེར་ཞུ་དོ་ལགས། བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་ལགས་ཡར་བདེ་བ་ཐང་ཚུན་ཚོད་ཏེ་རོགས་འོང་ཆོགཔ་སྦེ་ཏེ་ཞག་གྲངས་འབད་བ་ཅིན་ཏེ་ང་བཅས་ཀྱིས་ཞུ་མི་ཤེས་ལགས། ཞག་གྲངས་གཉིས་འབད་རུང་གསུམ་འབད་རུང་ཏེ་དེ་ཐག་ཆོདཔ་ཅིག་སྦེ་ཏེ་བཟོ་ད་པ་ཅིན་འདི་གིས་ཏེ་ག་ར་ལུ་ཕན་ནི་མས། ཕུན་ཚོགས་གླིང་ལུ་ཏེ་ཡོད་པའི་གི་ཧོ་ཊེལ་ཚུ་ཏེ་དཀའཝ་སྤྱད་དེ་ལགས། ཏེ་ཨ་རྟག་བཟུམ་སྦེ་འབོལ་འབོལ་ཆིག་ཆིག་སྦེ་མི་འོང་ནི་མེདཔ་ད་ལུ་ཏེ་དེ་དང་བསྟུན་མི་ནི་ནང་ལཱ་འབད་མི་ཚུ་གིས་ཏེ་འོང་འབབ་མེད། ཏེ་སྦྱིན་བདག་གིས་འབད་རུང་ཇི་ལྟར་བཅུག་ཚུགསཔ་སྦེ་འབདཝ་ད་ལུ་ཏེ་ག་ར་ང་བཅས་ར་གི་མི་ར་ཨིན། ཨེསི་ཌི་ཨེཕ་འདི་ད་མར་ས་མཚམས་ཀྱི་འདི་འབད་བ་ཅིན་ཏེ་ཞག་གཉིས་དང་གསུམ་འབད་བ་ཅིན་གུ་ཡངས་བཏང་སྟེ་སྦེ་ཏེ་འདི་ཡང་ཐེབས་སྡོད་པ་ཅིན་ཏེ་ཁོ་ར་ཧྲིལ་བུམ་སྦེ་བཀལ་ནི་ཅིག། However, Speaker Wangchuk Namgyal withdrew the recommendation from voting. He said the committee's recommendation contradicts Section 9.1 of the Tourism Levy Act of Bhutan 2022. The section of the Act only grants SDF exemption for a day tourist who do not travel beyond the first designated point. Samten Dolkar, BBS News. Students wishing to study abroad, especially Australia, are elated with the news of the Royal Monetary Authority allowing commercial banks to provide education loans. RMA issued the news release on Saturday. The central bank had previously directed Tashi Bank and Druk Punjab National Bank to suspend issuing education loans as the banks exceeded the ceiling. Tshering Dorji is one of the applicants wishing to avail the loan to fund his study in Australia. He wants to pursue Bachelor's in Hospitality Management in Perth. The 23-year-old has already received an offer letter, but couldn't continue to process further after the banks suspended education loan. ཏེ་ག་ར་ལོན་མ་ཐོབ་མི་ཙང་ཙ་ལུ་ལོན་ཡོད་པ་ཅིན། After receiving an offer letter, I've seen most of them waiting for loans to process for visa. They have many plans to earn their living and help the country through different possible means. With the help from government, we are getting an opportunity. Otherwise, our dreams would not be achieved. So we are very grateful. འདི་ས་ལེགས་པའི་ལགས་དང་པ། Like Tshering, hundreds of students have been waiting for the education loan to resume, have started visiting the banks today for inquiries and application processes. The amount, according to the news release, will cover the visa fee, tuition fee, and living expenses for overseas studies. After hearing that the education loan is open, I was excited because till now I have been waiting for the education loan to be open soon. So I'm excited after hearing the news that the education loan has been opened. The education loan will help many aspiring students to go abroad to study. ཏེ་ཨེ་ཇུ་ཀེ་ཤཱན་ལོན་སྒོ་ཕྱེ་ཟེར་གོ་ཅི་ར། After hearing that the education loan is open, I was excited because I have been hoping for the education loan to open soon. So I'm excited after hearing the news that the education loan has been opened. Education loan is very important for those who are financially weak and does not receive support from their parents. I will get an opportunity to study abroad, and banks offering such loans will really help those who are financially weak. We need funds to study abroad. We cannot afford it, so it will really help those people. Not only the students, but their parents have also expressed happiness after the central bank allowed the commercial banks to provide loans. ད་གཞུང་གིས་འབད་བའི་ཨ་ནི་ཅིག་རོགས་རམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། We are grateful to the government for issuing the loans. The applicants are struggling without any source of funds. We do not have such huge amount. ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ད་རེས་ལས་སྒོ་ཕྱེ་བས་ལགས། While other banks could not be contacted, Bhutan National Bank Limited and the Druk BNB have started receiving and verifying applications. The BNB alone from the bank's extension office located at the multi-level car parking 2 near the Thimphu Thromde office has received more than 400 applications and inquiries today. So we have started even in the, today itself in the morning, we received the directive from RMA. And even immediately we have communicated to our branches, and my credit head and my deputy CEO have already talked to branch heads. I myself talked to my Thimphu branch head because Thimphu has the largest concentration. So that way we will not face any problem, and we have started already, we are on the job. Druk PNB and Tashi Bank were the only two commercial banks that provided education loan until now. They had stopped providing the loan product in November after reaching the 5% exposure limit of the total credit ceiling. However, in the revised education loan, the banks can provide loans through either secured or unsecured schemes. In the unsecured scheme, the banks can sanction up to 3.5 million ngultrum. But in the secured scheme, they can sanction only 0.5 million ngultrum. The secured scheme also requires the applicants to mortgage properties equivalent to the proposed amount. For Krishna Ghale, this is Samten Dolkar for BBS News. Accusing the Gewog administration and Tshogpa of corrupt practices, some 24 households of Phulisum Chiwog in Guma Gewog in Punakha lodged a complaint with the Anti-Corruption Commission today. They accused the officials of misuse of power and lack of transparency. The residents from Phulingsum came here all the way from their village in Punakha. They have eight allegations against the officials. According to them, their Tshogpa, along with the Gewog administrative officer and the Gup, do not discuss developmental works with them. In one incident, the Tshogpa allegedly diverted the construction of a farm road from the planned alignment, whereby the road benefited only his relatives. The Tshogpa is also accused of keeping electric fencing poles to himself and distributing the rest to those people he favored. They said a complaint was lodged with the district administration, which was then referred to the district dispute committee. But they said that they didn't get a copy of the findings until they visited the district administration. Unsatisfied with the committee's findings, the villagers approached the Anti-Corruption Commission. We submitted the statements to the District Dispute Committee, but the findings stated that Tshogpa was innocent, which means we are at fault. We are not satisfied and appealing anti-corruption for further investigation. Be it road or other facilities, Tshogpa diverted it to places where only he is benefited and we the public are not benefited. According to the Dzongda, the District Dispute Committee issued the findings upon working on the matter. Meanwhile, the Tshogpa says the villagers' appeal to the ACC was not necessary as the issue was already investigated by the district administration. The Gup said he respects the decision of the District Dispute Committee and that he has no comments. The villagers said the Anti-Corruption Commission officials informed them that the officials will discuss and decide if the accusation qualifies for investigation. BBS tried to contact the ACC officials. For Ngawang Tenzin, this is Samten Dolkar for BBS News. Despite a good yield, poor prices at the FCBL auction yard in Phuentsholing have left potato growers high and dry as they struggle to sell their produce even after lowering the rates. Unable to fetch good prices, some of the farmers have now spent over a week at the auction yard just in the hope that the price will improve. Trucks of various sizes, fully loaded with potatoes from almost every corner of the country, have been entering the Phuentsholing auction yard for the past one week just to find out the price of the tuber has dropped to its lowest. ག་རི་གི་གླ་ཡང་མ་ཐོན་པར་ཆུང་ཀུ་འདི་300་ཙམ་ཅིག་མས་ལགས། ཀུན་ཊལ་ལུ་ཀུན་ཊལ་ལུ་ཨིན་པས་ལགས། ཀེ་ཇི་100་ཅིག་མས་ལགས། བེག་གཅིག་ལུ་མེན་པས་ལགས། དེ་ལས་བར་ན་ཀུམ་འདི་ཉིས་སྟོང་500 600་འབད་ས་ལས་ཏེ་700 800་ནང་འདི་ཨ་ནི་བཟུམ་ཅིག་རྒྱ་གར་མ་ཕོགཔ་ཐང་འབདཝ་ད་ཏེ་མ་པ་ལས་ཏེ་ང་བཅས་སོ་ནམ་པ་ཆ་ཁྱབ་ཚུ་ལུ་ཏེ་ལཱ་འབད་ནི་གི་རྩིས་རྩིས་འདི་ཕར་འབད་བཞག་སྟེ་མི་གིས་མི་གི་ལྟ་རུང་ཧིང་སུན་སུ་ཅིག་ལཱ་ཅིག་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ནཱ་ཕུན་ཚོགས་གླིང་ལུ་འོངམ་ད་ལུ་ད་ཉིནམ་གཉིས་གསུམ་དེ་རེ་འགྱོ་མ་ཚུགས་པར་དཀའ་ངལ་ཐོནམ་མ་གཏོགས་པའི་གི་ཏེ་གོང་ལས་ཏེ་དེ་སྦེ་སྟབས་མ་བདེཝ་ཐོན་རུང་མ་ཐོན་ཟེར་ཞུ་ནི། ཏེ་ད་ག་ཏེ་ཀེ་བ་ནཱ་བཞག་ས་མེད། ཀེ་བ་ཡར་ལས་འབག་ནཱ་ཡར་ས་སི་ས་ལས་འབག་ནཱ་སྤྲོད་ནི་གེ་སྨོ་ཤིག་ལགས། ཏེ་སྤྲོད་ནི་ལུ་ཏེ་ད་ཉིན་མ་འདུག། ཏེ་དེ་ལས་ནཱ་ཧེང་སྐལ་བཙོང་མི་ཚུགས་པས་ས་བཙོང་རེ་རེ་འགྱོ་མ་ཚུགས། མེདཔ་ཤོར་མེདཔ་ཤོར་ཤོར་ལྷག་མ་འདི་གོང་མ་ཐོབ་པའི་སྒང་ལས་ཏེ་ད་མ་ཏེ་མི་ཚེ་ལུ་གནམ་མེད་ས་མེད་དཀའ་ངལ་ད་འདི་བཟུམ་སྦེ་ཏེ་ལོ་གཅིག་གཉིས་གསུམ་དེ་ཅིག་ད་རུང་ཐོན་པ་ཅིན་ཏེ་ད་འབྲུག་རྒྱལ་ཁབ་ནང་སྟབས་མ་བདེཝ་ཤུགས་སྦེ་ར་མི་ཐོན་ག་ཟེར། ང་བཅས་བུམ་ཐང་བཟུམ་ཅིག་འབད་བ་ཅིན་ཀེ་བ་ཀུན་ཊལ་ལུ་ཏི་རུ་450་དང་400་གི་བར་ན་དོ་ལ་སྤྲོད་དགོ་པས་ལགས། ཉིནམ་གསུམ་ལམ་འོང་དགོ་པས་ལགས། ཏེ་དོ་ལ་མ་སྤྲོད་པར་རོགས་ག་རི་འདི་ཚུ་ལུ་ཏེ་དཀའ་ངལ་ཅིག་འདུག། དོ་ལ་སྤྲོད་དགོ་པས། དེ་ལས་ནཱ་ལྷོདཔ་ད་ག་རི་ཡང་རོགས་དོ་ལོག་སྟེ་གི་ཡར་འགྱོ་གེ་ཟེར་ཨན་ལོཌ་འབད་ས་གི་ས་ཁོངས་མིན་ནུག་ལགས། As such, many of them are waiting patiently here, only with the hope that the price will improve. ཏེ་ཀེ་བ་འདི་ང་བཅས་ཡར་ཕོབ་སྦྱིས་ཁ་ལས་འབག་སྟེ་སྦེ་ད་རིས་ཀྱི་ཚུན་ཚོད་ནཱ་བཟའ་སྤྱོད་ལས་ཁུངས་ནང་ལུ་ཉིནམ་བརྒྱད་ཡར་སོ་ཡི་ཟེར་ཞུ་དོ་ལགས། ཏེ་ད་ལྟོ་ད་རིས་ཕྱི་རུ་ཚུན་ཚོད་ཕབ་ཚུགས་མི་ཚུགས་འདི་འདི་ག་ཅི་ཏན་ཏན་མིན་འདུག་ལགས། ཡར་ལས་མར་གྱི་ལོཌ་འདི་འབག་འོང་མི་གི་སྐབས་ལུ་ཏེ་ནཱ་ཉིནམ་མང་ཧེང་དེ་ཅིག་སྡོད་དགོཔ་འབདཝ་ལས་བཟའ་འཐུང་འདི་ཚུ་ཡང་ག་ར་ཉོ་བཟའ་དགོ་པས། ཏེ་སྡོད་ས་མེད། སྣུམ་འཁོར་ནང་ལུ་ཉལ། ཟན་དུ་མ་སོ་བཏབ་ག་ཡི་ན་ནི་ཚ་ནི་མེ་ལེ་རི་ཡ་ན་ནི་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་དཀའ་ངལ་སྦོམ་སྦེ་ར་འདུག་ལགས། Some of them blame the private vegetable exporters for the decrease in prices. They say lately a few of the local private vegetable exporters have been exporting potato to India via Jaigaon without visiting the FCB auction yard. ཨ་ནི་དཀའ་ངལ་འདི་ག་ཅི་ལས་ཐོནམ་སྨོ་ཟེར་བ་ཅིན་ཨ་ནི་ལྕི་བ་འདི་ཇའི་གོང་འབག་འགྱོ་ནི་འདི་ལས་བརྟེན་ཏེ་ཐོན་ཅི་ཟེར་ཞུ་ནི། གཅིག། ཇའི་གོང་གིས་འདི་བཀག་མ་ཚུགསཔ་བཟུམ་ཅིག་འབད་བ་ཅིན་ལྕི་བ་འདི་དཀའ་ངལ་ཕོག་སྟེ་ར་འདུག། ཇའི་གོང་འདི་བཀག་ད་པ་ཅིན་ཨ་ནཱ་ལུ་500་སྦེ་ར་ཡར་སོང་རུང་ལྕི་བ་ཉོ་བཙོང་སའི་ས་གོ་གཞན་ཁར་མེད་པ་དེ་ལགས། བསམ་རྫོགས་མི་སེར་ག་ར་ལགས། On the other hand, the FCBL regional office in Phuentsholing cited the availability of cold storage for potato in various parts of India at minimal prices as one of the main reasons for the decrease in the prices this time. ལོ་ལྟར་ད་དབྱིན་ཟླ་11པའི་དང་དབྱིན་ཟླ་12པའི་ནང་ལུ་ཏེ་ང་བཅས་ཀེ་བ་གི་གོང་འདི་འབབ་པའི་གི་དུས་ཚོད་ཨིན་ཟེར་ཞུ་ནི་ཨིན་ལགས། འདི་ཏེ་འབབ་དགོ་མི་རྒྱུ་མཚན་ངོ་མ་འདི་ར་ད་ང་བཅས་ཕར་ཝེསཊ་བེང་གཱལ། ནོརཐ་བེང་གཱལ། པན་ཇབ། ད་ཁྱེད་ཀྱི་ནང་ལུ་བསགས་བཞག་པའི་གི་ཀེ་བ་འདི་ཚུ་གི་དུས་ཚོད་ཨིན་པས་ལགས། ད་ཨ་ནི་བརྟེན་མི་སྒང་ལས་ཏེ་ང་བཅས་ཀྱི་གོང་འདི་མར་འབབ་འགྱོ་ཡི་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་ད་ཁ་ཙ་ཁ་ཉིནམ་ད་ཉིནམ་གསུམ་གྱི་ཧེ་མ་ལུ་ལགས། ད་པན་ཇབ་ཀྱི་ཀེ་བ་དེ་ལས་ང་བཅས་ནོརཐ་བེང་གཱལ་གྱི་ཀེ་བ་འདི་ཚུ་ག་ར་ད་གོང་ཏི་རུ་གཉིས་དང་ཏེ་ཏི་རུ་བརྒྱད་ཀྱི་ཏེ་ཨ་ནི་སྦེ་འདུག་ཟེར་ཀུན་ཊལ་རེ་རེ་ལུ་ཨམ་ཅིག་གནས་ནུག་ཟེར་ཞུ་ནི་ལགས། Moreover, he added, despite the request, farmers did not bring the potato as soon as it was harvested. Despite this, the office informed that they are looking forward in introducing more Indian bidders and working on the possibilities of exporting potato to other countries like Bangladesh and Nepal as well. གཅིག་འདི་ག་ཅི་འབད་དོ་སྨོ་ཟེར་བ་ཅིན་ད་ང་བཅས་ཀྱི་ཕར་རྒྱ་གར་འདི་ཚུ་ད་ང་བཅས་ཀྱི་ཨིན་ཌི་ཡན་བིཌ་ཌརསི་ཟེར་ཞུཝ་མས་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་མངམ་སྦེ་བཙུགས་ནི་གི་ཏེ་ཨ་ནི་སྦེ་ར་ཏེ་ང་བཅས་ལོ་ལྟར་ཏེ་ཁོང་རེ་ཇིས་ཊེ་ཤཱན་ཟེར་འདི་ནང་ཐོ་བཀོད་དེ་གི་སྦེ་ཏེ་ང་བཅས་ཀྱི་ལོ་ལྟར་ང་བཅས་ཀྱི་ནཱ་ལས་མར་ང་བཅས་ཀྱི་མི་གསརཔ་བཙུགས་དོ་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ད་དེ་འབདཝ་ད་ལུ་འདི་ནང་ལུ་སྤྲོ་བ་དང་དེ་བསྐྱེད་མི་ཏེ་ཨ་ཙི་ཉུང་སུ་ཅིག་ཙམ་ཅིག་ཟེར་ཞུ་ནི་ལགས། ཨ་ནི་འབདཝ་ད་སྟབས་མ་བདེཝ་ཅིག་ཨ་ནི་སྦེ་འདུག་ཟེར་ཞུ་ནི་ལགས། According to the FCBL, earlier farmers could fetch a minimum of 2,500 ngultrum per quintal for large and medium-sized potato. Likewise, small-sized potato could easily fetch a minimum of 1,000 to 1,500 ngultrum. Bhutan exports about 30 to 33 metric tons of potato to India every year. For Pasang Dorji in Phuentsholing, Kinley Dem, BBS News. A reminder of our top stories. Pay Structure Reform Bill proposes 5 to 24% pay revision. Hundreds of youth apply for education loan as banks start taking applications. And tons of potato piling up at the FCB auction yard in Phuentsholing as price dwindles. In weather forecast from the NCHM, the next 3 days will be partly to mostly cloudy across the country. Light rain and snow is expected at higher altitudes and passes towards the evening and night hours tomorrow and on Wednesday. Gusty winds are likely over the northern parts of the country during the next 72 hours. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The SPD Emission Testing Center will be conducting portable vehicle emission at truck parking, which is located at Upper Bajo Town in Wangdue from 15th till 17th of November 2022. For further information, please call 77999911. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centers, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mr. Kash Bahadur Rai, blood group O positive, 46 years, from Yuling village of Chusagang Gewog under Sarpang Dzongkhag, is suffering from an end-stage renal disease since 2021 and requires a kidney transplant as an ultimate treatment as per the treating physician's advice. His immediate relatives are declared as ineligible kidney donors due to incompatible blood group, medical complication, and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 21 and 58 years with blood group O positive are requested to call 17856562 or 17879529 for kidney donation. The Chhukha Dzongkhag announces the general public that the annual 3 days Moenlam Chenmo will commence from 15th till 17th of November 2022, followed by 1 day Soekha on 18th of November 2022 by the Venerable Tshoki Lopen of the Zhungdra Tsha at the Gedu Moenlam Chenmo ground. The National Pension and Provident Fund re-announces vacancies for the post of two legal officers to be placed in Legal Services Unit, Head Office in Thimphu on regular basis. Interested candidates fulfilling the set eligibility criteria are requested to fill in the NPPF online job application form on their website within 16th of November 2022 before 12 noon. Please note that NPPF shall not be responsible for the disqualification of any candidature resulting from non-submission of full and complete information. For complete details, please log on to www.nppf.org.bt. The National Pension and Provident Fund announces vacancy for the post of a Deputy Manager, PPFD, on regular basis. Interested candidates fulfilling the required eligibility criteria are requested to fill in the NPPF online job application form on their website within 22nd of November 2022 before 12 noon. Preference will be given to those with relevant work experience. Please note that NPPF shall not be responsible for the disqualification of any candidature resulting from non-submission of full and complete information. For complete details, please log on to www.nppf.org.bt. Exciting offers on BS6 Eicher vehicles, stock, genuine Eicher spare parts, lubricants and Apollo tires. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please log on to www.stcb.bt. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Monlam, Dolma Bumchok Monlam, the Nyingma Monlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt.